འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ག་ར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ། ཏེ་ད་ལྟོ་གི་ལས་རིམ་ཚུ་གི་གྲས་ལས་དང་པ་ར་ཆུ་ཚོད་6་གི་གནས་ཚུལ་འདི་གཟིགས་ཚུགས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དགེ་ལེགས་ཕུག་རང་སྐྱོང་ལུང་ཕྱོགས་ནང་ལུ་བྱོན་མི་ཚུ་བྱོན་བཞུགས་འབད་ནི་གི་དོན་ལུ་ནམ་མཁའ་གླིང་ལུ་ཐོག་བཞི་འབད་མི་གི་ལྟག་པ་མཆོད་རྟེན་ཅིག་བཞེངས་པའི་བསྒང་ར་ཡོདཔ་ཨིན་མས། ཏེ་མཆོད་རྟེན་འདི་འབྲུག་པའི་རང་ལུགས་ཀྱི་བཟོ་བཀོད་དང་འཁྲིལ་ཏེ་སྦེ་བཞེངས་ནིའི་དོན་ལུ་དེ་ནང་ལཱ་འབད་མི་གི་བདེ་སྲུངཔ་ཚུ་ལུ་རང་ལུགས་རྡོ་བཟོ་དང་རྩིགཔ་རྐྱབ་ཐངས་ཀྱི་ཐད་ཁར་ལུ་སྦྱོང་བརྡར་འབད་ཡོདཔ་ཨིན་མས། རྟ་བབས་མཆོད་རྟེན་འདི་ཡང་ཕྱིའི་ལས་མི་ཚུ་དང་གཅིག་ཁར་རྡོ་བཟོ་གི་རིག་རྩལ་ཡོད་མི་བདེ་སྲུངཔ་ཚུ་གིས་བཞེངས་དོ་ཡོདཔ་ཨིན་མས། ཏེ་བདེ་སྲུངཔ་ཚུ་གིས་མཆོད་རྟེན་གྱི་མཐའ་འཁོར་ལས་ཕར་འབྲུག་པའི་རང་ལུགས་ཀྱི་བཟོ་བཀོད་དང་འཁྲིལ་ཏེ་རྩིགཔ་ཚུ་རྐྱབ་དོ་ཡོདཔ་ད་འདི་ཡང་ལུང་ཕྱོགས་འདི་ནང་འོང་མི་ཚུ་ལུ་འབྲུག་པའི་ལམ་སྲོལ་འདི་གསལ་སྟོན་འབད་ནི་གི་དོན་ལུ་ཨིན་མས། ཧེ་མ་འབད་བ་ཅིན་རྫོང་གཞིས་ཁ་ནང་འགྱོ་བའི་སྐབས་མི་ཚུ་གིས་གུས་ཞབས་ཀྱི་ཚུལ་སྦེ་རྟ་བབས་མཆོད་རྟེན་ཡོད་ས་ལས་རྟ་གུ་ལས་བབས་ཏེ་བྱོན་སྲོལ་ཡོདཔ་ཨིན་མས། ལས་འགུལ་འདི་ནང་ལཱ་འབད་མི་བདེ་སྲུངཔ་ཚུ་གིས་སླབ་མིའི་ནང་དེའི་ནང་ལས་ཐོབ་པའི་ཉམས་མྱོང་དང་རིག་རྩལ་ཚུ་ལས་བརྟེན་མ་འོངས་པའི་ནང་གཞན་མི་ལས་འགུལ་ཚུ་ཕྱིའི་ལས་མི་ཚུ་ལུ་རེ་མ་དགོ་པར་འགོ་འདྲེན་འཐབ་ཚུགས་ནི་མས་ཟེར་བཤད་ཅི། ང་ནཱ་མ་འོངས་པའི་གི་ཧེ་མ་འདི་ཨ་ནི་བཟུམ་ཀོམ་པ་ནི་ནང་ལས་ཕར་ཀོན་ཊེཀ་གི་ལཱ་འདི་ཚུ་འབད་འབད་དེ་ལགས། ཏེ་ནཱ་འོང་སྦེ་ཨ་ནི་བཟུམ་རང་ལུགས་ཀྱི་ཝོལ་འདི་ཚུ་ཨ་ནི་བཟུམ་ནཱ་ལུ་སབ་ག་ཅི་ལྷབ་ཅི་ཟེར་བ་ཅིན་ད་མེ་ཤིན་གྱིས་སྦེ་རྡོ་བཏོག་ནི་དང་དེ་ལས་ཅིབ་པིང་འབད་དེ་ལས་ང་བཅས་ར་ཨ་ནི་ཁྱད་ཆོས་ཨ་ནི་ཕར་ཧེ་མ་རྫོང་ནང་ལས་ཕར་ལཱ་འབད་མི་ཚུ་ཁ་ཐུག་ལས་སྦེ་ཨ་ནི་ཝོལ་འདི་ཚུ་ག་དེ་སྦེ་འབད་དགོཔ་ཨིན་ན་ཨ་ནི་ཚུ་ག་ར་ལྷབ་ཅི་ལགས། ད་རྡོ་འདི་ཚུ་དྲས་ཞིནམ་ལས་དྲས་བཞག་ནི་ཙམ་ཅིག་གིས་མི་བཏུབ་པས་ལགས། ཏེ་དེ་ནང་ལུ་ཚད་གཞི་ཅིག་ཁོ་ར་ཚད་ག་དེ་ཅིག་དགོ་ནི་ཨིན་ན་དེ་དང་འཁྲིལ་ཏེ་གིས་སྦེ་བཏོག་ཞིནམ་ལས་དེ་ལས་ཏེ་ཁོ་ར་གི་ཕེསི་འདི་དེ་བཟུམ་སྦེ་ཏེ་ང་བཅས་ཀྱིས་ཌེ་སིང་རྐྱབ་སྟེ་གིས་སྦེ་དེ་སྦེ་བཟོ་དགོཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་རྡོ་དྲ་ནི་ནང་ལུ་ཡང་གནམ་མེད་ས་མེད་ད་ཉམས་མྱོང་སྦོམ་སྦེ་ར་ཐོབ་སྟེ་ཡོད་ལགས། ད་འདི་གིས་མ་དོ་བར་ད་ར་ང་བཅས་ད་ལྟོ་ཝོལ་རྐྱབ་ནི་གི་ཐད་ཁར་ལུ་ཡང་ཏེ་ད་ང་བཅས་མཉམ་རོགས་འདི་ཚུ་དང་ང་བཅས་ར་ལུ་བཏང་སྟེ་གིས་སྦེ་དེ་སྦེ་འབད་དེ་ར་ཡོད་ལགས། ད་ཧེ་མ་ཡང་ཨ་ནི་བཟུམ་གྱི་ཝོལ་མ་པ་གཞན་ཁ་ལས་ཕར་ཨ་ཙི་ཙི་ཝོལ་གྱི་ལཱ་འདི་ཚུ་འབད་ཡི་ཟེར་ཞུ་ནི་ལགས། དང་ཕུ་གི་བཟུམ་སྦེ་ཝོལ་རྐྱབ་ནི་འདི་ཏེ་རྡོ་གནམ་མེད་ས་མེད་ང་བཅས་ཀྱིས་འཛོམས་མི་ཤེས་ལགས་ཧེ་མ། ད་ལྟོ་འབདཝ་ད་ང་བཅས་ཨ་ནི་གི་སྐོར་ལས་ཨ་ཙི་ཧིང་བརྟན་ཐོབ་ཅི་ཟེར་སླབ་ནི་ལགས། ཏེ་མ་འོངས་པ་ལུ་འབད་རུང་ད་ཨ་ནི་བཟུམ་གྱི་མཆོད་རྟེན་དང་དེ་ལས་རྫོང་འདི་ཚུ་ནང་ལས་ཕར་ང་བཅས་བདེ་སྲུངཔ་ཨ་ལུ་འདི་ཚུ་ཨ་ནི་བཟུམ་ནང་ལས་སྦྱང་བ་ཅིག་དེ་ལས་གཞན་མི་ལུ་ཡང་ཆ་རོགས་སྦེ་སྟོན་འབད་བ་ཡོད་ཅིག། རྟ་བབས་མཆོད་རྟེན་འདི་ཡང་འགྲོ་སོང་དངུལ་ཀྲམ་ས་ཡ་300་བཏང་སྟེ་བཞེངས་དོ་ཡོདཔ་ཨིན་མས། ཏེ་མཆོད་རྟེན་འདི་ཡང་དུས་ཅི་སྤྱི་ཟླ་6་པ་ནང་ལས་བཞེངས་ནི་འགོ་བཙུགས་མི་དང་བསྟུན་ཟླཝ་བརྒྱད་ཀྱི་ནང་འཁོད་བཞེངས་ཚར་བའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་རྫོང་ཁག་ཚོགས་འདུ་གིས་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ལུ་བཀྲ་ཤིས་སྒང་དང་རང་འགྱུར་གྱི་བར་ན་ཡོད་པའི་གཞུང་ལམ་དེ་ལོ་ལྔ་འཆར་གཞི་13པའི་ནང་ལུ་རྒྱ་སྐྱེད་འབད་དགོ་པའི་ཞུ་བ་ཕུལ་ནི་སྦེ་གྲོས་ཐག་བཅད་ནུག། ཏེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་སླབ་མི་ནང་ལམ་རྒྱ་སྐྱེད་ཀྱི་ལཱ་དེ་འཆར་གཞི་ནང་ལུ་མ་ཚུད་པར་ཡོད་རུང་ལམ་དེ་རྒྱ་ཆུང་ར་ཆུངམ་ལས་རྒྱ་སྐྱེད་འབད་དགོཔ་ཁག་ཆེཝ་སྦེ་ཡོད་ཟེར་ཨིན་མས། བཀྲ་ཤིས་སྒང་དང་རང་འགྱུར་གྱི་བར་ན་ཀི་ལོ་མི་ཊར་17འབད་མི་ལམ་དེ་རྒེད་འོག་བརྒྱད་ཀྱི་མི་སེར་ཚུ་གིས་ལག་ལེན་འཐབ་དོ་ཡོདཔ་ཨིན་མས། ཏེ་ཉིན་ལྟར་བཞིན་དུ་ལམ་འདི་ནང་ལས་སྣུམ་འཁོར་300ལྷགཔ་ཅིག་གིས་རྫོང་ཁག་བདག་སྐྱོང་ནང་འགྱོ་ནི་དང་གསོ་བའི་ཞབས་ཏོག་ལེན་ནི་དེ་ལས་ཚོང་ལཱ་ཚུ་གི་དོན་ལུ་འགྱོ་དོ་ཡོདཔ་ཨིན་མས། དེ་དང་གཅིག་ཁར་ས་གནས་གཞུང་གི་འགོ་ཁྲིདཔ་ཚུ་གིས་བཤད་མི་ནང་ལམ་འདི་བདའ་སྟེ་རྒྱུན་འགྲུལ་འཐབ་མི་སྣུམ་འཁོར་གྱི་གྱངས་ཁ་ཡར་སེང་འགྱོ་སྟེ་ཡོདཔ་ལས་ལམ་འདི་ཡང་རྒྱ་སྐྱེད་འབད་རན་ཏེ་ཡོད་ཟེར་ཨིན་མས། ཏེ་འཕྲལ་ཁམས་ཅིག་ཁར་ཚོགས་ཡོད་མི་རྫོང་ཁག་ཚོགས་འདུ་གི་སྐབས་ས་གནས་གཞུང་གི་འགོ་ཁྲིདཔ་ཚུ་གིས་ལམ་རྒྱ་སྐྱེད་འབད་ནི་འདི་དང་ཞག་གཞུང་གི་བཀོད་སྒྲིག་གི་སྐབས་ཁས་བླངས་གསལ་བསྒྲགས་ཡང་འབད་ཡི་ཟེར་ཨིན་མས། གཞུང་གི་ཁ་ཐུག་ལས་ལས་སྣ་སྦེ་ར་ཚུད་འོང་ཟེར་མནོ་ཡི་ལགས། ཨིན་དེ་འབད་ས་ཅིག་རུང་ད་ལྟོ་ཏེ་སྐབས་སུ་བབ་པ་ང་བཅས་ཀྱིས་ཨ་ནི་ཟིན་བྲིས་འདི་ཚུ་ཏེ་རྗེས་ལྟ་བའི་སྒང་འབད་བ་ཅིན་ཏེ་འཆར་གཞི་ནང་མ་འདང་པོ་ལས་ར་མེད་པ་ལས་བརྟེན་ད་ལྟོ་ང་བཅས་ར་གི་ཏེ་ལམ་འདི་གནས་སྟངས་འདི་ཏེ་ཨ་ནེམ་ཅིག་སྐྱོ་སྐྱོ་སྦེ་ར་ལུས་ནི་གི་གདོང་ཁར་ཡོདཔ་ལས་བརྟེན་ཏེ་ཧེ་མ་ཏེ་ཚོགས་རྒྱན་མ་བཙུགས་པའི་ནམ་འདི་ལུ་ཏེ་གཞུང་སྐྱོང་དང་ལྡོག་ཕྱོགས་གཉིས་ཆ་ར་གི་ཁས་བླངས་ནང་ཡོད་པ་ལས་བརྟེན་ང་བཅས་འདི་ཚུད་ཚུད་འོང་ཟེར་མནོ་ཡི་ལགས། ཨིན་དེ་འབད་ས་ཅིག་རུང་ད་ལྟོ་ཟིན་བྲིས་ནང་ལུ་མ་ཚུད་པ་ལས་བརྟེན་ང་བཅས་མི་སེར་འདི་ཚུ་འདི་གནམ་མེད་ས་མེད་ཏེ་དཀའ་ངལ་བྱུང་བྱུང་ས་ར་ཡོད་ཟེར་ཞུ་ནི་ལགས། ད་རུང་མི་སེར་ཚུ་གི་ཁ་ཐུག་ལས་འབད་རུང་ད་ང་ར་གི་ཕར་སྤྱི་འོག་གསུམ་འདི་ལམ་འདི་ཁ་ལས་རྒྱུན་འགྲུལ་འཐབ་དགོ། དེའི་ཐོག་ཁ་ལུ་རྒེད་འོག་བསམ་མཁར་རྒེད་འོག་རྩིས་འབདཝ་ད་ལུ་ད་རྒེད་འོག་བརྒྱད་དེ་ཅིག་གི་ལམ་འདི་ནང་ལས་ད་ང་བཅས་རྫོང་ཁག་དང་གཅིག་ཁར་མཐུན་འགྲིག་འབད་དགོ་པའི་ལམ་ཅིག་འབད་ནི་དེ་གིས་ད་མི་སེར་ཚུ་གི་ཁ་ཐུག་ལས་འབད་རུང་ཡང་ད་འདི་གནམ་མེད་ས་མེད་ད་ཉེན་ཁ་ཆེ་བའི་གི་ལམ་དང་དེའི་ཐོག་ཁ་ལུ་དུས་ཚོད་ཁ་ལུ་ལྷོད་མ་ཚུགས། ཏེ་སྣུམ་འཁོར་ཚུ་ཡང་ཐུག་སྐྱོན་འབྱུང་ཚུགས་པའི་གི་ད་གནས་སྟངས་ཅིག་ཁར་ལྷོད་དེ་ཡོད་ཟེར་ད་མི་སེར་ཚུ་གིས་ཡང་དེ་སྦེ་ཚ་གྱང་ཚུ་བཤད་དེ་གི་ཡོད་ཟེར་ཞུ་ནི་ལགས། མ་གམ་རི་ཆུ་པྲོ་ཇེཀཊ་ལྟ་བུ་ཤེག་ཐང་འདི་ནི་ལ་ནི་ལམ་ག་ཐད་ཁར་ ག་དེམ་ཅིག་སྦེ་གམ་རི་ཆུའི་ལས་འགུལ་འདི་འགོ་བཙུགས་ད་པ་ཅིན་ད་ལྟོ་ཡོད་པའི་ལམ་འདི་རྒྱ་སྐྱེད་འབད་དགོཔ་སྦེ་ཡོད། ཏེ་ད་རེས་རྒེད་འོག་འདི་ནང་བརྒྱད་དེ་ཅིག་གི་མི་སེར་ཚུ་ལམ་འདི་ར་ལག་ལེན་འཐབ་སྟེ་སྦེ་ཡོད། པྲོ་ཇེཀཊ་ལྟ་བུ་ཕེག་ཐང་འདི་ནི་ལམ་ཁེ་པུ་བཀའ་ཐང་ལ་སྤྱོད་པའི་ཁེ་ལས་ལགས། གནད་དོན་འདི་གི་ཐད་ལུ་ཁ་ཙ་ཁ་ཉིནམ་ཅིག་ཁར་བརྡ་བརྒྱུདཔ་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་གཙོ་རིམ་གྱི་ལཱ་ཁག་ཆེཝ་སོ་སོ་ཚུ་འབད་དགོཔ་ཡོདཔ་ལས་ལམ་རྒྱ་སྐྱེད་ཀྱི་ལཱ་འདི་འཆར་གཞི་ནང་ཚུད་མ་ཚུགས་ཟེར་ཨིན་མས། ད་འདི་ཁག་མ་ཆེཝ་ཟེར་མེན། རོགས་ཕར་གྱི་གནས་སྟངས་ཡང་ང་བཅས་ཀྱིས་ང་གིས་ག་དེ་ཅིག་ཤེས་ཟེར་ཞུ་ནི་མེད། དེ་འབདཝ་ད་ལུ་གཙོ་རིམ་ནང་ལུ་ད་མ་དངུལ་གྱིས་མ་པ་ལས་ར་མ་ལངམ་པར་དེ་སྦེ་ལུས་སོ་ནུག་ཟེར་ཞུ་ནི་མེད། ད་ང་གིས་ནཱ་ལྷན་ཁག་ནང་ལྷོད་སྦེ་ང་གིས་ལྟོ་བཀོ་བཀོཝ་ཡང་མེན། ཏེ་རོགས་ཁྱེད་ཚུ་འདི་ཚུ་གིས་ཡང་འདི་ནང་ལུ་གཙོ་རིམ་སྒྲིག་དགོ་པས་ལགས། ད་དཔེ་འབད་བ་ཅིན་North East West Highway ཟེར་སྨོ་ཤིག་ལགས། South East West Highway། ད་གཙོ་རིམ་འདི་ལམ་ཨ་ནི་འདི་ཚུ་སྦེ་བཙུགས་མས་པ་ལགས། ད་རུང་བློན་པོ་གིས་གསུངས་མི་ནང་ད་རེས་ལམ་རྒྱ་སྐྱེད་ཀྱི་ལཱ་འདི་འཆར་གཞི་ནང་མ་ཚུད་རུང་གཞུང་གི་ཁ་ཐུག་ལས་མ་དངུལ་གཞན་ཁ་ལས་འཚོལ་ནི་ཨིནམ་ལས་ལམ་འདི་རྒྱ་སྐྱེད་འབད་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་རེས་ཀྱི་བདུན་ཕྲག་ནང་ཐིམ་ཕུག་ལྕང་གླིང་མའི་ཐང་ནང་སྦེ་འབྲུག་པའི་ཕོ་སྐྱེས་ཀྱི་རྐང་རྩེད་སྡེ་ཚན་གྱིས་བང་ལ་དེཤ་གི་སྡེ་ཚན་དང་གཅིག་ཁར་རྒྱལ་སྤྱི་གི་རྐང་རྩེད་ཚོགས་པའི་གི་མཐུན་འབྲེལ་གྱི་རྩེད་འགྲན་ཁག་གཉིས་འབད་ནི་ཨིན་མས། ཏེ་རྩེད་འགྲན་དང་པ་འདི་གཟའ་པ་སངས་ཀྱི་ཚེ་དང་རྩེད་འགྲན་གཉིས་པ་འདི་གཟའ་ཟླ་བའི་ཚེ་རྩེད་ནི་གི་ལས་རིམ་འདུག། དེ་གི་དོན་ལུ་བང་ལ་དེཤ་གི་རྐང་རྩེད་སྡེ་ཚན་དང་སློབ་སྟོན་པ་ཚུ་འབྲུག་ལུ་གཟའ་སྤེན་པའི་ཚེ་ལྷོད་ཡོདཔ་ཨིན་མས། ཏེ་ད་རེས་རྒྱལ་སྤྱིའི་རྐང་རྩེད་ཚོགས་པའི་གི་གནས་རིམ་ནང་ལུ་འབྲུག་པའི་སྡེ་ཚན་འདི་བང་ལ་དེཤ་ལས་གནས་རིམ་གཉིས་ཀྱི་ལྟག་ལུ་ཡོདཔ་ཨིན་མས། ཏེ་འབྲུག་དང་བང་ལ་དེཤ་གི་བར་ན་རྩེད་འགྲན་མཇུག་འདི་ར་ན་ཧིང་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་གི་འགྲན་བསྡུར་འབད་མི་འདི་ཨིནམ་ད་དེ་སྒང་གོལ་3དང་1 སྦེ་འབྲུག་པའི་སྡེ་ཚན་འདི་ཕམ་སོཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་འབད་བ་ཅིན། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་རྒྱལ་ཁབ་ནང་ལུ་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ལུ་ཆརཔ་རིང་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་གཞིས་རྩེ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཤར་ལྷོ་དང་ལྷོ་དེ་ལས་ལྷོ་ནུབ་ཀྱི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་འདི་ཞུ་བ་ཅིན་ནངས་པ་རང་ཟླ་7པའི་གནམ་གང་ལྷག་པའི་གི་ཤུལ་མམ་གཟའ་ལྷག་པ་ལུ་གཟའ་སྐར་འཕྲོད་སྦྱོར་ཚུ་ཤིན་ཏུ་ནས་ངན་པའི་གི་ཁར་དབྱིབས་ལ་དོ་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་དེ་ལས་ཁྱིམ་ལཱ་གསརཔ་འགོ་བཙུགས་ནི་རིག་གནས་ཡིག་རྩིས་ལྷབ་ནི་དང་མགྱོནམ་སྐྱེལ་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་དར་འཕྱར་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་ཚེས་1གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་6དང་སྐར་མ་25ལས་བཟངམ་ལས་ ལྷ་སྲུང་གསོལ་ནི་དང་ཁྲིམས་སྒྲོག་འབད་ནི་དགེ་སློང་ནང་ལུ་འཛུལ་ནི་དང་ཆོས་ཡིག་འཆད་ཉན་འབད་ནི་དེ་ལས་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་གི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་གནངས་ཚེ་གི་ཉིནམ་འདི་ཁར་ལུ་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་དརཔ་འཕྱར་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་ལྟདམོ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལས་ཁུངས་དང་ཡིག་ཚང་ཁག་ལས་ལྷོད་པའི་གི་མི་མང་གསལ་བསྒྲགས་དག་པ་ཅིག་དང་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་ཚུགས། གནས་ཚུལ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། གྱེས་ར་གྲ་སྒྲིག་ཡོད་ག། ཡོད་ལགས། གྱེས་ར་གྲ་སྒྲིག་ཡོད་ག། ཡོད་ལགས། གཅིག་གཉིས་གསུམ་བཞི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9་པའི་སྤྱི་ཚེས་15་གི་ནུབ་མོ་ཆུ་ཚོད་12་ལས་སྤྱི་ཚེས་16་གི་ནུབ་མོ་ཆུ་ཚོད་12་ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀེ་རེ་ཌིཊ་ཀཱཌ་སིས་ཊམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀེ་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་སྣ་འགོ་འདྲེན་འཐབ་དགོ་མི་དེ་ཡང་ཀེ་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་བཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྟབས་མ་བདེཝ་འབྱུང་སྲིད་ནི་ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1095་དང་གློག་འཕྲིན་ཁ་བྱང་ creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་རྡོ་མཁར་རྒེད་འོག་གཡུས་དར་ལ་ལས་སྐྱེས་ལོ་38་ཁྲག་དེ་ཨེ་པོ་ཟི་ཊིབ་འབད་མི་ངོམ་བདེ་ཆེན་དབང་མོ་འདི་སྤྱི་ལོ་2023་སྤྱི་ཟླ་དང་པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21་ལས་60་གི་བར་ན་འབད་བའི་ཁར་ཁྲག་དེ་ཨེ་པོ་ཟི་ཊིབ་དང་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17660208་དང་ཡང་ཅིན་77255069་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་9་པའི་སྤྱི་ཚེས་20་དྲོ་པ་ཆུ་ཚོད་10་དང་སྐར་མ་30་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞལ་འདེབས་ཡོད་མི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་མཐིལ་ཕྱིན་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་9་པའི་སྤྱི་ཚེས་20་དྲོ་པ་ཆུ་ཚོད་9་ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་དང་རིན་བསྡུར་གྱི་ལམ་ལུགས་ཚུ་སྤྱི་ཟླ་8་པའི་སྤྱི་ཚེས་29་གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་ www.bnb.bt དང་ BNB Facebook page ནང་ལུ་ཡང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་17619998་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའེ་ཅེ་ཅེ། ངེའི་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནམ་མེད། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་བདའ་ཟ་བལྟ་སྟེ། ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། བདའ་ཟ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། བདའ་ཟ། ཧ། བདའ་ཟ་ཁྱི་དེ་ཕ་ནི་ལུ་ཀ། བདའ་ཟ་ཁྱི་དེ་ཕ་ནི་ལུ་ཀ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཐོག་ལུ་བདའ་ཟ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་འགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་ སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། རྒྱལ་ཡོངས་ཀྱི་རྟགས་མཚན་ཚུ་ཏེ་ཧེ་མ་འདི་འབྲུག་ལགས། ཏེ་ཧེ་མ་འདི་ཡོད་མི་འདི་རྒྱལ་ཡོངས་རྟགས་མཚན་འདི་མང་སུ་ཅིག་ར་ཕྱག་དམ་གུ་འགྱོཝ་མས་ཞུ་ནི་སྦེ་ཨིན་ལགས། ཕྱག་དམ་ནང་ལུ་གནམ་མེད་རྣམ་པར་ལེ་ཤ་ཅིག་ར་འདུག། ཏེ་འབྲུག་གི་གསུམ་པ་གཉིས་པ་ཚུན་ཚོད་ཀྱི་བར་ན་ལུ་ཡོདཔ་ཅིག་འབྲུག་པའི་གི་རྟགས་མཚན་འདི་ག་ར་ཕྱག་དམ་གུ་ཨིན་མས། ཏེ་འདི་ང་གིས་ཞུ་དགོཔ་ཅིག་མིན་འདུག། ཕྱག་དམ་གྱི་ཡོདཔ་ཅིག་ཏེ་མི་ཕམ་གྱི་ནང་ལས་འདུག། ཏེ་འདི་སྒང་ལས་འབྱུང་ཁུངས་འདི་གཞན་ཁ་ལས་ཡང་འདུག་ཟེར་ཞུ་ནི་སྦེ་ཨིན། ཏེ་ཤུལ་ལས་ཏེ་གཙོ་བོ་འདི་ར་ང་བཅས་ང་རྩ་ཁྲིམས་ནང་ལུ་འཛིན་རྒྱུ་གི་ཏེ་ཁྲི་འཛིན་སྦེ་བཀའ་གནང་འབད་ཞིནམ་ལས་ཏེ་དེ་ལས་ང་བཅས་ཀྱི་ང་བཅས་ངོ་རྟགས་འདི་དང་པ་ར་ཏེ་རྒྱལ་ཡོངས་ངོ་རྟགས་འདི་མས་ལགས། རྒྱལ་ཡོངས་ལས་རྟགས་འདི་དབྱིབས་ཐད་ཀོ་ཀོ་སྦེ་ཡོདཔ་ད་འདི་ནང་མེ་ཏོག་པདྨའི་གུ་ལུ་འབྲུག་གཉིས་ཁ་འཐབ་རྐྱབ་སྟེ་ཡོདཔ་ཨིན། འབྲུག་གཉིས་ཀྱི་སྦུག་ལུ་རྡོ་རྗེ་རྒྱ་གྲམ་ཡོད་མི་འདི་གིས་རྒྱལ་སྲིད་དང་ཆོས་སྲིད་གཉིས་ཟུང་འབྲེལ་དུ་གནས་པའི་བརྡ་མཚོན་ཨིནམ་ད་མེ་ཏོག་པདྨ་འདི་རྣམ་དཀར་དམ་ཚིག་གཙང་མའི་བརྡ་མཚོན་ཨིན། དེ་ལས་འབྲུག་གི་ལག་པར་ནོར་བུ་ཡོད་མི་འདི་རྒྱལ་ཁབ་ཀྱི་རང་དབང་རང་བཙན་དང་དཔལ་འབྱོར་ལོངས་སྤྱོད་དར་ཞིང་རྒྱས་པའི་བརྡ་མཚོན་ཨིན། ཏེ་ཟུར་ཁ་ལས་འབྲུག་ཕོ་མོ་གཉིས་ཁ་འཐབ་རྐྱབ་ཡོད་མི་འདི་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མིང་གི་བརྡ་མཚོན་ཨིན། ཏེ་རྒྱལ་ཡོངས་ངོ་རྟགས་ཀྱི་འདི་ཏེ་ང་བཅས་ཀུན་གྱིས་མཁྱེན། ཏེ་ཀུན་གྱིས་འདིའི་སྐོར་ལས་ང་བཅས་ཞིབ་འཚོལ་འབད་ཡི་ལགས། ཏེ་དང་པ་ར་བརྩམ་མི་ག་ཨིན་ན། བརྩམ་པ་པོ། གཉིས་པ་བརྩམ་མི་གི་གནད་དོན། དེ་ལས་གསུམ་པ་བརྩམས་ཚར་ཞིནམ་ལས་ཨ་ནི་ཚུ་རེ་རེ་གི་ཁུངས། དེ་འབདཝ་ད་དྲང་བདེན་ཞུ་དགོ་པས། འདི་དོ་རེ་རེ་སྦེ་ཐོན་མ་ཚུགས་པ་ཅིག་ལགས། ཏེ་ང་བཅས་ཡོདཔ་ཅིག་ཧ་ལམ་ཅིག་ཡིག་ཚང་ཚུ་ལུ་ཧེ་མ་ཧེ་མ་འབྲུགཔ་ཚུ་གིས་འདི་ཡིག་ཚང་བདག་འཛིན་མཛད་མི་ཅིག་མས། ཤུལ་ལས་ང་བཅས་ཡིག་ཚང་ཚུ་བདག་འཛིན་མིན་འདུག། ཏེ་ཨ་ནི་ཨིན་དེ་ར་འབད་རུང་ར་བསོད་ནམས་འབྲས་ཀྱིས་རྫོགས་དེ་ར་འབད་རུང་ར་ཏེ་ཕུད་རྡོག་གིས་མ་རྫོགས་ཟེར་སླབ་མི་འདི་གིས་ཏེ་རོགས་ཤེས་རིག་ལས་ཁུངས་ཀྱིས་ཏེ་གནམ་ལོ་ང་ཏན་ཏན་ཞུ་ནི་མིན་འདུག། ཏེ་ཨ་འབདན་ད་ཏེ་རྒྱ་གར་ལུ་ཨ་ནི་རྒྱལ་རབས་ཀྱི་མཁས་པ་ཅན་ཅིག་ཨིན་ལགས། ཧ་སི་རཏ་ཟེར་མི་ལུ་ཨ་ནི་ཚུ་ག་ར་ཏེ་ནཱ་ཁོང་འབོ་འབད་ཞིནམ་ལས་ཏེ་ཨ་ནཱ་ལུ་ང་བཅས་ཁ་མ་ཕྱེ་མི་འདི་ཁོང་གིས་ཁ་ཕྱེ་སྦེ་བཙུགས་ནུག། ཨ་ནཱ་ལུ་ང་བཅས་རྒྱལ་ཡོངས་ཀྱི་ངོ་རྟགས་ཀྱི་གཅིག། རྒྱལ་དར་གྱི་ངོ་རྟགས་ཀྱི་གཉིས་ཨ་ཕི་ནང་ལུ་དོ་རུང་ར་འདུག་ལགས། འབྲུག་གི་རྒྱལ་དར་འདི་དབྱིབས་གྲུ་བཞི་སྦེ་ཡོདཔ་ད་ཕྱོགས་གཉིས་ལུ་སེར་ཁྲ་སྦེ་བགོ་ཡོདཔ་ཨིན། ཕྱེད་སེརཔོ་སྦེ་ལྟག་ལུ་ཡོད་མི་འདི་གིས་སྲིད་དང་མངའ་བདག་རྒྱལ་པོའི་བརྡ་མཚོན་ཚུ་སྟོནམ་ཨིནམ་ད་འོག་ལུ་ཡོད་མི་ལི་ཝང་གིས་ཆོས་ལུགས་ཀྱི་དོན་སྤྱི་དང་ཁྱད་པར་བཀའ་རྙིང་ཟུང་འཇུག་གི་རིང་ལུགས་ཀུན་ཏུ་སྤེལ་བའི་བརྡ་མཚོན་ཚུ་གསལ་སྟོན་འབདཝ་ཨིན། འབྲུག་དཀརཔོ་སྦེ་ཡོད་མི་འདི་གིས་རྒྱལ་ཁབ་ཀྱི་མིང་དང་རྒྱལ་ཁབ་ཀྱི་རང་བཞིན་གཙང་མ་ཡོད་པའི་བརྡ་མཚོན་སྟོནམ་ཨིནམ་ད་འབྲུག་གི་ལག་པར་ནོར་བུ་ཡོད་མི་འདི་རྒྱལ་ཁབ་ནང་ལུ་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པའི་རྟགས་ཨིན། འཛམ་བུ་གླིང་གི་ཐད་ཁར་ཡོདཔ་ད་ཡང་ཏེ་འཛམ་བུ་གླིང་ངོ་རྟགས་དང་པ་འདི་རྒྱལ་དར་འདི་ཨིན་ལགས། འདི་རང་དབང་ཙམ་ཅིག་གི་མེན། རང་དབང་རང་བཙན་གྱི་འདི་ཨིན་ལགས། སོ་བ་རེན་ཊི་གི་ཨིན། ཨིན་ཌི་པེན་ཌེནསི་གི་ཡང་ཨིན་ནི་འདི་ཨིན། དེ་འབདཝ་མང་སུ་ཅིག་རང་དབང་རང་བཙན་གྱི་རྟགས་མཚན་ཨིན་ཟེར་ཞུ་ཡི། ད་རྒྱལ་དར་གྱི་ཏེ་རྒྱལ་དར་འདི་བཟོ་མི་གི་སྐོར་ལས་འདི་ཏེ་ང་གིས་གནམ་མེད་ས་མེད་ཞུ་དགོཔ་ཅིག་མིན་འདུག། མཁས་པ་ཚུ་གིས་དེའི་སྐོར་ལས་ཀུན་གསལ་ནང་ལེ་ཤ་ཅིག་ར་བྲིས་ནུག། ཏེ་ཨ་ནི་འབད་ཞིནམ་ལས་སོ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 ་གིས་བྲིས་གནང་ནུག། དེ་འབདཝ་ད་དུམ་གྲ་ཅིག་ནོར་བ་མེན་ན་ཟེར་མནོ་ཡི། ད་ལོག་སྟེ་མི་འདི་ད་རུང་དྲང་སྟེ་སླབ་དགོ་པས་ཞུ་དགོ་པས། ག་ཅི་སྨོ་ཟེར་བ་ཅིན་ང་བཅས་དུམ་གྲ་རེ་ད་རུང་ཤེས་མི་ཚུ་གིས་མ་ཞུ་བ་ཅིན་ཤུལ་ལས་ཏེ་དེ་ག་ར་ཏེ་བློ་པར་རྐྱབ་སྟེ་པུས་མོ་བཙུགས་ཏེ་རྩ་ལས་ཐུག་སྟེ་རྐྱབ་ནི་ཨིན་མས། ཏེ་རྒྱལ་དར་འདི་ད་ཅི་དེ་སྦེ་འོང་། དེ་འབདཝ་ད་ངེའི་གི་དོགས་པ་འདི་ག་ཅི་སྨོ་ཟེར་བ་ཅིན་གནམ་ལོ་49ལུ་འབྲུག་རྒྱལ་གཉིས་པ་བཞུགསཔ་ད་གཟིམ་དཔོན་བསོད་ནམས་སྟོབས་རྒྱས་འགོག་གཟིམ་བསོད་ནམས་སྟོབས་རྒྱས་དང་མར་རྒྱ་གར་གྱི་སྐུ་ཚབ་ཀྱིས་ཕྱག་རྟགས་གནང་མི་སྐབས་ལུ་ང་བཅས་ཆིངས་ཡིག་སྤྱི་ལོ་1949ལུ་ཕྱག་རྟགས་གནངམ་འདུག་པ་ལགས། ཨ་ནཱ་ལུ་རྒྱལ་དར་འདུག་ལགས། ཏེ་དོགས་པ་གཉིས་པ་འདི་ག་དེ་སྨོ་ཟེར་བ་ཅིན་འབྲུག་རྒྱལ་བཞི་པ་མ་འབྲུག་རྒྱལ་གསུམ་པ་རྒྱ་ལུ་འགོ་དང་པ་བྱོན་མི་འདི་54ལུ་ཨིནམ་བཟུམ་ཅིག། ཨ་ནི་སྒང་ལུ་འགོ་བྱོནམ་ད་རྒྱལ་དར་འདུག་ལགས། ཏེ་དེ་ལས་ཏེ་ཨ་ནི་འབདཝ་ད་ཏེ་དུམ་གྲ་ཅིག་ཏེ་བཅོ་ཁ་འདི་རྐྱབ་རྐྱབ་འོང་ལགས། དེ་ལས་ཚུར་བཟོ་འབད་ཞིནམ་ལས་ཏེ་ང་གིས་འདི་ཏེ་འདི་ཤོབ་སྦེ་རྩ་ལས་ར་མེན་རུང་འགོག་གཟིམ་བསོད་ནམས་སྟོབས་རྒྱས་ ཕྱག་བྲིས་ཕྱག་རྟགས་གནང་མི་སྐབས་ལུ་རྒྱལ་དར་གཉིས་རྒྱ་གར་གྱི་རྒྱལ་དར་དང་ང་བཅས་འབྲུག་པའི་རྒྱལ་དར་གཉིས་འདི་ཨ་ཕི་ནང་ལུ་འདུག་ཟེར་ཞུ་ནི་སྦེ། ཏེ་ད་ནང་ན་གི་འབྲུག་དང་འདི་ཚུ་གི་འདི་དེ་རེ་རེ་མིན་འདུག། ཨ་ནི་འབད་ཞིནམ་ལས་རྒྱལ་དར་འབྱུང་ཁུངས་འདི་དེ་སྦེ་ཨིན་ཟེར་ཞུ་ནི་སྦེ། དུས་དང་ཕུ་རྒྱལ་ཁབ་འདི་ནང་མིའི་འགྲོ་བ་ཆགས་པའི་སྐབས་ལས་ར་ཡུལ་ཕྱོགས་ཁག་སོ་སོ་ཚུ་ནང་གཅིག་གིས་གཅིག་ལུ་བརྡ་སྤྲོད་ཚུགས་པའི་གི་ཁ་སྐད་རེ་འགྲོ་བ་མིའི་མཚན་ཉིད་དང་འཁྲིལ་ཏེ་རང་བཞིན་ཤུགས་ཀྱིས་བྱུང་ནུག། དེ་ཡང་རྒྱལ་ཁབ་ཆུང་ཀུ་ཅིག་ནང་རང་བཞིན་གྱི་ཁ་སྐད་མ་འདྲཝ་ལེ་ཤ་འབྱུང་དགོ་མི་དེ་ཡང་འབྲུག་རྒྱལ་ཁབ་འདི་ནང་ག་ར་ཆུ་དང་རི་བྱག་དང་ནགས་ཚལ་འདི་ནང་གཅན་གཟན་གདུག་པ་ཅན་ཚུ་གིས་ཁྱབ་སྟེ་ཡོད་པའི་ས་ཁོངས་རྡོག་ཁྲ་ཅིག་ཨིན་ནི་དེ་གིས་གཡུས་ཚན་ཚུ་གི་བར་ན་ས་ཐག་རིང་བའི་ཁར་ཕན་ཚུན་འགྲོ་འགྲུལ་གྱི་འབྲེལ་བ་ད་རེས་བཟུམ་སྦེ་མེདཔ་ལས་བརྟེན་ས་ཁོངས་རེ་ནང་ཁ་སྐད་མ་འདྲཝ་རེ་བྱུང་སྟེ་སྡོད་ནུག། ཨིན་རུང་ཧེ་མ་ལས་ར་རྫོང་ཁག་འདི་རྒྱལ་ས་གིས་གཙོས་པའི་རྫོང་ཁག་ལྟེ་བ་ཆ་མཉམ་ནང་ཁ་འདིའི་ཐོག་ལས་བརྡ་སྤྲོད་འབད་ནི་གི་ལམ་སྲོལ་ཚུད་སོངམ་ལས་ཁ་འདི་ལུ་གཞུང་ཁ་དང་རྫོང་ཁ་ཟེར་བའི་ཐ་སྙད་ཚུ་བྱུང་ཡོདཔ་མ་ཚད་རྫོང་ཁག་གཞན་ཁ་གི་མི་ཚུ་གིས་གཞུང་གི་གཡོག་རྐྱབ་མི་ཚུ་གི་ཁ་སྦེ་བརྩིས་ཏེ་གཞུང་སྐད་རྫོང་ཁ་ཟེར་སླབ་སྲོལ་བྱུང་ནུག། སྐད་ཡིག་ཟེར་བའི་སྒང་ལས་ད་སྐད་འདི་ཁ་ལས་ག་སླབ་མི་འདི་ཨིན་མས་པ། ཏེ་ཡིག་ཟེར་བའི་སྒང་ལས་ད་ཁ་ལས་ག་སླབ་མི་འདི་ཡིག་ཐོག་ལུ་བྲི་ནི་གི་ཡི་གུ་འདི་ཨིན་པས། འདི་བཟུམ་སྦེ་ད་རང་དབང་རང་བཙན་གྱི་ཁ་སྐད་འདི་རྫོང་ཁ་ཨིན་དོ་བཟུམ་སྦེ་ར་ཏེ་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་ཀྱི་ཡི་གུ་འདི་ཡང་ཏེ་ད་མ་པ་ད་ལྟོ་ང་བཅས་རྒྱལ་ཁབ་ནང་ལུ་དར་ཁྱབ་ཆེ་ཏོག་ཏོ་སྦེ་བྲི་མི་འདི་རྫོང་ཁ་གི་ཐོག་ལུ་བྲི་བའི་སྐབས་ལུ་ཚུར་ཡིག་ཟེར་མི་ཅིག་དང་འབྱོར་ཡིག་ཟེར་མི་ཅིག་ཡོད་ཟེར་ཞུ་ནི། ཏེ་དར་ཁྱབ་འདི་གཉིས་ཆ་ར་ཆེ་ཏོག་ཏོ་སྦེ་ར་བྲི་ནི་ཡོད། ཨིན་དེ་ར་འབད་ས་ཅིག་རུང་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་རྒྱལ་ཁབ་རང་དབང་རང་བཙན་གྱི་ཡི་གུ་འདི་ཏེ་འབྱོར་ཡིག་ཨིན་པས་ཟེར་ཞུ་ནི། མ་པ་འབྱོར་ཡིག་ཨིན་པས་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཚུར་ཡིག་འདི་ཏེ་ད་ལྟོ་དར་ཁྱབ་ཆེ་ཏོག་ཏོ་སྦེ་བྲི་ནི་འདི་ཡོད། ཨིན་དེ་ར་འབད་ས་ཅིག་རུང་དང་པ་ཅིག་ཚུར་ཡིག་འདི་ད་ཡང་དུས་རབས་ཧ་ལམ་11་12་དེ་ཅིག་ལས་དེ་ལས་ཏེ་བོད་ལས་ཏེ་བླམ་མཁསཔ་འདི་ཚུ་མཁས་པ་འདི་ཚུ་ལེ་ཤ་ཅིག་འབྲུག་ལུ་བྱོན་ཏེ་གིས་སྦེ་ཆོས་སྤེལ་གནང་བའི་སྐབས་ལུ་དེ་ལས་རིམ་པ་བཞིན་དུ་སྦེ་དར་དརཝ་ཨིན་པས། ཏེ་འབྱོར་ཡིག་འདི་དུས་རབས་བརྒྱད་པའི་ནང་ལས་ར་ཏེ་དང་པ་གི་མཁས་པ་འདི་ཚུ་གིས་གསུངས་བཞག་མི་ཡིག་ཆ་འདི་ཚུ་དང་འཁྲིལ་བ་ཅིན་དུས་རབས་བརྒྱད་པའི་ནང་ལས་ར་གུ་རུ་རིན་པོ་ཆེ་འབྲུག་ལུ་བྱོན་ཐེངས་གཉིས་པ་བོད་ལུ་སྦེ་བྱོན་པའི་སྐབས་ལུ་དེ་ལས་ཕྱག་ཞུ་སྟེ་བྱོན་མི་མཁས་པ་ལྡན་མ་རྩེ་མང་གིས་ཏེ་བྲི་ནི་འགོ་བཙུགས་ཞིནམ་ལས་ཚུར་དེ་སྦེ་དར་དརཝ་འབད་ནི་འདི་གིས་ཏེ་ཡི་གུ་དར་བའི་ཧ་ཤོས་ཅིག་ཡང་འབྱོར་ཡིག་འདི་ཨིནམ་ལུ་བརྟེན་ཏེ་གིས་སྦེ་རང་དབང་རང་བཙན་གྱི་ཡི་གུ་འདི་འབྱོར་ཡིག་ཨིན་ཟེར་ཞུ་ནི་དང་གཅིག་ཁར་རྒྱལ་ཡོངས་སྐད་ཡིག་ཅིག་སྦེ་ག་ཅི་སྦེ་ངོས་འཛིན་འབད་འབདཝ་ཨིན་ན་ཟེར་བ་ཅིན་རྒྱལ་ཡོངས་སྐད་ཡིག་ཅིག་རྒྱལ་ཁབ་ཅིག་ནང་ལུ་རྒྱལ་ཡོངས་སྐད་ཡིག་ཅིག་སྦེ་མེདཔ་འགྱོ་ཅི་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱལཔོ་གཅིག་གི་མངའ་འོག་ལུ་གཞུང་གཅིག་གི་འོག་ལུ་ཁྲིམས་གཅིག་གི་འོག་ལུ་དེ་ལས་རྒྱལ་ཁབ་ཅིག་སྦེ་སྐྱོང་དགོཔ་འདྲཝ་ཅིག་འབད་བ་ཅིན་འཛིན་སྐྱོང་འབད་དགོཔ་འདྲཝ་ཅིག་འབད་བ་ཅིན་འདི་གི་དོན་ལས་བརྡ་དོན་སྤྲོད་ལེན་འབད་ནི་འདི་ཚུ་མི་སེར་ལུ་གཞུང་གི་ཁ་ཐུག་ལས་བརྡ་དོན་སྤྲོད་ལེན་འབད་དགོ་དེ་འབད་ས་ཅིག་རུང་མི་སེར་གྱི་ཁ་ཐུག་ལས་གཞུང་ལུ་སྟབས་བདེཝ་མ་བདེ་བའི་གི་སྐྱིད་སྡུག་དང་སྙན་ཞུ་འདི་ཚུ་ཕུལ་དགོ་དེ་འབད་ས་ཅིག་རུང་ཁ་སྐད་གཅིག་སྦེ་མེདཔ་འགྱོ་ཅི་འབད་བ་ཅིན་ཏེ་གཅིག་གིས་གཅིག་ལུ་བརྡ་དོན་འཕྲོད་ཚུགསཔ་ལུ་ལཱ་ཁག་བཏང་ནི་ཨིན་པས། དེ་འབདཝ་ལུ་བརྟེན་ཏེ་གིས་སྦེ་ཏེ་རྒྱལ་ཡོངས་ཀྱི་ཁ་སྐད་གཅིག་ཁྲིམས་གཅིག་གི་འོག་ལུ་ཏེ་བརྡ་དོན་སྤྲོད་ལེན་འབད་ནི་གི་ཁ་སྐད་གཅིག་དགོཔ་ལུ་བརྟེན་ཏེ་ཏེ་རྒྱལ་ཡོངས་སྐད་ཡིག་སྦེ་ཏེ་བཞག་དགོ་མི་འདི་གཅིག་དེ་ལུ་བརྟེན་ཏེ་ཨིན་པས་ཟེར་ཞུ་ནི་ལགས། གཅིག་སྤྱི་ལོ་1971་ལུ་དེ་ཡང་ཏེ་ཞིང་གཤེགས་དམ་པ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་གི་སྐབས་ལུ་ཏེ་འབྲུག་རྒྱལ་ཁབ་དེ་ཡང་འཛམ་གླིང་སྤྱི་ཚོགས་ནང་ལུ་དེ་ལས་རང་དབང་རང་བཙན་གྱི་རྒྱལ་ཁབ་ཅིག་སྦེ་ཐོ་བཀོད་གནང་བའི་སྐབས་ལུ་ཏེ་འདི་ནང་ལུ་ཏེ་རོགས་ཀྱི་ལམ་ལུགས་དང་འཛམ་གླིང་སྤྱི་ཚོགས་ཀྱི་ལམ་ལུགས་དང་འཁྲིལ་ཏེ་འབདཝ་ད་ལུ་འབྲུག་རྒྱལ་ཁབ་འདི་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་རང་དབང་རང་བཙན་གྱི་ངོ་རྟགས་ག་ཅི་ར་ཡོད་ག་ཟེར་ཏེ་ངོ་རྟགས་ཅིག་ཕར་བཀོད་ཐོ་བཀོད་རྐྱབ་དགོཔ་ཨིན་པས། ཨ་ནི་སྐབས་ལུ་འབྲུག་རྒྱལ་ཁབ་འདི་དང་པ་ལས་ར་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིན། འདི་གི་ངོ་རྟགས་ལུ་ཏེ་འབྲུག་རྒྱལ་ཁབ་ཀྱི་རྒྱལ་ཡོངས་གྱོན་ཆས་འདི་གོ་ཐ་ཀི་ར་ཨིན་ཟེར། འདི་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་དབང་རང་བཙན་གྱི་སྐད་ཡིག་འདི་རྫོང་ཁ་ཟེར་མི་འདི་ཨིན་ཟེར་ཐོ་བཀོད་ཕར་རྐྱབ་བཞག་སྟེ་ཡོདཔ་ལུ་བརྟེན་ཏེ་གིས་སྦེ་དེ་ལས་རྒྱལ་ཁབ་ཡུག་གཅིག་ལུ་ཁ་སྐད་གཅིག་གི་ཐོག་ལས་སྦེ་འཛིན་སྐྱོང་འབད་ནི་གི་དོན་ལུ་ཨིན། གཅིག་འདི་རང་དབང་རང་བཙན་གྱི་ངོ་རྟགས་སྦེ་བཞག་དགོཔ་ལུ་བརྟེན་ཏེ་ཨིན། དེ་འབད་ནི་འདི་གིས་མངའ་བདག་རིམ་བྱོན་འདི་ཚུ་གིས་ཡང་དེ་ལས་ཏེ་རྫོང་ཁ་འདི་ལུ་བརྩི་མཐོང་གཟིགས་ཏེ་གིས་སྦེ་དེ་ལས་བདག་འཛིན་མཛད་དགོ་ནི་འདི་གིས་སྤྱི་ལོ་1986་ལས་རྫོང་ཁ་གོང་འཕེལ་ལྷན་ཚོགས་ཟེར་མི་གི་ཡིག་ཚང་ཅིག་ལོགས་སུ་སྦེ་ར་གཞི་བཙུགས་འབད་དགོ་མི་འདི་ཏེ་རྒྱུ་མཚན་ལས་འདི་ལུ་བརྟེན་ཏེ་ཨིན་པས། དེ་མ་ཚད་ཡང་ཏེ་མངའ་བདག་རིམ་བྱོན་ཚུ་གི་ནང་ལས་ལྷག་པར་དུ་འབྲུག་རྒྱལ་བཞི་པ་གིས་དེ་ལས་ཏེ་རྫོང་ཁ་འདི་ག་དེ་དྲག་དྲག་བདག་འཛིན་འཐབ་དགོ་པས། ག་དེ་དྲག་དྲག་ལག་ལེན་འཐབ་དགོ་པས། ཏེ་ཐ་ན་ང་བཅས་ར་ཞལ་འཛོམས་འདི་ཚུ་གི་སྐབས་ལུ་ཡང་དེ་ལས་དེ་རུ་ ཕྱི་གླིང་པའི་མི་ཡོད་དེ་འབད་ས་ཅིག་རུང་ང་བཅས་ར་གིས་སླབ་ནི་འདི་རྫོང་ཁ་ནང་ལུ་སླབ་དགོ་པས། ཏེ་ཕྱི་གླིང་པའི་མི་འདི་ཚུ་ལུ་རྫོང་ཁ་བསྒྱུར་ཏེ་སླབ་དགོ་པས་མ་གཏོགས་ཏེ་རྫོང་ཁ་འདི་ར་སླབ་དགོ་པས། དེ་སྦེ་མངའ་བདག་རིམ་བྱོན་འདི་ཚུ་གི་ཁ་ཐུག་ལས་བརྩི་མཐོང་གཟིགས་ཏེ་གིས་སྦེ་དེ་སྦེ་ར་རྒྱུན་སྐྱོང་འབད་དེ་ཡོད། དེ་འབདཝ་ལུ་བརྟེན་ཏེ་ང་བཅས་ར་འབྲུག་མི་ག་ར་གིས་དེ་ལས་ཏེ་རྒྱལ་ཁབ་རང་དབང་རང་དཔལ་ལྡན་འབྲུག་པའི་རྒྱལ་ཁབ་འདི་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་རང་དབང་རང་བཙན་སྦེ་རྒྱུན་སྐྱོང་དང་འཛིན་སྐྱོང་འཐབ་ནི་གི་དོན་ལུ་རང་དབང་རང་བཙན་གྱི་ངོ་རྟགས་རྒྱལ་ཡོངས་སྐད་ཡིག་འདི་ཡང་ག་དེ་དྲག་དྲག་ལག་ལེན་འཐབ་སྟེ་གིས་སྦེ་དར་ཁྱབ་མཛད་དེ་མཛད་གནང་ཟེར་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་སྦེ་ང་ར་གི་ཁ་ཐུག་ལས་ཏེ་གསོལ་འདེབས་ཞུ་དོ་ཟེར་ཞུ་ནི་ལགས། འབྲུག་གི་ངོ་རྟགས་ཚུ་གི་གྲས་ལས་རང་ལུགས་ཀྱི་གྱོན་ཆས་འདི་གལ་ཅན་ཅིག་སྦེ་བརྩི་དགོ་མི་འདི་ཡང་འཛམ་གླིང་ག་ཏེ་ལུ་ཡང་མེད་པའི་གྱོན་ཆས་མཛེས་ཆ་ཅན་ཅིག་ཨིན། གོ་དང་དཀྱི་ར་འདི་ཡང་སྤྱིར་འཛམ་གླིང་ནང་འགྲོ་བ་མི་རིགས་འགོ་ཐོག་བྱུང་པའི་སྐབས་ལས་ར་གཟུགས་ཁར་གོ་ལ་ཟེརཝ་གྱོན་སྲོལ་མེད་རུང་ཤུལ་ལས་རིམ་གྱིས་གྱོན་ཆས་ཀྱི་ཚུལ་སྦེ་བཟོ་ཡོདཔ་མ་ཚད་བར་སྐབས་ཅིག་ལས་སེམས་ཅན་གྱི་པགས་ཀོ་དང་བལ་གྱི་ཐགས་འཐག་པའི་གོ་ལ་གྱོན་སྲོལ་ཡོདཔ་བཟུམ་སྦེ་འབྲུག་རྒྱལ་ཁབ་ནང་ལུ་ཡང་འཛམ་གླིང་སྤྱིར་བཏང་གི་བྱུང་ཚུལ་དང་མ་འདྲཝ་ཅིག་ག་ནི་ཡང་མེད་དེ་འབད་རུང་ནང་པའི་ཆོས་དང་མཐུན་པའི་ཐུན་མོང་མ་ཡིན་པའི་རྒྱན་ཆ་ཅིག་སྦེ་ངོས་འཛིན་འབད་ཡོདཔ་ཨིན། རྒྱལ་ཡོངས་ཀྱི་ངོ་རྟགས་ལེ་ཤ་ཡོད་པའི་གི་ནང་ལས་ཏེ་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་དབང་རང་བཙན་ཐུན་མོང་མ་ཡིན་པའི་གི་ངོ་རྟགས་འདི་གཙོ་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ཀྱི་གྱོན་ཆས་གོ་དང་དཀྱི་ར་འདི་ཨིན་ཟེར་ཞུ་ནི་སྦེ་ཨིན་ན། ད་ཨ་ནི་གོ་དང་དཀྱི་ར་འདི་ཡང་རྒྱལ་ཁབ་གཞན་གྱི་ལམ་ལུགས་སྲོལ་དང་ང་བཅས་ཀྱི་འབྲུག་པའི་གི་ཏེ་གྱོན་ཆས་གོ་དང་དཀྱི་ར་གི་ལམ་ལུགས་སྲོལ་འདི་མ་པ་ལས་ར་མ་འདྲཝ་སྦེ། ཏེ་ད་ཨ་ནི་འདི་ཏེ་ང་བཅས་ར་ཏེ་དུས་རབས་17པའི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཕེབས་ཞིནམ་ལས་འབྲུག་རྒྱལ་ཁབ་ནང་ལུ་ཞབས་དྲུང་ངག་དབང་རྣམ་རྒྱལ་གྱིས་ཆོས་དང་སྲིད་ཟེར་གཉིས་བརྩམས་གནང་བའི་གི་སྐབས་ལུ་ཨ་ནི་སྒང་ལས་དེ་ལས་ང་བཅས་ཀྱི་འབྲུག་པའི་གི་གོ་གྱོན་ཐངས་དང་དཀྱི་ར་དཀྱི་ཐངས་འདི་ཚུ་ཡང་གི་ལམ་ལུགས་འདི་གི་སྲོལ་འདི་ཚུ་རིམ་པ་བཞིན་དུ་སྦེ་དེ་སྦེ་བཙུགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ཏེ་དེ་སྦེ་གྱོན་ཏེ་གི་སྦེ་འབདཝ་ད་ལུ་དེ་ལས་ང་བཅས་ར་ཏེ་འབྲུག་རྒྱལ་ཁབ་འདི་འཛམ་བུ་གླིང་སྤྱི་ཚོགས་ནང་ལུ་སྤྱི་ལོ་1971ལུ་ཏེ་ང་བཅས་ར་མར་འཛམ་བུ་གླིང་སྤྱི་ཚོགས་ནང་ལུ་འཐུས་མི་གི་གྲངས་སུ་སྦེ་འཛུལཝ་ད་ལུ་ཨ་ནི་ནང་ལུ་མི་དབང་འབྲུག་རྗེ་གསུམ་པ་ཞིང་གཤེགས་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཏེ་ཨ་ནི་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་གོ་དང་དཀྱི་ར་འདི་ཡང་ཏེ་མར་འཛམ་བུ་གླིང་ནང་ལུ་གསལ་བསྒྲགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གསལ་བསྒྲགས་གནང་བའི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ད་ཧེ་མ་དང་ཕུ་ལས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་གྱོན་ཐངས་ཀྱི་དང་ལམ་ལུགས་སྲོལ་འགྱུར་བ་ག་དེ་སྦེ་ར་ཡོད་དེ་འབད་རུང་ཡང་ཨ་ནི་འཛམ་བུ་གླིང་ལུ་གསལ་བསྒྲགས་འབད་ཚར་བའི་གི་ཤུལ་ལུ་ང་བཅས་ཀྱི་གོ་དང་དཀྱི་ར་འདི་ཏེ་ཨ་ནཱ་ལས་འགྱུར་བཅོས་མེདཔ་སྦེ་འབད་ཞིནམ་ལས་ཨ་ནི་གུ་ཆ་བཞག་དགོ། རྒྱལ་ཁབ་འདི་རང་དབང་རང་བཙན་ཨིན། རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་འདི་རྒྱལ་ཡོངས་གྱོན་ཆས་གོ་དང་དཀྱི་ར་འདི་ཨ་ནི་ཨིན་ཟེར་འཛམ་བུ་གླིང་ག་ནང་འཛམ་བུ་གླིང་ནང་ལུ་གསལ་བསྒྲགས་འབད་གནང་གནངམ་ཨིན། ཨ་ནཱ་ལས་འགོ་བཙུགས་ཏེ་གི་སྦེ་ང་བཅས་ར་གི་འབྲུག་རྒྱལ་ཁབ་དྲག་ཞན་ཆེ་ཆུང་མེད་པའི་ག་ར་གི་རྒྱལ་ཁབ་ཀྱི་ངོ་རྟགས་ཀྱི་གྲས་ལས་ངོ་རྟགས་རྩ་ཆེ་ཤོས་འདི་གོ་དང་དཀྱི་ར་ཨིན་ཟེར་ཞུ་དགོ་མི་གི་རྒྱུ་མཚན་འདི་འདི་ལུ་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་དང་ཅོག་ར་འཐདཔ་སྦེ་རྒྱལ་ཡོངས་གྱོན་ཆས་ཟེརཝ་ད་ལུ་ཏེ་ང་བཅས་ར་མི་མང་ཤོས་ཅིག་གིས་ར་རྒྱལ་ཡོངས་གྱོན་ཆས་ཟེརཝ་ད་ལུ་གོ་དང་དཀྱི་ར་ཨིནམ་འདྲས་ཟེར་དེ་སྦེ་ཐུགས་བཞེད་གནང་མས་པ་ལགས། རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་ཅིག་དང་རྒྱལ་ཡོངས་གྱོན་ཆས་ཟེར་རྣམ་པ་གཉིས་སྦེ་གོ་དགོ་ཟེར་ཞུ་ནི་སྦེ་ཨིན་ལགས། ཧ་གོ་དགོ། རྒྱལ་ཡོངས་གྱོན་ཆས་ཟེར་མི་འདི་སྤྱིར་བཏང་ང་བཅས་ར་ད་རེས་ནངས་པ་ཡིག་ཚང་ནང་ལུ་འབད་རུང་ག་ཏེ་ར་འབད་དེ་འབད་རུང་གོ་དང་དཀྱི་ར་རང་འཇགས་ཨ་ནི་སྦེ་གྱོན་མི་འདི་ལུ་རྒྱལ་ཡོངས་གྱོན་ཆས་ཟེར་སླབ་ཨིན་ལགས། དེ་འབདཝ་ད་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་འདི་འབྲུག་རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་གོ་དང་དཀྱི་ར་འདི་གུ་འདི་དང་གཅིག་ཁར་ལུ་ཕོ་མོ་རང་རང་སོ་སོ་གི་སྐབས་ནས་ཕོ་མོ་རང་རང་སོ་སོ་གི་རྭ་ཅོ་ཟེར་ཨ་ནི་ཡོད་པས་ལགས། ཨམ་སྲུ་གི་རྭ་ཅོ་ཕོ་རྒྱས་ཀྱི་སྐབས་ནས་ཟེར། ཨ་ནི་འདི་ཚུ་ཏེ་ཨིན་ཅི་མིན་ཅི་བཀབ་དགོཔ་ཨིན་ལགས། ཨ་ནི་འདི་གཅིག་ཁར་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེརཝ་ད་ལུ་འདི་ཚུ་ག་ར་ཚང་དགོ་ལགས། དཔེ་འབད་བ་ཅིན་གོ་གྱོན་གོ་གི་ལྟག་ལུ་གོ་ས་དང་འཁྲིལ་འཁྲིལ་བའི་གི་སྐབས་ནས་འདི་བཞེས། འདི་དང་བསྟུན་ཏེ་སྦེ་ང་བཅས་ར་གི་ཚོགས་ལྷམ་འདི་བཞེས་སྦེ་འབད་ཨ་ནི་བཟུམ་སྦེ་འབད་དེ་གི་སྦེ་སྒྲིག་མི་འདི་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་སླབ་ཨིན། ཨ་ནི་འདི་ལུ་ལགས། ཏེ་ཨ་ནི་དེ་ལས་སྐབས་ནས་འདི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རྒྱལ་ཁབ་གཞན་གྱི་ལུགས་སྲོལ་ནང་ལུ་ག་དེ་སྦེ་ཨིན་དེ་འབད་རུང་ང་བཅས་འབྲུག་པའི་ལུགས་སྲོལ་ནང་ལུ་སྐབས་ནས་དེ་སྦེ་སྐབས་ནས་ཡོད་མི་གི་སྲོལ་འདི་ཡང་ག་དེ་སྨོ་ཟེར་བ་ཅིན་ང་བཅས་དུས་དང་ཕུ་ང་བཅས་ར་གི་ལམ་ལུགས་སྲོལ་འདི་བྱུང་བའི་གི་སྐབས་ལུ་ར་སྐབས་ནས་འདི་བཀབ་དགོ་ཟེར་མི་འདི་དང་པ་ར་ཡུལ་ཝཱ་ར་ཎ་སི་ལུ་སངས་རྒྱས་བཅོམ་ལྡན་འདས་ཀྱིས་བཀའ་དང་པ་བདེན་པ་བཞི་གི་ཆོས་ཀྱི་འཁོར་ལོ་བསྐོར་གནངམ་ད་ལུ་དགེ་སློང་དང་དགེ་སློང་མ་འདི་ཚུ་ག་ར་ལུ་ཏེ་ང་བཅས་ར་གི་ཆོས་སྟོན་པ་པོའི་གི་སངས་རྒྱས་དང་དེ་ལས་ཆོས་ལུ་དད་པ་ཏེ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་གུས་ཞབས་ཀྱི་དོན་ལུ་ ཁྱེད་ཆ་ཁྱབ་ཀྱིས་བཀབ་ནི་འདི་བཀབ་སྨ་རེ་ཟེར་བཀབ་ནི་གནང་གནངམ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གིས་སྦེ་ད་ལྟོ་དགེ་སློང་འདི་ཚུ་ན་བཟའ་བཀབ་ནི་དང་འབྲེལ་བ་མེད་པར་བཞུགས་ཏེ་ཡོད་མི་གི་རྒྱུ་མཚན་འདི་འདི་ཨིན་ལགས། དཔེ་ཨ་ནི་ཆོས་ལུ་ཨ་ནི་སྦེ་འགྱོ་དོ་དང་ཆོས་ཀྱི་ལམ་སྲོལ་ནང་ལུ་ཨ་ནི་སྦེ་འགྱོ་དོ་དང་ཅོག་ར་འཐདཔ་སྦེ་ང་བཅས་རའི་གི་འབྲུག་པའི་གི་མི་འདི་ཚུ་དགེ་སློང་མེན་མི་གི་འཇིག་རྟེན་པ་འདི་ཚུ་ར་འབད་དེ་འབད་རུང་ཡང་སྔོན་གྱི་རྒྱལ་རབས་དུས་རབས་བརྒྱད་པའི་ནང་ལུ་གུ་རུ་རིན་པོ་ཆེ་འབྲུག་བུམ་ཐང་ལུ་བྱོནམ་ད་ལུ་ལགས། ཏེ་ཨ་ནི་སྒང་ལུ་ང་བཅས་ར་གི་མི་འདི་ཚུ་ག་ར་སེམས་ཅན་སྲོག་གཅོད་འབད་ནི་དང་ཨ་ནི་འདི་ཚུ་ལུ་འཚེར་བ་ག་ནི་ཡང་མེད་པར་ཤ་ཚ་དུམ་ཁྲག་ཚ་དུམ་ཨ་ནི་བཟུམ་སྦེ་ཐོན་པའི་གི་ཨ་ནི་བཟུམ་སྦེ་སྲོག་གཅོད་འབད་དེ་སྡོད་པའི་དུས་ལུ་ཏེ་གུ་རུ་རིན་པོ་ཆེ་འབྲུག་ལུ་བྱོན་སྦེ་འབད་ཞིནམ་ལས་དེ་ལས་གུ་རུ་རིན་པོ་ཆེ་གིས་ལྷ་སྲིན་གདུག་པ་ཅན་འདི་ཚུ་ག་ར་དམ་ལུ་བཏགས། ག་ར་འབད་ཞིནམ་ལས་དེ་ལས་ང་བཅས་ཀྱི་འབྲུག་པའི་མི་ཧེ་མ་གི་ཨ་ནི་དང་ཕུ་ཏེ་འབྲུག་པའི་མི་འདི་ཚུ་སེམས་ཅན་སྲོག་གཅོད་འབད་དེ་ཡོད་མི་འདི་ཚུ་ད་སེམས་ཅན་སྲོག་གཅོད་མ་འབད་ཟེར་འབད་ནི་མི་འོང་ཟེར་ཁོ་གིས་བཀའ་གནང་། ཁོ་གིས་བཀའ་གནང་ཞིནམ་ལས་ང་བཅས་ར་འབྲུག་པའི་མི་འདི་ཚུ་ག་ར་གིས་ད་གུ་རུ་རིན་པོ་ཆེ་གིས་བཀའ་གནང་དོ་བཟུམ་སྦེ་ང་བཅས་ཀྱིས་སེམས་ཅན་སྲོག་གཅོད་འདི་མ་པ་ལས་ར་མི་འབད་ཟེར་ང་བཅས་ར་འབྲུག་པའི་མི་འདི་ཚུ་གིས་ཁས་བླངས་ཕུལ་ཕུལཝ་ཨིན་ལགས། ཨ་ནི་ཁས་བླངས་ཕུལ་ཞིནམ་ལས་འགོ་བཙུགས་ཏེ་གིས་གུ་རུ་རིན་པོ་ཆེ་ལས་ང་བཅས་ར་གི་འབྲུག་པའི་མི་འདི་ཚུ་ལུ་དགེ་བསྙེན་གྱི་སྡོམ་པ་གནང་བའི་གི་ཁར་ལུ་དེ་ལས་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་གིས་དགེ་སློང་འདི་ཚུ་ལུ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ན་བཟའ་བཀབ་ནི་དམརཔོ་བཀབ་སྟེ་དང་ཅོག་ར་འཐདཔ་སྦེ་ང་བཅས་ར་འཇིག་རྟེན་པ་འདི་ཚུ་ཡང་ཚོགས་བསགས་སྒྲིབ་སྦྱང་གི་དོན་ལུ་ལྷ་ཁང་དགོན་སྡེ་རང་གི་གོང་མ་འདི་ཚུ་དང་དེ་ལས་ཆོས་ཕྱོགས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ཏེ་གོ་དང་དཀྱི་ར་དང་གཅིག་ཁར་ལུ་ཏེ་བཀབ་ནི་འདི་ཡང་བཀབ་དགོ་པའི་བཀའ་གནང་ཞིནམ་ལས་དེ་ལས་སྔགས་པ་གི་ཆས་ལས་དཔེ་བླངས་ཏེ་གིས་སྦེ་ད་ལྟོ་བཀབ་ནི་བཀབ་ཟེར་དེ་སྦེ་བཀབ་སྟེ་ཡོད་མི་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་དུས་རབས་བརྒྱད་པའི་ནང་ལུ་གནང་གནངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་གི་དཔེ་ད་ཨ་ནི་དང་ཅོག་ར་འཐདཔ་སྦེ་ཨམ་སྲུ་འདི་ཚུ་གི་རྭ་ཅོ་འདི་ཡང་ཏེ་སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་གི་སྐབས་ལུ་དང་གུ་རུ་རིན་པོ་ཆེ་ཞལ་བཞུགས་པའི་གི་ཞབས་དྲུང་ངག་དབང་རྣམ་རྒྱལ་ཞལ་བཞུགས་པའི་གི་སྐབས་ལས་ར་ཨ་ནེ་མོ་གི་གཟན་ཟེར་ཡོད་པས་ལགས། ཨ་ནི་ཨ་ནེ་མོ་གི་གཟན་དམརཔོ་ལས་དཔེ་བླངས་ཏེ་གིས་སྦེ་ད་ལྟོ་ང་བཅས་ར་གི་ཨམ་སྲུ་གི་རྭ་ཅོ་ཟེར་ཡོད་མི་འདི་རྒྱུ་མཚན་འདི་ལུ་བརྟེན་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར་འདི་རིམ་པ་ཨ་ནི་སྦེ་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་ངོ་རྟགས་འདི་ཚུ་གི་གྲས་ཁ་ལས་རང་གི་འབྲུག་གི་རྒྱལ་ཡོངས་ཀྱི་གྱོན་ཆས་འདི་ཨིན་ཟེརཝ་ད་ལུ་རྒྱལ་ཡོངས་གྱོན་ཆས་འདི་ནང་ལུ་ཨ་ནི་འདི་ཚུ་ངེས་པར་དུ་ཨིན་ཅི་མིན་ཅི་ཨ་ནི་འདི་ཚུ་ཏེ་ང་བཅས་ར་འབྲུག་པའི་མི་ག་ར་གིས་ལག་ལེན་གཅིག་མཚུངས་ཀྱི་ཐོག་ལས་འདི་ཚུ་ཏེ་ཉམས་མ་བཅུག་པར་བདག་འཛིན་འཐབ་ནི་འདི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མི་སེར་འདི་ཚུ་གི་འགན་ཁག་ངོ་མ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཨོ་རོ་འདི་འབྲུག་རྒྱལ་ཡོངས་ཀྱི་བྱ་ཨིནམ་ད་འདི་རྒྱལ་ཞྭ་གི་མཛེས་རྒྱན་ཡང་ཨིན། ཨོ་རོ་འདི་གིས་དཔལ་ལྡན་འབྲུག་པའི་ཆོས་སྐྱོང་སྲུང་མ་མགོན་པོ་བྱ་རོག་གདོང་ཅན་གྱི་བརྡ་མཚོན་སྟོནམ་ཨིན། ང་བཅས་ཀྱི་ཏེ་དྲིན་ཆེ་ཤོས་ཅིག་ཆགས་ས་ས་གི་རྟེན་ཅིག་རེ་བ་བསྐང་ས་གི་ཆོས་སྐྱོང་སྲུང་མ་ཅིག་ཏེ་ད་ལྟོ་ཚུན་ཚོད་བར་ན་ཅིག་ལེགས་ཤོམ་འགྱོ་མི་འདི་ཡང་ཏེ་ད་རོགས་ཞབས་དྲུང་གི་རྣམ་རྒྱལ་མི་ཤུལ་ལས་ཏེ་ཨ་ནི་སྦེ་ཨིན། ཏེ་རོགས་བླམ་ཚུ་གིས་ཡང་བླམ་སྦོམ་ཚུ་དཔེར་ན་མཁྱེན་བརྩེ་རིན་པོ་ཆེ་བཟུམ་སྦེ་གིས་ཧེ་མ་འབྲི་གུང་མཁྱེན་བརྩེ་གསུངམ་མས་ལོ། ང་བཅས་བོད་གངས་ཅན་འདི་ནང་ལུ་ཏེ་ཕྱི་གླིང་གི་རྒྱལ་ཁབ་ཚུ་དེ་སྦེ་སླབ་ཨིན། དེ་འབདཝ་ད་ཡར་ཆོས་སྐྱོང་སྲུང་མ་ཚུ་ག་ར་ཉམས་སོ་ནུག། འབྲུག་རྒྱལ་ཁབ་ནང་ལུ་དཔལ་ལྡན་འབྲུག་པ་འདི་ནང་གི་འདི་ཏེ་མགོན་པོ་དང་ཏེ་ང་བཅས་དཔལ་ལྡན་ལྷ་མོ་ཨ་ནི་ཚུ་ཉམས་ར་མ་ཉམས་མས་ཟེར་ཏེ་ཁོ་ར་གི་མཐོང་སྣང་ལུ་སྦེ་རྫོང་ནང་ལུ་བྱོནམ་ད་དེ་སྦེ་གཟིགས་ཅི་ཟེར་མི་འདི་ཏེ་ང་གིས་གོ་ཡི། དེ་སྦེ་ཏེ་ཨ་ནི་སྦེ་འོང་སྟེ་དེ་སྦེ་ཨིན་ལགས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་རྣམ་ཐར་ནང་ལས་ཏེ་དུམ་གྲ་ཅིག་སོ་སོ་སྦེ་ཐོནམ་མས་ཟེར། ཏེ་འདི་ཐོན་མི་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་འདི་དཔེ་རིང་གི་ནང་ལུ་ཡང་ཏེ་ང་གིས་གནམ་མེད་ས་མེད་ཁུངས་གསལ་འདི་མེད། དཔེ་རིང་གི་ནང་ལུ་བྱ་ཨོ་ར་གི་དང་ཡང་ཨ་ནི་བྱ་རོག་གདོང་ཅན་འདི་གཉིས་ཆ་ར་ཡོད། ཏེ་ག་ཅི་ཨིན་དེ་ར་འབད་རུང་ར་གཉིས་ཆ་ར་བྱིན་རླབས་ཅན་གྱི་ཅིག་དང་ནུས་པ་ཆེ་ཏོག་ཏོ་ཅིག་ཨིན་ཟེར། ཨ་ནི་འབད་མི་འདི་གིས་ཏེ་དང་པ་ར་གོང་ས་འཇིགས་མེད་རྣམ་རྒྱལ་གྱི་དབུ་ཞྭ་གུ་བཞེས། ཏེ་དེ་ལས་ནཱ་ལས་ཕར་དམག་གནང་དམག་གནང་འབད་ཞིནམ་ལས་ཏེ་དམག་གནང་འབད་ཞིནམ་ལས་དང་པ་འདི་ང་བཅས་འབྲུག་རྒྱལ་ཁབ་ནང་ལུ་རྒྱལ་སོ་ནུག། གཉིས་པ་ཐད་ཁར་ལྷོདཔ་ད་འདི་ཏེ་དུམ་གྲ་ཅིག་ཁོང་ཨ་ཙི་ཅིག་མ་བདེཝ་སྦེ་ང་བཅས་ཕྱི་གླིངཔ་ཚུ་གནམ་མེད་ས་མེད་འོང་འབད་ཞིནམ་ང་བཅས་ཨ་ཙི་ཕམ་སོ་ནུག། ཏེ་གསུམ་པ་ཐད་ཁར་ལྷོདཔ་ད་ཕམ་སྟེ་ར་འབད་རུང་ར་གོང་ས་འཇིགས་མེད་རྣམ་རྒྱལ་ཡར་ཏེ་ཀྲོང་གསར་ལུ་བྱོན་འབད་ཞིནམ་ལས་དེ་ལས་ཨ་ནི་གིས་ཏེ་བྱ་རོག་གདོང་ཅན་དང་ཨ་ནི་ཚུ་གིས་སྦེ་འབད་འབད་ཞིནམ་དབུ་ཞྭ་དེ་སྦེ་བཞེས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་སྨོན་ལམ་དང་དེ་སྦེ་འབད་ཞིནམ་ལས་ད་རེས་ནངས་པ་སྐྱིད་ཏོང་ཏོ་དང་དབང་ཕྱུག་རྗེ་བཙུན་གྱི་ཏེ་བཏང་མི་འདི་ཁོང་ཨིན་ཟེར་མནོ་ཡི། ང་བཅས་ར་འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཤིང་རིགས་མ་འདྲཝ་ལེ་ཤ་ཡོད་པའི་ནང་ལས་ཙན་དན་ཤིང་འདི་སྔོན་གྱི་ལོ་རྒྱུས་དང་འབྲེལ་བའི་གཏམ་རྒྱུད་ཡ་མཚན་ཆེ་ཏོག་ཏོ་སྦེ་ཡོདཔ་ཨིན། ཏེ་འབྲུག་རྒྱལ་ཁབ་ནང་ལུ་ཡོད་པའི་ཙན་དན་ཤིང་ཚུ་འགོ་ཐོག་དང་པ་དུས་རབས་བརྒྱད་པའི་ནང་ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་པའི་སྐབས་ཕྱག་ཁའུ་སྦེ་བསྣམས་བྱོན་བྱོནམ་ཨིནམ་སྦེ་བཤདཔ་ཨིནམ་ད་འདི་བཟུམ་སྦེ་ཡ་མཚན་ཅན་གྱི་ཤིང་འདི་ནང་པའི་ཆོས་དང་འབྲེལ་བ་ཡོད་པའི་ལོ་རྒྱུས་ཚུ་སྔོན་གྱི་ཆགས་རབས་ཚུ་ནང་ཐོན་ནི་ཡོདཔ་ཨིན། རྒྱལ་རབས་ཅན་གྱི་ཤིང་ཆེན་ཙན་དན་འདི་སྤྱི་ལོ་1971གི་ལོ་ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ཞུགས་འབད་དེ་རྒྱལ་ཡོངས་ཀྱི་ངོ་རྟགས་གྱོན་ཆས་དང་ཁ་སྐད་ཤིང་དང་སེམས་ཅན་ཚུ་ངོས་འཛིན་འབད་བའི་སྐབས་ཙན་དན་འདི་འབྲུག་རྒྱལ་ཡོངས་ཀྱི་ཤིང་སྦེ་ངོས་འཛིན་གནང་ནུག། ཏེ་ཙན་དན་ཤིང་གི་ལྷོདཔ་ད་འདི་ལྷོ་ཙན་དན་རྒྱལ་ཁབ་ནང་ཟེར་ཙན་དན་ལྗོངས་ཟེར་མི་འདི་ང་བཅས་འབྲུག་རྒྱལ་ཁབ་ཀྱི་མིང་འདི་ཧེ་མ་མེ་ནི་ལྷོ་མེ་ནི་ཡོད་ཟེར། དེ་ལས་རྒྱལ་ཁབ་ཙན་དན་གྱི་རྒྱལ་ཁབ་ཟེར། ཏེ་ཨ་ནཱ་ལུ་ཏེ་ང་བཅས་རྩ་ཁྲིམས་ཀྱི་ནང་ལུ་ཨ་ནཱ་ལུ་ང་གིས་འགྲེལ་བཤད་ནང་ལུ་བཙུགས་ཏེ་ཡོད། ང་བཅས་ཀྱི་རྒྱལ་ཁབ་དང་མཚན་འདི་གི་མཚན་བྱང་དང་ཨ་ནཱ་ལུ་ཏེ་ཁུངས་བཙུགས་ཏེ་འདུག། ཙན་དན་གྱི་འདི་འདི་ཨིན་མས་ཟེར་ཞུ་ཡི། མདའ་འདི་འབྲུག་གི་རྒྱལ་ཡོངས་རྩེདམོ་སྦེ་ཆ་བཞག་དགོ་པའི་རྒྱུ་མཚན་འདི་ཡང་སྤྱི་ལོ་1971ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ནང་ཚུད་པའི་སྐབས་ལུ་མདའ་འདི་རྒྱལ་ཡོངས་ཀྱི་ངོ་རྟགས་གྲངས་སུ་ལུ་ངོས་འཛིན་གནང་སྟེ་ཡོདཔ་མ་ཚད་འབྲུག་མི་དྲག་ཞན་ཆེ་ཆུང་མེདཔ་ཆ་མཉམ་གྱིས་མདའ་རྩེད་ལུ་སྤྲོ་བ་བསྐྱེད་དེ་འཕྲལ་འཕྲལ་སྦེ་ར་རྩེད་འགྲན་འདི་འགོ་འདྲེན་འཐབ་སྲོལ་ཡོདཔ་ཨིན། ཚེར་སྔོན་མེ་ཏོག་འདི་རྒྱལ་ཡོངས་ཀྱི་མེ་ཏོག་ཨིན། ཏེ་མེ་ཏོག་འདི་གི་ཚོས་གཞི་འདི་འཇའ་སྨུག་དང་དཀརཔོ་སྦེ་མཐོང་དོ་ཡོདཔ་ད་ས་གནས་འབད་བ་ཅིན་མཐོ་ཚད་མི་ཊར་3500དང་4500གི་བར་ན་སྐྱེཝ་ཨིན། ཏེ་མེ་ཏོག་འདི་སྤྱི་ལོ་1933ལུ་ཕྱི་མི་རྩི་ཤིང་མཁས་མཆོག་ཅིག་གིས་ངོས་འཛིན་འབད་བའི་ཤུལ་ལས་རྒྱལ་ཡོངས་ཀྱི་ངོ་རྟགས་གཞན་ཚུ་དང་མཉམ་སྤྱི་ལོ་1971ལོ་ལུ་རྒྱལ་ཡོངས་ཀྱི་མེ་ཏོག་སྦེ་ངོས་འཛིན་འབད་ཡོདཔ་ཨིན། འབྲོང་གྱིམ་རྩི་འདི་རྒྱལ་ཡོངས་ཀྱི་སེམས་ཅན་ཨིནམ་ད་སེམས་ཅན་འདི་ནུབ་བྱང་དང་ཤར་ནུབ་ཀྱི་ས་གནས་མཐོ་ཚད་མི་ཊར་4000གི་ནང་ལུ་རུ་ཚན་སྦེ་སྡོད་དོ་ཡོདཔ་ད་སེམས་ཅན་ཚུ་གི་གྲས་ལས་དཀོན་དྲགས་ཅན་གྱི་སེམས་ཅན་ཅིག་ཨིན། ཏེ་ལོ་རྒྱུས་དང་འཁྲིལ་བ་ཅིན་འབྲོང་གྱིམ་རྩི་འདི་ཡང་ནང་ཆོས་ཀྱི་གཏམ་རྒྱུད་དང་འབྲེལ་བ་ཡོདཔ་སྦེ་བཤདཔ་ཨིན་མས། ས་སྐྱོང་དབང་ཕྱུག་ཆེན་པོ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་གནམ་ལོ་ཆུ་འབྲུག་སྤྱི་ལོ་1952ལོ་ལུ་རྒྱལ་པོའི་གསེར་ཁྲིར་མངའ་གསོལ་ཞུ། སྤྱི་ལོ་1953ལས་བདེ་ཆེན་ཆོས་གླིང་ཕོ་བྲང་བཞེངས། ཐིམ་ཕུག་ལུ་རྒྱལ་ས་ལྟེ་བའི་ཕྱག་ལཱ་ཚུ་འགོ་བཙུགས་པའི་དུས་སྐབས་སུ་རྒྱལ་དྲུང་འཕྲིན་ལས་རྡོ་རྗེ་གིས་ཡར་སྟོད་ལས་རྒྱ་ནག་གི་རྒྱལ་ཁབ། སྨད་ལས་རྒྱ་གར་གྱི་རྒྱལ་ཁབ། རྒྱལ་ཁབ་གཞན་དང་གཞན་ག་ར་ལུ་རྒྱལ་ཁབ་རང་རང་སོ་སོའི་རྒྱལ་གླུ་འདུག། ཏེ་ང་བཅས་འབྲུག་ལུ་ཡང་སྡེ་སྲིད་ཁྲི་རབས་ལེ་ཤ་བྱོན་རུང་རྒྱལ་པོའི་བརྟན་བཞུགས་མིན་འདུག་ཟེར་བའི་གྲོས་འཆར་ཚུ་ཡང་ལས་ཡང་དུ་གནང་ཡོདཔ་ལས་མཐའ་མ་ཐུགས་ཐག་བཅད་གནང་སྟེ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་ལུ་ཞུཝ་ད་འདི་རྒྱལ་ཁབ་ལུ་དགོཔ་ངེས་གཏན་ཨིནམ་ལས་ཚིག་འདི་ཕལ་སྐད་སྦེ་མི་སེར་མི་ནགཔ་ཀུན་གྱིས་ཧ་གོ་ཚུགསཔ་སྦེ་བརྩམ་དགོ་པའི་གི་བཀའ་གནང་ནུག། ཏེ་དེ་སྒང་ཤེས་བྱའི་གནས་ཀུན་ལུ་མཁས་དང་གྲུབ་པའི་སློབ་དཔོན་སྒྲ་སློབ་ཐུབ་བསྟན་ནོར་བུ་མཆོག་ཡོངས་གྲགས་ལུ་སྒྲ་སློབ་རྣམ་རྒྱལ་ཟེར་ཡང་ཞུཝ་ཨིན་མས། སྒྲ་སློབ་མཆོག་ལུ་རྒྱལ་པོའི་བརྟན་བཞུགས་ཀྱི་རྩ་ཚིག་གསར་རྩོམ་མཛད་དགོ་པའི་བསྐུལ་མ་ལྷོདཔ་དང་འབྲེལ་དང་པ་ཚིག་རྐང་12ཀྱི་སྒོ་ལས་བརྟན་བཞུགས་གསར་རྩོམ་མཛད་གནང་ཡོདཔ་ད་ཤུལ་ལས་ལེགས་བཅོས་མཛད་ཡོདཔ་ཨིན་མས། ཤུལ་ལས་འབད་ཚེ་ལས་ཏེ་བཅོ་ཁ་རྐྱབ་ཅི་རྐྱབ་ཅི་རྐྱབ་ཅི་འབྲུག་གི་གསུམ་པ་འདི་དེ་སྦེ་ད་ཅི་ཞུ་དོ་བཟུམ་ཨིན། ཞུན་དག་ལས་ཞུན་དག་ཞུན་དག་ལས་ཞུན་དག་མཛད་མི་ཅིག། ཞུན་དག་མཛད་མི་འདི་ཡང་ཧེ་མི་ཅིག་དང་སེམས་དང་ཧེ་མི་ཅིག་དང་སྤྱན་ལུ་དེ་ཡང་སྦེ་རྐྱངམ་ཅིག་མེན། སྤྱན་ལུ་གཟིགས་མི་འདི་ཡང་རྒྱ་ཆེ་ཅིག་ཅིག། ལྷག་པར་དུ་ཁོང་འདི་གནམ་མེད་ས་མེད་སྦོམ་ཅིག་ཨིན། ཁོ་ར་རུ་འབྲུག་གི་གསུམ་པ་གིས་གཞན་ག་ཅི་མཛད་ད་པ་སྒྲ་དང་སྤུས་དག་ཅིག་ཡོད། ཏེ་འདི་ཡང་ཏེ་དྲང་སྟེ་ཞུ་དགོ་པས། འདི་ཡང་ཐུང་ཀུ་བཟོ་གནང་མི་འདི་ང་བཅས་ཨ་ནི་རྒྱལ་ཡོངས་བརྟན་བཞུགས་ཐུང་ཀུ་བཟོ་མི་འདི་གནམ་ལོ་71ལུ་དྲག་ཤོས་ཤིང་ཁ་བ་བླ་མ་ནང་ལུ་ཏེ་70ནང་ལུ་ཨ་ནི་ཨ་ཙི་ཐུང་ཀུ་བཟོ་འབད་ཞིནམ་ལས་ག་ཅི་སྨོ་ཟེར་ཅིན་མགྱོནམ་ཚུ་ག་ར་མར་ས་ལམ་རྐྱབ་སྡོདཔ་ད་ཏེ་ག་ཅི་ག་ཨ་ནི་རིམ་དང་འདི་རྩ་ལས་མི་བཏུབ་པས་ཟེར་ཞིང་ཕེབས་ཡར་གསེར་ཁྲི་རྩ་བ་གི་ལས་གཟིགས་ཞུ། ང་འདི་སྒང་གསོལ་དཔོན་སྦེ་ཨིན། ཏེ་འདི་ནང་ཏེ་དེ་ལས་འབད་ཚརཝ་ཅིག་ཤིང་ཁ་ལམ་ཤོར་སོང་གསུངས་འབད་ཞིནམ་ལས་ཏེ་ཨ་ནཱ་ལུ་ཐུང་ཀུ་བཟོ་དགོ་པས་ཟེར། ཨ་ནི་བཟོ་ཚར་ཞིནམ་ལས་ཕྲང་སྟེ་སླབ་པའི་འདི་ཡིག་ཆ་ག་ཏེ་མིན་འདུག་ལགས། ཏེ་དེ་ལས་དྲག་ཤོས་ཤིང་ཁ་ལམ་ཁོ་ར་གིས་ཕྱག་རྟགས་གནང་འབད་ཞིནམ་ལས་ཏེ་ང་འདི་རྩ་ཁྲིམས་བཞེངས་མི་སྒང་ལུ་བལྟ་ཡི་ལགས། ཏེ་བལྟ་འབདཝ་ད་ཏེ་ག་ཅི་སྨོ་ཟེར་བ་ཅིན་ཏེ་ང་གིས་བཟོ་ཚུགས་པ་ཅིན་ཏེ་ང་གིས་བཟོཝ་རྩ་ལས་མེན་མས། རྒྱལ་ཁབ་ནང་ལུ་བཟོཝ་མས། གཉིས་པ་ཏེ་ལྷོདཔ་ད་ང་གིས་བཟོ་མི་འདི་རོགས་ཀྱིས་སྐྱོན་བཏང་མི་ཅིག་ཐོན་འོང་ལགས། མཁས་པ་གིས་བལྟ་བ་ཅིན་དུས་ཚོད་དང་འཁྲིལ་ཏེ་མཁས་པ་ཨིན། ཏེ་ཁུངས་ཀྱིས་བལྟ་བ་ཅིན་ཏེ་རོགས་ཧེ་མ་གི་འདི་ཁུངས་ཐུབ་ཅིག་ཨིན། ཏེ་འདི་ཤུལ་ལས་འབདཝ་ད་མར་བསྟན་སྲུང་གི་ནང་ལུ་མར་ལུང་བསྟན་ཕུག་ནང་ལུ་རྡོ་རིང་རེ་འདི་མར་བ་ཛ་ཝ་ལ་གི་ཚིག་བཙུགས་ནི་གི་དོན་དག་ལས་ཕྱག་རྟགས་ཡོད་པའི་ཤིང་ཕྱག་རྟགས་འདི་མེན་མས། ཤིང་ད་ཤིང་ཁ་ལམ་ཨིནམ་བཟུམ་ཅིག་ཨ་ནི་འདི་མར་ལས་ཐོབ་ཅི་ལགས། ཨ་ནི་ཚིག་འདི་ང་བཅས་ནཱ་བཙུགས་ཏེ་ཡོད། ལོག་ཚར་གཅིག་ཞུ་དགོ་པས། ཏེ་ཧེ་མ་འདི་བརྟན་བཞུགས་ཀྱི་ཐད་ཁར་ཡོདཔ་ད་འདི་བརྩམས་མི་འདི་ལེ་ཤ་ཅིག་ར་འདུག། འདི་ང་གིས་གནམ་མེད་ས་མེད་ཁུངས་བཀལ་མི་ཚུགས། དེ་འབདཝ་ལས་ཤུལ་འདི་བཅོ་ཁ་འདི་ཤུལ་མ་གི་བཅོ་ཁ་གནང་འབད་ཞིནམ་ལས་དྲག་ཤོས་ཅིག་ང་ལུ་བཀའ་གནང་། ཏེ་ཨ་ནི་འབད་ཞིནམ་ལས་མར་ཏེ་བསྟན་སྲུང་དམག་མི་ལུ་གནང་འབད་ཞིནམ་ལས་བ་ཛ་ཝ་ལ་གིས་ཁོང་ར་གི་ཡིག་ཆ་གི་ནང་དྲངས་སུ་ཡི་གུ་ཐོན་འབད་ཞིནམ་ལས་རྩ་ཁྲིམས་ཆེན་མོ་ནང་གི་ཏེ་ཟིན་བྲིས་ཀྱི་གྲབས་མ་ཅིག་ཨ་ནི་རྒྱལ་པོའི་བརྟན་བཞུགས་ཀྱི་ཚིག་བཙུགས་མི་འདི་འདི་ཨིན། ག་ཅི་སྨོ་ཟེར་བ་ཅིན་རྡོ་རྗེ་ལྟ་བུའི་སྐུ་སྦེ་བཞག་ནི་འབད་ཞིནམ་ལས་མཁས་པ་གི་ཚུ་ག་ཡར་འབད་མར་འབད་མ་འབད་ནི་གི་དོན་དག་ལས་ཏེ་དེ་རུ་རུ་བཙུགས་མི་འདི་འདི་ཨིན་ཞུ་ནི་ཨིན། རྒྱལ་ཡོངས་དུས་ཆེན་འདི་སྤྱི་ཟླ་12པའི་སྤྱི་ཚེས་17ལུ་བརྩི་སྲུང་ཞུཝ་ཨིནམ་ད་དུས་ཆེན་འདི་གོང་ས་ཨོ་རྒྱན་དབང་ཕྱུག་མཆོག་སྤྱི་ལོ་1907 སྤྱི་ཟླ་12པའི་སྤྱི་ཚེས་17ལུ་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་སྦེ་རྒྱལ་བརྒྱུད་འཛིན་པའི་རྒྱལཔོ་དང་པ་ཁྲི་མངའ་གསོལ་མཛད་པའི་དུས་སྟོན་རྗེས་དྲན་འབདཝ་ཨིན། ཏེ་གོང་ས་ཨོ་རྒྱན་དབང་ཕྱུག་མཆོག་ཀྲོང་གསར་དཔོན་སློབ་མཛད་པའི་སྐབས་འབྲུག་མི་སྤྱི་མཐུན་གྱི་སྒོ་ལས་བརྒྱུད་འཛིན་གྱི་རྒྱལཔོ་དང་པ་སྦེ་གསེར་ཁྲི་མངའ་གསོལ་འབད་འབདཝ་ཨིནམ་ལས་བརྟེན་ཉིནམ་འདི་ལོ་ལྟར་བཞིན་བརྩི་སྲུང་འབད་དོ་ཡོདཔ་ཨིན། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཏེ་དུས་ཆེན་ཚུ་ག་ར་ཁོ་ར་གསུངས་ནུག། དུས་ཆེན་གསུངས་མི་འདི་ག་དེ་སྨོ་ཟེར་བ་ཅིན་ཏེ་ཀུན་དགའ་བོ་གིས་ཏེ་སངས་རྒྱས་མྱ་ངན་འདས་ནི་ཟེརཝ་ད་ཏེ་པུས་མོ་རྩ་བར་བཙུགས། པུས་མོ་ས་ལ་བཙུགས། ལགཔ་ཐལ་མོ་སྦྱར་འབད་འབད་ཞིནམ་ལས་ཏེ་དེ་ལས་ཆོས་ཀྱི་དོན་དག་ལས་ཏེ་རྗེས་དྲན་གྱི་དོན་དག་ག་དེ་སྨོ་ཟེར་བ་ཅིན་གནས་ཆེན་བཞི་ནང་ལུ་འགྱོ་ཟེར། དུས་ཆེན་ན་ནིམ་ཅིག་ཁར་ལུ་ཏེ་གནམ་གང་ལུ་ཨ་ནི་ཚུ་ག་ར་ལུ་ཨ་ནི་སྦེ་བརྩི་ཟེར་མི་འདི་ཏེ་དེ་སྦེ་བརྩི་དོ་ནུག། ཆོས་ཀྱི་ལུགས་སྲོལ་ནང་ཡང་དེ་སྦེ་ཨིན། ང་བཅས་ཕྱི་ཁ་ལས་ཉ་ཉའོ་ཀི་ཀོ་ཉོ་ཉོ་ཚོང་ཚོང་རྩ་ལས་ར་མེན་ཟེར་ཨིན་ཟེར་དེ་སྦེ། ཏེ་ཆོས་ཀྱི་ནང་ལས་དེ་སྦེ་ཡོད་ཟེར། ཏེ་གཉིས་པ་འདི་ང་བཅས་རྒྱལ་ཁབ་འདི་འཛམ་ཏེ་རྒྱལ་ཁབ་ནང་ལུ་འདི་ཏེ་ཧེ་མ་འདི་མིན་འདུག། ད་ཕྲང་སྟེ་ཞུ་གེ། ཏེ་ཧེ་མ་འདི་མིན་འདུག། ཏེ་དེ་འབདཝ་ད་ང་གིས་དཔྱེ་རེ་ངོ་མ་སྦེ་ར་བཏང་མི་ཚུགས་པས། ཏེ་ང་བཀྲ་ཤིས་སྒང་ལུ་ཡོདཔ་ད་64་3ཚུན་ཚོད་ཏེ་ང་ཡོདཔ་ད་ང་ཨ་ནཱ་ལུ་འདི་སྒང་རྒྱལ་ཡོངས་དུས་ཆེན་མིན་འདུག། 65 64 65ལས་65 66 དང་ཨ་ནི་མར་ནང་ལས་དེ་ལས་རྒྱལ་ཡོངས་དུས་ཆེན་འདི་བརྩི་ནི་གི་འདི་འགོ་བཙུགས་ད་ནུག། ཏེ་ག་དེ་སྦེ་བརྩིཝ་སྨོ་ཟེར་འདི་སྒང་རྒྱལ་དར་ཅིག་འཕྱར་དགོ་པས་ལགས། ཏེ་རྒྱལ་དར་ཅིག་འཕྱར་གསོལ་ཇ་རེ་འདུག་ཟེར་འདུག་ཡི། གསོལ་ཇ་རེ་འཐུང་འབད་ཞིནམ་ལས་ཏེ་ཧ་ལམ་ཅིག་ཨིས་ཀུལ་དང་ཨ་ནི་སྦེ་འདུག། ཏེ་འདི་ཡང་ང་གིས་མེན། ཏེ་འདི་ཨ་ནི་ཀུན་གསལ་ནང་ལུ་ཡོད་ཟེར་ཞུ་ནི་སྦེ་ཧེ་མ་བཀྲ་ཤིས་སྒང་ནང་གི་ལེགས་སྦྱར་ནང་ལུ་ཡོད། ཏེ་རྩ་བ་གུ་འབད་ར་སྦོམ་སྦེ་ར་འབད་དགོ་པའི་འདི་གནམ་ལོ་སྤྱི་ལོ་1971ལུ་ལུ་འདི་ང་ཡང་ཡོད་འདི་ང་ལགས། ད་དེ་རྒྱལ་ཡོངས་དུས་ཆེན་འདི་ད་ལྟོ་བརྩི་དོ། དེ་འབདཝ་ད་ཏེ་སྦོམ་སྦེ་བརྩི་དགོ་མི་གི་འདི་ཨོ་ད་རྟེན་འབྲེལ་གྱི་ཨིན་མས་མས་ལགས། འདི་ཏེ་ཕ་མ་གི་སྨོན་ལམ་ཕ་བཟང་གི་སྨོན་ལམ་དང་ཏེ་ད་རུང་ཏེ་ཨ་ནི་གི་ཏེ་ཨིན་མས། ཏེ་ཅི་ཏེ་འབྲུག་རྒྱལ་ཞབས་སོ་གསུམ་པ་གིས་ཏེ་དེ་ལས་གནམ་མེད་ས་མེད་ཡང་ཏེ་ཐུགས་བཞེད་སྦོམ་གནང་འབད་ཞིནམ་ལས་ཏེ་མར་རྒྱལ་ཡོངས་དུས་ཆེན་ལུ་ཏེ་དེ་ལས་ཏེ་ང་བཅས་འབྲུག་རྒྱལ་བཞི་པ་འདི་འདི་སྒང་སྲས་སྦེ་ཞུ་ཡི། ཏེ་འདི་སྒང་ཀྲོང་གསར་དཔོན་སློབ་མ་ཚད་ཏེ་སྲས་སྦེ་དེ་འབད་རུང་དེ་གི་ཏེ་སྐུ་མགྲོན་རྩ་བོ་འདི་སྐུ་མགྲོན་རྩ་བོ་འདི་ཁོ་གདན་འདྲེན་ཁོ་ཞུ། ཏེ་དེ་ལས་དབང་ཆེན་ཏི་སོ་ནང་ཁོ་ལུ་ཕུལ། ཏེ་དེ་ལས་རྒྱ་ཤོད་ཤིང་ཁ་ལ་མི་ད་ལྟོ་ཚུན་ཚོད་རྒྱལ་ཡོངས་དུས་ཆེན་སྦོམ་སྦེ་བརྩི་ཁུངས་མ་བྱུང་། ཏེ་ད་རེས་ལས་འབད་ཞིནམ་ལས་བརྩི་ཁུངས་བྱུང་མི་དེ་ཡང་ཏེ་ཡར་ཁྲི་ཐོག་ཁ་ལུ་མི་དབང་འབྲུག་རྒྱལ་བཞི་པ་བཞུགས། ཏེ་མི་སེར་ཡོངས་ཀྱི་དོན་དག་ལས་སྦེ་ཐུགས་སྨོན་དང་དེ་ཚུ་བརྩམ་ནི་གི་དོན་དག་ལས་ཏེ་རྒྱལ་ཡོངས་དུས་ཆེན་འདི་ཕྲང་སྟེ་ཞུ་བའི་འབྲུག་སྤྱི་ལོ་1917གྱི་ལོ་ལུ་གོང་ས་དབང་ཆེན་ཁྲི་ཐོག་ཁ་དང་པ་བྱོན་མི་ཁ་གི་དུས་ཆེན་ཅིག་ཨིན་མས་ལགས། གཉིས་པ་གི་ཐད་ཁར་ལྷོདཔ་ད་འདི་མཛད་ས་འདི་གཞན་ཁར་ག་ཏེ་ཡང་མེན་པས། འདི་སྤུ་ན་ཁ་བདེ་ཆེན་ཕོ་མ་སྤུ་ན་ཁ་ལུ་ཏེ་ཕར་ཏེ་མར་མགོན་ཁང་ནང་ལུ་སྦེ་ཨིན་མས་ལགས། གསུམ་པ་འདི་ཞལ་གྲངས་མང་སུ་ཅིག་ར་ཞུ་འབད་ཞིནམ་ལས་ཏེ་དེ་ལས་མགྱོནམ་ཚུ་ག་ར་ཨ་ཕི་ནང་ལུ་འདུས་ཞུ་སྦེ་ཏེ་དེ་ལས་ཐུགས་སྨོན་དང་འབད་ཚུ་གནང་ནུག་ཟེར་ཞུ་ནི་ཨིན། ཏེ་གནང་འབད་ཞིནམ་ལས་ཏེ་འབྲུག་ཨ་ནི་བཟུམ་འབད་མི་འདི་གིས་ཏེ་འབྲུག་རྒྱལ་བཞི་པ་གིས་ཡང་ཏེ་ཡང་མགྱོནམ་སྐུ་མགྲོན་འདི་ཁོ་ར་ནང་ཨ་ཞེ་ཚུ་ཡང་བྱོན། རྒྱ་གར་གྱི་སྐུ་ཚབ་འདི་ཡང་བྱོན་འབོ་འབད་ཞིནམ་ལས་དེ་ཚུ་ག་ར་སྦོམ་སྦེ་མར་ལྕང་གླིང་ནང་ལྕང་གླིང་མི་ཐང་ལས་འགོ་བཙུགས་ཅི་ཞུ་ནི་མས། དེ་འབདཝ་ད་གནམ་ལོ་76ལུ་གནམ་ལོ་76ལུ་ཏེ་ང་བཅས་གསུམ་ལུ་བཀའ་གནང་ཡི། དྲག་ཤོས་དབང་ཆེན་ཤར་མི་ཁོ་ར། དྲག་ཤོས་བླམ་གསང་སྔགས་ཀྱིས་གཉིས། ང་གིས་གསུམ། ཏེ་ང་བཅས་གསུམ་གྱིས་འབད་ཞིནམ་ལས་ཕར་རྒྱལ་ཡོངས་དུས་ཆེན་འདི་བཀྲ་ཤིས་གཡང་རྩེ་ལུ་བརྩི་ནི་ཨིན་ཟེར། ཏེ་བཀྲ་ཤིས་གཡང་རྩེ་ལུ་བཙུགས་འབདཝ་ད་ཏེ་མར་ཡང་ཚར་ཟམ་ཟེར་སླབ་ཨིན། ཧེ་མ་ཨ་ནི་སྤང་ར་རྐྱངམ་ཅིག་ཁྱིམ་ཡང་མེད། གཡུས་ཁར་ཁྱིམ་ཡང་མེད། ཨ་ནཱ་ལུ་ཏེ་དེ་ལས་ཏེ་འབྲུག་གི་གུར་ཕུབ། དང་པ་ར་ཏེ་འབྲུག་རིན་ཆེན་གྱི་གུར་ཕུབ། ཏེ་དེ་ལས་རུ་དར་ནང་ཁོ་བཏགས། ཏེ་དེ་ལས་དེ་སྒང་གསུངས་ཡི། ཨ་ནི་གི་རྒྱལ་དབང་བདེ་ཆེན་གྱི་སྐབས་ལུ་འདི་དང་པ་ར་ང་བཅས་འབྲུག་པའི་ལུགས་སྲོལ་ངོ་མ་སྦེ་འབད་དགོ་ཟེར། ད་དང་གོ་ཧེ་མ་དྲོ་པ་ལས་དེ་ལས་ཐིབས་ཞབས་ལུ་ཤེ་ཐུག་དེ་ལས་གསོལ་ཇ་ཏེ་ཞལ་རྩམ་གསོལ་ཇ་འབྲས་སིལ་ཏེ་དེ་ལས་གསོལ་ཛར་ཟེར་དེ་སྦེ་བཞེས་ནི་འདི་ཡང་འབྲུག་པའི་ལུགས་སྲོལ་ཉག་ཅིག་མ་གཏོགས་གཞན་མ་བཙུགས་ཟེར་བཀའ་གནང་ཡི། དོན་ཚན་གཉིས་པ་རྩེདམོ་རྩེད་མི་ཚུ་ག་ར་འབྲུག་པའི་ཉག་ཅིག་གི་རྩེདམོ་བཙུགས་ཟེར་གསུངས་ཡི། ཨ་ནི་མཛད་པའི་གི་ཏེ་དྲང་ནི་སླབ་པའི་འདི་ང་བཅས་ང་ར་ཡང་རྩེདམོ་རྩེད་མི་ཅིག་མེན། ཏེ་ངེའི་ཆ་རོགས་གཉིས་ཆ་ར་རྩ་གནམ་མེད་ས་མེད་མཁས་མི་ཅིག་མེན་པས། ཏེ་ང་བཅས་ཕར་བྲིས་ཚུར་འབད་འབད་ཞིནམ་ལས་ཏེ་དེ་ལས་ཏེ་ཨ་ནི་ང་བཅས་ནཱ་ཨ་ནི་ཏེ་འཇིགས་དུམ་ལུ་སྡེར་ཁ་ནཱ་ཨ་ནི་མདའ་རྐྱབ་སྟེ་མདའ་རྐྱབ་མི་འདི་ཧེ་མ་ལས་ཡོད། སྡེར་ཁ་ཡང་ཡོད། ཏེ་སྡེར་ཁ་འདི་ཡང་ཡོད། ཏེ་དེ་ལས་ཨ་ནི་འཇིགས་དུམ་ལུ་ཏེ་དེ་ལས་ཨ་ནི་རྐང་གཉིསམ་ལུ་ཁུ་རུ་ད་ཐ་ན་པ་ཅིག་ཁུ་རུ་འདི་ག་མི་རྐྱབ་པས། ཏེ་ཨ་ནི་ཚུ་ག་ར་རོགས་འདི་གིས་ཞི་བ་གིས་འབད་ཞིནམ་ལས་ཁོ་ར་གི་ཐུགས་འདུན་འདི་སྔར་གྱི་ལུགས་སྲོལ་འདི་འདི་ག་བསྐྱལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་སྔར་སྲོལ་བཟང་པོ་དེ་སྦེ་འདི་སྦེ་བཙུགས་ཡི། ཏེ་དེ་ལས་མེན་ཏེ་གསོལ་ཇ་འབྲས་སིལ་འདི་ཚུ་སྦེ་དེ་ལས་མར་ཆང་ནང་ཁོ་ཏོ་ཏེ་དེ་ལས་ང་བཅས་ལུགས་སྲོལ་ངོ་མ་འདི་ཕི་ནང་ལུ་བཙུགས་ཅི་ཟེར་ཞུ་ནི་སྦེ། ཕི་ནང་ལུ་བཙུགས་ཚར་ཞིནམ་ལས་དེ་ལས་རྫོང་ཁག་སོ་སོ་དེ་ལས་གི་དམག་མི་ཚུ་བཙུགས་བ་ཛ་ཝ་ལ་ཚུ་ང་བཅས་རྒྱལ་ཁབ་ཀྱི་ང་བཅས་ཏེ་གནམ་མེད་ས་མེད་ཨ་ནི་སྦེ་ཏེ་ར་ཏེ་སྤྲོ་བ་གི་ཐོག་ཁ་ལས་འབད་ནི་འདི་ཏེ་འདི་སྒང་ལུ་ཏེ་དྲང་ནི་སླབ་པའི་ག་ར་རྒྱ་གར་ར་ཨིནམ་འདྲས་ཟེར་ང་བཅས་དེ་སྦེ་མནོ་ཡི། རྒྱ་གར་དང་ཕྱི་གླིངཔ་ར་མནོ་ཡི་ཟེར་མནོ་ཡི། དེ་སྦེ་མེན་པས། ང་བཅས་འབྲུག་པའི་ནང་ལུ་ཏེ་སེར་ཤོས་ཏེ་འབྲུག་གི་ཤི་བ་ཡང་ཏེ་ན་བཟའ་ཡང་ལེགས་ཤོམ་སྦེ་བཞེས་དགོ། ང་བཅས་ཡང་སེར་ཤོས་ར་གྱོན་དགོ། ཏེ་པ་ཏ་དང་ས་ཚུ་བཏགས་འབད་ཞིནམ་ལས་ཏེ་དེ་ལས་འདི་ཚེ་གི་ཚེ་ཏེ་ག་ར་ཏེ་ཨ་ནི་སྦེ་ཏེ་མི་སེར་ནང་འཁོད་ཡང་ཏེ་ཁོང་ར་གི་རྒྱལཔོ་འདི་ཧེ་མ་ཡང་གསུང་ཡང་མ་ཐོབ། མཇལ་ཡང་མ་མཇལ་མི་ཚུ་ཞལ་ཏ་དཀྱིལ་འཁོར་ནང་འཁོད་མཇལ། ལོ་གསུམ་གྱི་རྐྱེན་ངན་ཚུ་བཟློག། དེ་ལས་གསུང་ཐོས། གསུང་གི་བྱིན་རླབས་ཞུ། དེ་ལས་ཏེ་ཞབས་ཀྱི་ཕྱག་ལས་ཏེ་ཆང་མ་འཐུང་མི་ཚུ་ཡང་ཏེ་དེ་ལས་སྦེ་བདུད་རྩི་ཞུ་འབད་ཞིནམ་ལས་ཏེ་བདུད་རྩི་གི་བྱིན་རླབས་འདི་ཡང་ཞུ་འབད་ཞིནམ་ལས་རྐྱེན་ངན་བར་ཆད་མ་འབྱུང་ནི་གི་དོན་དག་ལས་དགའ་བ་དང་སྐྱིད་པ་གི་འབྱུང་ནི་གི་དོན་དག་ལས་ལམ་ལུགས་ཚུ་ག་ར་ཨ་ནི་རྒྱལ་དབང་དུས་ཆེན་ནང་ལས་འགོ་བཙུགས་ཅི། འདི་ཁག་ཆེ། འགོ་བཙུགསཔ་ད་འདི་ཧེ་མ་ལས་བཙུགས་ནུག། ངོ་མ་འདི་71ལས་འགོ་བཙུགས་ཅི། ཏེ་ཤུལ་ལས་ཐད་ཁར་ལྷོདཔ་ད་འདི་དར་ཁྱབ་འདི་ཏེ་དེ་ལས་རྫོང་ཁག་སོ་སོ་སྦེ་འབད་ཞིནམ་ལས་ཏེ་དེ་ལས་འབྲུགཔ་ཚུ་ག་ར་རང་རང་ཨིན་མས་མས་ཟེར་མི་འདི་ང་བཅས་ག་ར་ཏེ་བཙན་ཤུགས་ཅིག་བསྐྱེད་ནི་གི་ཅིག་ཐོན། དེ་ཧེ་མ་དུམ་གྲ་ཅིག་དྲང་སླབ་པའི་གནའ་དུས་ནང་གི་རྒྱལ་ཁབ་ཟེར། ང་བཅས་ག་ནི་ཡང་མ་ཤེས་མི་མི་ཟེར། ཚེར་མ་ནང་གི་མི། རོགས་འབྲུག་གི་ཞི་བ་གི་ཚེར་མ་ནང་གི་མི་ཟེར་ཡང་མ་གསུང་། ང་བཅས་ག་ར་ད་ལྟོ་ཚུན་ཚོད་ཀྱི་བར་ན་འབྲུགཔ་ཨིན་ཟེར། ཏེ་ང་བཅས་ངལ་རངས་རོགས་ཀྱི་གདོང་ཁ་ལུ་ཏེ་ལྷ་པ་ལྷ་པ་ཡར་ཚུར་བཀལ་འབད་ཞིནམ་ལས་འབད་མི་མཛུབ་མོ་བཀལ་འབད་མི་མཛུབ་མོ་ལྷ་པ་གུ་བཀལ་འབད་མི་འདི་འབྲུག་གི་ཞི་བ་གིས་བཟོ་བཙུགསཔ་ཨིན། ཏེ་འདི་མིག་མཐོང་གི་འདི་རྒྱལ་དབང་དུས་ཆེན་གྱིས་བཙུགས་ཅི་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཆུ་ཁ་རྫོང་ཁག་བསམ་འཕེལ་གླིང་རྒེད་འོག་སེང་གེ་སྒང་མཚོ་ཆུ་ནང་སྤྱི་འོག་ཨ་ལས་གཡུས་ཚན་ནང་ལུ་སྤྱི་ཟླ་8པའི་སྤྱི་ཚེས་30གི་ཚེ་Highly Pathogenic Avian Influenza ཐོན་ཡོདཔ་ཨིན་མས། ནད་གཞི་འདི་སོ་བྱ་དང་རི་ཁའི་བྱ་ཚུ་ལུ་འཇམ་ཏོང་ཏོ་སྦེ་འབུ་བའི་བྱའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་བྱ་དང་དེ་གི་ཐོན་སྐྱེད་ཚུ་ལས་མི་ལུ་འབུ་ནིའི་ཉེན་ཁ་ཡང་ཡོད་ཟེར་ཨིན་མས། དེ་འབདཝ་ལས་ནད་གཞི་ཚད་འཛིན་ཕྱག་ལཱ་ཚུ་ལམ་ལུགས་དང་འཁྲིལ་ཏེ་འབྲེལ་ཡོད་ཚོགས་ཆུང་གིས་འབད་དོ་ཡོདཔ་ད་དེ་གི་སྐབས་ལུ་མི་མང་ཡོངས་ཀྱིས་འབད་རུང་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་བྱ་གསོ་སྐྱོང་འཐབ་མི་ཚུ་གིས་བྱ་གསོ་སྐྱོང་ཁང་ཚུ་གཙང་སྦྲ་སྟོན་དགོ་ཟེར་ཨིན་མས། ག་དེམ་ཅིག་སྦེ་རང་སོའི་བྱ་གསོ་སྐྱོང་ཁང་ནང་ལུ་བྱ་ཚུ་ན་ནི་དང་ཤི་རྐྱེན་རེ་བྱུང་ནི་དེ་ལས་རི་ཁའི་བྱ་ཚུ་ཤི་རྐྱེན་བྱུང་མི་རེ་མཐོང་པ་ཅིན་1555དང་1224ནང་འབྲེལ་བ་མཛད་གནང་ཟེར་ཨིན་མས། ཏེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། བཀྲ་ཤིས་གཡང་རྩེ་འཁོར་ལོ་ཆུ་གློག་མེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་6གི་དྲོ་པ་ཆུ་ཚོད་9ལས་འགོ་བཙུགས་ཏེ་ཀོ་ལུང་གློག་མེ་འཕྲུལ་ཁང་ལས་ཆུ་བྱ་ཚུན་གྱི་གློག་ཐག་ཀེ་ཝི་33འབད་མི་འདི་གློག་ནུས་བླུགས་བཞག་ནི་ཟེར་ཨིན་མས། དེ་འབདཝ་ལས་མི་མང་ཡོངས་ཀྱིས་གོང་འཁོད་ས་གོ་ཚུ་ནང་ལུ་རང་དང་རང་གི་སྒོ་ནོར་སེམས་ཅན་ཚུ་འགྱོ་ནི་དང་བཏང་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་འཁོར་ལོ་ཆུ་གློག་མེ་ཚད་འཛིན་གྱིས་ཉེན་ཁ་མི་འབག་ཟེར་ཨིན་མས། སྨན་ཐེབས་ག་ཅི་ཟ་བ་ཅིན་དྲག་ག་ཟེར་ཞིབ་འཚོལ་འབདཝ་ཨིན་ན། ཨོ་ཝའི་སྨན་ལེགས་ཤོམ་ཅིག་འཚོལ་བའི་བསྒང་ཨིན། ང་གིས་ཏེ་ཨ་ནི་ཨེམ་ཨེམ་ཨེསི་འདི་སྨན་ཁ་སྐོང་སྦེ་ཟ་ཟེར་སླབ་ནི་སྦེ་ཨིན་ཏེ། གསོ་བའི་ལྷན་ཁག་གི་ཁ་ཐུག་ལས་ཨེམ་ཨེམ་ཨེསི་ཟེར་མི་གི་སྨན་ལེབ་གསརཔ་ཅིག་ངོ་སྤྲོད་འབད་དེ་ཡོདཔ་ཏེ། ཨེམ་ཨེམ་ཨེསི་སྨན་ལེབ་འདི་ནང་ཨམ་སྲུ་དང་ཨ་ལུ་གཉིས་ཆ་ར་ལུ་ཕན་ཐོགས་པའི་གི་ཟས་བཅུད་ལེ་ཤ་ར་ཚང་སྟེ་འདུག། ཨའི་རོན་དང་ཕོ་ལིག་ཨེ་སིཌ་ལས་འདི་ཨེམ་ཨེམ་ཨེསི་འདི་ལོག་ཐབས་ཀྱིས་དྲག་པས་མས། ཝའི་ཨིན་ན། དེ་འབད་བ་ཅིན་ཀྲིག་ཀྲི་ར་བཏང་ནུག། ང་ངེའི་ཨ་ལུ་དང་ང་རའི་གཟུགས་ཁམས་ཀྱི་དོན་ལུ་ཟས་བཅུད་ཅན་ཅིག་མི་ཐོབ་ནི་མས་ཟེར་ཚ་གྱང་ལང་སྡོད་ཡི་ས། ང་ཡང་ཏེ་ཧེ་མ་ཨ་ལུ་ཆགས་སྡོདཔ་ད་ལུ་དེ་སྦེ་ར་མནོ་ཡི། ཨ་ནི་གིས་ང་ལུ་ནུས་ཤུགས་བྱིནམ་མ་ཚད་ངེའི་གཟུགས་ཁམས་སྒྲིང་སྒྲིང་བཟོ་སྟེ་ཁྱད་པར་སྦོམ་ར་བཟོ་ཡི། ད་ལྟོ་ང་དང་ངེའི་ཨ་ལུ་གཉིས་ཆ་ར་གཟུགས་ཁམས་སྒྲིང་སྒྲིང་ཡོད་མི་འདི་ཨེམ་ཨེམ་ཨེསི་གི་བཀའ་དྲིན་ལས་ཨིན་ཏེ། ཨེམ་ཨེམ་ཨེསི་སྨན་ལེབ་འདི་གིས་ཨམ་སྲུ་ཨ་ལུ་ཆགས་ཏེ་ཡོད་མི་ཚུ་གི་གཟུགས་ཁམས་ལུ་ཁག་ཆེ་བའི་གི་བཅུད་སྨན་དང་བཅུད་ཤུགས་ཚུ་བྱིནམ་ཨིན། ལོ་ངོ་21ལས་ལྷག་པའི་ཞིབ་འཚོལ་དང་འཁྲིལ་བ་ཅིན་ཨེམ་ཨེམ་ཨེསི་སྨན་ལེབ་ཀྱིས་ཨའི་དང་ཨ་ལུ་གཉིས་ཆ་རའི་གཟུགས་ཁམས་ལུ་གནོད་པ་མེདཔ་མ་ཚད་བཅུད་ཆེ་བ་ལུ་ཁེ་ཕན་ཆེ་བའི་སྨན་ལེབ་ཅིག་ཨིནམ་སྦེ་ཤེས་རྟོགས་བྱུང་སྟེ་ཡོདཔ་ཨིན། དེ་མ་ཚད་ད་ལྟོ་གསོ་བའི་ཁ་ཐུག་ལས་ཨའི་དང་ཨ་ལུ་ཚུ་གི་དོན་ལུ་ཨའི་རོན་དང་ཕོ་ལིག་ཨེ་སིཌ་སྨན་ལེབ་འདི་ཟས་བཅུད་ཉུང་བའི་ན་ཚ་བཀག་ཐབས་ལུ་དམིགས་ཏེ་གཅེས་སྐྱོང་གནས་ཚད་ཀྱི་ལྷན་ཐབས་སྦེ་བཞག་མི་དེ་བ་ལྷག་སྦེ་ཨེམ་ཨེམ་ཨེསི་སྨན་ལེབ་འདི་ལོག་ཐབས་ཀྱི་ཁེ་ཕན་ཡོདཔ་སྦེ་ཤེས་རྟོགས་བྱུང་སྟེ་ཡོདཔ་ཨིན། ཨེམ་ཨེམ་ཨེསི་སྨན་ལེབ་འདི་གིས་ཨམ་སྲུ་ཚུ་གི་ནུས་ཤུགས་གནས་ཚད་ཡར་དྲག་བཏངམ་མ་ཚད་ཨ་ལུ་ཆགས་པའི་གི་གནས་སྐབས་ལུ་དང་ཨ་ལུ་ཨོམ་བྱིན་པའི་གི་སྐབས་ལུ་འུ་སྡུག་མ་བཅུག་པར་ཨམ་སྲུ་ཚུ་གི་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་ལུ་ཆ་རོགས་འབདཝ་ཨིན། དགོས་མཁོ་དང་མཐུན་པའི་གི་ཨེམ་ཨེམ་ཨེསི་ལག་ལེན་འདི་གིས་ཨ་ལུ་ཕོཝ་ནང་སྡོད་པའི་གི་སྐབས་ལུ་ཆུང་ཀུ་འོང་ནི་དང་སྐྱེ་ཚེ་དམའ་ཤོས་འགྱོ་ནི་ཉེན་ཁ་ལས་བཀག་ཚུགསཔ་ཨིན། ཁེ་ཕན་རྒྱ་ཆེཝ་སྦེ་འབྱུང་ཐབས་ལུ་ཨེམ་ཨེམ་ཨེསི་སྨན་ལེབ་འདི་རང་གི་གཟུགས་ཁར་ཨ་ལུ་ཆགས་ཏེ་ཡོདཔ་གཏན་འཁེལ་འགྱོ་བའི་གི་ཉིནམ་ལས་འགོ་བཙུགས་ཏེ་ཟ་དགོ་པའི་ཁར་ཨ་ལུ་གསརཔ་སྐྱེས་ཏེ་ཟླཝ་6གི་རིང་ལུ་ཨོམ་བྱིན་པའི་སྐབས་ལུ་ཡང་ཟ་དགོཔ་ཨིན། ཨེམ་ཨེམ་ཨེསི་སྨན་ལེབ་འདི་ཡང་དྲོ་མཚར་ཟ་ཚར་ཞིནམ་ལས་ཟ་དགོ་པའི་ཁར་ཉིན་ལྟར་བཞིན་དུ་མ་ཆད་པར་ཟ་དགོཔ་ཨིན། དེ་འབདཝ་ད་ཨེམ་ཨེམ་ཨེསི་སྨན་ལེབ་འདི་བཞེས་སྒོ་གི་ཚབ་མ་མེན། དེ་འབདཝ་ལས་ཨམ་སྲུ་ཚུ་གིས་ཟས་བཅུད་ལྡན་པའི་གི་བཞེས་སྒོ་དང་ཤིང་འབྲས་ཀྱི་རིགས་ཚུ་འཕྲོ་མཐུད་དེ་ར་ཟ་དགོ། ད་རུང་གསོ་བའི་བསླབ་བྱ་དང་མ་འཁྲིལ་བར་སྨན་ག་ལྷོདཔ་སྦེ་ཟ་ནི་མི་འོང་། ད་དུས་ཚོད་འཕྲོ་བརླག་མ་བཏང་བར་མགྱོགས་སུ་ཅིག་སྦེ་སྨན་ཁང་ནང་འགྱོ་ཞིནམ་ལས་རང་དང་ཨ་ལུ་གཉིས་ཆ་ར་ལུ་ཕན་པའི་གི་ཨེམ་ཨེམ་ཨེསི་གི་སྨན་ལེབ་འདི་ལེན་པར་འགྱོ་བ་ཅིན་དྲག་འོང་མས་ལགས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་15གི་ནུབ་མོ་ཆུ་ཚོད་12ལས་སྤྱི་ཚེས་16གི་ནུབ་མོ་ཆུ་ཚོད་12ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀེ་རེ་ཌིཊ་ཀཱཌ་སིསི་ཊེམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀེ་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་སྣ་འགོ་འདྲེན་འཐབ་དགོ་མི་དེ་ཡང་ཀེ་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་བཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྟབས་མ་བདེཝ་འབྱུང་སྲིད་ནི་ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་10095དང་གློག་འཕྲིན་ཁ་བྱང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་རྡོ་མཁར་རྒེད་འོག་གཡུས་དར་ལ་ལས་སྐྱེས་ལོ་38ཁྲག་དེ་ཨེ་པོ་ཟི་ཊིབ་འབད་མི་ངོམ་བདེ་ཆེན་དབང་མོ་འདི་སྤྱི་ལོ་2023སྤྱི་ཟླ་དང་པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་60གི་བར་ན་འབད་བའི་ཁར་ཁྲག་དེ་ཨེ་པོ་ཟི་ཊིབ་དང་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17660208དང་ཡང་ཅིན་77255069ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་9པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་མཐིལ་ཕྱིན་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་9པའི་སྤྱི་ཚེས་21དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་དང་རིན་བསྡུར་གྱི་ལམ་ལུགས་ཚུ་སྤྱི་ཟླ་8པའི་སྤྱི་ཚེས་29གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt དང་ BNB Facebook page ནང་ལུ་ཡང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་17619998ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་དགོ་ནི་ང་དགོ་ནི་ང་དགོ་ནི། ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ནེ་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནང་མས། ངེའི་ཅ་ལ་ཚུ་ག་ར་བརྒྱུད་འཕྲིན་ནང་བདའ་ཟ་བལྟ་སྟེ་ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། བདའ་ཟ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། བདའ་ཟ། ཧ། བདའ་ཟ་སྐྱེད་རྫས་ཕྱག་ནི་ལུ་དགའ། བདའ་ཟ་སྐྱེད་རྫས་ཕྱག་ནི་ལུ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་གྲོགས་ལུ་བདའ་ཟ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་འགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སའི་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་ནམ་རྒྱུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་15གི་ནུབ་མོ་ཆུ་ཚོད་12ལས་སྤྱི་ཚེས་16གི་ནུབ་མོ་ཆུ་ཚོད་12ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀེ་རེ་ཌིཊ་ཀཱཌ་སིསི་ཊེམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀེ་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་སྣ་འགོ་འདྲེན་འཐབ་དགོ་མི་དེ་ཡང་ཀེ་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་གཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་གནང་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། པུས་མོ་ལྟེ་བ་གིས་ཐིམ་ཕུག་ལུ་ཨ་ལུ་གནས་སྟངས་སྐྱོ་དྲགས་ནང་ཡོད་མི་དང་ཁྲིམས་ལུགས་དང་འབྲེལ་བའི་སྟབས་མ་བདེཝ་ནང་ལུ་ཚུད་མི་ཚུ་ལུ་རྒྱབ་སྐྱོར་འབད་ནིའི་དོན་ལུ་ཁྱིམ་ཅིག་རྐྱབ་དོ་ཡོདཔ་ཨིན་མས། ད་རེས་ཀྱི་གཟའ་པ་སངས་དང་ཟླ་བའི་ཚེས་ལུ་ཐིམ་ཕུག་ལྕགས་ལམ་ཐང་ནང་སྦེ་འབྲུག་པའི་གི་ཕོ་སྐྱེས་རྐང་རྩེད་སྡེ་ཚན་དང་བང་ལ་དེཤ་གི་སྡེ་ཚན་གཉིས་ཀྱི་བར་ན་རྒྱལ་སྤྱིའི་གི་རྐང་རྩེད་ཚོགས་པའི་གི་མཐུན་འབྲེལ་གྱི་རྐང་རྩེད་འགྲན་བསྡུར་ཅིག་འབད་ནི་ཨིན་མས། ད་གནས་ཚུལ་ཁ་གསལ། པུས་མོ་ལྟེ་བ་གིས་ཐིམ་ཕུག་ལུ་ཨ་ལུ་གནས་སྟངས་སྐྱོ་དྲགས་ནང་ཡོད་མི་དང་ཁྲིམས་ལུགས་དང་འབྲེལ་བའི་སྟབས་མ་བདེཝ་ནང་ཚུད་མི་ཚུ་ལུ་རྒྱབ་སྐྱོར་འབད་ནིའི་དོན་ལུ་ཁྱིམ་ཅིག་རྐྱབ་དོ་ཡོདཔ་ཨིན་མས། ཏེ་ཁྱིམ་འདི་ཡང་ཤུལ་མའི་གི་ཟླཝ་མཇུག་བསྡུ་ཁམས་ཅིག་ཁར་ལུ་གྲུབ་ཚུགས་ནི་ཨིནམ་ལས་དེ་གིས་ཨ་ལུ་ཚུ་ལུ་ཉེན་སྲུང་དང་ལྡན་པའི་གི་གནས་སྐབས་ཀྱི་སྡོད་སའི་གི་ཁྱིམ་སྦེ་བྱིན་ནི་ཨིན་མས། དེ་ཡང་སེམས་ཁམས་འཕྲོད་བསྟེན་གྱི་དཀའ་ངལ་བྱུང་མི་དང་ནང་འཁོད་རྩུབ་སྤྱོད་བྱུང་མི་ཨ་ལུ་ཚུ་ལུ་སྨན་བཅོས་ཀྱི་ཞབས་ཏོག་དང་གཞིས་མི་བུ་ཚབ་དང་འབྲེལ་བའི་གི་ཁག་ཆེ་བའི་གི་རྒྱབ་སྐྱོར་ཚུ་བྱིན་ནི་གི་རེ་བ་བསྐྱེདཔ་ཨིན་མས། པདྨ་ལྟེ་བའི་ཁྱིམ་འདི་ཡང་ཨ་ལུ་དཀའ་སྡུག་བྱུང་མི་ཚུ་གི་དཀའ་ངལ་མགྱོགས་སུ་ཅིག་སྦེ་སེལ་ནི་དང་ཉེན་སྲུང་འབད་ནི་དེ་ལས་སྨན་བཅོས་དང་འབྲེལ་བའི་རྒྱབ་སྐྱོར་ཚུ་འབད་ནི་གི་དོན་ལུ་ཨིན་མས། ཏེ་པདྨ་ལྟེ་བའི་འགོ་འཛིན་དྲག་ཤོས་བདེ་ཆེན་དབང་མོ་གིས་གསུངས་མི་ནང་མཐུན་རྐྱེན་འདི་ཡང་ད་ལྟོ་ཞབས་ཏོག་བྱིན་པའི་བསྒང་ཡོད་མི་དགའ་བ་གླིང་དང་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་བཟུམ་གྱི་ཞབས་ཏོག་ཚུ་དང་ཅོག་འཐདཔ་འབད་མི་ཨིན་ཟེར་ཨིན་མས། པདྨ་ཧོམ་ཟེརཝ་ད་རྫོང་ཁ་ནང་འབད་བ་ཅིན་པདྨ་གི་ཁྱིམ་བཟུམ་ཅིག་མས་ལགས། ང་བཅས་ར་གི་ཁྱིམ་བཟུམ་ཅིག། ཨ་ནི་ཁྱིམ་འདི་ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ཀྱི་ད་མི་སྡེ་ནང་ལུ་ཨ་ལུ་ལུ་སྟབས་མ་བདེཝ་རེ་བྱུང་། ང་བཅས་ཀྱི་ཨ་ལུ་འདི་ཕར་ལས་ཁྱིམ་བཟའ་ཚང་ནང་ལས་བཏོན་བཞག་དགོ་པས་འབདཝ་ད་ལུ་ད་ལྟོ་བཞག་ས་མེད་པར་མང་ཤོས་ཅིག་ང་བཅས་ར་སྨན་ཁང་ནང་ལས་ཕར་བཞག། ཨ་ནི་འབདཝ་ད་ཨ་ཙི་སྟབས་མི་བདེ་ཟེར། ཏེ་ང་བཅས་ར་མི་དབང་རྒྱལ་བཙུན་མཆོག་གི་ཐུགས་ཀྱི་ཚ་གྱང་སྦོམ་ཅིག་ད་ཨ་ལུ་འདི་མ་པ་ལས་ར་མི་སྡེ་ནང་ལས་སྟབས་མ་བདེཝ་སྦོམ་སྦེ་ཨ་ནི་སྦེ་ཐོན་འོང་ཞིནམ་ལས་ཏེ་ད་སྡོད་སའི་ས་གོ་འདི་སྨན་ཁང་ནང་སྦེ་བཞག་ས་མེད། ཡར་བསྐྱལཝ་དྲག་ག་མར་བསྐྱལཝ་དྲག་ག་མ་ཤེསཔ་ད་དེ་སྦེ་འདི་མི་བཏུབ་པས། ཏེ་དགའ་ཏོག་ཏོ་སྦེ་སྐྱིད་ཏོང་ཏོ་སྦེ་ལེགས་ཤོམ་སྦེ་སྡོད་ནི་ཡོདཔ་ཅིག་གི་ས་གོ་ཅིག་བཟོ་དགོ་པས་ཟེར་ནི་འདི་གིས་ཏེ་ད་རིས་ང་བཅས་པདྨ་ཧོམ་ཟེར་ཅིག་གཞི་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན། སྡོད་ཁྱིམ་གྱི་མཐུན་རྐྱེན་འདི་ནང་ལུ་ཨ་ལུ་ཚུ་བདག་འཛིན་འཐབ་མི་དང་བསླབ་བྱ་བྱིན་མི་ཚུ་བརྩིས་ཏེ་གཞན་མི་ལཱ་འབད་མི་ཚུ་ཡང་འོང་ནི་ཨིན་མས། ད་རུང་པདྨ་ལྟེ་བ་གིས་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་གསོ་བའི་སྐྱིད་སྡུག་གི་ཞབས་ཏོག་ཚུ་དང་མཉམ་འབྲེལ་འབད་དེ་དྲུང་འཚོ་དང་སེམས་ཁམས་མཁས་མཆོག་ཚུ་གི་རྒྱབ་སྐྱོར་ཁ་སྐོང་བྱིན་ནིའི་ལས་རིམ་འདུག། ཏེ་ལྟེ་བའི་ཁ་ཐུག་ལས་ཕམ་ཚུ་གིས་ཨ་ལུ་ཚུ་ལེགས་ཤོམ་སྦེ་བདག་འཛིན་འཐབ་ཚུགས་པའི་ཐབས་དང་གནས་སྐབས་ཚུ་བསྟན་ཏེ་རྒྱབ་སྐྱོར་འབད་བའི་ཤུལ་ཨ་ལུ་ཚུ་ལོག་སྟེ་ར་ཁོང་རའི་བཟའ་ཚང་དང་གཅིག་ཁར་སྡོམ་སྡོད་ཚུགས་པའི་རེ་བ་བསྐྱེདཔ་ཨིན་མས། དེ་དང་གཅིག་ཁར་པདྨ་ལྟེ་བ་དང་འཁྲིལ་བ་ཅིན་ད་ལྟོ་ཉེན་སྲུང་འགོ་དཔོན་ཚུ་གིས་ཨ་ལུ་སྟབས་མ་བདེཝ་ཐོན་མི་ཚུ་ཉེན་སྲུང་དང་ལྡནམ་སྦེ་བཞག་ནི་གི་དོན་ལུ་ཁོང་བཞག་སའི་ས་གོ་མིན་འདུག་ཟེར་བཤད་ཅི། དེ་གིས་སྦེ་ད་རེས་ལྕང་སྒང་ཁ་ལུ་ཁྱིམ་རྐྱབ་མི་དེ་ནང་ཨ་ལུ་15དེ་ཅིག་བཞག་སའི་ས་གོ་ཡོད་ཟེར་ཨིན་མས། ད་རུང་པདྨ་ལྟེ་བ་གིས་རྒྱལ་ཁབ་ནང་འཁོད་ཀྱི་དཀའ་སྡུག་ཕོག་མི་ཨ་ལུ་ཚུ་ལུ་རྒྱབ་སྐྱོར་འབད་ནིའི་དོན་ལས་སློབ་གྲྭའི་བསླབ་བྱ་བྱིན་མི་དང་རྫོང་ཁག་དང་ཁྲོམ་སྡེ་ཚུ་ནང་ལུ་ཕོ་མོའི་དབྱེ་བ་དང་ཨ་ལུའི་མགྲིན་ཚབ་དེ་ལས་ཞི་བའི་མི་སྡེ་ལས་ཚོགས་དང་ས་གནས་གཞུང་ཚུ་དང་གཅིག་ཁར་ལཱ་འབད་དོ་ཡོདཔ་ཨིན་མས། ལ་ལུ་གིས་ད་རེས་ང་བཅས་ཨ་ལུ་མང་ཤོས་ཅིག་ཐོནམ་ད་ལ་ལུ་སྨྱོ་རྫས་ལག་ལེན་འཐབ་མི་ར་འབད་རུང་འདྲ། ཆང་འཐུང་ནུག་ཏམ་ཁུ་འཐུང་ནུག་ཨ་ལུ་ཌྲགསི་འབད་ནུག་ཟེརཝ་ད་ཨ་ནི་བཙོང་མི་ཅིག་ཡོད་པ་ལགས། བཙོང་མི་མེད་པར་ཨ་ལུ་གིས་ཡང་གནམ་ཁ་ལས་ལྟོ་བཏིན་མི་ལྟོ་བཏིན་མི་ཟ་སྨོ་ལགས། ཤིང་གུ་ལས་ལྟོ་བཏིན་མི་ཟ། གནམ་ཁ་ལས་བུད་དེ་མི་འོང་ལགས། ཨ་ནི་འབདཝ་ད་ལུ་བཙོང་མི་འདི་ཡོད་པ་ལགས། ད་ཨ་ནི་བཙོང་མི་འདི་ཚུ་ལུ་ང་བཅས་ཀྱིས་ཧོངས་ལས་སེལ་ད་པའི་ཨིན་ལགས། ག་ཅི་སྨོ་ཟེར་བ་ཅིན་ཨ་ནི་ད་རེས་འདི་རོགས་ཀྱི་ཨ་ལུ་མེན་པ་ལགས། ནངས་པ་གནངས་ཚེ་རང་གི་ཨ་ལུ་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ཨ་ནི་འདི་ཚུ་ལུ་འགན་ཁུར་དང་འགན་འཁྲི་བཀལ་རན་ཆི་ནུག་ཟེར་ཨིན་ལགས། དེ་བཟུམ་སྦེ་རྒྱལ་ཡོངས་ཀྱི་གནས་ཚད་ཁར་གློ་བུར་གྱི་གནས་སྟངས་ནང་ལུ་ཨ་ལུ་ཚུ་ཉེན་སྲུང་གི་ཐད་ཁར་ཡང་བལྟ་དོ་ཡོདཔ་ཨིན་མས། ཏེ་ལྟེ་བའི་ཁ་ཐུག་ལས་རང་བཞིན་གྱི་རྐྱེན་ངན་དང་ནད་ཡམས་བཟུམ་གྱི་གློ་བུར་གྱི་སྟབས་མ་བདེཝ་ཚུ་ཐོནམ་ད་ཨ་ལུ་ཚུ་དཀའ་ངལ་འབྱུང་ནི་ལས་བཀག་ནི་དང་ངོས་ལེན་འབད་ནི་གི་ཐབས་ལམ་ཚུ་བཏོན་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དོན་གྲུབ་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་རང་སྐྱོང་ལུང་ཕྱོགས་ནང་བྱོན་མི་ཚུ་བྱོན་བཞུགས་འབད་ནིའི་དོན་ལུ་ནམ་མཁའ་གླིང་ལུ་ཐོག་བཞི་འབད་མི་རྟ་བབས་མཆོད་རྟེན་ཅིག་བཞེངས་པའི་བསྒང་ར་ཡོདཔ་ཨིན་མས། ཏེ་མཆོད་རྟེན་འདི་འབྲུག་པའི་རང་ལུགས་ཀྱི་བཟོ་བཀོད་དང་འཁྲིལ་ཏེ་བཞེངས་ནིའི་དོན་ལས་དེ་ནང་ལཱ་འབད་མི་བདེ་སྲུངཔ་ཚུ་ལུ་རང་ལུགས་རྡོ་བཟོ་དང་རྩིགཔ་རྐྱབ་ཐངས་ཀྱི་ཐད་ཁར་སྦྱོང་བརྡར་འབད་ཡོདཔ་ཨིན་མས། རྟ་བབས་མཆོད་རྟེན་འདི་ཡང་ཕྱིའི་ལས་མི་ཚུ་དང་གཅིག་ཁར་རྡོ་བཟོ་གི་རིག་རྩལ་ཡོད་མི་བདེ་སྲུངཔ་ཚུ་གིས་བཞེངས་དོ་ཡོདཔ་ཨིན་མས། ཏེ་བདེ་སྲུངཔ་ཚུ་གིས་མཆོད་རྟེན་གྱི་མཐའ་འཁོར་ལས་ཕར་འབྲུག་པའི་རང་ལུགས་ཀྱི་བཟོ་བཀོད་དང་འཁྲིལ་ཏེ་རྩིགཔ་ཚུ་རྐྱབ་དོ་ཡོདཔ་ད་འདི་ཡང་ལུང་ཕྱོགས་འདི་ནང་འོང་མི་ཚུ་ལུ་འབྲུག་པའི་ལམ་སྲོལ་འདི་གསལ་སྟོན་འབད་ནི་གི་དོན་ལུ་ཨིན་མས། ཧེ་མ་འབད་བ་ཅིན་རྫོང་གཞིས་ཁག་ནང་འགྱོ་བའི་སྐབས་མི་ཚུ་གིས་གུས་ཞབས་ཀྱི་ཚུལ་སྦེ་རྟ་བབས་མཆོད་རྟེན་ཡོད་ས་ལས་རྟ་གུ་ལས་བབས་ཏེ་བྱོན་སྲོལ་ཡོདཔ་ཨིན་མས། ལས་འགུལ་འདི་ནང་ལཱ་འབད་མི་བདེ་སྲུངཔ་ཚུ་གིས་སླབ་མི་ནང་འདི་ནང་ལས་ཐོབ་པའི་ཉམས་མྱོང་དང་རིག་རྩལ་ཚུ་ལས་བརྟེན་མ་འོངས་པའི་ནང་གཞན་མི་ལས་འགུལ་ཚུ་ཕྱིའི་ལས་མི་ཚུ་ལུ་རེ་མ་དགོ་པར་འགོ་འདྲེན་འཐབ་ཚུགས་ནི་མས་ཟེར་བཤད་ཅི། ང་ནཱ་མ་འོང་པའི་གི་ཧེ་མ་འདི་ཨ་ནི་བཟུམ་ཀོམ་པ་ནི་ནང་ལས་ཕར་ཀོན་ཊེཀ་གི་ལཱ་འདི་ཚུ་འབད་སྦེ་སྡོད་ཡི་ལགས། ཏེ་ནཱ་འོང་སྦེ་ཨ་ནི་བཟུམ་རང་ལུགས་ཀྱི་ཝོལ་འདི་ཚུ་ཨ་ནི་བཟུམ་ནང་ལུ་སབ་ག་ཅི་ལྷགཔ་ཅིག་ཟེར་བ་ཅིན་ད་མེ་ཤིན་གྱིས་སྦེ་རྡོ་བཏོག་ནི་དང་དེ་ལས་ཅིབ་པིང་འབད་དེ་ལས་ང་བཅས་ར་ཨ་ནི་མཁས་མཆོག་ཨ་ནི་ཕར་ཧེ་མ་རྫོང་ནང་ལས་ཕར་ལཱ་འབད་མི་ཚུ་གི་ཁ་ཐུག་ལས་སྦེ་ཨ་ནི་ཝོལ་འདི་ཚུ་ག་དེ་སྦེ་འབད་དགོཔ་ཨིན་ན་ཨ་ནི་ཚུ་ག་ར་ལྷབ་ཅི་ལགས། ད་རྡོ་འདི་ཚུ་དྲས་ཞིནམ་ལས་དྲས་བཞག་ནི་ཙམ་ཅིག་གིས་མི་བཏུབ་པས་ལགས། ཏེ་དེ་ནང་ལུ་ཚད་གཞི་ཅིག་ཁོ་ར་ཚད་ག་དེ་ཅིག་དགོ་ནི་ཨིན་ན་དེ་དང་འཁྲིལ་ཏེ་གིས་སྦེ་བཏོག་ཞིནམ་ལས་དེ་ལས་ཏེ་ཁོ་ར་གི་ཕེསི་འདི་དེ་བཟུམ་སྦེ་ཏེ་ང་བཅས་ཀྱིས་ཌེ་སིང་རྐྱབ་སྟེ་གིས་སྦེ་དེ་སྦེ་བཟོ་དགོཔ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་རྡོ་དྲ་ནི་ནང་ལུ་ཡང་གནམ་མེད་ས་མེད་ད་ཉམས་མྱོང་སྦོམ་སྦེ་ར་ཐོབ་སྟེ་ཡོད་ལགས། ད་འདི་གིས་མ་དོ་བར་ད་ར་ང་བཅས་ད་ལྟོ་ཝོལ་རྐྱབ་ནི་གི་ཐད་ཁར་ལུ་ཡང་ཏེ་ད་ང་བཅས་མཉམ་རོགས་འདི་ཚུ་དང་ང་བཅས་ར་ལུ་བཏང་སྟེ་གིས་སྦེ་དེ་སྦེ་འབད་དེ་ར་ཡོད་ལགས། ད་ཧེ་མ་ཡང་ཨ་ནི་བཟུམ་གྱི་ཝོལ་མ་པ་གཞན་ཁ་ལས་ཕར་ཨ་ཙི་ཅིག་ཝོལ་གྱི་ལཱ་འདི་ཚུ་འབད་ཡི་ཟེར་ཞུ་ནི་ལགས། དང་ཕུ་གི་བཟུམ་སྦེ་ཝོལ་རྐྱབ་ནི་འདི་ཏེ་རྡོ་གནམ་མེད་ས་མེད་ང་བཅས་ཀྱིས་འཛོམས་ཤེས་ལགས། ཧེ་མ་ད་ལྟོ་འབདཝ་ད་ང་བཅས་ཨ་ནི་གི་སྐོར་ལས་ཨ་ཙི་ཧིང་བརྟན་ཐོབ་ཅི་ཟེར་སླབ་ནི་ལགས། ཏེ་མ་འོངས་པ་ལུ་འབད་རུང་ད་ཨ་ནི་བཟུམ་གྱི་མཆོད་རྟེན་དང་དེ་ལས་རྫོང་འདི་ཚུ་ནང་ལས་ཕར་ང་བཅས་བདེ་སྲུངཔ་ཨ་ལུ་འདི་ཚུ་ཨ་ནི་བཟུམ་ནང་ལས་སྦྱང་བ་ཅིག་དེ་ལས་གཞན་མི་ལུ་ཡང་ཆ་རོགས་སྦེ་སྟོན་ཏེ་འབད་ཅིག། རྟ་བབས་མཆོད་རྟེན་འདི་ཡང་འགྲོ་སོང་དངུལ་ཀྲམ་ས་ཡ་300་བཏང་སྟེ་བཞེངས་དོ་ཡོདཔ་ཨིན་མས། ཏེ་མཆོད་རྟེན་འདི་ཡང་དུས་ཅི་སྤྱི་ཟླ་དྲུག་པ་ནང་ལས་བཞེངས་ནི་འགོ་བཙུགས་མི་དང་བསྟུན་ཟླཝ་བརྒྱད་ཀྱི་ནང་འཁོད་བཞེངས་ཚར་བའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་དཀར་མོ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་དབང་འདུས་དགའ་ཚལ་ལུ་ས་རུད་ཆད་མི་དེ་གིས་ཉེ་འདབས་ལས་ཕར་སྡོད་མི་ཚུ་ལུ་ཉེན་ཁ་བྱུང་ནི་གི་ཚ་གྱང་ཡོདཔ་ཨིན་མས། དེ་བཟུམ་སྦེ་ས་གནས་ཀྱི་སློབ་གྲྭ་ཆུང་བ་ཅིག་གི་གྱང་ཚུ་ག་དྲམ་ཐོན་ནི་འགོ་བཙུགས་མི་ལུ་བརྟེན་དེ་གིས་སློབ་ཕྲུག་དང་མི་སེར་གཉིས་ཆ་ར་གི་ཉེན་སྲུང་ལུ་ཚ་གྱང་འདུག་ཟེར་བཤད་ཅི། དབང་འདུས་དགའ་ཚལ་ལུ་ས་རུད་ཆད་ནི་འདི་ལོ་དག་པ་ཅིག་གི་ཧེ་མ་ལས་འགོ་བཙུགས་ཡོདཔ་ད་དེ་གི་ཤུལ་ལས་ས་རུད་ཆདཔ་ཆད་ས་ཡོདཔ་ལས་དེ་གིས་ཉེ་འདབས་ལས་ཕར་སྡོད་མི་ཚུ་ལུ་ཐོ་ཕོག་དོ་ཡོདཔ་ཨིན་མས། དེ་ཡང་ཁྱིམ་གྱི་གྱང་གུ་སེར་ཁ་ཐོན་ཡོདཔ་མ་ཚད་སློབ་གྲྭའི་སྒྲིང་ཁྱིམ་ཚུ་ཡང་མེདཔ་བཏང་སྟེ་ཡོདཔ་ལས་དེ་གིས་ཉེན་ཁ་སྦོམ་སྦེ་ར་འདུག་ཟེར་བཤད་ཅི། ལེནཌ་སི་ལའིཌ་जाँदैछ म्याम। ས་གོ་འདི་ས་རུད་ཆད་དོ་ཡོདཔ་ལས་ང་བཅས་ས་གནས་ནང་སྡོད་ནི་འདི་ཉེན་ཁ་འདུག། ད་རུང་ས་རུད་དེ་གིས་ལམ་ཡང་མེདཔ་བཏང་སྟེ་སྦེ་ཡོདཔ་ལས་སློབ་ཕྲུག་ཚུ་སློབ་གྲྭ་ནང་འགྱོ་ནི་ལུ་ཡང་དཀའ་ངལ་འདུག། ཏེ་ཁྱིམ་གྱི་གྱང་ཡང་སེར་ཁ་ཐོན་ཏེ་སྦེ་ཡོད། हुँदैछ। हामीहरू पनि अब यहाँ बस्नु पनि अब रिस्की छ र। ས་གནས་ནང་ས་རུད་ཆད་ནི་འགོ་བཙུགས་ཏེ་ལོ་བདུན་དེ་ཅིག་ཡར་སོ་ཡི། དེ་གིས་སྦེ་ད་རེས་ས་གནས་ནང་ཕར་ཚུར་འགྱོ་ནི་ཡང་ཉེན་ཁ་ཡོད་པའི་ཁར་ནཱ་ལུ་སྡོད་ནི་འདི་ཉེན་ཁ་སྦོམ་སྦེ་ར་འདུག། यस्तो सरेर गएको छ, अहिले 7 साल जस्तो हुँदैछ। ཏེ་ཧེ་མ་ལས་ར་ཨ་ཙི་རེ་ཨ་ཙི་རེ་ག་དྲམ་ཆུང་ཀུ་རེ་ཐོན་ཏེ་ཨ་ནི་ས་རུད་ཨ་ཙི་རེ་འདི་ཏེ་ཐོན་ཏེ་ར་ཡོད་པའི་ནང་དོན་ཉིད་ལས་ཏེ་དུས་ཅི་འདི་ཏེ་ཅིག་ཧ་ལམ་ཤུགས་སྦེ་ར་ཐོན་ཏེ་ཏེ་ཨ་ནཱ་གི་ས་ཆ་འདི་ཏེ་ཡོདཔ་ཅིག་ཧ་ལམ་མི་ཊར་50་60་གི་རྩིས་འདི་ཏེ་ཡར་ལས་མར་ཏེ་ས་ཆ་གི་ཅིག་རྒྱ་ཆེ་ཏོག་ཏོ་སྦེ་ར་ཏེ་མར་ད་ཤུབས་ཏེ་ཡར་སོ་ཡི་ཟེར་ཞུ་ནི། ཆུ་འདི་ཚུ་ག་ར་གཅིག་ཁར་བསྡོམས་ཏེ་སྦེ་ཏེ་མར་ཨོམ་ཆུ་ཟེར་འགྱོཝ་ཨིན་པས། ཏེ་དེ་འབད་ནི་དེ་གིས་ཏེ་གལ་སྲིད་ག་དེམ་ཅིག་སྦེ་ཨ་ནཱ་ལས་མར་གྱི་ས་རུད་འདི་ཚུ་ཏེ་སྦོམ་སྦེ་ར་ཆད་དེ་སྦེ་ཏེ་མར་ཏེ་ཧོ་ཀ་ནང་ལས་ཕར་བཀང་སྟེ་དེ་སྦེ་ཡར་སོང་པ་ཅིན་ཏེ་ཆུའི་ལམ་འདི་ཚུ་ག་ར་བསུབ་འབད་བ་ཅིན་ཏེ་ནཱ་ལས་མར་ཆུ་རུད་ཐོན་ནི་གི་ཉེན་ཁ་ཡང་ཏེ་སྦོམ་སྦེ་ར་འགྱོཝ་མས་ཟེར་ཞུ་ནི་ཨིན་ལགས། ས་གོ་འདི་ནང་ས་ཐིམ་ནིའི་ཉེན་ཁ་ཡོད་པའི་ཁར་སློབ་གྲྭའི་ལྟག་ལུ་ཡོད་པའི་ཐིམ་ཕུག་དང་ཕུན་ཚོགས་གླིང་གཞུང་ལམ་ལུ་ཡང་གནོད་དེ་ཡོདཔ་ཨིན་མས། ཏེ་དྲུང་ཁག་གིས་ས་གོ་དེ་ནང་ལྟ་རྟོག་འབད་བའི་ཁར་འབྲེལ་ཡོད་ལས་སྡེ་ཚུ་ལུ་རྒྱབ་སྐྱོར་འབད་དགོ་པའི་སྐོར་ལས་ཡི་གུ་ཡང་བཏང་ཡོདཔ་སྦེ་བཤད་ཅི། ང་བཅས་ཀྱིས་ཏེ་འཕྲལ་ཁམས་ཅིག་ཁར་ལུ་ཏེ་རྒྱ་ཆེ་ཏོག་ཏོ་སྦེ་ར་ཉེན་ཁ་འབྱུང་དོ་ཟེར་ཏེ་ང་བཅས་ནཱ་ལས་སྙན་ཞུ་འདི་ཚུ་མ་ཐུབ་ཐུབ་སྦེ་བསྡུ་ལེན་འབད་དེ་སྦེ་ཏེ་ཡར་ང་བཅས་སྐྱེ་དངོས་འཛིན་སྐྱོང་གི་ལས་ཁུངས་ནང་ལུ་ཕུལ་ཏེ་སྦེ་ཏེ་རུང་ཡར་ལས་མར་ཏེ་འཕྲལ་མགྱོགས་ར་ཏེ་ཡར་ལས་མར་ཏེ་མཁས་མཆོག་དག་པ་ཅིག་ནཱ་ད་ས་གནས་ནང་ལུ་བཏང་སྟེ་སྦེ་ཏེ་ནཱ་གི་ས་གི་བརྟན་ལྷིང་དང་ཉེན་ཁ་ག་དེ་སྦེ་འདུག་ག་ལྟ་རྟོག་འབད་ནི་གི་དོན་ལུ་ཏེ་བཏང་དོ་ཟེར་བའི་གི་ལན་ཚིག་ཅིག་ལྷོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་རུང་ས་རུད་ལས་བརྟེན་སློབ་གྲྭའི་སྒྲིང་ཁྱིམ་ཚུ་གུ་གནོད་སྐྱོན་བྱུང་ཡོད་པའི་སྐོར་ལས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་སྙན་ཞུ་འབད་ནུག། དེ་དང་གཅིག་ཁར་དྲུང་ཁག་གིས་ས་གནས་ཀྱི་མི་སེར་ཚུ་ལུ་དྲན་པ་བསྟེན་ཏེ་སྡོད་དགོ་པའི་སླབ་སྟེ་ཡོདཔ་མ་ཚད་གཞན་མི་ས་ཆ་ཚུ་བལྟ་དགོ་པའི་བསླབ་བྱ་ཡང་བྱིན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་རྫོང་ཁག་ཚོགས་འདུ་གིས་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ལུ་བཀྲ་ཤིས་སྒང་དང་རང་བྱུང་གི་བར་ན་ཡོད་པའི་གཞུང་ལམ་འདི་ལོ་ལྔ་འཆར་གཞི་13པའི་ནང་ར་རྒྱ་སྐྱེད་འབད་དགོ་པའི་ཞུ་བ་ཕུལ་ནི་སྦེ་གྲོས་ཐག་བཅད་ནུག། ཏེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་སླབ་མི་ནང་ལམ་རྒྱ་སྐྱེད་ཀྱི་ལཱ་འདི་འཆར་གཞི་ནང་ལུ་མ་ཚུད་པར་ཡོད་རུང་ལམ་འདི་རྒྱ་ཆུང་ར་ཆུངམ་ལས་རྒྱ་སྐྱེད་འབད་དགོཔ་ཁག་ཆེཝ་སྦེ་ཡོད་ཟེར་ཨིན་མས། བཀྲ་ཤིས་སྒང་དང་རང་བྱུང་གི་བར་ན་ཀི་ལོ་མི་ཊར་17འབད་མི་ལམ་འདི་རྒེད་འོག་བརྒྱད་ཀྱི་མི་སེར་ཚུ་གིས་ལག་ལེན་འཐབ་དོ་ཡོདཔ་ཨིན་མས། ཏེ་ཉིན་ལྟར་བཞིན་དུ་ལམ་འདི་ནང་ལས་སྣུམ་འཁོར་300ལྷགཔ་ཅིག་གིས་རྫོང་ཁག་བདག་སྐྱོང་ནང་འགྱོ་ནི་དང་གསོ་བའི་ཞབས་ཏོག་ལེན་ནི་དེ་ལས་ཚོང་ལཱ་ཚུ་གི་དོན་ལུ་འགྱོ་དོ་ཡོདཔ་ཨིན་མས། དེ་དང་གཅིག་ཁར་ས་གནས་གཞུང་གི་འགོ་ཁྲིདཔ་ཚུ་གིས་བཤད་མི་ནང་ལམ་འདི་བདའ་སྟེ་རྒྱུན་འགྲུལ་འཐབ་མི་སྣུམ་འཁོར་གྱི་གྱངས་ཁ་ཡར་སེང་འགྱོ་སྟེ་ཡོདཔ་ལས་ལམ་འདི་ཡང་རྒྱ་སྐྱེད་འབད་རན་ཏེ་ཡོད་ཟེར་ཨིན་མས། ཏེ་འཕྲལ་ཁམས་ཅིག་ཁར་ཚོགས་ཡོད་མི་རྫོང་ཁག་ཚོགས་འདུ་གི་སྐབས་ས་གནས་གཞུང་གི་འགོ་ཁྲིདཔ་ཚུ་གིས་ལམ་རྒྱ་སྐྱེད་འབད་ནི་འདི་དང་ཞག་གཞུང་གི་བཀོད་སྒྲིག་གི་སྐབས་ཁས་བླངས་གསལ་བསྒྲགས་ཡང་འབད་ཡི་ཟེར་ཨིན་མས། གཞུང་གི་ཁ་ཐུག་ལས་ལས་སྣ་སྦེ་ར་ཚུད་འོང་ཟེར་མནོ་ཡི་ལགས། ཨིན་དེ་འབད་ས་ཅིག་རུང་ད་ལྟོ་ཏེ་སྐབས་སུ་བབ་པ་ང་བཅས་ཀྱིས་ཨ་ནི་ཟིན་བྲིས་འདི་ཚུ་ཏེ་རྗེས་ལྟ་བའི་སྒང་འབད་བ་ཅིན་ཏེ་འཆར་གཞི་ནང་མ་འདང་ཀུ་ལེ་ར་མེད་པ་ལས་བརྟེན་ད་ལྟོ་ང་བཅས་ར་གི་ཏེ་ལམ་འདི་གནས་སྟངས་འདི་ཏེ་ཨ་ནེམ་ཅིག་སྐྱོ་སྐྱོ་སྦེ་ར་ལུས་ནི་གི་དོན་ཁ་ཡོདཔ་ལས་བརྟེན་ཏེ་ཧེ་མ་ཏེ་ཚོགས་རྒྱན་མ་བཙུགས་པའི་ནམ་འདི་ལུ་ཏེ་གཞུང་སྐྱོང་དང་ལྡོག་ཕྱོགས་གཉིས་ཆ་ར་གི་ཁས་བླངས་ནང་ཡོད་པ་ལས་བརྟེན་ང་བཅས་འདི་ཚུད་ཚུད་འོང་ཟེར་མནོ་ཡི་ལགས། ཨིན་དེ་འབད་ས་ཅིག་རུང་ད་ལྟོ་ཟིན་བྲིས་ནང་ལུ་མ་ཚུད་པ་ལས་བརྟེན་ང་བཅས་མི་སེར་འདི་ཚུ་འདི་གནམ་མེད་ས་མེད་ཏེ་དཀའ་ངལ་བྱུང་བྱུང་ས་ར་ཡོད་ཟེར་ཞུ་ནི་ལགས། ད་རུང་མི་སེར་ཚུ་གི་ཁ་ཐུག་ལས་འབད་རུང་ད་ང་ར་གི་ཕར་སྤྱི་འོག་གསུམ་འདི་ལམ་འདི་ཁ་ལས་རྒྱུན་འགྲུལ་འཐབ་དགོ། དེའི་ཐོག་ཁ་ལུ་རྒེད་འོག་བསམ་མཁར་རྒེད་འོག་རྩིས་འབདཝ་ད་ལུ་ད་རྒེད་འོག་བརྒྱད་དེ་ཅིག་གི་ལམ་འདི་ནང་ལས་ད་ང་བཅས་རྫོང་ཁག་དང་གཅིག་ཁར་མཐུན་འགྲིག་འབད་དགོ་པའི་ལམ་ཅིག་འབད་ནི་དེ་གིས་ད་མི་སེར་ཚུ་གི་ཁ་ཐུག་ལས་འབད་རུང་ཡང་ད་འདི་གནམ་མེད་ས་མེད་ད་ཉེན་ཁ་ཆེ་བའི་གི་ལམ་དང་དེའི་ཐོག་ཁ་ལུ་དུས་ཚོད་ཁ་ལུ་ལྷོད་མ་ཚུགས། ཏེ་སྣུམ་འཁོར་ཚུ་ཡང་ཐུག་སྐྱོན་འབྱུང་ཚུགས་པའི་གི་ད་གནས་སྟངས་ཅིག་ཁར་ལྷོད་དེ་ཡོད་ཟེར་ད་མི་སེར་ཚུ་གིས་ཡང་དེ་སྦེ་ཚ་གྱང་ཚུ་བཤད་དེ་གི་ཡོད་ཞུ་ནི་ལགས། མ་གམ་རི་ཆུ་པྲོ་ཇེཀཊ་ལྟ་བུ་ཤེག་ཐང་འདི་ནི་ལགས་ནི་ལམ་ག་ཐད་ཁར་ཁ། ག་དེམ་ཅིག་སྦེ་གམ་རི་ཆུའི་ལས་འགུལ་འདི་འགོ་བཙུགས་ད་པ་ཅིན་ད་ལྟོ་ཡོད་པའི་ལམ་འདི་རྒྱ་སྐྱེད་འབད་དགོཔ་སྦེ་ཡོད། ཏེ་ད་རེས་རྒེད་འོག་འདི་ནང་བརྒྱད་དེ་ཅིག་གི་མི་སེར་ཚུ་ལམ་འདི་ར་ལག་ལེན་འཐབ་སྟེ་སྦེ་ཡོད། པྲོ་ཇེཀཊ་ལྟ་བུ་ཕེག་ཐང་འདི་ནི་ལམ་ཁེ་པུ་བཀའ་ཐང་ནང་བཅོ་སྦེ་ཁེ་ལས་ལགས། གནད་དོན་འདི་གི་ཐད་ལུ་ཁ་ཙ་ཁ་ཉིནམ་ཅིག་ཁར་བརྡ་བརྒྱུདཔ་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་གཙོ་རིམ་གྱི་ལཱ་ཁག་ཆེཝ་སོ་སོ་ཚུ་འབད་དགོཔ་ཡོདཔ་ལས་ལམ་རྒྱ་སྐྱེད་ཀྱི་ལཱ་འདི་འཆར་གཞི་ནང་ཚུད་མ་ཚུགས་ཟེར་ཨིན་མས། ད་འདི་ཁག་མ་ཆེཝ་ཟེར་མེན། དེ་རུང་ཕར་གྱི་གནས་སྟངས་ང་བཅས་ཀྱིས་ང་གིས་ག་དེ་ཅིག་ཤེས་ཟེར་ཞུ་ནི་མེད། དེ་འབདཝ་ད་ལུ་གཙོ་རིམ་ནང་ལུ་ད་མ་དངུལ་གྱིས་མ་པ་ལས་ར་མ་ལངམ་པར་དེ་སྦེ་ལུས་སོ་ནུག་ཟེར་ཞུ་ནི་མེད། ད་ང་གིས་ནཱ་ལྷན་ཁག་ནང་ལྷོད་སྦེ་ང་གིས་ལྟོ་བཀོ་བཀོཝ་ཡང་མེན། དེ་རུང་མཁས་མཆོག་འདི་ཚུ་གིས་ཡང་འདི་ནང་ལུ་གཙོ་རིམ་སྒྲིག་དགོ་པས་ལགས། ད་དཔེ་འབད་བ་ཅིན་North East West Highway ཟེར་སྨོ་ཤིག་ལགས། South East West Highway། ད་གཙོ་རིམ་འདི་ལམ་ཨ་ནི་འདི་ཚུ་སྦེ་བཙུགསཔ་མས་པ་ལོ། ད་རུང་བློན་པོ་གིས་གསུངས་མི་ནང་ད་རེས་ལམ་རྒྱ་སྐྱེད་ཀྱི་ལཱ་འདི་འཆར་གཞི་ནང་མ་ཚུད་རུང་གཞུང་གི་ཁ་ཐུག་ལས་མ་དངུལ་གཞན་ཁ་ལས་འཚོལ་ནི་ཨིནམ་ལས་ལམ་འདི་རྒྱ་སྐྱེད་འབད་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། གཞལམ་སྒང་རྫོང་ཁག་ནང་སྐོར་རྒེད་འོག་ཏ་ལི་གཡུས་ཚན་ནང་ལས་ཨམ་སྲུ་སྡེ་ཚན་ཅིག་གིས་རྒྱལ་རྩྭ་གི་ལཱ་ཚུ་ཚོང་འབྲེལ་གྱི་དོན་ལུ་འབད་ནི་འགོ་བཙུགས་ཏེ་ཡོདཔ་ད་ད་རེས་སྡེ་ཚན་འདི་གིས་རྩིགཔ་བརྡུང་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། མ་གཞི་སྡེ་ཚན་འདི་ཧེ་མ་ཚོད་བསྲེ་གི་སྡེ་ཚན་ཅིག་སྦེ་འགོ་བཙུགས་ཡོདཔ་ཨིན་མས། ཨིན་རུང་ཚོད་བསྲེ་ཚུ་རི་དྭགས་སེམས་ཅན་ཚུ་གིས་གནོདཔ་བཀལ་མི་ལུ་བརྟེན་ཏེ་སྦེ་ད་རེས་རྒྱལ་རྩྭ་གི་ལཱ་ལུ་གཙོ་བོ་བཏོན་དོ་ཡོདཔ་ད་དེ་ཡང་སེམས་ཅན་ཚུ་གིས་གཞན་མི་ལོ་ཐོག་ཚུ་ལུ་བཟུམ་སྦེ་ར་རྒྱལ་རྩྭ་གུ་གནོདཔ་ཆེམ་ཅིག་ར་མི་བཀལ་དོ་ཡོདཔ་ཨིན་མས། ཨམ་སྲུ་བདུན་འབད་མི་སྡེ་ཚན་འདི་གིས་འཐུས་མི་གཅིག་གི་ས་གཞི་ནང་རྒྱལ་རྩྭ་བཏབ་མི་དང་བསྟུན་ཐོན་ཤུགས་ཚུ་འཕྲལ་ཁམས་ཅིག་ཁར་བསྡུ་སྟེ་རྩིགཔ་བརྡུང་ཡོདཔ་ཨིན་མས། ཁོང་ཆ་ཁྱབ་ཀྱིས་རྒྱལ་རྩྭ་འདི་བསྡུ་མ་རན་ཚུན་ཚོད་རི་དྭགས་སེམས་ཅན་ཚུ་ལས་སྲུང་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་རྒྱལ་རྩྭ་གི་ལཱ་འདི་ཁོང་ར་བཟའ་ནི་གི་དོན་ལུ་རྐྱངམ་ཅིག་འབད་སྲོལ་ཡོདཔ་ཨིན་མས། ད་ཧེ་མ་འབད་བ་ཅིན་ང་བཅས་ཚོད་བསྲེ་གི་སྦེ་འགོ་བཙུགས། ད་ལོག་ཤུལ་ལས་འབདཝ་ད་ད་སོ་ལར་ཕེན་སིང་འདི་གིས་ལོ་གཉིས་གསུམ་དེ་ཅིག་ར་ཨིན་མས་ལགས། དེ་ལས་ཨ་ནི་མེདཔ་འགྱོ་ཞིནམ་ལས་ད་ང་བཅས་ཀྱིས་ད་རི་དྭགས་སེམས་ཅན་ལས་ཨ་ནི་སྲུང་མ་ཚུགས་པར་ད་སེར་སི་གི་ལཱ་འདི་ག་ནི་ཡང་འབད་མ་ཚུགས། དེ་ལས་ང་བཅས་ད་ལྟོ་འདི་ད་གནམ་བྱཱར་དང་དགུན་འབདཝ་ད་པད་ཀ་དང་ཨ་ནི་གེ་ཛ་ལུ་ཨ་ནི་སོ་བརྟེན་ཏེ་ར་ཡོད་ལགས། ད་ཞིང་འདི་སྟོངམ་སྦེ་མ་བཞག་པར། དེ་འབདཝ་ད་ལུ་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་གེ་ཛ་བསྡུ་ནི་གི་དུས་ཚོད་ཨིན། ཨ་ནི་འབདཝ་ད་ལུ་གེ་ཛ་འདི་ད་ང་བཅས་ཀྱིས་བཙུགས་སྦེ་ད་ལྟོ་བསྡུ་ཚར་སྦེ་ད་སིབ་ཡང་བརྡུང་། ཨ་ནི་བཟུམ་འབདཝ་ད་ལུ་ད་འོང་འབབ་ཅིག་མི་འཐོན་ག་ཟེར་མནོ་སྟེ་ང་བཅས་གེ་ཛ་ཡང་ག་ར་སིབ་བརྡུང་ནི་སྦེ་ར་བཟོ་ཡི་ལགས། ད་ང་མར་ལས་སྤོ་དེ་ལས་གེ་ཛ་ཅིག་དེ་ལས་ཨ་ནཱ་ལས་སྔོ་དེ་ལས་དོ་རུང་ཉིམ་ནང་བསྡད་དགོ་པས། དེ་ལས་རྐྱངམ་ཅིག་ཕར་སིབ་བརྡུང་པར་འབག་དགོ་པས། ཏེ་སིབ་བརྡུང་ཞིནམ་ལས་དོ་རུང་བསིལ་ཏེ་ཨ་ནི་སིབ་དང་ཕྱེ་སོ་སོ་ཕྱེ་སྟེ་གི་སྦེ་ཏེ་ཨ་ནི་སྦེ་འབད་དགོ་པས་ལགས། ཏེ་མེ་ཤིན་ཨ་ནི་འཕྲུལ་ཆས་ཡོད། དེ་ལས་ང་བཅས་ཀྱི་ཨ་ནི་ག་ཅི་ལོ་ད་ཅན་ལིང་ཕེན་སིང་ཨ་ནི་ཡོད་འབད་བ་ཅིན་འདི་བརྟེན་ཚུགས་ལགས་ང་བཅས་ཀྱིས། ཏེ་ད་ལྟོ་དཀའ་ངལ་དང་གདོང་ལེན་ཆེ་ཤོས་ར་ཨ་ནི་ཅན་ལིང་ཕེན་སིང་མེད་པར་རི་དྭགས་སེམས་ཅན་ལས་སྲུང་ནི་གི་གནམ་མེད་ས་མེད་དཀའ་ངལ་ཡོད། ཏེ་ཨ་ནི་དཀའ་ངལ་ཨ་ནི་གི་དཀའ་ངལ་སེལ་ཚུགས་པ་ཅིན་འདི་ང་བཅས་ཀྱི་ས་ལི་འདི་མ་འོང་ཟེར་ཏེ་འོང་སླབ་ཨིན་མས་ལགས། ས་ལི་འདི་འོང་ག་ཅི་སོབ་ཅིག་འོང་མས། གེ་ཛ་སིབ་འདི་ཧེ་མ་འདི་ང་བཅས་ཀྱིས་ཨ་ནི་ང་བཅས་ར་བཟའ་ནི་གི་དོན་ལུ་སྦེ་འབད་ཨ་ནི་སྡོད་ནི་པ་ས། དེ་ལས་ད་ལྟོ་འདི་ང་བཅས་གུ་རུབ་ཅིག་ཨ་ནི་འབད་སྦེ་དེ་ལས་ང་བཅས་གསོ་ནི་གི་དོན་ལུ་ཨ་ནི་འབད་དོ་ལགས། སིབ་བརྡུང་སྦེ། ལཱ་ཁག་འདི་གནམ་མེད་ས་མེད་ལཱ་ཁག་བཏང་མས་ལགས། དེ་ལས་ང་བཅས་ཨ་ནི་ཕར་ཨ་ནི་འབད་དགོ་པས་ལགས། སྲུང་སྐྱོབ་འབད་དགོ་པས། ཨ་ནི་འབད་ནི་འདི་གིས་ཨ་ཙི་འདི་གནམ་མེད་ས་མེད་ལཱ་ཁག་འདུག་ལགས་གེ་ཛ་གི་ལཱ་འདི། ད་རེས་སྡེ་ཚན་འདི་གིས་སིབ་ཉོ་ས་ཅིག་ལས་བརྒལ་མི་བརྡུང་དོ་ཡོད་རུང་ཤུལ་ལས་མཁོ་འདོད་བསྐྱེད་མི་དང་འཁྲིལ་མང་སུ་སྦེ་བརྡུང་ནི་གི་འཆར་གཞི་འདུག། ད་ཚོང་འབྲེལ་འབད་རུང་ད་ང་བཅས་ཀྱི་གེ་ཛ་གི་སིབ་འདི་ད་མ་པ་ཐག་རིང་ས་འབག་པ་ཅིན་དང་པ་ང་བཅས་ག་རི་དགོ་པས་སྨོ་ལགས། དེ་འབདཝ་ད་ང་བཅས་ར་ནཱ་ལུ་ག་ར་སོ་ནམ་པ་འབད་དེ་ལས་གཡུས་ཁ་ལས་ཕར་འདི་ག་རི་ཡང་གནམ་མེད་ས་མེད་མེད་འབདཝ་ད་ག་རི་གི་དཀའ་ངལ་ཅིག་འདུག། ཨ་ནི་འབདཝ་ད་ད་རིས་ནངས་པ་འདི་ང་བཅས་ར་ཨ་ནི་ཕེསི་བུཀ་དེ་ལས་ཝི་ཅེཊ་ནང་ལས་ཆ་རོགས་འདི་ཚུ་གཅིག་ཁར་ཨ་ནི་འབྲེལ་བ་འཐབ་སྦེ་དེ་ལས་ཁོང་དགོ་མི་རེ་ཡོད་པ་ཅིན་ད་གཞལམ་སྒང་དགེ་ལེགས་ཕུག་ཐིམ་ཕུག་ང་བཅས་ཀྱི་ནཱ་ལས་བཱསི་ནང་སྦེ་སྐྱེལ་ནི་གི་ད་ལྟོ་འདི་འཆར་གཞི་ཨ་ནི་སྦེ་བསམ་སྟེ་ཡོད་ལགས། ད་ཚོང་འབྲེལ་འཐབ་ནི་གི་འདི་ད་ག་རི་མེད་པར་འབད་ནི་འདི་གིས་ཨ་ཙི་ད་ཐག་རིང་ས་ཅིག་ང་བཅས་འབག་མི་ཚུགས་ནི་མས། དེ་འབད་རུང་ང་བཅས་ར་ད་རིས་ནངས་པ་འདི་ད་མོ་བཱའིལ་ནང་ལུ་སྦེ་ད་ཨ་ནི་སྦེ་འབད་ཚུགས་འོང་ཟེར་མནོ་བའི་གི་རེ་བ་ཅིག་བསྐྱེད་དེ་ཡོད་ལགས། སྡེ་ཚན་འདི་གིས་ད་རེས་སིབ་ཀེ་ཇི་500་དེ་ཅིག་བརྡུང་ཡོད་མི་འདི་ཐིམ་ཕུག་དང་གཞན་མི་ཉེ་འདབས་ཀྱི་རྫོང་ཁག་ཚུ་ནང་བཀྲམ་སྤེལ་འབད་ནི་ཨིན་མས། ཏེ་གཞལམ་སྒང་གི་སོ་ནམ་པ་ཚུ་གིས་གེ་ཛ་གི་ལཱ་འདི་ལོ་གཅིག་ནང་ཚར་གཉིས་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཚུ་ཞུ་བའི་བསྒང་ར་ཡོད། ད་གནས་ཚུལ་འཕྲོ་མཐུད་ནང་ལུ་རྩེད་རིགས་ཀྱི་གནས་ཚུལ་ཚུ་ཞུ་གེ། ད་རེས་ཀྱི་བདུན་ཕྲག་ནང་ཐིམ་ཕུག་ལྕང་གླིང་མི་ཐང་ནང་སྦེ་འབྲུག་པའི་ཕོ་སྐྱེས་ཀྱི་རྐང་རྩེད་སྡེ་ཚན་གྱིས་བང་ལ་དེཤ་གི་སྡེ་ཚན་དང་གཅིག་ཁར་རྒྱལ་སྤྱིའི་རྐང་རྩེད་ཚོགས་པའི་གི་མཐུན་འབྲེལ་གྱི་རྩེད་འགྲན་ཁག་གཉིས་འབད་ནི་ཨིན་མས། ཏེ་རྩེད་འགྲན་དང་པ་འདི་གཟའ་པ་སངས་ཀྱི་ཚེ་དང་རྩེད་འགྲན་གཉིས་པ་འདི་གཟའ་ཟླ་བའི་ཚེ་རྩེད་ནི་གི་ལས་རིམ་འདུག། དེ་གི་དོན་ལུ་བང་ལ་དེཤ་གི་རྐང་རྩེད་སྡེ་ཚན་དང་སློབ་སྟོན་པ་ཚུ་འབྲུག་ལུ་གཟའ་སྤེན་པའི་ཚེ་ལྷོད་ཡོདཔ་ཨིན་མས། ད་རེས་རྒྱལ་སྤྱིའི་རྐང་རྩེད་ཚོགས་པའི་གི་གནས་རིམ་ནང་ལུ་འབྲུག་པའི་སྡེ་ཚན་འདི་བང་ལ་དེཤ་ལས་གནས་རིམ་གཉིས་ཀྱི་ལྟག་ལུ་ཡོདཔ་ཨིན་མས། ཏེ་འབྲུག་དང་བང་ལ་དེཤ་གི་བར་ན་རྩེད་འགྲན་མཇུག་འདི་ར་ན་ཧིང་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་གི་འགྲན་བསྡུར་འབད་མི་འདི་ཨིནམ་ད་དེ་སྒང་གོལ་གསུམ་དང་གཅིག་སྦེ་འབྲུག་པའི་སྡེ་ཚན་འདི་ཕམ་སོཔ་ཨིན་མས། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ད་རེས་ཕུན་ཚོགས་གླིང་ལུ་སྦེ་ཕུན་ཚོགས་གླིང་ཧི་རོསི་ཨེཕ་སི་དང་དར་དཀར་ཡུ་ནའི་ཊེཌ་ཨེཕ་སི་གི་བར་ན་རྩེད་ཡོདཔ་ཨིན་མས། དེ་སྒང་གོལ་བདུན་དང་བཞི་སྦེ་ཕུན་ཚོགས་གླིང་ཧི་རོསི་ཨེཕ་སི་གིས་རྒྱལ་ཁ་ཐོབ་ནུག། ཏེ་ཤུལ་མ་གི་རྩེད་འགྲན་འདི་གནངས་ཚེ་རྩི་རང་ལུ་སྦེ་རྩི་རང་ཨེཕ་སི་དང་བི་ཨེཕ་ཨེཕ་ཨེ་ཀ་ཌེ་མི་སྡེ་ཚན་གཉིས་ཀྱི་བར་ན་རྩེད་ནི་ཨིན་མས། གནས་ཚུལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། པུས་མོ་ལྟེ་བ་གིས་ཐིམ་ཕུག་ལུ་ཨ་ལུ་གནས་སྟངས་སྐྱོ་དྲགས་ནང་ལྷོད་མི་དང་ཁྲིམས་ལུགས་དང་འབྲེལ་བའི་སྟབས་མ་བདེཝ་ནང་ལུ་ཚུད་མི་ཚུ་ལུ་རྒྱབ་སྐྱོར་འབད་ནིའི་དོན་ལུ་ཁྱིམ་ཅིག་རྐྱབ་དོ་ཡོདཔ་ཨིན་མས། ད་རེས་ཀྱི་གཟའ་པ་སངས་དང་གཟའ་ཟླ་བའི་ཚེ་ལུ་ཐིམ་ཕུག་ལྕང་གླིང་མི་ཐང་ནང་སྦེ་འབྲུག་པའི་ཕོ་སྐྱེས་ཀྱི་རྐང་རྩེད་སྡེ་ཚན་དང་བང་ལ་དེཤ་གི་སྡེ་ཚན་གཉིས་ཀྱི་བར་ན་རྒྱལ་སྤྱིའི་རྐང་རྩེད་ཚོགས་པའི་མཐུན་འབྲེལ་གྱི་རྐང་རྩེད་འགྲན་བསྡུར་འབད་ནི་ཨིན་མས། གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་ཞུ་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་གཞིས་རྩེ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཤར་ལྷོ་དང་ལྷོ་དེ་ལས་ལྷོ་ནུབ་ཀྱི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་དོ་རུང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་འདི་འབད་བ་ཅིན་ནངས་པ་རང་ཟླ་བདུན་པའི་གནམ་གང་ལྷག་པའི་གི་ཤུལ་མམ་གཟའ་ལྷག་པ་ལུ་གཟའ་སྐར་འཕྲོད་སྦྱོར་ཚུ་ངན་པའི་གི་ཁར་དབྱིབས་ལ་དོ་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་ལཱ་གསརཔ་འགོ་བཙུགས་ནི་དང་རིགས་ཀྱི་ཡིག་རྩིས་ལྷབ་ནི་མགྱོནམ་སྐྱེལ་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་དར་འཕྱར་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བརྒྱད་པའི་ཚེས་1་གཟའ་ཕུར་པ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་6:45ལས་བཟངམ་ལས་ལྷ་སྲུང་གསོལ་ནི་དང་རིམ་གྲོ་འབད་ནི་དགེ་སློང་ནང་འཛུལ་ནི་དང་ཆོས་འཆད་ཉན་འབད་ནི་དེ་ལས་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དེ་ལས་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ས་ཐག་རིང་ས་ལུ་འགྲོ་འགྲུལ་འབད་ནི་དང་དར་འཕྱར་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། འཕྲོ་མཐུད་དེ་སྦེ་ལས་རིམ་ཚུ་གཟིགས་ཚུགས། གནས་ཚུལ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། གྱེས་ར་གྲ་སྒྲིག་ཡོད་ག། ཡོད་ལགས། གྱེས་ར་གྲ་སྒྲིག་ཡོད་ག། ཡོད་ལགས། གཅིག་གཉིས་གསུམ་བཞི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་15གི་ནུབ་མོ་ཆུ་ཚོད་12ལས་སྤྱི་ཚེས་16གི་ནུབ་མོ་ཆུ་ཚོད་12ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀེ་རེ་ཌིཊ་ཀཱཌ་སིསི་ཊེམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀེ་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་སྣ་འགོ་འདྲེན་འཐབ་དགོ་མི་དེ་ཡང་ཀེ་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་བཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྟབས་མ་བདེཝ་བྱུང་སྲིད་ནི་ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1095དང་གློག་འཕྲིན་ཁ་བྱང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་རྡོ་མཁར་རྒེད་འོག་གཡུས་དར་ལ་ལས་སྐྱེས་ལོ་38ཁྲག་དེ་ཨེ་པོ་ཟི་ཊིབ་འབད་མི་ངོམ་བདེ་ཆེན་དབང་མོ་འདི་སྤྱི་ལོ་2023སྤྱི་ཟླ་དང་པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་60གི་བར་ན་འབད་བའི་ཁར་ཁྲག་དེ་ཨེ་པོ་ཟི་ཊིབ་དང་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17660208དང་ཡང་ཅིན་7725569ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་9པའི་སྤྱི་ཚེས་21དྲོ་པ་ཆུ་ཚོད་10:30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་མཐིལ་ཕྱིན་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་9པའི་སྤྱི་ཚེས་21དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་དང་རིན་བསྡུར་གྱི་ལམ་ལུགས་ཚུ་སྤྱི་ཟླ་8པའི་སྤྱི་ཚེས་29གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt དང་ BNB Facebook page ནང་ལུ་ཡང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་17619998གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ནི་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནང་མས། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་བདའ་ཟ་བལྟ་སྟེ་ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། བདའ་ཟ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། ད་ཟ། ཧ། ད་ཟ་ཁྱི་ཟེ་ཕྱག་ནི་ལུ་དགའ། ད་ཟ་ཁྱི་ཟེ་ཕྱག་ནི་ལུ། པ་ཅི་ཅི། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཕྲུ་གུ་ལུ་ད་ཟ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅི་ཅི། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་དགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2232600 དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་མ་གཞི་ང་བཅས་འཆར་གཞི་13འདི་ཏེ་དུས་ཅི་སྤྱི་ཟླ་7པའི་གི་སྤྱི་ཚེས་1ལས་ལག་ལེན་འཐབ་ནི་འགོ་བཙུགས་ཏེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་འཆར་གཞི་འདི་གནམ་མེད་ས་མེད་སྦོམ་ཨིན་པས་ཟེར་ཞུ་ནི་ཨིན་ལགས། ཨིན་རུང་འཆར་གཞི་སྦོམ་ཟེར་བ་ཧ་ཟེར་རྒྱུ་མིན་འདུག་ཟེར་ཞུ་ནི། ཏེ་ལག་ལེན་འཐབ་ད་ལུ་འཆར་གཞི་གི་དམིགས་ཡུལ་དང་དམིགས་གཏད་དང་འཁྲིལ་ཏེ་གི་སྦེ་བཅུད་བསྐྱེད་དགོ་པས་ཟེར་གྲུབ་འབྲས་སྟོན་དགོ་པས་ཟེར་ཞུ་ནི། དེ་སྦེ་གྲུབ་འབྲས་སྟོན་དགོ་པ་ཅིན་གཙུག་སྡེ་རེ་རེ་བཞིན་དུ་གིས་འཆར་གཞི་གི་དམིགས་ཡུལ་དང་དམིགས་གཏད་སྒྲུབ་ནི་ནང་ལུ་གཙུག་སྡེ་རང་སོའི་འགན་ཁུར་ག་ཅི་ཡོད་ག་མཁྱེན་དགོ་པས་ཟེར་ཞུ་ནི། གཞི་འདི་གུ་བཟུང་སྦེ་ཞིནམ་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། ད་རིས་བཟུམ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེ་མི་རྗེ་ཁྲི་འཛིན་ང་ར་གིས་སྐུ་མགྲོན་སྦེ་བཞུགས་ཏེ་གི་སྦེ་ཡོད། ཚོགས་སྡེ་གི་ཁ་ཐུག་ལས་འཆར་གཞི་13པའི་གི་དམིགས་ཡུལ་དང་དམིགས་གཏད་སྒྲུབ་ནི་ནང་ལུ་ཕྱག་འགན་ཅིག་ག་ཅི་ར་ཡོད་ག་དྲི་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། མི་རྗེ་ད་རིས་དུས་ཚོད་བཏོན་ང་བཅས་རྒྱང་མཐོང་གི་ལས་རིམ་ནང་སྐུ་མགྲོན་སྦེ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། དང་པ་ར་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། འཆར་གཞི་13འདི་འདས་པའི་གི་འཆར་གཞི་ཚུ་དང་གཞན་དང་མ་འདྲཝ་ཅིག་སྦེ་ར་འདུག་ཟེར། འཆར་དངུལ་ལས་བྱེད་ཚུ་ལུ་ལོགས་བཏབ་སྦེ་འདུག། འཆར་གཞི་གི་དམིགས་གཏད་དང་དམིགས་ཡུལ་ཚུ་ཡང་གནམ་མེད་ས་མེད་རྒྱ་ཆེཝ་སྦེ་འདུག་ཟེར། གཞན་དང་མ་འདྲ་བའི་གི་འཆར་གཞི་འདི་དམིགས་ཡུལ་དང་དམིགས་གཏད་དང་འཁྲིལ་ཏེ་གི་སྦེ་སྒྲུབ་ཚུགསཔ་འདྲཝ་ཅིག་འབད་བ་ཅིན་དེ་གིས་གོ་སྐབས་ཅིག་ག་ཅི་འབྱུང་ནི་བཟུམ་ཅིག་གཟིགསཔ་མས་ག་ཟེར། ཏེ་ག་དེམ་ཅིག་སྦེ་ཏེ་ཐང་ཐད་རི་ཤོར་སོང་འཐུས་ཤོར་ས་ཁར་མ་ཚུད་པར་ལུས་སོངམ་འདྲཝ་ཅིག་འབད་བ་ཅིན་དེ་གི་ཉེན་ཁ་ཅིག་ཡང་ག་ཅི་གཟིགསཔ་མས་ག་ཟེར། དང་པ་ར་ཨ་ནི་ཅིག། ལགས་ལགས། ཏེ་ད་རིས་ང་བཅས་ར་འབྲུག་རྒྱང་བསྒྲགས་ཀྱི་ཧོངས་ལས་ཏེ་དེ་བཟུམ་མའི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ཏེ་ད་ལྟོ་ཐད་ཀར་དུ་ནཱ་གི་དྲི་བ་གི་ཏེ་ལན་མ་ཞུ་བའི་སྔོན་མ་ལུ་ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་ཏེ་དགའ་བའི་གི་དྲོ་འཆམ་སྐྱིད་པའི་གི་ཉིནམ་ཤར་སྡོད་མི་འདི་ཏེ་ང་བཅས་ར་ག་ར་གིས་མ་མཁྱེནམ་མེད་ཟེར་ཞུ་ནི་ལགས། སྤྱིར་འབྲུག་མི་ཡོངས་ཀྱི་ངོ་ཚབ་དང་དམིགས་བསལ་སྦེ་སྤྱི་ཚོགས་ཀྱི་ཁ་ཐུག་ལས་ད་རིས་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་ད་ལེགས་སོ་ཐོག་གི་རྒྱལ་ཁབ་ཀྱི་མི་དབང་མངའ་བདག་རིན་པོ་ཆེ་དང་རྒྱལ་བཙུན་ཏེ་རྒྱལ་སྲསམོ་འདི་ཚུ་ཏེ་ནཱ་བྱོན་ཡོད་མི་འདི་ལུ་ག་ར་གི་ཁ་ཐུག་ལས་བྱོན་པ་ལེགས་སོ་ཟེར་ཞུ་ནི་དང་གཅིག་ཁར་ལུ་ཏེ་ང་བཅས་ར་འབྲུག་མི་ཡོངས་ཀྱི་ཏེ་སྐུ་དང་གྲིབ་མ་ལས་བརྟེན་མི་དབང་མངའ་བདག་རིན་པོ་ཆེ་གི་ཐུགས་དོན་འདི་ཚུ་ཡིད་བཞིན་དུ་འགྲུབ་པ་གིས་མ་ཚད་རྒྱལ་ཁབ་གཉིས་ཀྱི་བར་ན་གི་མཐུན་ལམ་འདི་ཚུ་གོང་ལས་གོང་དུ་འཕེལ་བཅུག་ཟེར་བའི་གི་སྨོན་འདུན་ཕུལ་ནི་ཟེར་ཞུ་ནི་ལགས། ད་མ་པ་ང་བཅས་ར་ཏེ་འཆར་གཞི་13པ་འདི་ད་ལྟོ་ཚུན་ཚོད་ང་བཅས་ར་ག་ར་གིས་གཞན་དང་མ་འདྲཝ་ཅིག་ཟེར་ཁྱད་པར་དུ་ཅན་ཅིག་འདི་གནམ་མེད་ས་མེད་འོས་འབབ་གནམ་མེད་ས་མེད་ཡོད་ཟེར་ཏེ་དེ་སྦེ་ར་ཞུཝ་ཨིན་མས་ཟེར་ཞུ་ནི། ཏེ་མ་གཞི་གི་འདི་ནང་ལུ་ཏེ་ང་བཅས་ར་མནོ་བསམ་ལེགས་ཤོམ་སྦེ་བཏང་བལྟ་བ་ཅིན་འདི་ཚུ་ག་ར་ང་བཅས་ར་རྒྱལ་ཁབ་ནང་ལུ་འཆར་གཞི་བརྩམ་རུང་བརྩམ་ཚད་འདི་ཏེ་འདས་པའི་གི་འཆར་གཞི་དང་གཅིག་ཁར་ལུ་མ་དང་ཕུ་ལས་ར་མི་འདྲ་ཟེར། དེ་སྦེ་མ་འདྲ་དགོ་མི་འདི་འདི་ཚུ་འཆར་གཞི་འདི་ང་བཅས་ར་དུས་རབས་21པའི་གི་གནས་སྟངས་ནང་ལས་ཕར་ཁྲིད་འགྱོ་ཡང་ལས་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་ལྟར་དུ་སྦེ་མཛད་པའི་སྒང་ལས་ཏེ་འདི་དང་འཁྲིལ་འཁྲིལ་བའི་གི་ལམ་བཟང་དགོ་པས་ཟེར། ཏེ་འདི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ར་ལོ་ངོ་ལྔ་གི་འཆར་གཞི་13འདི་ད་སྔོན་མ་གི་དང་གཅིག་ཁར་མི་འདྲ་ཟེར་མི་འདི་དང་པ་ ད་ང་བཅས་ར་དཔལ་འབྱོར་སྒྲིང་སྒྲིང་བཟོ་ནི་གི་ཐབས་དང་གནས་སྐབས་འདི་ཚུ་གཞན་དང་མ་འདྲཝ་སྦེ་སྟོན་དགོཔ་གནམ་མེད་ས་མེད་ཁག་ཆེ་བས། དུས་ཀྱི་འཕོ་འགྱུར་དང་འཁྲིལཝ་ད་ལུ་ཏེ་འདི་གིས་མ་ཚད་པར་ཞིནམ་ད་ལུ་ཏེ་གནས་སྟངས་ཅིག་ག་ཅི་བྱུང་ཡི་གོ་ཟེར་བ་ཅིན་སྔོན་མ་ལས་ང་བཅས་ར་འཆར་གཞི་འདི་ཚུ་རིམ་གྱིས་སྦེ་ཆ་འཇོག་མཛད་དེ་གིས་སྦེ་བསྟར་སྤྱོད་འབད་སྦེ་སྡོད་པའི་བར་ན་ར་ཏེ་ནད་ཡམས་ཀོ་བིཌ་ལས་བརྟེན་ཏེ་གིས་སྦེ་བྱེམ་སྦོམ་སྦེ་ར་ཕོགཔ་ཨིནམ་ང་བཅས་ར་ག་ར་གིས་མ་མཁྱེནམ་མེད་ཟེར་ཞུ་ནི་ལགས། ཏེ་འདི་གི་ནང་དོན་གཉིས་ལས་ཏེ་ད་ལྟོ་ང་བཅས་ར་འཆར་གཞི་13འདི་ཏེ་གནམ་མེད་ས་མེད་སྒུག་སྡོད་མི་འདི་ད་ཨ་ནི་ནད་ཡམས་ཀོ་བིཌ་ཀྱི་བྱེམ་ཤུགས་ལས་ཏེ་ཐོན་ཚུགས་པའི་གི་དམིགས་གཏད་ཅིག། མི་དབང་མངའ་བདག་རིན་པོ་ཆེ་མཆོག་གིས་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་དམ་ཅིག་གཞན་མི་རྒྱལ་ཁབ་བ་མ་འགྲན་མ་ཤེས་མ་ཞནམ་ཅིག་བཟོ་དགོ་ཟེར་བའི་གི་ཐུགས་ཀྱི་དགོངས་བཞེད་དེ་སྒྲུབ་ནི་གི་དོན་ལུ་ཏེ་གཞི་བཀོད་ལས་ར་འབད་དེ་འབད་རུང་ཏེ་སྔོན་མ་འབད་བ་ཅིན་ང་བཅས་ར་ལོ་ངོ་ལྔ་གི་འཆར་གཞི་ཨིན་ཟེར་ཨ་ག་ལས་ཏེ་འདི་ནང་ལུ་གཞི་བཀོད་འདི་ཚུ་ཏེ་ལོ་ངོ་ལྔ་ལུ་ར་བཅུད་བསྡུ་སྟེ་གི་སྦེ་བཟོ་སྲོལ་དེ་སྦེ་ཡོད་ཟེར་ཞུ་ནི་ལགས། ད་ལྟོ་གི་འདི་ད་ང་བཅས་ཀྱི་འཆར་གཞི་འདི་ལོ་ངོ་ལྔ་སྦེ་བཟོ་ད་སྦེ་ཏེ་གཞི་བཀོད་འདི་ནང་བཀོད་སྒྲིག་འདི་ནང་ལྷོདཔ་ད་ལུ་ཏེ་ལོ་ངོ་10གྱི་དམིགས་གཏད་བསྐྱེད་དེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་དང་པ་འདི་མ་འདྲ་མི་ཅིག་འདི་ལས་བརྟེན་ཏེ་ཨིན་ཟེར། ད་གཉིས་པ་སོངམ་ད་ལུ་ཏེ་འཆར་གཞི་13འདི་ཏེ་མ་གཞི་གིས་ང་བཅས་ཏེ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་འདི་ནང་ཐད་ཀར་དུ་ཏེ་བར་འཛུལ་འབད་ཚུགས་པའི་གི་གནས་སྟངས་དང་འདི་འབད་གི་འོས་འབབ་ཅིག་ཨིན་ནམ་ཟེར་མ་མཇལ་ལགས། ཨིན་དེ་ར་འབད་ས་ཅིག་རུང་ཏེ་དུས་རྒྱུན་དུ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི་དང་ཏེ་ང་བཅས་ར་གཞུང་ག་ར་འོང་སྟེ་འབད་རུང་ཏེ་འཆར་གཞི་འདི་ཚུ་ཏེ་ང་བཅས་ཀྱིས་ཆ་འཇོག་མ་འབད་བའི་སྔོན་མ་ལས་ད་འདི་ཚུ་ཏེ་གྲོས་བསྟུན་འདི་ཚུ་མ་བཏུབ་བཏུབ་སྦེ་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཧོངས་ལས་ར་འབད་རུང་གྲོས་འདེབས་ར་འབད་དེ་འབད་རུང་འདི་ནང་ལུ་ང་བཅས་ར་གི་ཧོངས་ལས་ཐུགས་འཆར་བཀོད་ནི་འབད་རུང་ཏེ་གོ་སྐབས་གནང་མི་འདི་གིས་ད་ད་རེས་ཀྱི་འཆར་གཞི་13ནང་འབད་དེ་འབད་རུང་གོ་སྐབས་དེ་སྦེ་ར་ཞུ་ཡི་ཟེར་ཞུ་ནི་ལགས། ད་འདི་འཆར་གཞི་13འདི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། གནམ་མེད་ས་མེད་སྔོན་མ་བ་ཁག་ཆེ་གི་ཁར་ལུ་ལྷག་པར་དུ་ད་ལྟོ་གི་དུས་ཀྱི་འཕོ་འགྱུར་དང་གནས་སྟངས་དང་འཁྲིལཝ་ད་འདི་ཧེང་སྐལ་ར་ཁག་ཆེ་ཟེར། འདི་འབདཝ་ལས་བརྟེན་འདི་ནང་གི་དམིགས་གཏད་དང་དམིགས་ཡུལ་ཟེར་རུང་ཏེ་ང་བཅས་ར་མི་དབང་ཡབ་སྲས་ཚུ་གི་ཐུགས་ཀྱི་དགོངས་བཞེད་སྒྲུབ་ནི་གི་དོན་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་གྱི་ནང་འཁོད་ལུ་ར་ཏེ་ང་བཅས་P3ཟེརཝ་མས་ལགས། ད་འདི་ནང་ལུ་People, Progress, Prosperityཟེར་ཏེ་ང་བཅས་ར་ཏེ་སྐད་སྒྱུར་སྦེ་ཞུ་འདྲཝ་ཅིག་འབད་བ་ཅིན་མི་སེར་ཡར་དྲག་གོང་འཕེལ་ཏེ་ཨ་ནི་གུ་གཞི་བཞག་པ་ལས་བརྟེན་ཏེ་གིས་སྦེ་ཏེ་མ་འདྲཝ་སྦེ་བརྩི་དགོ་མི་འདི་གནས་སྟངས་འདི་ཨིན་ཟེར་ཞུ་ནི། འདི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་འཆར་གཞི་13འདི་ད་དུས་ཡུན་ལོ་ངོ་ལྔ་གི་འཆར་གཞི་ད་ལྟོ་གི་གཞུང་རྐྱངམ་ཅིག་མེན་པར་ཤུལ་མ་ག་བྱོན་ཏེ་འབད་རུང་ད་ནཱ་ལས་ཕར་གྱི་གཞི་བཀོད་འདི་ལོ་ངོ་10ནང་གི་ནང་འཁོད་ཡོད་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་སྤྱི་ལོ་རྩིཝ་འདྲཝ་ཅིག་འབད་བ་ཅིན་དུས་ཅི་གི་2024ལས་འགོ་བཙུགས་ཏེ་གིས་སྦེ་2034ཚུན་ཚོད་ཀྱི་གཞི་བཀོད་ཨིན། དེ་ར་འབད་ས་ཅིག་རུང་ཏེ་ད་ལྟོ་ང་བཅས་ར་གཞུང་གིས་འབད་བ་ཅིན་ཏེ་2024ལས་སྦེ་29ཚུན་ཚོད་ཀྱི་ཏེ་གནས་སྟངས་ནང་ལུ་ཏེ་ཁོང་ར་གིས་སྦེ་མཛད་འོང་ཟེར་ཞུ་ནི་ལགས། དེ་ལས་འདི་ནང་ལུ་ཁོང་ར་ལོག་བྱོན་ཏེ་འབད་རུང་ད་རུང་འཕྲོ་མཐུད་ནི། འདི་མེན་པར་སྦེ་གཞུང་སོར་ཏེ་ར་འོང་སྟེ་འབད་རུང་འདི་ནང་གནམ་མེད་ས་མེད་མགུ་འཐོམ་དགོཔ་མེད་པའི་གི་གནས་སྟངས་ཅིག་ཡོད་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཧོངས་ལས་འབད་རུང་རྩ་ཆེ་དྲགས་ཅིག་སྦེ་ར་བརྩི་མི་འདི་འདི་ཨིན་ཟེར་ཞུ་ནི། ལགས། ད་ཅི་ང་ར་གིས་འཕྲོ་ནེམ་འདི་གིས་སྦེ་ར་ད་ཅི་གི་དྲི་བ་ར་ཞུ་ནི་ཨིན་ཟེར། ཏེ་འཆར་གཞི་འདི་རྒྱ་ཆེཝ་སྦེ་ཁག་ཆེཝ་སྦེ་གཞན་དང་མ་འདྲ་བའི་གི་ཁུངས་མི་རྗེ་གིས་མ་བཏུབ་བཏུབ་སྦེ་གསུངས་ཡི་ཟེར། གཞན་དང་མ་འདྲཝ་འདི་བཅུད་བསྐྱེད་ཚུགསཔ་འདྲཝ་ཅིག་འབད་བ་ཅིན་དེ་ལས་བརྟེན་པའི་གི་གོ་སྐབས་ཅིག་དེ་ཐང་ཐིག་ཆགས་སོང་པ་ཅིན་དེ་ལས་བརྟེན་པའི་གི་ཉེན་ཁ་ཅིག་འབྱུང་ནི་ཨིན་པས་ཟེར། དེ་ཅིག་ག་དེ་སྦེ་གཟིགས་ཅི་ཟེར། ལགས། ད་ང་བཅས་ར་ད་ལྟོ་གི་འཆར་གཞི་13འདི་འབད་སྦེ་ཐོན་སོང་པ་ཅིན་ང་བཅས་ར་དཔལ་ལྡན་འབྲུག་པའི་གི་ལྷན་ཁག་དགུ་པ་འདི་གིས་མ་ཚད་ང་བཅས་ར་མར་ས་གནས་གཞུང་གི་འགོ་ཁྲིདཔ་མི་སེར་ཡོངས་ཀྱིས་ར་འབད་རུང་གནམ་མེད་ས་མེད་སྨོན་ལམ་བཏབ་སྟེ་གིས་སྦེ་འདི་ལུ་རྒྱབ་སྐྱོར་ཕུལ་དགོཔ་འདི་ཁག་ཆེ་ཟེར་ཞུ་ནི། དེ་སྦེ་ཞུ་དགོ་མི་འདི་ད་ལྟོ་ང་བཅས་ར་དེང་སང་གི་གནས་སྟངས་ནང་ལུ་ཏེ་སྤྱིར་འཛམ་བུ་གླིང་གི་དཀའ་ངལ་མས། ད་དམིགས་བསལ་དུ་ང་བཅས་ར་རྒྱལ་ཁབ་ནང་ར་འབད་དེ་འབད་རུང་ནད་ཡམས་ཀོ་བིཌ་ལས་བརྟེན་མི་གི་བྱེམ་ཤུགས་འདི་ལས་ཡར་ལོང་དགོཔ་འདྲཝ་ཅིག་འབད་བ་ཅིན་འདི་བྱེམ་ཤུགས་འདི་ང་བཅས་ཀྱིས་ཕམ་སྟེ་གིས་སྦེ་ང་བཅས་གདོང་ཁ་ལུ་གོམ་པ་མདུན་དུ་སྦེ་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་དགོཔ་འདྲཝ་ཅིག་འབད་བ་ཅིན་ད་ཨ་ནཱ་ལུ་རྩ་འགེངས་དགོ་ཟེར། འདི་འབདཝ་ལས་བརྟེན་ཏེ་གིས་སྦེ་དང་པ་དང་པ་འདི་ར་ད་ལྟོ་འཆར་གཞི་13པའི་འདི་ནང་ལུ་ང་བཅས་ཀྱིས་ད་འགོ་བཙུགས་པའི་སྒང་ལས་ར་ག་ར་གིས་མ་མཁྱེནམ་མེད་ལགས། ང་བཅས་ར་དགེ་ལེགས་ཕུག་ཏེ་ད་ལུང་ཕྱོགས་ཀྱི་རོང་ཕྱོགས་ལུང་ཕྱོགས་ཀྱི་ཏེ་ད་ཁྲོམ་ཚོགས་ཅིག་ཆགས་ནི་གི་ཏེ་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་ཨིན། དེ་སྦེ་ནང་རྒྱལ་ཁབ་ཀྱི་མི་སེར་ཡོངས་ལུ་ཏེ་འདི་བཟུམ་མའི་གི་སྐོར་ལས་གསལ་བསྒྲགས་ཅིག་མཛད་སྦེ་འབདཝ་ད་ལུ་མི་སེར་ཡོད་ཚད་ཅིག་གནམ་མེད་ས་མེད་ས་ལངས་ཏེ་ཡོད་ཟེར། དང་པ་དང་པ་འདི་འཆར་གཞི་13པའི་གི་ཕྱག་ལཱ་འདི་ག་ཏེ་ལས་རྟེན་འབྲེལ་བརྩི་དོ་གོ་ཟེར་བ་ཅིན་ཨ་ནི་ང་བཅས་དགེ་ལེགས་ཕུག་གི་ཁྲོམ་ཚོགས་འདི་ལས་སྦེ་རྟེན་འབྲེལ་བརྩི་དོ་ཟེར་ཞུ་ནི་ལགས། ད་ཨ་ནཱ་ལས་བཙུགས་པའི་སྒང་ལས་འདི་ཚུ་ད་དཔལ་འབྱོར་གོང་འཕེལ་འདི་ཚུ་ཏེ་གོམ་པ་མདུན་དུ་སྤོ་འགྱོ་ནི་གི་ད་འདི་འདི་ནང་ལས་འགོ་བཙུགས་ཏེ་འགྱོ་ཡར་ལས་ང་བཅས་ར་སྒེར་སྡེ་ལུ་ཡང་ཕན་པའི་གི་གནས་སྟངས་འདི་ནང་ལས་ན་གཞོན་ཚུ་གི་དཀའ་ངལ་སེལ་ནི་གི་གནས་སྟངས་ཨིན་འདི་ནང་ལས་ལཱ་གཡོག་གི་གོ་སྐབས་ཨིན་འདི་ནང་ལས་ཏེ་སོ་ནམ་དང་འདི་བཟུམ་སྦེ་སྒོ་ནོར་གྱི་གནས་སྟངས་ཨིན་འདི་ནང་ལས་ཐོན་སྦེ་འབད་བ་གིས་མ་ཚད་ ད་ལྟོ་ང་བཅས་ར་རྒྱལ་ཁབ་ནང་ལུ་ཏེ་ད་ལ་ལུ་གིས་གནམ་མེད་ས་མེད་ཐུགས་ཚ་གྱང་སྦེ་བཀོདཔ་མས་ལགས། ང་བཅས་ར་གི་མི་རློབས་འདི་ཚུ་རིག་རྩལ་ཡོད་མི་འདི་ཚུ་ལྷབ་སྦྱང་ཡོད་མི་འདི་ཚུ་ཤེས་ཡོན་དང་ཉམས་མྱོང་ཡོད་མི་འདི་ཚུ་ཕྱི་རྒྱལ་ཁབ་ལུ་བྱོནམ་མས། འདི་ཚུ་ཕར་དུས་གཏན་འཇགས་ཕར་བཞུགས་ནི་གི་དོན་ལུ་མེན་ཟེར་ཞུ་ནི་ལགས། ད་ལྟོ་ང་བཅས་ར་ལོ་རེ་རེ་གཉིས་གཉིས་དང་ལོ་དག་པ་ཅིག་གི་དོན་ལུ་ཕྱི་རྒྱལ་ཁབ་ལུ་འགྱོ་ཡོན་ཏན་རེ་སྦྱང་རིག་རྩལ་ལུ་ཏེ་ལེན་ཏེ་གི་སྦེ་བྱོན་པའི་སྒང་ལས་ཨ་ནི་འདི་ཚུ་གི་དོན་ལུ་ང་བཅས་ར་དགེ་ལེགས་ཕུག་གི་ཁྲོམ་ཚོགས་འདི་ནང་ལས་སྦེ་གོ་སྐབས་ཞུ་ནི་གི་གནས་སྟངས་སྦོམ་སྦེ་ར་ཡོད་ཟེར། དེ་འབདཝ་ལས་བརྟེན་ཏེ་གི་སྦེ་ད་ལྟོ་གི་འཆར་གཞི་13པ་འདི་ང་བཅས་ར་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་མངའ་བདག་རིན་པོ་ཆེ་གིས་སྨོན་འདེབས་བསྐྱེད་དོ་བཀའ་སློབ་གནང་དོ་བཟུམ་སྦེ་ཕྱག་ཞུ་དཔ་འདྲཝ་ཅིག་འབད་བ་ཅིན་ལོ་5གི་ཤུལ་མ་ལོ་10གི་ཤུལ་མ་འདི་ང་བཅས་ར་རྒྱལ་ཁབ་འདི་ནང་ལུ་གཞི་འགྱུར་མ་འདྲཝ་སྦེ་ར་གནས་སྟངས་འདི་མ་འདྲཝ་སྦེ་ར་འགྱོ་ནི་གི་གོ་སྐབས་ཡོདཔ་ལས་བརྟེན་ཏེ་གི་སྦེ་ད་ཨ་ནི་ཅིག་ཏེ་ང་བཅས་ར་ག་ར་གིས་ཚ་གྱང་འདྲ་མཉམ་སྦེ་འབག་སྟེ་གི་སྦེ་ཏེ་འདི་འགན་ཁུར་མངའ་བདག་རིན་པོ་ཆེ་རྐྱངམ་ཅིག་ལུ་ཡང་མེན་པས། ད་ལྟོ་གི་གཞུང་ལུ་རྐྱངམ་ཅིག་ཕོགཔ་མེན་པས། ང་བཅས་ར་གཙུག་སྡེ་འདི་ཚུ་ལུ་རྐྱངམ་ཅིག་མེན་པས། ག་ར་ལྷན་ཁག་དང་གཙུག་སྡེ་ལས་སྡེ་གཞུང་མིན་ལས་ཚོགས་འདི་གིས་མ་ཚད་པ་ཞིནམ་ད་ལུ་ང་བཅས་ར་གཡུས་ཁ་ལས་ཕར་བཞུགས་མི་གི་གོ་ཤེས་ངེས་ཤེས་དང་མི་སེར་ཡོངས་ཀྱིས་འབག་དགོ་པའི་གི་འགན་ཁུར་ཅིག་ཏེ་སྦོམ་སྦེ་ར་ཕོག་སྟེ་ཡོད་ཟེར་ཞུ་ནི་ལགས། ལགས། ད་ཅི་འཆར་གཞི་འདི་རྒྱ་ཆེ་བས་ཟེརཝ་ད་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན། འཆར་དངུལ་འདི་ཨིན་པས་ཟེར། འཆར་དངུལ་ལས་བཅད་སོང་པ་ཅིན་ཧེ་མ་ལས་ཆདཔ་ད་ད་རེས་ལོག་ལྟབ་སྦེ་ཡོད་པའི་གི་ལོ་རྒྱུས་སླབ་དོ་ཟེར་ལགས། དེ་གིས་མ་ཚད་ད་རེས་གཞུང་གི་ཁ་ཐུག་ལས་དཔལ་འབྱོར་ལྷན་ཐབས་ཀྱི་ལས་རིམ་ཐེར་འབུམ་15ལག་ལེན་འཐབ་ནི་ཨིན་པས་ཟེར། འཆར་གཞི་ནང་མ་ཚུད་པའི་གི་འཆར་དངུལ་འབད་བ་ཅིན་ཡོདཔ་ཅིག་གློག་མེ་ལས་འགུལ་གྱི་དོན་ལུ་ཐེར་འབུམ་527དེ་ཅིག་ལག་ལེན་འཐབ་ནི་གི་ལོ་རྒྱུས་ཐོན་འབདཝ་ད་དེ་ཚུ་ཏི་རུ་མངམ་སྦེ་ལག་ལེན་འཐབ་འབདཝ་ད་ལུ་སྲིད་བྱུས་ཀྱི་འཆར་གཞི་གི་དེ་ལས་གཞུང་གི་ལས་རིམ་འདི་ཚུ་གི་སྟབས་བདེཝ་མ་བདེཝ་འདི་ཚུ་ལེ་ཤ་ཐོན་ནི་ཨིན་པས་ཟེར། རྒྱལ་ཡོངས་ཚོགས་སྡེ་གི་ཕྱག་འགན་འདི་སྲིད་བྱུས་བསྐྱར་ཞིབ་ཀྱི་ཕྱག་འགན་སྦོམ་སྦེ་ར་བཞེསཔ་ཨིན་པས་ཟེར། སྲིད་བྱུས་བསྐྱར་ཞིབ་ཀྱི་གྲ་སྒྲིག་ཅིག་ཡང་ག་ཅི་ར་མཛད་དོ་ག་ཟེར་ལགས། ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་གིས་གསུངས་དོ་བཟུམ་སྦེ་ར་ཨིན། ད་དུས་ཅི་གི་ད་ལོ་ངོ་5འི་འཆར་གཞི་13པ་འདི་ནང་འབད་སྦེ་ཐོན་སོང་པ་ཅིན་འཆར་གཞི་12པ་གི་འཆར་དངུལ་བ་ལྷགཔ་སྦེ་བརྒྱ་ཆ་60ལས་ཏེ་ད་མངམ་སྦེ་ཏེ་འདི་ནང་ལུ་ང་བཅས་ཀྱིས་བཀོ་བཞག་འབད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་འདི་ང་བཅས་ཐད་ཀར་དུ་ཞུ་བ་ཅིན་ཐེར་འབུམ་512ལྷགཔ་ཅིག་ཏེ་འདི་ནང་ལུ་ཏེ་བགོ་བཀྲམ་འབད་དེ་གི་སྦེ་ཡོདཔ་ད་ལུ་མ་དངུལ་གྱི་ཐད་ལས་འབད་སྦེ་ཐོན་སོང་པ་ཅིན་ད་ལྟོ་ཚུན་ཚོད་ཀྱི་འཆར་གཞི་ལོ་ངོ་5གི་འཆར་གཞི་ནང་ལུ་ཏེ་མ་དང་སྤུ་ལས་ར་འདི་མནོ་བསམ་ར་བཏང་མ་ཚུགས་པའི་གི་ཏེ་མ་དངུལ་ཅིག་བགོ་བཀྲམ་མཛད་དེ་གི་སྦེ་ཡོད་ཟེར། ཏེ་འདི་གིས་མ་ཚད་ཏེ་ནཱ་གིས་ཞུ་དོ་བཟུམ་སྦེ་ད་གློག་མེ་ལས་འགུལ་གྱི་འབད་སྦེ་ཐོན་སོང་པ་ཅིན་ད་ལྟོ་གི་ལོ་5གི་འཆར་དངུལ་ནང་ལུ་མེན་པར་ཞིནམ་ད་ལོགས་སུ་སྦེ་ར་བཞག་བཞག་པའི་གི་ཏེ་ནཱ་ལས་དེ་སྦེ་མཁྱེན་པས། ད་མི་སེར་ཡོངས་ཀྱིས་འདི་མ་བཏུབ་བཏུབ་སྦེ་ར་མཁྱེན་ཟེར་ཞུ་ནི་ལགས། འཆར་གཞི་13པ་འདི་ཏེ་ང་བཅས་ར་སྤྱི་ཚོགས་ཀྱི་ཧོངས་ལས་གསུང་གྲོས་འདི་ཚུ་མ་བཏུབ་བཏུབ་སྦེ་གནང་། འདི་གི་གོ་བ་བརྡ་སྤྲོད་འདི་ཚུ་ཡང་སྤེལ། འདི་གིས་མ་ཚད་ཏེ་མི་རྗེ་བློན་ཆེན་གྱི་ཧོངས་ལས་ར་འབད་དེ་འབད་རུང་ཏེ་རྒྱལ་ཁབ་ཀྱི་སྙན་ཞུ་ནང་ལུ་ཡང་ཏེ་འདི་ཏེ་རྒྱས་ཤིང་རྒྱསཔ་སྦེ་ར་ཏེ་ཕུལ་ས་མཇལ་ཡི་ཟེར་ཞུ་ནི་ལགས། ད་འདི་ནང་ལུ་ང་བཅས་ཀྱིས་ད་མ་དངུལ་སྦོམ་སྦེ་ཐོན་སྦེ་ཡར་སོངམ་ད་ལུ་ཏེ་འདི་གོ་སྐབས་སྦེ་མཇལ་དགོ་ཟེར་ཞུ་ནི། ཏེ་མ་གཞི་གིས་ད་མ་དངུལ་འདི་སྦོམ་སོང་སྦོམ་སོང་པ་གིས་ཐུགས་ཚ་གྱང་བསྐྱེད་མི་ལེ་ཤ་ར་ཡོད་ལགས། འདི་ག་དེ་སྦེ་ལག་ལེན་འཐབ་ན་ཟེར། མི་སྟོབས་ཀྱི་དཀའ་ངལ་ཡོད་ཟེར། རིག་རྩལ་གྱི་དཀའ་ངལ་ཡོད་ཟེར། འདི་གིས་མ་ཚད་པར་ཞིནམ་ད་ལུ་འདི་ང་བཅས་ཀྱིས་ད་འབད་ཚུགས་པའི་གི་ལཱ་ཅིག་ཨིན་ན་ཟེར་བའི་གི་ཐུགས་ཚ་གྱང་བཞེས་མི་ཡོད་ཟེར། ཉུང་སོང་ཉུང་སོང་པ་གིས་འདི་དགོད་བྲ་འབདཝ་ཨིན་ན་ཟེར། ད་མ་དངུལ་ནེ་ཅིག་གིས་ང་བཅས་ར་རྒྱལ་ཁབ་ནང་ལུ་གཞི་བསྒྱུར་དང་ང་བཅས་ར་རྒྱལ་ཁབ་ནང་གི་མཐུན་རྐྱེན་འདི་ཚུ་ཏེ་ལེགས་ཤོམ་ཡར་རྒྱས་བཏང་ཚུགས་པའི་གི་གནས་སྟངས་ཡོད་ག་ཟེར་བའི་གི་ཐུགས་ཚ་གྱང་ཏེ་དེ་སྦེ་ར་བསྐྱེད་མི་ཐོན་སྦེ་འབདཝ་ད་འདི་ཏེ་ང་བཅས་ར་བསམ་རྫོགས་པས་ཟེར་ཞུ་ནི་ལགས། བསམ་རྫོགས་པས་ཟེར་ཞུ་མི་འདི་ཚ་གྱང་འདི་ཡོད་པའི་སྒང་ལས་ཏེ་རྒྱལ་ཁབ་ལུ་ཤ་ཞེན་རྒྱལ་ཁབ་ལུ་ག་དེམ་ཅིག་ཏེ་ཤ་ཚཝ་ཨིན་ན་ཏེ་འདི་གི་བརྡ་མཚོན་སྟོནམ་ཨིན་ཟེར་ཞུ་ནི་ལགས། ད་འདི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ར་གཞུང་གི་ཧོངས་ལས་འཆར་གཞི་13གྱི་འཆར་གཞི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལྟར་དུ་བཀའ་སློབ་ལྟར་དུ་གནང་སྦེ་འབད་བའི་སྒང་ལས་ད་སྲིད་བྱུས་འདི་ཚུ་ད་འདི་དང་གཅིག་ཁར་ལུ་བཅའ་ཁྲིམས་འདི་ཚུ་ཡང་འཕྲལ་འཕྲལ་བསྒྱུར་བཅོས་འབད་དགོ་པའི་གི་གནས་སྟངས་ཨིན་ཤར་འོང་ཟེར་ཞུ་ནི་ལགས། ད་ཅི་ང་གོང་ལུ་ཞུ་དོ་བཟུམ་སྦེ་ང་བཅས་ར་དགེ་ལེགས་ཕུག་གི་ཁྲོམ་ཚོགས་ཀྱི་སྐོར་ལས་ར་འབད་དེ་འབད་རུང་ང་བཅས་ར་ག་ར་ས་ལང་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ང་བཅས་ར་སྔོན་མ་ལས་ཡོད་པའི་གི་ཁྲིམས་ལུགས་ཚུ་གིས་བཏུབ་ག་ཟེར་བ་ཅིན་མི་བཏུབ་ཟེར་ཞུ་ནི་ལགས། སྔོན་མ་ལས་ཡོད་པའི་གི་སྒྲིག་གཞི་གིས་འདི་ནང་ལུ་གབ་ཚུགས་ག་ཟེར་བ་ཅིན་མི་ཚུགས་ཟེར། འདི་འབདཝ་ལས་བརྟེན་ཏེ་གིས་སྦེ་འདི་ང་བཅས་ར་མངའ་བདག་རིན་པོ་ཆེ་གི་བཀའ་སློབ་དང་འཁྲིལ་མ་གནས་སྟངས་ཀྱི་དགོས་མཁོ་དང་འཁྲིལ་ཏེ་གིས་སྦེ་དུས་ནམ་བསྒྱུར་བཅོས་མཛད་དགོ་པའི་གི་གནས་སྟངས་ཤརཝ་ཅིག་འདི་མཛད་ཆོག་ཆོག་ར་ཡོད་ཟེར་ཞུ་ནི་ལགས། ད་འདི་གིས་མ་ཚད་པར་ཞིནམ་ད་ལུ་ཏེ་ད་ཅི་ནཱ་ལས་ཞུ་གནང་སྟེ་ང་བཅས་ར་དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་ཚུ་ཡང་ད་ཐེར་འབུམ་15རེ་ཏེ་ལོགས་སུ་སྦེ་བཞག་སྦེ་འབདཝ་ད་ལུ་ད་འདི་ཚུ་གི་སྐོར་ལས་ར་འབད་དེ་འབད་རུང་ད་ཐུགས་ཚ་གྱང་ད་མི་རློབས་ང་བཅས་ར་གི་རྒྱལ་ཁབ་ཀྱི་ད་འགོ་ཁྲིདཔ་འདི་ཚུ་ཡང་དེ་སྦེ་ར་ཏེ་ཐུགས་ཚ་གྱང་བཞེསཔ་ཨིན་མས་ཟེར། ད་འདི་ང་བཅས་ར་ད་ག་ར་གིས་མ་མཁྱེནམ་མེད། ཏེ་ད་རེས་ཀྱི་ཟླཝ་གི་ཁ་སྐོང་ཨིན་ཚེས་བདུན་དེ་ཅིག་ནང་ལས་ད་ང་བཅས་ཀྱི་ཕེསི་ཝན་ཟེར་ཏེ་འགོ་ཐོག་དང་པ་གི་འདི་ཏེ་བསྟར་སྤྱོད་འབད་ནི་འགོ་བཙུགས་ཏེ་ཨིན་ཟེར་ཞུ་ནི་ལགས། ད་འདི་ནང་ལུ་ར་འབད་དེ་འབད་རུང་ད་སྲིད་བྱུས་དང་ལམ་སྟོན་སྦོམ་སྦེ་ འདི་ནང་ལུ་བཅའ་ཁྲིམས་ར་བསྒྱུར་བཅོས་འབད་དགོ་པའི་གི་གནས་སྟངས་འདི་ཤར་ཡི་མི་ཤར། ད་འདི་ནང་ལུ་སྒྲིག་གཞི་དུམ་གྲ་རེ་བསྒྱུར་བཅོས་འབད་དགོ་མི་འདི་ཚུ་ཏེ་གཞུང་གི་ཁེ་དབང་འདི་དང་གཅིག་ཁར་ལུ་རུང་བཀོད་ཚོགས་ཅིག་བཟོ་སྟེ་གི་སྦེ་འགོ་བཙུགས་ཏེ་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ང་བཅས་ར་དཔལ་འབྱོར་ལྷན་ཐབས་ཀྱི་མ་དངུལ་ཏེ་མ་གཞི་གི་ད་ལྟོ་ཡོངས་བསྡོམས་ཀྱི་འདི་ད་ཐེར་འབུམ་15་དེ་ཅིག་ཏེ་འདི་ནང་ལུ་བཀོ་བཞག་མཛད་དེ་གི་སྦེ་ཡོད། ཏེ་ད་ལྟོ་གི་སྐབས་སུ་བབས་པའི་གི་ཐེངས་དང་པ་འདི་ནང་འབད་སྦེ་ཐོན་སོང་པ་ཅིན་ཐེར་འབུམ་5.3་དེ་ཅིག་ད་འདི་ནང་ལུ་བསྟར་སྤྱོད་འབད་ནི་གུ་ལུ་བཀལ་སྦེ་འབདཝ་ད་ལུ་ང་བཅས་ར་ཏེ་ད་RMA་ཟེར་མས་ལགས། ཏེ་རྒྱལ་གཞུང་གི་ང་བཅས་ཀྱི་ཁ་ཐུག་ལས་འབད་རུང་འདི་ཚུ་གི་སྒྲིག་གཞི་འདི་ཚུ་བཟོ། བཀོད་ཚོགས་ཀྱི་ཁ་ཐུག་ལས་ར་འབད་དེ་འབད་རུང་འདི་བྱིན་ཐང་གི་ལམ་ལུགས་འདི་ཤུལ་མ་ཕར་ལས་ཚུར་བསྡུ་ནི་གི་ལམ་ལུགས་འདི་ཚུ་ག་ར་མཛད་སྦེ་འབདཝ་ད་ལུ་ད་འདི་ག་དེམ་ཅིག་སྦེ་སྤྱི་ཚོགས་ནང་འོང་དགོ་པའི་གི་གནས་སྟངས་ཤར་ཏེ་ར་འབད་རུང་ཏེ་ང་བཅས་ར་སྤྱི་ཚོགས་ཀྱི་འཐུས་མི་ཡོངས་ད་ཚ་གྱང་དང་བཅསཔ་སྦེ་ར་ཏེ་གྲ་སྒྲིག་ཡོད་ཟེར་ཞུ་ནི་ལགས། ལགས། ང་བཅས་ཀྱི་ཁ་ཐུག་ལས་འཆར་དངུལ་འདི་སྦོམ་སྦེ་ལག་ལེན་འཐབ་ད་ལུ་ཏེ་གོ་སྐབས་ཅིག་སྦེ་མནོ་བསམ་བཏང་དགོ་ཟེར་བསམ་པ་བཟོ་དགོ་ཟེར་གསུངམ་ཨིན་པས་ཟེར། ཨིནམ་ད་ལུ་མི་རྗེ་གིས་ཞལ་གྱིས་བཞེས་དོ་བཟུམ་སྦེ་ར་ཨིན་པས་ལགས། འཆར་དངུལ་སྦོམ་འདི་ལག་ལེན་འཐབ་སྟེ་གི་སྦེ་ཏེ་གྲུབ་འབྲས་སྟོན་དགོ་པ་ཅིན་གཙུག་སྡེ་གཅིག་དང་གཉིས་ཀྱི་འགན་ཁུར་སྦེ་མེན་པར་ཐེམ་ཐེ་ཁ་ལས་ཕར་ཕྱག་ཞུ་དགོ་པས་ཟེར། ཕྱག་ཞུ་དགོ་པའི་གི་ནང་ལས་ས་གནས་གཞུང་བཟུམ་ཅིག་ནང་འབད་བ་ཅིན་འཆར་དངུལ་ལས་ལེགས་ཤོམ་སྦེ་འདུག། འཆར་དངུལ་སྤྱོད་ཐངས་ཀྱི་རིམ་པ་ཧ་གོ་དགོ་པས། འཆར་དངུལ་སྤྱོད་ཚུགས་པའི་གི་ལྕོགས་གྲུབ་དགོ་པས་ཟེར། ཨ་ནི་འབདཝ་ད་འཆར་དངུལ་བགོ་བཀྲམ་གནང་མི་འདི་གཙུག་སྡེ་ཁག་གི་ལྕོགས་གྲུབ་དང་འཇོན་ཐང་འདི་ཚུ་བལྟཝ་ད་འདི་ལག་ལེན་འཐབ་སྟེ་གི་སྦེ་གྲུབ་འབྲས་ཅིག་ཐོན་ར་ཐོན་འོང་ག་ཟེར་གྱི་ཕོ་ཚོད་ཅིག་ག་དེ་སྦེ་གཟིགས་དོ་ག་ཟེར། ལགས་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནི་ང་བཅས་ར་གཙུག་སྡེ་གི་ཁ་ཐུག་ལས་ར་འབད་དེ་འབད་རུང་ཏེ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ར་འབད་དེ་འབད་རུང་འདི་ཚ་གྱང་ཡོད་ཟེར་ཞུ་ནི། ཏེ་ཚ་གྱང་ཡོད་མི་འདི་ག་ཅི་སྦེ་ཟེར་བ་ཅིན་ཏེ་ད་ལྟོ་གི་གནས་སྟངས་ནང་ལུ་ང་བཅས་ར་ཉམས་མྱོང་ཡོད་མི་ལྕོགས་གྲུབ་ཡོད་མི་ཚུ་ཏེ་ཏེ་ལ་ལུ་དགོངས་ཞུ་སྦེ་ལ་ལུ་གོ་སྐབས་རེ་འཚོལ་ཡར་སོངམ་ད་གི་གནས་སྟངས་ཤརཝ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་གི་ཧོངས་ལས་ཏེ་གཞུང་ལུ་གྲོས་འདེབས་ར་འབད་དེ་འབད་རུང་དེ་སྦེ་ར་ཕུལ་ཡི་ཟེར་ཞུ་ནི་ལགས། ད་ཨ་ནི་ད་འཆར་གཞི་འདི་ཏེ་ང་བཅས་ཀྱིས་མར་བསྟར་སྤྱོད་མ་འབད་བའི་གི་སྔོན་གོང་ལས་འགོ་མ་བཙུགས་པའི་གི་སྔོན་མ་ལས་སྔོན་མ་ཡོད་མི་གི་ལས་བྱེདཔ་འདི་ཚུ་མི་སྟོབས་འདི་ཚུ་གི་ལྕོགས་གྲུབ་གོང་འཕེལ་འདི་ཚུ་ཡང་རྩ་འགེངས་དགོ་ཟེར། འདི་གིས་མ་ཚད་ང་བཅས་ར་སྒྲིག་གཞི་དང་འཁྲིལ་བའི་གི་མི་སྟོབས་དགོ་མི་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་མ་བཙུགསཔ་འདྲཝ་ཅིག་འབད་བ་ཅིན་ཨ་ནི་འཐུས་ཤོར་རེ་བྱུང་འོང་ཟེར་བ་ལས་བརྟེན་ཏེ་གི་སྦེ་ད་ང་བཅས་ར་དང་ཞག་ད་འཕྲལ་ཁམས་ཅིག་ཁར་ར་ཨིན། ང་བཅས་ར་ཏེ་རྒྱལ་གཞུང་ཞི་བ་ལྷན་ཚོགས་ཀྱི་ཁ་ཐུག་ལས་ར་འབད་དེ་འབད་རུང་ས་གནས་གཞུང་གིས་མར་ལས་མར་ལུ་དགོ་པའི་གི་མི་སྟོབས་འདི་ཚུ་ཁོང་ར་གིས་བཙུགས་ཆོག་པའི་གི་བཀའ་རྒྱ་འདི་ཚུ་ཡང་གནང་སྟེ་ཡོད་ཟེར་ཞུ་ནི་ལགས། ད་འདི་གིས་མ་ཚད་པར་ཞིནམ་ད་ལུ་ཏེ་ང་བཅས་ར་རོགས་གཞུང་གིས་འདི་བཟུམ་མའི་གི་བསྟར་སྤྱོད་མཛད། ཏེ་ང་བཅས་ར་འཛིན་སྐྱོང་གི་ཁ་ཐུག་ལས་འདི་བཟུམ་མའི་གི་འཆར་གཞི་བརྩམས། མངའ་བདག་རིན་པོ་ཆེ་གི་བཀའ་སློབ་འདི་ཚུ་ཏེ་མ་དག་པོ་ལས་ར་འཐུས་མ་ཤོར་ནི་གི་དོན་ལུ་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གི་འགན་ཁུར་འབད་སྦེ་ཐོན་སོང་པ་ཅིན་དང་པ་ང་བཅས་ཁྲིམས་བཟོ་གི་འགན་ཁུར་འདུག། འདི་ནང་ལུ་ཁྲིམས་ཀྱི་ཧོངས་ལས་རྒྱབ་སྐྱོར་ཕུལ་དགོཔ་འདྲཝ་ཅིག་འབད་བ་ཅིན་ག་དེ་དྲག་དྲག་ཕུལ་ནི་གི་གྲ་སྒྲིག་ཡོད་ཟེར། གཉིས་པ་སོངམ་ད་ལུ་ང་བཅས་ར་རྒྱལ་ཡོངས་ཚོགས་སྡེ་འདི་དམིགས་བསལ་གྱི་བསྐྱར་ཞིབ་ཀྱི་ཚོགས་ཁང་སྦེ་ར་ཏེ་ཆ་འཇོག་གིས་དེ་སྦེ་ར་གྲུབ་པའི་ཕྱག་ལཱ་ཡང་དེ་སྦེ་ར་གནང་དོ་ཟེར། གལ་སྲིད་ད་འདི་ནང་ལུ་ཕྱག་ལཱ་གནང་བའི་གི་སྐབས་ལུ་སྟབས་བདེཝ་མ་བདེཝ་རེ་ཐོན་སོང་པ་ཅིན་འདི་ང་བཅས་ཀྱིས་བསྐྱར་ཞིབ་འབད་ནི་གི་འགན་ཁུར་འདི་ཚུ་ང་བཅས་ལུ་ཕོགཔ་ལས་བརྟེན་ཏེ་གི་སྦེ་འདི་བསྐྱར་ཞིབ་འབད་ནི་ནང་ལུ་ཡང་ཏེ་ང་བཅས་གྲ་སྒྲིག་སྦེ་ར་ཡོད་ཟེར། གསུམ་པ་སོངམ་ད་ལུ་ད་ང་བཅས་བསྐྱར་ཞིབ་འབད་ཁྲིམས་བཟོ་གི་འགན་ཁུར་རྐྱངམ་ཅིག་ཨིན་ཟེར་མེན་པར་ཞིནམ་ད་ལུ་ང་བཅས་ར་གི་ཧོངས་ལས་ར་འབད་དེ་འབད་རུང་ད་འདི་མ་དངུལ་འདི་ཚུ་རྒྱུ་འདི་ཚུ་ཆུད་ཟོས་མ་འགྱོ་ནི་གི་དོན་ལུ་ཏེ་ང་བཅས་ཀྱི་འགན་ཁུར་ཅིག་ག་ཅི་ཡོད་ག་ཟེར་བ་ཅིན་ང་བཅས་ཀྱིས་ལྟ་རྟོག་འབད་ནི་གི་འགན་ཁུར་ཅིག་ཡོདཔ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་འཐུས་མི་འདི་ཚུ་ས་གནས་ཐམས་ཅད་ཁ་ལས་ཕར་རང་གི་འདེམས་ཁོངས་ནང་ལས་ཕར་ལུ་ཏེ་འདེམས་ཁོངས་ལྟ་སྐོར་ནང་ལུ་འགྱོ་སྟེ་འབད་རུང་ད་འདི་ཚུ་ཏེ་ཕྱག་ལཱ་འདི་ཚུ་གནང་བའི་གི་དུས་ཚོད་ནང་ལུ་ཏེ་མར་བཞུགས་མི་གི་འགོ་དཔོན་འདི་ཚུ་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་སྟབས་བདེཝ་མ་བདེཝ་རེ་ཡོདཔ་འདྲཝ་ཅིག་འབད་བ་ཅིན་འདི་ཚུ་གི་སྙན་ཞུ་འདི་ཚུ་ཡང་འབག། ཏེ་མི་ནང་མཛད་དགོཔ་བཅའ་དགོཔ་ཡོད་པ་ཅིན་འདི་ཚུ་གི་བཀའ་སློབ་དང་ལམ་སྟོན་འདི་ཚུ་ཡང་འབད་ནི་གི་འགན་ཁུར་ཡང་ང་བཅས་ལུ་ཕོག་ཟེར་ཞུ་ནི་ལགས། ཏེ་འདི་གིས་མ་ཚད་པར་ཞིནམ་ད་ལུ་ང་བཅས་ར་ཏེ་ཁག་ཆེ་ཤོས་ཆེ་ཤོས་འདི་ར་ངོ་ཚབ་ཀྱི་འགན་ཁུར་འདི་མས་ལགས། མི་སེར་གྱི་ཧོངས་ལས་ད་འདི་གིས་ཕན་རླབས་ཆེ་ག་མི་ཆེ་ག། འདི་གི་གནས་སྟངས་ག་དེ་སྦེ་ཡོད་ག། ཏེ་འདི་བཟུམ་སྦེ་ང་བཅས་ར་ལྷན་ཁག་ཚུ་གི་ཧོངས་ལས་ས་གནས་གཞུང་གི་ཧོངས་ལས་ར་བྱ་སྟབས་བདེཝ་མ་བདེཝ་ཡོད་པ་ཅིན་འདི་ཚུ་ག་ར་བསྡུ་ལེན་འབད་དེ་གི་སྦེ་ཏེ་ང་བཅས་ར་ནཱ་གཞུང་དང་གཅིག་ཁར་ལུ་གསུང་གྲོས་གནང་ནི་གི་འགན་ཁུར་ཡོད་པ་ལས་བརྟེན་ཏེ་གི་སྦེ་ད་མ་དངུལ་འདི་ད་ཨ་ནེམ་ཅིག་ང་བཅས་ཀྱིས་འདི་ནང་འཆར་གཞི་13པའི་གི་ཏེ་གོ་སྐབས་ནང་ལུ་མ་དངུལ་འདི་བཟུམ་ཅིག་བཞག་སྦེ་འབདཝ་ད་ལུ་ཚ་གྱང་ཡང་ཐེབས་སྦེ་ར་ཕོགཔ་མས། ཏེ་ཚ་གྱང་མེད་པ་ཅིན་འདི་འཐུས་ཤོར་ནི་མས་ལགས། ཏེ་ཚ་གྱང་ཡོད་པ་ལས་བརྟེན་ཏེ་གི་སྦེ་ད་ལྟོ་ང་བཅས་ར་གི་གཙུག་སྡེ་གཅིག་རྐྱངམ་ཅིག་མེན། ལྷན་ཁག་དགུ་གཙུག་སྡེ་གཞན་མི་གཞུང་མིན་ལས་ཚོགས་ལས་འགོ་བཙུགས་ཏེ་ར་ཏེ་ཚ་གྱང་ཡོད་པ་ལས་བརྟེན་ཏེ་གི་སྦེ་འདི་འཐུས་མི་ཤོར་ཟེར་མི་གི་བློ་སྤོབས་ཅིག་ཏེ་འདི་ལས་བརྟེན་ཏེ་གི་སྦེ་བྱུངམ་མས་ཟེར་ཞུ་ནི། རྒྱལ་ཡོངས་ཚོགས་སྡེ་ཟེར་བའི་སྒང་ལས་དང་པ་ར་སྲིད་དོན་དང་འབྲེལ་གཏོགས་མེད་པའི་གི་གཙུག་སྡེ་ཅིག་ཨིན་པས་ཟེར། ཁྲིམས་བཟོ་གི་འགན་ཁུར་འདུག། བསྐྱར་ཞིབ་ཀྱི་འགན་ཁུར། ལྟ་རྟོག་གི་འགན་ཁུར། ངོ་ཚབ་ཀྱི་ཕྱག་འགན་ཚུ་བཞེས་ཏེ་གི་སྦེ་ཕྱག་ལཱ་གནང་དགོ་པས་ཟེར་འཐུས་མི་རེ་རེ་བཞིན་དུ་མི་རྗེ་ཁྲི་འཛིན་གྱིས་གཙོས་ཏེ་གི་སྦེ་ད་ད་རིས་ང་བཅས་ར་གི་རྒྱལ་ཁབ་ནང་གི་དཀའ་ངལ་འདི་དཔལ་འབྱོར་གྱི་དཀའ་ངལ་ཨིན་པས་ཟེར། གཞུང་གི་ཁ་ཐུག་ལས་དཔལ་འབྱོར་བསྡུ་འཕྲོ་ལས་ལེགས་བཅོས་སྦེ་བཅོ་ཁ་རྐྱབ་ནི་གི་དོན་ལུ་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་ལག་ལེན་འཐབ་ཨིན་པས་ཟེར། མི་སེར་དང་འབྲེལ་བ་འཐབ། གཙུག་སྡེ་ཁག་དང་ལོ་རྒྱུས་རེ་སླབ། དེ་ལས་ཞལ་འཛོམས་རེ་རྐྱབ་འབདཝ་ད་གཙུག་སྡེ་ཁག་གི་ཁ་ཐུག་ལས་དེ་ལས་ལྷག་པར་དུ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་གཞུང་གི་ཁ་ཐུག་ལས་དཔལ་འབྱོར་ལྷན་ཐབས་ཀྱི་ལས་རིམ་ལག་ལེན་འཐབ་མི་བསྟར་སྤྱོད་ཀྱི་རིམ་པ་འདི་ཚུ་ནང་ལུ་སྟབས་བདེཝ་དང་མ་བདེཝ་ཚུ་ག་དེ་སྦེ་ཤེས་དེས་ག་ཟེར། ཧ་གོ་མི་ག་དེ་སྦེ་འདུག་ག། ས་ཆ་བཀོད་མི་ག་དེ་སྦེ་འདུག་ག་ཟེར། ལགས། ད་མ་པ་ད་འདི་ཚུ་ཏེ་གཞུང་གི་ཧོངས་ལས་འབད་དེ་འབད་རུང་གོ་བ་བརྡ་སྤྲོད་འདི་ཚུ་མ་བཏུབ་བཏུབ་སྦེ་ར་གནང་སྟེ་ར་འགྱོ་དེས་ཟེར་ཞུ་ནི་ལགས། ད་དམིགས་བསལ་སྦེ་ད་ལྟོ་འཆར་གཞི་13གྱི་དབང་དུ་བཏང་སྟེ་འབད་རུང་འཆར་གཞི་13འདི་ཏེ་ད་གཞུང་གི་ཧོངས་ལས་འདི་ནང་ལུ་དུམ་གྲ་ཅིག་ཞུན་དག་མཛད་མཛདཔ་མ་གཏོགས་ཅིག་འདི་ལུ་ཐད་ཀར་དུ་ད་ལྟོ་གི་གཞུང་གིས་མཛད་མཛདཔ་མེན་ཟེར། འཆར་གཞི་འདི་ཚུ་ག་ཅི་ར་འབད་དེ་འབད་རུང་དང་པ་མ་ང་བཅས་ར་སྤྱི་འོག་ལས་འགོ་བཙུགས་ཏེ་གི་སྦེ་མི་སེར་གྱི་བསམ་འཆར་འདི་ཚུ་བསྡུ་ལེན་འབད། ཁོང་ལུ་དགོས་མཁོ་ག་ཅི་འདུག་ག། དགོཔ་ག་ཅི་འདུག་ག། གཙོ་རིམ་ག་ཅི་འདུག་ག། ཏེ་མར་ལས་སྦེ་བཙགས་ཏེ་གི་སྦེ་རྒེད་འོག་ནང་སྤྱི་འོག་ལས་བཙགས་ཏེ་གི་སྦེ་རྒེད་འོག་ནང་རྒེད་འོག་ལས་སྦེ་རྫོང་ཁག་ནང་རྫོང་ཁག་ལས་བརྒྱུད་དེ་གི་སྦེ་ཏེ་ལྷན་ཁག་ནང་ལྷན་ཁག་ནང་ལྷོད་སྦེ་འབད་ཡར་ལས་གཞུང་གི་ཕྱག་ལུ་ལྷོད་པའི་སྒང་ལས་ཕྱི་གསལ་ནང་གསལ་འདི་ཚུ་ཏེ་འདི་ནང་ལུ་གཙོ་རིམ་སྒྲིག་སྟེ་གི་སྦེ་བཟོ་བཟོཝ་འབདཝ་ལས་བརྟེན་ཏེ་གི་སྦེ་གོ་བ་འདི་ཚུ་ཏེ་མ་དང་ཕུ་ལས་ར་མི་མཁྱེན་ཟེར་ཏེ་འབད་རུང་མི་བདེན་ཟེར་ཞུ་ནི་ལགས། ཨིན་རུང་ད་འདི་ནང་ལུ་རོགས་གཞུང་གི་ཁས་བླངས་ཏེ་དུམ་གྲ་རེ་འདི་ནང་ལུ་སླ་བསྲེ་ཀོ་བསྲེ་སྦེ་བཙུགས་སྦེ་འབདཝ་ད་ལུ་ཏེ་གཞུང་གི་ཁ་ཐུག་ལས་འབད་རུང་འདི་དང་འཁྲིལ་འཁྲིལ་བའི་གི་གོ་བ་བརྡ་སྤྲོད་འདི་ཚུ་ཏེ་བརྡ་བརྒྱུད་ནང་ལས་ཕར་ཡང་མཛད་གནང་སྟེ་གསར་ཤོག་ནང་ལས་ཕར་ལུ་ཡང་མཛད་གནང་སྟེ་འདི་གིས་མ་ཚད་པར་ཞིནམ་ད་ལུ་ཏེ་ད་ལྟོ་གི་དབང་དུ་ད་ཐད་ཀར་དུ་དམིགས་བསལ་སྦེ་འཆར་གཞི་13གྱི་དབང་དུ་འབད་སྦེ་ཐོན་སོང་པ་ཅིན་འཆར་གཞི་13གྱི་སྒོ་འབྱེད་མཛད་ནི་གི་དོན་ལུ་ར་ང་བཅས་ར་འབྲུག་རྒྱལ་ཁབ་ཀྱི་རྫོང་ཁག་21གི་མི་དབང་མངའ་བདག་རིན་པོ་ཆེ་གི་ངོ་ཚབ་རྫོང་བདག་21། ཏེ་འདི་བཟུམ་སྦེ་རྒེད་འོག་205གི་དབུ་ཁྲིདཔ་ཁྲི་འཛིན་འདི་ཚུ་འདི་གིས་མ་ཚད་རྫོང་ཁག་ནང་ལས་ཕར་གྱི་འཆར་གཞི་འགོ་དཔོན་འདི་ཚུ་ནཱ་ཐིམ་ཕུག་ལུ་འབོ་སྟེ་གི་སྦེ་ཉིན་གྲངས་ལྔ་ཟེར་མི་འདི་འཆར་གཞི་13པའི་གི་གསལ་སྟོན་མ་འབད་བའི་སྔོན་མ་ལུ་འདི་ནང་གི་སྒྲིག་གཞི་འདི་ཚུ་ག་དེ་སྦེ་ཡོད་ག། འདི་ནང་གཙོ་རིམ་འདི་ཚུ་ག་དེ་སྦེ་མཛད་ག། ལས་སྣ་འདི་ཚུ་ག་དེ་སྦེ་ཡོད་ག། ཁོང་ར་གི་ཧོངས་ལས་དོགས་པ་ཡོད་མི་འདི་ཚུ་དོགས་སེལ་མཛད་གནང་། ཏེ་མར་ལྷོདཔ་ད་བསྟར་སྤྱོད་ག་དེ་སྦེ་འབད་དགོ་ག། ཨ་ནི་འདི་ཚུ་ག་ར་མཛད་དེ་གི་སྦེ་ང་བཅས་ར་དབྱིན་ཟླ་8པའི་གི་དབྱིན་ཚེས་18ལུ་རྐྱངམ་ཅིག་འཆར་གཞི་13འདི་གཞུང་འབྲེལ་གྱི་ཐོག་ལས་སྒོ་འབྱེད་མཛད་གནང་ཡི་ཟེར་ཞུ་ནི་ལགས། འདི་འབདཝ་ལས་བརྟེན་ཏེ་གི་སྦེ་གནམ་མེད་ས་མེད་འདི་ནང་ལུ་མགུ་འཐོམ་སྦེ་བཞུགས་མི་ར་འདི་ག་ཡང་མེད། ག་ཅི་སྨོ་ཟེར་བ་ཅིན་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་ལྟར་དུ་སྦེ་ང་བཅས་ར་རྫོང་ཁག་ནང་ཕར་གྱི་མི་དབང་མངའ་བདག་རིན་པོ་ཆེ་གི་ངོ་ཚབ་དྲག་ཤོས་རྫོང་བདག་རྫོང་རབ་དྲུང་ཁག་ནང་ལས་ཕར་འབད་བ་ཅིན་ཏེ་དྲག་ཤོས་དྲུང་པ་འདི་བཟུམ་སྦེ་ང་བཅས་ར་སྒེར་སྡེ་གི་དབུ་ཁྲིདཔ་འདི་ཚུ་གིས་ར་འབད་དེ་འབད་རུང་འདི་གི་སྐོར་ལས་འདི་བརྒྱ་ཆ་ལས་བརྒྱ་ཆ་མཁྱེན་ག་ཟེར་བ་ཅིན་ཏེ་འདི་ག་ར་རྫོགས་མི་ཚུགས་འོང་། ཨིན་དེ་ར་འབད་ས་ཅིག་རུང་གོ་བ་འདི་ཚུ་ར་འདི་ད་ཧ་ལམ་ཏེ་སྤེལ་ཚར་སོང་བཟུམ་སྦེ་ར་ཚོར་ཡི་ཟེར་ཞུ་ནི་ལགས། འདི་གིས་མ་ཚད་པར་ཞིནམ་ད་ལུ་ད་རུང་ནཱ་ལས་ཕར་ང་བཅས་ར་དཔལ་འབྱོར་ལྷན་ཐབས་ཀྱི་ཏེ་མ་དངུལ་ཏེ་ཐེར་འབུམ་15དེ་ཅིག་བཞག་མི་ནང་ལས་འགོ་ཐོག་དང་པ་གི་ཤོག་དང་པ་འདི་ནང་ལུ་འབད་དེ་འབད་རུང་ད་ལྟོ་ནཱ་ལས་ཕར་རུང་བཀོད་ཚོགས་ཀྱི་ཁ་ཐུག་ལས་ཏེ་གོ་བ་བརྡ་སྤྲོད་འདི་ཚུ་སྤེལ་བ་སྤེལཝ་བཞིན་དུ་ར་དེ་སྦེ་མཛད་ས་མཇལ་ཡི་ཟེར་ཞུ་ནི་ལགས། ད་ང་བཅས་ར་ཚོགས་སྡེ་གི་ཧོངས་ལས་ར་འབད་དེ་འབད་རུང་ད་དཔལ་འབྱོར་ལྷན་ཐབས་ཀྱི་བཀོད་ཚོགས་ཅིག་འདི་ནང་ལུ་གཞི་བཙུགས་མཛད་སྦེ་འབདཝ་ད་ལུ་ང་བཅས་ར་ཧོངས་ལས་རུང་ཁྲི་འཛིན་ལུ་ཞུ་བ་ཕུལ། ད་ནཱ་བུ་གིས་འདི་བཟུམ་མའི་གི་དཔལ་འབྱོར་ལྷན་ཐབས་ཀྱི་ཏེ་ལས་སྣ་འདི་ཚུ་ཏེ་ནཱ་ལས་ཕར་བསྟར་སྤྱོད་འབད་ནི་འགོ་བཙུགསཔ་ད་ལུ་ང་བཅས་ར་ཚོགས་སྡེ་འདི་ཚུ་ལུ་དོགས་པ་མི་སེར་འདི་ཚུ་གིས་བརྒྱུད་འཕྲིན་ལེ་ཤ་ར་འོངམ་མས། འདི་འབདཝ་ལས་བརྟེན་ཏེ་གི་སྦེ་ནཱ་བུ་གི་ཧོངས་ལས་གསལ་ཞུ་ཅིག་གནང་དགོ་པས་ཟེརཝ་ད་ལུ་ཏེ་ཁ་སྐྱེམས་ང་བཅས་ར་དབྱིན་ཚེས་16ལུ་རུང་ཏེ་ཚོགས་ཆུང་གི་ཁ་ཐུག་ལས་གསལ་ཞུ་འདི་ཚུ་ཡང་མ་བཏུབ་བཏུབ་སྦེ་གནང་། འཐུས་མི་ཚུ་གི་ཧོངས་ལས་ར་འབད་དེ་འབད་རུང་ཏེ་འདི་ནང་ལུ་དོགས་སེལ་འདི་ཚུ་ཡང་བཀོད་སྦེ་འབདཝ་ད་ད་ང་བཅས་ར་ལུ་ཡང་འགན་ཁུར་ཐེབས་སྦེ་ར་ཕོག་ཅི་ཟེར། ང་བཅས་ར་འདེམས་ཁོངས་ལྟ་སྐོར་ནང་འགྱོ་སྟེ་འབད་རུང་འདྲ་བརྒྱུད་འཕྲིན་འོང་སྟེ་འབད་རུང་འདྲ་མི་སེར་ལུ་འདི་ནང་ལུ་གོ་བ་སྤེལ་ནི་དང་ལམ་སྟོན་འབད་ནི་འགན་ཁུར་ཡང་ང་བཅས་ལུ་ཡོདཔ་ལས་བརྟེན་ཏེ་གི་སྦེ་ག་ར་ང་བཅས་ར་ཏེ་འདི་ལགཔ་གཅིག་ཁར་མཐུད་མནོ་བསམ་གཅིག་ཁར་བཏང་སྟེ་ར་ཏེ་སྒྲུབ་དགོ་པའི་གི་ལས་སྣ་འབདཝ་ལས་བརྟེན་ཏེ་གི་སྦེ་འགན་ཁུར་ཅོག་གཅིག་སྦེ་ར་བསྣམས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ལགས། ད་འགན་ཁུར་ཟེརཝ་ད་ལུ་དཔལ་འབྱོར་ལྷན་ཐབས་ལས་རིམ་གྱི་མ་དངུལ་ཐེར་འབུམ་15གི་ལག་ལེན་གྱི་རིམ་པ་ནང་ལུ་ཐུགས་ཀྱི་དོགས་པ་ཅིག་ག་ར་གིས་ག་ཅི་བཞེསཔ་སྨོ་ཟེར་བ་ཅིན་འདི་འགན་འཁྲི་ཅན་ཅིག་སྦེ་ལག་ལེན་འཐབ་འོང་ག་ཟེར། འདི་དྭངས་གསལ་ཅན་ཅིག་སྦེ་འགྱོ་འོང་ག་ཟེར། ཏེ་ཚོགས་སྡེ་ལུ་བསྐྱར་ཞིབ་ཀྱི་དབང་ཚད་འདུག། ལྟ་རྟོག་གི་དབང་ཚད་འདུག། ལྟ་རྟོག་གི་འགན་ཁུར་འདུག་ཟེར། ཨ་ནི་འབདཝ་ད་ག་དེམ་ཅིག་སྦེ་འདི་ལག་ལེན་ནང་ལུ་དྭངས་གསལ་དང་འགན་འཁྲི་ཅན་ཅིག་སྦེ་མ་འགྱོ་བ་ཅིན་ཚོགས་སྡེ་གི་ཁ་ཐུག་ལས་འཆར་གཞི་ཅིག་དགོ་ནི་མས། གྲ་སྒྲིག་ཅིག་དགོ་ནི་མས་ཟེར། དེ་ཅིག་ཐུགས་བཞེད་ག་ཅི་གནང་དོ་ག་ཟེར། ལགས། ད་མ་པ་ཨ་ནི་དོགས་སེལ་འདི་ང་བཅས་ར་བཀོད་ཚོགས་ཀྱིས་སྦེ་ང་བཅས་ལུ་གསལ་ཞུ་གནངམ་ད་ལུ་འདི་དོགས་སེལ་འདི་རྐྱངམ་ཅིག་མེན་པར་གཞན་མི་ཡན་ལག་གི་དོགས་སེལ་འདི་ཚུ་ཡང་ལེ་ཤ་ར་བཀོད་ཅི་ཟེར་ཞུ་ནི་ལགས། ད་ད་ལྟོ་ དབང་ཚད་ཆེམ་ཅིག་མིན་འདུག་ཟེར་མི་འདི་ག་ར་གིས་དེ་སྦེ་ར་ཞུཝ་ཨིན་པས་ཟེར། ཨིན་རུང་འཆར་གཞི་གི་དམིགས་ཡུལ་དང་དམིགས་གཏད་ལས་སྣ་འདི་ཚུ་རྟགས་གསལ་བཀོད་ནི་གི་དོན་ལུ་ར་ཚོགས་སྡེ་གི་ཁ་ཐུག་ལས་གྲ་སྒྲིག་མ་བཏུབ་བཏུབ་སྦེ་རྐྱབ་སྟེ་ཡོད་པའི་གི་ལོ་རྒྱུས་ནང་མི་རྗེ་ཁྲི་འཛིན་གྱིས་གསུངས་གནང་ཡི་ཟེར། དེ་དང་རིགས་བསྒྲེས་ཏེ་གིས་སྦེ་ར་ནཱ་ལས་ཕར་དེ་སྦེ་ར་མཛད་ག་མ་མཛད་ག་ང་བཅས་ཀྱི་ཁ་ཐུག་ལས་དུས་དང་དུས་སུ་ལུ་དྲི་ལན་གྱི་གོ་སྐབས་རེ་ཞུ་སྟེ་གིས་སྦེ་མི་སེར་ལུ་དུས་མཐུན་གྱི་སྙན་ཞུ་ཕུལ་འོང་ཟེར་ཞུ་ནི་ལགས། ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཆུ་ཁ་རྫོང་ཁག་བསམ་འཕེལ་གླིང་རྒེད་འོག་སེང་གེ་སྒང་མཚོ་ཆུ་ནང་སྤྱི་འོག་ཨ་ལེ་གཡུས་ཚན་ནང་ལུ་སྤྱི་ཟླ་8པའི་སྤྱི་ཚེས་30གི་ཚེ་Highly Pathogenic Avian Influenza ཐོན་ཡོདཔ་ཨིན་མས། ནད་གཞི་འདི་སོ་བྱ་དང་རི་ཁའི་བྱ་ཚུ་ལུ་འཇམ་ཏོང་ཏོ་སྦེ་འབུ་བའི་བྱའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་བྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་བྱ་དང་དེ་གི་ཐོན་སྐྱེད་ཚུ་ལས་མི་ལུ་འབུ་ནིའི་ཉེན་ཁ་ཡང་ཡོད་ཟེར་ཨིན་མས། དེ་འབདཝ་ལས་ནད་གཞི་ཚད་འཛིན་ཕྱག་ལཱ་ཚུ་ལམ་ལུགས་དང་འཁྲིལ་ཏེ་འབྲེལ་ཡོད་ཚོགས་ཆུང་གིས་འབད་དོ་ཡོདཔ་ད་དེ་གི་སྐབས་ལུ་མི་མང་ཡོངས་ཀྱིས་འབད་རུང་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་བྱ་གསོ་སྐྱོང་འཐབ་མི་ཚུ་གིས་བྱ་གསོ་སྐྱོང་ཁང་ཚུ་གཙང་སྦྲ་བཏོན་དགོ་ཟེར་ཨིན་མས། ག་དེ་ཅིག་སྦེ་རང་སོའི་བྱ་གསོ་སྐྱོང་ཁང་ནང་ལུ་བྱ་ཚུ་ན་ནི་དང་ཤི་རྐྱེན་རེ་བྱུང་ནི་དེ་ལས་རི་ཁའི་བྱ་ཚུ་ཤི་རྐྱེན་བྱུང་མི་རེ་མཐོང་པ་ཅིན་1555 དང་1224ནང་འབྲེལ་བ་མཛད་གནང་ཟེར་ཨིན་མས། ཏེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། བཀྲ་ཤིས་གཡང་རྩེ་འཁོར་ལོ་ཆུ་གློག་མེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་6གི་དྲོ་པ་ཆུ་ཚོད་9ལས་འགོ་བཙུགས་ཏེ་ཀོ་ལུང་གློག་མེ་འཕྲུལ་ཁང་ལས་ཆུ་བྱ་ཚུན་གྱི་གློག་ཐག་KV33འབད་མི་འདི་གློག་ནུས་བླུག་བཞག་ནི་ཟེར་ཨིན་མས། དེ་འབདཝ་ལས་མི་མང་ཡོངས་ཀྱིས་གོང་འཁོད་ས་གོ་ཚུ་ནང་ལུ་རང་དང་རང་གི་སྒོ་ནོར་སེམས་ཅན་ཚུ་འགྱོ་ནི་དང་བཏང་ནི་ལས་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་འཁོར་ལོ་ཆུ་གློག་མེ་ཚད་འཛིན་གྱིས་ཉེན་ཁ་མི་འབག་ཟེར་ཨིན་མས། སྨན་ཐེབས་ག་ཅི་ཟ་བ་ཅིན་དྲག་ག་ཟེར་ཞིབ་འཚོལ་འབདཝ་ཨིན་ན། ཨོ་ཝའི་སྨན་ལེགས་ཤོམ་ཅིག་འཚོལ་བའི་བསྒང་ཨིན། ང་གིས་ཏེ་ཨ་ནི་MMS འདི་སྨན་ཁ་སྐོང་སྦེ་ཟ་ཟེར་སླབ་ནི་སྦེ་ཨིན་ཏེ། གསོ་བའི་ལྷན་ཁག་གི་ཁ་ཐུག་ལས་MMS ཟེར་མི་གི་སྨན་ལེབ་གསརཔ་ཅིག་ངོ་སྤྲོད་འབད་དེ་ཡོདཔ་ཏེ། MMS སྨན་ལེབ་འདི་ནང་ཨམ་སྲུ་དང་ཨ་ལུ་གཉིས་ཆ་ར་ལུ་ཕན་ཐོགས་པའི་གི་ཟས་བཅུད་ལེ་ཤ་ར་ཚང་སྟེ་འདུག། ཨའི་རོན་དང་ཕོ་ལིག་ཨེ་སིཌ་ལས་འདི་MMS འདི་ལོག་ཐབས་ཀྱིས་དྲག་པས་མས། ཝའི་ཨིན་ན། དེ་འབད་བ་ཅིན་ཀྲིག་ཀྲི་ར་བཏང་ནུག། ང་ངེའི་ཨ་ལུ་དང་ང་རའི་གཟུགས་ཁམས་ཀྱི་དོན་ལུ་ཟས་བཅུད་ཅན་ཅིག་མི་ཐོབ་ནི་མས་ཟེར་ཚ་གྱང་ལང་སྟེ་ཡོད་ས། ང་ཡང་ཏེ་ཧེ་མ་ཨ་ལུ་ཆགས་སྡོདཔ་ད་ལུ་དེ་སྦེ་ར་མནོ་ཡི། ཨ་ནི་གིས་ང་ལུ་ནུས་ཤུགས་བྱིནམ་མ་ཚད་ངེའི་གཟུགས་ཁམས་སྒྲིང་སྒྲིང་བཟོ་སྟེ་ཁྱད་པར་སྦོམ་ར་བཟོ་ཡི། ད་ལྟོ་ང་དང་ངེའི་ཨ་ལུ་གཉིས་ཆ་ར་གཟུགས་ཁམས་སྒྲིང་སྒྲིང་ཡོད་མི་འདི་MMS གི་བཀའ་དྲིན་ལས་ཨིན་ཏེ། MMS སྨན་ལེབ་འདི་གིས་ཨམ་སྲུ་ཨ་ལུ་ཆགས་ཏེ་ཡོད་མི་ཚུ་གི་གཟུགས་ཁམས་ལུ་ཁག་ཆེ་བའི་གི་བཅུད་སྨན་དང་བཅུད་ཤུགས་ཚུ་བྱིནམ་ཨིན། ལོ་ངོ་20ལས་ལྷག་པའི་ཞིབ་འཚོལ་དང་འཁྲིལ་བ་ཅིན་MMS སྨན་ལེབ་ཀྱིས་ཨའི་དང་ཨ་ལུ་གཉིས་ཆ་རའི་གཟུགས་ཁམས་ལུ་གནོད་པ་མེདཔ་མ་ཚད་བཅུད་ཆེ་བ་ལུ་ཁེ་ཕན་ཆེ་བའི་སྨན་ལེབ་ཅིག་ཨིནམ་སྦེ་ཤེས་རྟོགས་བྱུང་སྟེ་ཡོདཔ་ཨིན། དེ་མ་ཚད་ད་ལྟོ་གསོ་བའི་ཁ་ཐུག་ལས་ཨའི་དང་ཨ་ལུ་ཚུ་གི་དོན་ལུ་ཨའི་རོན་དང་ཕོ་ལིག་ཨེ་སིཌ་སྨན་ལེབ་འདི་ཟས་བཅུད་ཉུང་བའི་ན་ཚ་བཀག་ཐབས་ལུ་དམིགས་ཏེ་གཅེས་སྐྱོང་གནས་ཚད་ཀྱི་ལྷན་ཐབས་སྦེ་བཞག་མི་དེ་བ་ལྷག་སྦེ་MMS སྨན་ལེབ་འདི་ལོག་ཐབས་ཀྱི་ཁེ་ཕན་ཡོདཔ་སྦེ་ཤེས་རྟོགས་བྱུང་སྟེ་ཡོདཔ་ཨིན། MMS སྨན་ལེབ་འདི་གིས་ཨམ་སྲུ་ཚུ་གི་ནུས་ཤུགས་གནས་ཚད་ཡར་དྲག་བཏངམ་མ་ཚད་ཨ་ལུ་ཆགས་པའི་གི་གནས་སྐབས་ལུ་དང་ཨ་ལུ་ཨོམ་བྱིན་པའི་གི་སྐབས་ལུ་འུ་སྡུག་མ་བཅུག་པར་ཨམ་སྲུ་ཚུ་གི་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་ལུ་ཆ་རོགས་འབདཝ་ཨིན། དགོས་མཁོ་དང་མཐུན་པའི་གི་MMS ལག་ལེན་འདི་གིས་ཨ་ལུ་ཕོཝ་ནང་སྡོད་པའི་གི་སྐབས་ལུ་ཆུང་ཀུ་འོང་ནི་དང་སྐྱེ་ཚེ་དམའ་ཤོས་འགྱོ་ནི་ཉེན་ཁ་ལས་བཀག་ཚུགསཔ་ཨིན། ཁེ་ཕན་རྒྱ་ཆེཝ་སྦེ་འབྱུང་ཐབས་ལུ་MMS སྨན་ལེབ་འདི་རང་གི་གཟུགས་ཁར་ཨ་ལུ་ཆགས་ཏེ་ཡོདཔ་གཏན་འཁེལ་འགྱོ་བའི་གི་ཉིནམ་ལས་འགོ་བཙུགས་ཏེ་ཟ་དགོ་པའི་ཁར་ཨ་ལུ་གསརཔ་སྐྱེས་ཏེ་ཟླཝ་6གི་རིང་ལུ་ཨོམ་བྱིན་པའི་སྐབས་ལུ་ཡང་ཟ་དགོཔ་ཨིན། MMS སྨན་ལེབ་འདི་ཡང་དྲོ་མཚར་ཟ་ཚར་ཞིནམ་ལས་ཟ་དགོ་པའི་ཁར་ཉིན་ལྟར་བཞིན་དུ་མ་ཆད་པར་ཟ་དགོཔ་ཨིན། དེ་འབདཝ་ད་MMS སྨན་ལེབ་འདི་བཞེས་སྒོ་གི་ཚབ་མ་མེན། དེ་འབདཝ་ལས་ཨམ་སྲུ་ཚུ་གིས་ཟས་བཅུད་ལྡན་པའི་གི་བཞེས་སྒོ་དང་ཤིང་འབྲས་ཀྱི་རིགས་ཚུ་འཕྲོ་མཐུད་དེ་ར་ཟ་དགོ། ད་རུང་གསོ་བའི་བསླབ་བྱ་དང་མ་འཁྲིལ་བར་སྨན་ག་ལྷོདཔ་སྦེ་ཟ་ནི་མི་འོང་། ད་དུས་ཚོད་འཕྲོ་བརླག་མ་བཏང་བར་མགྱོགས་སུ་ཅིག་སྦེ་སྨན་ཁང་ནང་འགྱོ་ཞིནམ་ལས་རང་དང་ཨ་ལུ་གཉིས་ཆ་ར་ལུ་ཕན་པའི་གི་MMS གི་སྨན་ལེབ་འདི་ལེན་པར་འགྱོ་བ་ཅིན་དྲག་འོང་མས་ལགས། བུམ་ཐང་བྱ་དཀར་གཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་མཐོང་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། པདྨ་ལྟེ་བ་གིས་ཐིམ་ཕུག་ལུ་ཧ་ལུག་གནས་སྟངས་སྐྱོ་དྲགས་ནང་ཡོད་མི་དང་ཁྲིམས་ལུགས་དང་འབྲེལ་བའི་སྟབས་མ་བདེཝ་དང་ཚུད་མི་ཚུ་ལུ་རྒྱབ་སྐྱོར་འབད་ནིའི་དོན་ལུ་ཁྱིམ་ཅིག་རྐྱབ་དོ་ཡོདཔ་ཨིན་མས། མཁས་དབང་ཀརྨ་ཕུན་ཚོགས་ཀྱིས་དུས་ཅི་གི་ལོ་མཇུག་བསྡུ་ཁམས་ཅིག་ཁར་ལུ་སྤྱི་ལོ་2024གི་ཡོངས་གྲགས་ཅན་གྱི་ར་མོན་མག་སེ་སེ་ཨ་ཝརཌ་ཟེར་མི་གི་རྟགས་མ་འདི་ཐོབ་ནི་ཨིན་མས། ད་རེས་ཀྱི་གཟའ་པ་སངས་དང་ཟླ་བའི་ཚེ་ཐིམ་ཕུག་ལྕང་གླིང་མའི་ཐང་ནང་སྦེ་འབྲུག་པའི་ཕོ་སྐྱེས་ཀྱི་རྐང་རྩེད་སྡེ་ཚན་དང་བང་ལ་དེཤ་གི་སྡེ་ཚན་གཉིས་ཀྱི་བར་ན་རྒྱལ་སྤྱིའི་རྐང་རྩེད་ཚོགས་པའི་མཐུན་སྒྲིལ་གྱི་རྐང་རྩེད་འགྲན་བསྡུར་ཅིག་འབད་ནི་ཨིན་མས། ད་གནས་ཚུལ་ཁ་གསལ། པདྨ་ལྟེ་བ་གིས་ཐིམ་ཕུག་ལུ་ཧ་ལུག་གནས་སྟངས་སྐྱོ་དྲགས་ནང་ཡོད་མི་དང་ཁྲིམས་ལུགས་དང་འབྲེལ་བའི་སྟབས་མ་བདེཝ་དང་ཚུད་མི་ཚུ་ལུ་རྒྱབ་སྐྱོར་འབད་ནིའི་དོན་ལུ་ཁྱིམ་ཅིག་རྐྱབ་དོ་ཡོདཔ་ཨིན་མས། ཏེ་ཁྱིམ་འདི་ཡང་ཤུལ་མ་གི་ཟླཝ་མཇུག་བསྡུ་ཁམས་ཅིག་ཁར་གྲུབ་ཚུགས་ནི་ཨིནམ་ལས་དེ་གིས་ཨ་ལུ་ཚུ་ལུ་ཉེན་སྲུང་དང་ལྡན་པའི་གནས་སྐབས་ཀྱི་སྡོད་སའི་གི་ཁྱིམ་སྦེ་བྱིན་ནི་ཨིན་མས། དེ་ཡང་སེམས་ཁམས་འཕྲོད་བསྟེན་གྱི་དཀའ་ངལ་བྱུང་མི་དང་ནང་འཁོད་རྩུབ་སྤྱོད་བྱུང་མི་གི་ཨ་ལུ་ཚུ་ལུ་སྨན་བཅོས་ཀྱི་ཞབས་ཏོག་དང་གཞན་མི་བུ་ཚབ་དང་འབྲེལ་བའི་གི་ཁག་ཆེ་བའི་གི་རྒྱབ་སྐྱོར་ཚུ་བྱིན་ནི་གི་རེ་བ་བསྐྱེདཔ་ཨིན་མས། པདྨ་ལྟེ་བའི་ཁྱིམ་འདི་ཡང་ཨ་ལུ་དཀའ་སྡུག་བྱུང་མི་ཚུ་གི་དཀའ་ངལ་མགྱོགས་སུ་ཅིག་སྦེ་སེལ་ནི་དང་ཉེན་སྲུང་འབད་ནི་དེ་ལས་སྨན་བཅོས་དང་འབྲེལ་བའི་རྒྱབ་སྐྱོར་ཚུ་འབད་ནི་གི་དོན་ལུ་ཨིན་མས། ཏེ་པདྨ་ལྟེ་བའི་འགོ་འཛིན་དྲག་ཤོས་བདེ་ཆེན་དབང་མོ་གིས་གསུངས་མི་ནང་མཐུན་རྐྱེན་འདི་ཡང་ད་ལྟོ་ཞབས་ཏོག་བྱིན་པའི་བསྒང་ཡོད་མི་དགའ་བ་གླིང་དང་ཨམ་སྲུ་ཕྱག་ཞབས་དང་ལྕོགས་གྲུབ་ཡར་རྒྱས་ལས་སྡེ་བཟུམ་གྱི་ཞབས་ཏོག་ཚུ་དང་ཅོག་འཐདཔ་སྦེ་མེད་ཟེར་ཨིན་མས། པདྨ་ཧོམ་ཟེརཝ་ད་ད་རྫོང་ཁ་ནང་འབད་བ་ཅིན་པདྨ་གི་ཁྱིམ་བཟུམ་ཅིག་མས་ལགས། ང་བཅས་ར་གི་ཁྱིམ་བཟུམ་ཅིག། ཨ་ནི་ཁྱིམ་འདི་ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ཀྱི་ད་མི་སྡེ་ནང་ལུ་ཨ་ལུ་ལུ་སྟབས་མ་བདེཝ་རེ་བྱུང་། ང་བཅས་ཀྱི་ཨ་ལུ་འདི་ཕར་ལས་ཁྱིམ་བཟའ་ཚང་ནང་ལས་བཏོན་བཞག་དགོ་པས་འབདཝ་ད་ལུ་ད་ལྟོ་བཞག་ས་མེད་པར་མང་ཤོས་ཅིག་ང་བཅས་ར་སྨན་ཁང་ནང་ལས་ཕར་བཞག། ཨ་ནི་འབདཝ་ད་ཨ་ཙི་སྟབས་མི་བདེ་ཟེར། ཏེ་ང་བཅས་ར་མི་དབང་རྒྱལ་བཙུན་མཆོག་གི་ཐུགས་ཀྱི་ཚ་གྱང་སྦོམ་ཅིག་ད་ཨ་ལུ་འདི་མ་པ་ལས་ར་མི་སྡེ་ནང་ལས་སྟབས་མ་བདེཝ་སྦོམ་སྦེ་ཨ་ནི་སྦེ་ཐོན་འོང་ཞིནམ་ལས་ཏེ་ད་སྡོད་སའི་ས་གོ་འདི་སྨན་ཁང་ནང་སྦེ་བཞག་ས་མེད། ཡར་བསྐྱལཝ་དྲག་ག་མར་བསྐྱལཝ་དྲག་ག་མ་ཤེསཔ་ད་དེ་སྦེ་འདི་མི་བཏུབ་པས། ཏེ་དགའ་ཏོག་ཏོ་སྦེ་སྐྱིད་ཏོང་ཏོ་སྦེ་ལེགས་ཤོམ་སྦེ་སྡོད་ནི་ཡོདཔ་ཅིག་གི་ས་གོ་ཅིག་བཟོ་དགོ་པས་ཟེར་ནི་དེ་གིས་ཏེ་ད་རིས་ང་བཅས་པདྨ་ཧོམ་ཟེར་ཅིག་གཞི་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན། སྡོད་ཁྱིམ་གྱི་མཐུན་རྐྱེན་འདི་ནང་ལུ་ཨ་ལུ་ཚུ་བདག་འཛིན་འཐབ་མི་དང་བསླབ་བྱ་བྱིན་མི་ཚུ་བརྩིས་ཏེ་གཞན་མི་ལཱ་འབད་མི་ཚུ་ཡང་འོང་ནི་ཨིན་མས། ད་རུང་པདྨ་ལྟེ་བ་གིས་ཨམ་སྲུ་ཕྱག་ཞབས་དང་ལྕོགས་གྲུབ་ཡར་རྒྱས་ལས་སྡེ་དང་གསོ་བའི་སྐྱིད་སྡུག་གི་ཞབས་ཏོག་ཚུ་དང་མཉམ་འབྲེལ་འབད་དེ་དྲུང་འཚོ་དང་སེམས་ཁམས་མཁས་མཆོག་ཚུ་གི་རྒྱབ་སྐྱོར་ཁ་སྐོང་བྱིན་ནིའི་ལས་རིམ་འདུག། ཏེ་ལྟེ་བའི་ཁ་ཐུག་ལས་ཕམ་ཚུ་གིས་ཨ་ལུ་ཚུ་ལེགས་ཤོམ་སྦེ་བདག་འཛིན་འཐབ་ཚུགས་པའི་ཐབས་དང་གནས་སྐབས་ཚུ་བསྟན་ཏེ་རྒྱབ་སྐྱོར་འབད་བའི་ཤུལ་ཨ་ལུ་ཚུ་ལོག་སྟེ་ར་ཁོང་རའི་བཟའ་ཚང་དང་གཅིག་ཁར་སྡོམ་སྡོད་ཚུགས་པའི་རེ་བ་བསྐྱེདཔ་ཨིན་མས། དེ་དང་གཅིག་ཁར་པདྨ་ལྟེ་བ་དང་འཁྲིལ་བ་ཅིན་ད་ལྟོ་ཉེན་སྲུང་འགོ་དཔོན་ཚུ་གིས་ཨ་ལུ་སྟབས་མ་བདེཝ་ཐོན་མི་ཚུ་ཉེན་སྲུང་དང་ལྡནམ་སྦེ་བཞག་ནི་གི་དོན་ལུ་ཁོང་བཞག་སའི་ས་གོ་མིན་འདུག་ཟེར་བཤད་ཅི། དེ་གིས་སྦེ་ད་རེས་ལྕང་སྒང་ཁ་ལུ་ཁྱིམ་རྐྱབ་མི་དེ་ནང་ཨ་ལུ་15དེ་ཅིག་བཞག་སའི་ས་གོ་ཡོད་ཟེར་ཨིན་མས། ད་རུང་པདྨ་ལྟེ་བ་གིས་རྒྱལ་ཁབ་ནང་འཁོད་ཀྱི་དཀའ་སྡུག་ཕོག་མི་ཨ་ལུ་ཚུ་ལུ་རྒྱབ་སྐྱོར་འབད་ནིའི་དོན་ལས་སློབ་གྲྭའི་བསླབ་བྱ་བྱིན་མི་དང་རྫོང་ཁག་དང་ཁྲོམ་སྡེ་ཚུ་ནང་ལུ་ཕོ་མོའི་དབྱེ་བ་དང་ཨ་ལུའི་མགྲིན་ཚབ་དེ་ལས་ཞི་བའི་མི་སྡེ་ལས་ཚོགས་དང་ས་གནས་གཞུང་ཚུ་དང་གཅིག་ཁར་ལཱ་འབད་དོ་ཡོདཔ་ཨིན་མས། ལ་ལུ་གིས་ད་རེས་ང་བཅས་ཨ་ལུ་མང་ཤོས་ཅིག་ཐོནམ་ད་ལ་ལུ་དངོས་རྫས་ལག་ལེན་འཐབ་མི་ར་འབད་རུང་འདྲ་ཆང་འཐུང་ནུག་ཏམ་ཁུ་འཐུང་ནུག་ཨ་ལུ་ཌྲགསི་འབད་ནུག་ཟེརཝ་ད་ཨ་ནི་བཙོང་མི་ཅིག་ཡོད་པ་ལགས། བཙོང་མི་མེད་པར་ཨ་ལུ་གིས་ཡང་ནམ་མཁའ་ལས་ལྟོ་བཏིང་མི་ལྟོ་བཏིང་མི་ཟ་སྨོ་ལགས། ཤིང་གུ་ལས་ལྟོ་བཏིང་མི་ཟ། ནམ་མཁའ་ལས་འབུ་བཏིང་མི་འོང་ལགས། ཨ་ནི་འབདཝ་ད་ལུ་བཙོང་མི་འདི་ཡོད་པ་ལགས། ད་ཨ་ནི་བཙོང་མི་འདི་ཚུ་ལུ་ང་བཅས་ཀྱིས་ཧོངས་ལས་སེལ་ད་པའི་ཨིན་ལགས། ག་ཅི་སྨོ་ཟེར་བ་ཅིན་ཨ་ནི་ད་རེས་འདི་རོགས་ཀྱི་ཨ་ལུ་མེན་པ་ལགས། ནངས་པ་གནངས་ཚེ་རང་གི་ཨ་ལུ་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ཨ་ནི་འདི་ཚུ་ལུ་འགན་ཁུར་དང་འགན་འཁྲི་བཀལ་རན་ཆི་ནུག་ཟེར་ཨིན་ལགས། དེ་བཟུམ་སྦེ་རྒྱལ་ཡོངས་ཀྱི་གནས་ཚད་ཁར་གློ་བུར་གྱི་གནས་སྟངས་ནང་ལུ་ཨ་ལུ་ཚུ་ཉེན་སྲུང་གི་ཐད་ཁར་ཡང་ལྟ་དོ་ཡོདཔ་ཨིན་མས། ཏེ་ལྟེ་བའི་ཁ་ཐུག་ལས་རང་བཞིན་གྱི་རྐྱེན་ངན་དང་ནད་ཡམས་བཟུམ་གྱི་གློ་བུར་གྱི་སྟབས་མ་བདེཝ་ཚུ་ཐོནམ་ད་ཨ་ལུ་ཚུ་དཀའ་ངལ་འབྱུང་ནི་ལས་བཀག་ནི་དང་ངོས་ལེན་འབད་ནི་གི་ཐབས་ལམ་ཚུ་བཏོན་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དོན་གྲུབ་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་རང་བྱུང་སྒྲུང་ཆུ་ནང་བྱོན་མི་ཚུ་བྱོན་ཞུ་འབད་ནིའི་དོན་ལུ་ནམ་མཁའ་གླིང་ལུ་ཐུགས་བཞེད་འབད་མི་རྟ་བབས་མཆོད་རྟེན་ཅིག་བཞེངས་པའི་བསྒང་ར་ཡོདཔ་ཨིན་མས། ཏེ་མཆོད་རྟེན་འདི་འབྲུག་པའི་རང་ལུགས་ཀྱི་བཟོ་བཀོད་དང་འཁྲིལ་ཏེ་བཞེངས་ནིའི་དོན་ལས་དེ་ནང་ལཱ་འབད་མི་བདེ་སྲུངཔ་ཚུ་ལུ་རང་ལུགས་རྡོ་བཟོ་དང་རྩིགཔ་རྐྱབ་ཐངས་ཀྱི་ཐད་ཁར་ལུ་སྦྱོང་བརྡར་འབད་ཡོདཔ་ཨིན་མས། རྟ་བབས་མཆོད་རྟེན་འདི་ཡང་ཕྱིའི་ལས་མི་ཚུ་དང་གཅིག་ཁར་རྡོ་བཟོ་གི་རིག་རྩལ་ཡོད་མི་བདེ་སྲུངཔ་ཚུ་གིས་བཞེངས་དོ་ཡོདཔ་ཨིན་མས། ཏེ་བདེ་སྲུངཔ་ཚུ་གིས་མཆོད་རྟེན་གྱི་མཐའ་འཁོར་ལས་ཕར་འབྲུག་པའི་རང་ལུགས་ཀྱི་བཟོ་བཀོད་དང་འཁྲིལ་ཏེ་རྩིགཔ་ཚུ་རྐྱབ་དོ་ཡོདཔ་ད་འདི་ཡང་ལུང་ཕྱོགས་འདི་ནང་འོང་མི་ཚུ་ལུ་འབྲུག་པའི་ལམ་སྲོལ་འདི་གསལ་སྟོན་འབད་ནི་གི་དོན་ལུ་ཨིན་མས། ཧེ་མ་འབད་བ་ཅིན་རྫོང་གཞིས་ཁག་ནང་འགྱོ་བའི་སྐབས་མི་ཚུ་གིས་གུས་ཞབས་ཀྱི་ཚུལ་སྦེ་རྟ་བབས་མཆོད་རྟེན་ཡོད་ས་ལས་རྟ་གུ་ལས་བབས་ཏེ་བྱོན་སྲོལ་ཡོདཔ་ཨིན་མས། ལས་འགུལ་འདི་ནང་ལཱ་འབད་མི་བདེ་སྲུངཔ་ཚུ་གིས་སླབ་མི་ནང་འདི་ནང་ལས་ཐོབ་པའི་ཉམས་མྱོང་དང་རིག་རྩལ་ཚུ་ལས་བརྟེན་མ་འོངས་པའི་ནང་གཞན་མི་ལས་འགུལ་ཚུ་ཕྱིའི་ལས་མི་ཚུ་ལུ་རེ་མ་དགོ་པར་འགོ་འདྲེན་འཐབ་ཚུགས་ནི་མས་ཟེར་བཤད་ཅི། ང་ནཱ་མ་འོང་པའི་གི་ཧེ་མ་འདི་ཨ་ནི་བཟུམ་ཀོམ་པ་ནི་ནང་ལས་ཕར་ཀོན་ཊེཀ་གི་ལཱ་འདི་ཚུ་འབད་འབད་དེ་ལགས། ཏེ་ནཱ་འོང་སྦེ་ཨ་ནི་བཟུམ་རང་ལུགས་ཀྱི་ཝཱལ་འདི་ཚུ་ཨ་ནི་བཟུམ་ནཱ་ལུ་སབ་ག་ཅི་ལྷབ་ཅི་ཟེར་བ་ཅིན་ད་མེ་ཤིན་གྱིས་སྦེ་རྡོ་བཏོག་ནི་དང་དེ་ལས་ཅིག་པིན་སྦེ་དེ་ལས་ང་བཅས་ཨ་ནི་མཁས་མཆོག་ཨ་ནི་ཕར་ཧེ་མ་རྫོང་ནང་ལས་ཕར་ལཱ་འབད་མི་ཚུ་ཁ་ཐུག་ལས་སྦེ་ཨ་ནི་ཝཱལ་འདི་ཚུ་ག་དེ་སྦེ་འབད་དགོཔ་ཨིན་ན་ཨ་ནི་ཚུ་ག་ར་ལྷབ་ཅི་ལགས། ད་རྡོ་འདི་ཚུ་དྲ་ཞིནམ་ལས་དྲ་བཞག་ནི་ཙམ་ཅིག་གིས་མི་བཏུབ་པས་ལགས། ཏེ་དེ་ནང་ལུ་ཚད་གཞི་ཅིག་ཁོ་ར་ཚད་ག་དེ་ཅིག་དགོ་ནི་ཨིན་ན་དེ་དང་འཁྲིལ་ཏེ་གིས་སྦེ་བཏོག་བཏོག་ཞིནམ་ལས་དེ་ལས་ཏེ་ཁོ་ར་གི་ཕེསི་འདི་དེ་བཟུམ་སྦེ་ཏེ་ང་བཅས་ཀྱིས་ཌེ་སིང་རྐྱབ་སྟེ་གིས་སྦེ་དེ་སྦེ་བཟོ་དགོཔ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་རྡོ་དྲ་ནི་ནང་ལུ་ཡང་གནམ་མེད་ས་མེད་ད་ཉམས་མྱོང་སྦོམ་སྦེ་ར་ཐོབ་སྟེ་ཡོད་ལགས། ད་འདི་གིས་མ་དོ་བར་ད་ར་ང་བཅས་ད་ལྟོ་ཝཱལ་རྐྱབ་ནི་གི་ཐད་ཁར་ལུ་ཡང་ཏེ་ད་ང་བཅས་མཉམ་རོགས་འདི་ཚུ་དང་ང་བཅས་ར་ལུ་བཏང་སྟེ་གིས་སྦེ་དེ་སྦེ་འབད་དེ་ར་ཡོད་ལགས། ད་ཧེ་མ་ཡང་ཨ་ནི་བཟུམ་གྱི་ཝཱལ་མ་པ་གཞན་ཁ་ལས་ཕར་ཨ་ཙི་ཅིག་ཝཱལ་གྱི་ལཱ་འདི་ཚུ་འབད་ཡི་ཟེར་ཞུ་ནི་ལགས། དང་ཕུ་གི་བཟུམ་སྦེ་ཝཱལ་རྐྱབ་ནི་འདི་ཏེ་རྡོ་གནམ་མེད་ས་མེད་ང་བཅས་ཀྱིས་འཛོམས་ཤེས་ལགས། ཧེ་མ་ད་ལྟོ་འབདཝ་ད་ང་བཅས་ཨ་ནི་གི་སྐོར་ལས་ཨ་ཙི་ཧིང་བརྟན་ཐོབ་ཅི་ཟེར་སླབ་ནི་ལགས། ཏེ་མ་འོངས་པ་ལུ་འབད་རུང་ད་ཨ་ནི་བཟུམ་གྱི་མཆོད་རྟེན་དང་དེ་ལས་རྫོང་འདི་ཚུ་ནང་ལས་ཕར་ང་བཅས་བདེ་སྲུངཔ་ཨ་ལུ་འདི་ཚུ་ཨ་ནི་བཟུམ་ནང་ལས་སྦྱང་བ་ཅིག་དེ་ལས་གཞན་མི་ལུ་ཡང་ཆ་རོགས་སྦེ་བསྟན་ཏེ་འབད་ཡོད་ཅིག། རྟ་བབས་མཆོད་རྟེན་འདི་ཡང་འགྲོ་སོང་དངུལ་ཀྲམ་ས་ཡ་300བཏང་སྟེ་བཞེངས་དོ་ཡོདཔ་ཨིན་མས། ཏེ་མཆོད་རྟེན་འདི་ཡང་དུས་ཅི་སྤྱི་ཟླ་དྲུག་པ་ནང་ལས་བཞེངས་ནི་འགོ་བཙུགས་མི་དང་བསྟུན་ཟླཝ་བརྒྱད་ཀྱི་ནང་འཁོད་བཞེངས་ཚར་བའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། འབྲུག་པའི་ཤེས་ཡོན་མཁས་པ་མཁས་དབང་ཀརྨ་ཕུན་ཚོགས་ཀྱིས་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་སྤྱི་ལོ་2024གི་ཡོངས་གྲགས་ཅན་གྱི་ར་མོན་མེག་སེ་སེ་ཨ་ཝཱཌ་ཟེར་མི་རྟགས་མ་འདི་ཐོབ་ནི་ཨིན་མས། ཏེ་རྟགས་མ་བཞེས་ཚོགས་ཀྱི་རྟགས་མ་ཐོབ་མི་ཚུ་གི་གྲས་ལས་གཅིག་བློ་ལྡན་གཞི་ཚོགས་གཞི་བཙུགས་འབད་མི་མཁས་དབང་ཀརྨ་ཕུན་ཚོགས་ཨིནམ་སྦེ་གཟའ་ཟླ་བའི་ཚེ་གསལ་བསྒྲགས་འབད་ནུག། ད་རུང་Nobel Prize of Asia ཟེར་ཡང་སླབ་མི་རྟགས་མ་འདི་ཨེ་ཤི་ཡ་ལུ་གཟེངས་བསྟོད་ཀྱི་རྟགས་མ་མཐོ་ཤོས་ཅིག་སྦེ་བརྩི་དོ་ཡོདཔ་ཨིན་མས། ཏེ་རྟགས་མ་འདི་ཡང་མཁས་དབང་ཀརྨ་ཕུན་ཚོགས་ཀྱིས་འབྲུག་གི་ལམ་སྲོལ་བཟངམ་ཚུ་ད་རེས་ནངས་པ་གི་གནས་སྟངས་དང་མཐུནམ་སྦེ་བཟོ་ནི་ལུ་བརྩོན་ཤུགས་བསྐྱེད་དེ་ན་གཞོན་ཚུ་ལུ་འབྲུག་གི་ལམ་སྲོལ་ལུ་དཔའ་ཉམས་བསྐྱེད་བཅུག་མི་ལུ་ངོས་འཛིན་འབད་ཡོདཔ་ཨིན་མས། ཏེ་མཁས་དབང་ཀརྨ་ཕུན་ཚོགས་ཀྱི་ཤེས་ཡོན་གྱི་གྲུབ་འབྲས་ལས་ལྷག་སྟེ་སྦེ་འབྲུག་གི་བྱུང་རབས་ཀྱི་དཔེ་དེབ་ཚུ་ཉམས་སྲུང་འབད་ནི་གིས་མ་དོ་བར་ཤེས་རིག་དང་མི་སྡེ་ཚོང་འབྲེལ་བརྒྱུད་དེ་སྦེ་ཤུལ་མ་གི་མི་རབས་ཚུ་ལུ་དབང་ཚད་བྱིན་ནི་ལུ་བརྩོན་ཤུགས་བསྐྱེད་མི་ཅིག་ཨིན་མས། ད་རུང་ཁོ་གིས་སྤྱི་ལོ་1999ལུ་གཞི་བཙུགས་འབད་མི་བློ་ལྡན་གཞི་ཚོགས་ནང་ལས་སློབ་གཉེར་གྲོགས་རམ་གྱི་རྒྱབ་སྐྱོར་བྱིན་ཡོདཔ་མ་ཚད་ལཱ་གཡོག་གི་གོ་སྐབས་བཟུང་ནུག། དེ་བཟུམ་སྦེ་འབྲུག་གི་སྲོལ་རྒྱུན་ཚུ་འཕྲུལ་རིག་བརྒྱུད་དེ་གིས་སྦེ་ཉམས་སྲུང་འབད་ཡོདཔ་ཨིན་མས། གཟེངས་བསྟོད་ཀྱི་རྟགས་མ་2024པའི་འདི་ཐོབ་མི་གི་མིང་བཏོནམ་ད་ཏེ་ང་ཡང་འདི་རྒྱལ་ཁ་ཡོད་མི་འདི་ཏེ་གོཝ་ད་ལུ་ཚར་གཅིག་ཏེ་རྣམ་རྟོག་ཅིག་རེ་མེད་པའི་གནས་ཚུལ་ཅིག་ཡོདཔ་ད་གཅིག་ལས་ད་དཔའ་ཞུམ་སི་སི་གི་ད་འདི་བཟུམ་གྱི་ཏེ་གཟེངས་རྟགས་རྩ་ཆེན་རང་ལུ་འོས་འབབ་ཡོད་ག་ཟེར་བའི་གི་མནོ་བསམ། ཏེ་ལོག་ཅིག་ལས་ད་འདི་རུ་ཏེ་དཔའ་ཉམས་སྐྱེ་ནི་གི་ཅིག་ཐོན་ཡི་ཟེར་ཞུ་ནི་ལགས། ཏེ་ཁ་ཉིནམ་ར་མོན་མག་ས་སའི་གཞི་ཚོགས་ཀྱི་དུས་ཅི་གི་ལོ་གི་རྟགས་མ་ཐོབ་མི་འདི་ཚུ་ཁྱབ་བསྒྲགས་འབདཝ་ད་ངེའི་མིང་འདི་འདི་ནང་ཐོན་འབད་ཞིནམ་ད་ལས་ཏེ་ཕམ་སྤུན་ཆ་དང་ཆ་རོགས་ཏེ་འབྲུག་པའི་གི་མི་སེར་རྒྱལ་ཁབ་ནང་ན་ཡོད་མི་ཕྱི་ཁར་བཞུགས་མི་དེ་ལས་འབྲུག་ལུ་དགའ་མི་གི་ཕྱི་ཁ་གི་མི་ལེ་ཤ་ཅིག་གིས་ར་བཀྲ་ཤིས་བདེ་ལེགས་ཀྱི་གསུང་འཕྲིན་གནང་མི་ཏེ་འདི་ལུ་སྙིང་དྭངས་མའི་དཀྱིལ་ལས་བཀའ་དྲིན་ཆེ་ཟེར་ཞུ་ནི། ཏེ་ཨ་ཙི་ཆེ་ས་ལས་མནོ་བསམ་བཏང་བ་ཅིན་ད་རེས་ཀྱི་རྟགས་མ་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་འགོ་ཁྲིད་བཟང་པོའི་འོག་ལུ་འབྲུག་རྒྱལ་ཁབ་ཀྱི་ཏེ་ཐུན་མོང་མ་ཡིན་པའི་གི་དམིགས་ཡུལ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་བའི་གི་གོང་འཕེལ་གྱི་ལམ་ལུགས་འདི་ལུ་ཏེ་རྒྱུས་སྟོན་ཡོད་པའི་གི་རྟགས་མ་ཅིག་ཨིན་ཟེར་ཏེ་ཨ་ནི་མནོ་བསམ་བཏང་སྦེ་རྟགས་མ་འདི་ཐོབ་ད་ལུ་དགའ་སྤྲོ་ཅིག་འོང་ཡི། དེ་འབདཝ་ད་ལུ་ཏེ་འདི་བཟུམ་གྱི་རྟགས་མ་སྦོམ་ཐོབ་རང་བཟུམ་གྱི་མི་ཉམ་ཆུང་ཅིག་འབདཝ་ད་ལུ་སེམས་དཔའ་ཞུམ་ནི་ཅིག་འོང་ཡི་ཟེར་ཞུ་ནི། ཕུན་ཚོགས་གླིང་དབང་འདུས་དགའ་ཚལ་ལུ་ས་རིས་ཆོད་མི་དེ་གིས་ཉེ་འདབས་ལས་ཕར་སྡོད་མི་ཚུ་ལུ་ཉེན་ཁ་བྱུང་ནི་གི་ཚ་གྱང་ཡོདཔ་ཨིན་མས། དེ་བཟུམ་སྦེ་ས་གནས་ཀྱི་སློབ་གྲྭ་ཆུང་བ་ཅིག་གིས་གྱང་ཚུ་ག་དྲམ་ཐོན་ནི་འདི་འགོ་བཙུགས་མི་ལུ་བརྟེན་དེ་གིས་སློབ་ཕྲུག་དང་མི་སེར་གཉིས་ཆ་ར་གི་ཉེན་སྲུང་ལུ་ཚ་གྱང་འདུག་ཟེར་བཤད་ཅི། དབང་འདུས་དགའ་ཚལ་ལུ་ས་རིས་ཆོད་ནི་འདི་ལོ་དག་པ་ཅིག་གི་ཧེ་མ་ལས་འགོ་བཙུགས་ཡོདཔ་ད་དེ་གི་ཤུལ་ལས་ས་རིས་ཆོདཔ་ཆེ་ས་ཡོདཔ་ལས་དེ་གིས་ཉེ་འདབས་ལས་ཕར་སྡོད་མི་ཚུ་ལུ་ཐོ་ཕོག་དོ་ཡོདཔ་ཨིན་མས། དེ་ཡང་ཁྱིམ་གྱི་གྱང་གུ་སེར་ཁ་ཐོན་ཡོདཔ་མ་ཚད་སློབ་གྲྭའི་སྒྲིང་ཁྱིམ་ཚུ་ཡང་མེདཔ་བཏང་སྟེ་ཡོདཔ་ལས་དེ་གིས་ཉེན་ཁ་སྦོམ་སྦེ་ར་འདུག་ཟེར་བཤད་ཅི། ལེནཌ་སི་ལའིཌ་जाँदैछ म्याम। ས་གོ་འདི་ས་རིས་ཆོད་དོ་ཡོདཔ་ལས་ང་བཅས་ས་གནས་ནང་སྡོད་ནི་འདི་ཉེན་ཁ་འདུག། ད་རུང་ས་རིས་དེ་གིས་ལམ་ཡང་མེདཔ་བཏང་སྟེ་སྦེ་ཡོདཔ་ལས་སློབ་ཕྲུག་ཚུ་སློབ་གྲྭ་ནང་འགྱོ་ནི་ལུ་ཡང་དཀའ་ངལ་འདུག། ཏེ་ཁྱིམ་གྱི་གྱང་ཡང་སེར་ཁ་ཐོན་ཏེ་སྦེ་ཡོད། हुँदैछ। हामीहरू पनि अब यहाँ बस्नु पनि अब रिस्की छ र। ས་གནས་ནང་ས་རིས་ཆོད་ནི་འགོ་བཙུགས་ཏེ་ལོ་བདུན་དེ་ཅིག་ཡར་སོ་ཡི། དེ་གིས་སྦེ་ད་རེས་ས་གནས་ནང་ཕར་ཚུར་འགྱོ་ནི་ཡང་ཉེན་ཁ་ཡོད་པའི་ཁར་ནཱ་ལུ་སྡོད་ནི་འདི་ཉེན་ཁ་སྦོམ་སྦེ་ར་འདུག། यस्तो सरेर गएको छ, अहिले 7 साल जस्तो हुँदैछ। ཏེ་ཧེ་མ་ལས་ར་ཨ་ཙི་རེ་ཨ་ཙི་རེ་ག་དྲམ་ཆུང་ཀུ་རེ་ཐོན་ཏེ་ཨ་ནི་ས་རིས་ཨ་ཙི་རེ་འདི་ཏེ་ཐོན་ཏེ་ར་ཡོད་པའི་ནང་དོན་ཉིད་ལས་ཏེ་དུས་ཅི་འདི་ཏེ་ཅིག་ཧ་ལམ་ཤུགས་སྦེ་ར་ཐོན་ཏེ་ཏེ་ཨ་ནཱ་གི་ས་ཆ་འདི་ཏེ་ཡོདཔ་ཅིག་ཧ་ལམ་མི་ཊར་50་60གི་རྩིས་འདི་ཏེ་ཡར་ལས་མར་ཏེ་ས་ཆ་གི་ཅིག་རྒྱ་ཆེ་ཏོག་ཏོ་སྦེ་ར་ཏེ་མར་ད་ཤུབས་འདི་ཡར་སོ་ཡི་ཟེར་ཞུ་ནི། ཆུ་འདི་ཚུ་ག་ར་གཅིག་ཁར་བསྡོམས་ཏེ་སྦེ་ཏེ་མར་ཨོམ་ཆུ་ཚད་འགྱོཝ་ཨིན་པས། ཏེ་དེ་འབད་ནི་དེ་གིས་ཏེ་གལ་སྲིད་ག་དེམ་ཅིག་སྦེ་ཨ་ནཱ་ལས་མར་གྱི་ས་རིས་འདི་ཚུ་ཏེ་སྦོམ་སྦེ་ར་ཆད་དེ་སྦེ་ཏེ་མར་ཏེ་ཧོ་ཀ་ནང་ལས་ཕར་བཀང་སྟེ་དེ་སྦེ་ཡར་སོང་པ་ཅིན་ཏེ་ཆུའི་ལམ་འདི་ཚུ་ག་ར་བསུབ་འབད་བ་ཅིན་ཏེ་ནཱ་ལས་མར་ཆུ་རུད་ཐོན་ནི་གི་ཉེན་ཁ་ཡང་ཏེ་སྦོམ་སྦེ་ར་འགྱོཝ་མས་ཟེར་ཞུ་ནི་ཨིན་ལགས། ས་གོ་འདི་ནང་ས་ཐིམ་ནིའི་ཉེན་ཁ་ཡོད་པའི་ཁར་སློབ་གྲྭའི་ལྟག་ལུ་ཡོད་པའི་ཐིམ་ཕུག་དང་ཕུན་ཚོགས་གླིང་གཞུང་ལམ་ལུ་ཡང་གནོད་དེ་ཡོདཔ་ཨིན་མས། ཏེ་དྲུང་ཁག་གིས་ས་གོ་འདི་ནང་ལྟ་རྟོག་འབད་བའི་ཁར་འབྲེལ་ཡོད་ལས་སྡེ་ཚུ་ལུ་རྒྱབ་སྐྱོར་འབད་དགོ་པའི་སྐོར་ལས་ཡི་གུ་ཡང་བཏང་ཡོདཔ་སྦེ་བཤད་ཅི། ང་བཅས་ཀྱིས་ཏེ་འཕྲལ་ཁམས་ཅིག་ཁར་ལུ་ཏེ་རྒྱ་ཆེ་ཏོག་ཏོ་སྦེ་ར་ཉེན་ཁ་འབྱུང་དོ་ཟེར་ཏེ་ང་བཅས་ནཱ་ལས་སྙན་ཞུ་འདི་ཚུ་མ་ཏོག་ཏོ་སྦེ་བསྡུ་ལེན་འབད་དེ་སྦེ་ཏེ་ཡར་ང་བཅས་སྐྱེ་དངོས་འཛིན་སྐྱོང་གི་ལས་ཁུངས་ནང་ལས་ཕུལ་ཏེ་སྦེ་ཏེ་རུང་ཡར་ལས་མར་ཏེ་འཕྲལ་མགྱོགས་ར་ཏེ་ཡར་ལས་མར་ཏེ་མཁས་མཆོག་དག་པ་ཅིག་ནཱ་ད་ས་གནས་ནང་ལུ་བཏང་སྟེ་སྦེ་ཏེ་ནཱ་གི་ས་གི་བརྟན་ལྷིང་དང་ཉེན་ཁ་ག་དེ་སྦེ་འདུག་ག་ལྟ་རྟོག་འབད་ནི་གི་དོན་ལུ་ཏེ་བཏང་དོ་ཟེར་བའི་གི་ལན་ཚིག་ཅིག་ལྷོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་རུང་ས་རུད་ལས་བརྟེན་སློབ་གྲྭའི་སྒྲིང་ཁྱིམ་ཚུ་གུ་གནོད་སྐྱོན་བྱུང་ཡོད་པའི་སྐོར་ལས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་སྙན་ཞུ་འབད་ནུག། དེ་དང་གཅིག་ཁར་དྲུང་ཁག་གིས་ས་གནས་ཀྱི་མི་སེར་ཚུ་ལུ་དྲན་པ་བསྟེན་ཏེ་སྡོད་དགོ་པའི་སླབ་སྟེ་ཡོདཔ་མ་ཚད་གཞན་མི་ས་ཆ་ཚུ་བལྟ་དགོ་པའི་བསླབ་བྱ་ཡང་བྱིན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་རྫོང་ཁག་ཚོགས་འདུ་གིས་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ལུ་བཀྲ་ཤིས་སྒང་དང་རང་བྱུང་གི་བར་ན་ཡོད་པའི་གཞུང་ལམ་འདི་ལོ་ལྔ་འཆར་གཞི་13པའི་གི་ནང་ར་རྒྱ་སྐྱེད་འབད་དགོ་པའི་ཞུ་བ་ཕུལ་ནི་སྦེ་གྲོས་ཐག་བཅད་ནུག། ཏེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་སླབ་མི་ནང་ལམ་རྒྱ་སྐྱེད་ཀྱི་ལཱ་འདི་འཆར་གཞི་ནང་ལུ་མ་ཚུད་པར་ཡོད་རུང་ལམ་འདི་རྒྱ་ཆུང་ར་ཆུངམ་ལས་རྒྱ་སྐྱེད་འབད་དགོཔ་ཁག་ཆེཝ་སྦེ་ཡོད་ཟེར་ཨིན་མས། བཀྲ་ཤིས་སྒང་དང་རང་བྱུང་གི་བར་ན་ཀི་ལོ་མི་ཊར་17འབད་མི་ལམ་འདི་རྒེད་འོག་བརྒྱད་ཀྱི་མི་སེར་ཚུ་གིས་ལག་ལེན་འཐབ་དོ་ཡོདཔ་ཨིན་མས། ཏེ་ཉིན་ལྟར་བཞིན་དུ་ལམ་འདི་ནང་ལས་སྣུམ་འཁོར་300ལྷགཔ་ཅིག་གིས་རྫོང་ཁག་བདག་སྐྱོང་ནང་འགྱོ་ནི་དང་གསོ་བའི་ཞབས་ཏོག་ལེན་ནི་དེ་ལས་ཚོང་ལཱ་ཚུ་གི་དོན་ལུ་འགྱོ་དོ་ཡོདཔ་ཨིན་མས། དེ་དང་གཅིག་ཁར་ས་གནས་གཞུང་གི་འགོ་ཁྲིདཔ་ཚུ་གིས་བཤད་མི་ནང་ལམ་འདི་བདའ་སྟེ་རྒྱུན་འགྲུལ་འཐབ་མི་སྣུམ་འཁོར་གྱི་གྱངས་ཁ་ཡར་སེང་འགྱོ་སྟེ་ཡོདཔ་ལས་ལམ་འདི་ཡང་རྒྱ་སྐྱེད་འབད་རན་ཏེ་ཡོད་ཟེར་ཨིན་མས། ཏེ་འཕྲལ་ཁམས་ཅིག་ཁར་ཚོགས་ཡོད་མི་རྫོང་ཁག་ཚོགས་འདུ་གི་སྐབས་ས་གནས་གཞུང་གི་འགོ་ཁྲིདཔ་ཚུ་གིས་ལམ་རྒྱ་སྐྱེད་འབད་ནི་འདི་དང་ཞག་གཞུང་གི་བཀོད་སྒྲིག་གི་སྐབས་ཁས་བླངས་གསལ་བསྒྲགས་ཡང་འབད་ཡི་ཟེར་ཨིན་མས། གཞུང་གི་ཁ་ཐུག་ལས་ལས་སྣ་སྦེ་ར་ཚུད་འོང་ཟེར་མནོ་ཡི་ལགས། ཨིན་དེ་འབད་ས་ཅིག་རུང་ད་ལྟོ་ཏེ་སྐབས་སུ་བབ་པ་ང་བཅས་ཀྱིས་ཨ་ནི་ཟིན་བྲིས་འདི་ཚུ་ཏེ་བརྗེད་ལྟ་བའི་སྒང་འབད་བ་ཅིན་ཏེ་ནི་ཆ་ཅིག་ནང་མ་འདང་སྤུ་ལས་ར་མེད་པ་ལས་བརྟེན་ད་ལྟོ་ང་བཅས་ར་གི་ཏེ་ལམ་འདི་གནས་སྟངས་འདི་ཏེ་ཨ་ནེམ་ཅིག་ཨ་ནེམ་ཅིག་སྐྱོ་སྐྱོ་སྦེ་ར་ལུས་ནི་གི་དོན་ཁ་ཡོདཔ་ལས་བརྟེན་ཏེ་ཧེ་མ་ཏེ་ཚོགས་རྒྱན་མ་བཙུགས་པའི་ནམ་འདི་ལུ་ཏེ་གཞུང་སྐྱོང་དང་ལྡོག་ཕྱོགས་གཉིས་ཆ་ར་གི་ཁས་བླངས་ནང་ཡོད་པ་ལས་བརྟེན་ང་བཅས་འདི་ཚུད་ཚུད་འོང་ཟེར་མནོ་ཡི་ལགས། ཨིན་དེ་འབད་ས་ཅིག་རུང་ད་ལྟོ་ཟིན་བྲིས་ནང་ལུ་མ་ཚུད་པ་ལས་བརྟེན་ང་བཅས་མི་སེར་འདི་ཚུ་འདི་གནམ་མེད་ས་མེད་ཏེ་དཀའ་ངལ་བྱུང་བྱུང་ས་ར་ཡོད་ཟེར་ཞུ་ནི་ལགས། ད་རུང་མི་སེར་ཚུ་གི་ཁ་ཐུག་ལས་འབད་རུང་ད་ང་ར་གི་ཕར་སྤྱི་འོག་གསུམ་འདི་ལམ་འདི་ཁ་ལས་རྒྱུན་འགྲུལ་འཐབ་དགོ། དེའི་ཐོག་ཁ་ལུ་རྒེད་འོག་བསམ་མཁར་རྒེད་འོག་རྩིས་འབདཝ་ད་ལུ་ད་རྒེད་འོག་བརྒྱད་དེ་ཅིག་གི་ལམ་འདི་ནང་ལས་ད་ང་བཅས་རྫོང་ཁག་དང་གཅིག་ཁར་མཐུན་འགྲིག་འབད་དགོ་པའི་ལམ་ཅིག་འབད་ནི་དེ་གིས་ད་མི་སེར་ཚུ་གི་ཁ་ཐུག་ལས་འབད་རུང་ཡང་ད་འདི་གནམ་མེད་ས་མེད་ད་ཉེན་ཁ་ཆེ་བའི་གི་ལམ་དང་དེའི་ཐོག་ཁ་ལུ་དུས་ཚོད་ཁ་ལུ་ལྷོད་མ་ཚུགས། ཏེ་སྣུམ་འཁོར་ཚུ་ཡང་ཐུག་སྐྱོན་འབྱུང་ཚུགས་པའི་གི་ད་གནས་སྟངས་ཅིག་ཁར་ལྷོད་དེ་ཡོད་ཟེར་ད་མི་སེར་ཚུ་གིས་ཡང་དེ་སྦེ་ཚ་གྱང་ཚུ་བཤད་དེ་གི་ཡོད་ཞུ་ནི་ལགས། མ་གམ་རི་ཆུ་པྲོ་ཇེཀཊ་ལྟ་བུ་བཤད་ཐངས་འདི་ནི་ལགས་ནི་ལམ་ག་ཐད་ཁར་ ཁ་དེམ་ཅིག་སྦེ་གམ་རི་ཆུའི་ལས་འགུལ་འདི་འགོ་བཙུགས་ད་པ་ཅིན་ད་ལྟོ་ཡོད་པའི་ལམ་འདི་རྒྱ་སྐྱེད་འབད་དགོཔ་སྦེ་ཡོད། ཏེ་ད་རེས་རྒེད་འོག་བདུན་དང་བརྒྱད་དེ་ཅིག་གི་མི་སེར་ཚུ་ལམ་འདི་ར་ལག་ལེན་འཐབ་སྟེ་སྦེ་ཡོད། པྲོ་ཇེཀཊ་ལྟ་བུ་ཕེག་ཐངས་འདི་ནི་ལགས་ལམ་ཁེ་པུ་བཀའ་ཐང་ནང་བཅོས་པའི་ཁེ་ལས་ལགས། གནད་དོན་འདི་གི་ཐད་ལུ་ཁ་ཙ་ཁ་ཉིནམ་ཅིག་ཁར་བརྡ་བརྒྱུདཔ་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་གཙོ་རིམ་གྱི་ལཱ་ཁག་ཆེཝ་སོ་སོ་ཚུ་འབད་དགོཔ་ཡོདཔ་ལས་ལམ་རྒྱ་སྐྱེད་ཀྱི་ལཱ་འདི་འཆར་གཞི་ནང་ཚུད་མ་ཚུགས་ཟེར་ཨིན་མས། ད་འདི་ཁག་མ་ཆེཝ་ཟེར་མེན། དོ་རུང་ཕར་གྱི་གནས་སྟངས་ཡང་ང་བཅས་ཀྱིས་ང་གིས་ག་དེ་ཅིག་ཤེས་ཟེར་ཞུ་ནི་མེད། དེ་འབདཝ་ད་ལུ་གཙོ་རིམ་ནང་ལུ་ད་མ་དངུལ་གྱིས་མ་པ་ལས་ར་མ་ལངམ་པར་དེ་སྦེ་ལུས་སོ་ནུག་ཟེར་ཞུ་ནི་མེད། ད་ང་གིས་ནཱ་ལྷན་ཁག་ནང་ལྷོད་སྦེ་ང་གིས་ལྟོ་བཀོ་བཀོཝ་ཡང་མེན། དོ་རུང་ཁྱེད་ཚུ་འདི་ཚུ་གིས་ཡང་འདི་ནང་ལུ་གཙོ་རིམ་སྒྲིག་དགོ་པས་ལགས། ད་དཔེ་འབད་བ་ཅིན་North East West Highway ཟེར་སྨོ་ཤིག་ལགས། South East West Highway། ད་གཙོ་རིམ་འདི་ལམ་ཨ་ནི་འདི་ཚུ་སྦེ་བཙུགསམ་མས་པ་ལོ། ད་རུང་བློན་པོ་གིས་གསུངས་མི་ནང་ད་རེས་ལམ་རྒྱ་སྐྱེད་ཀྱི་ལཱ་འདི་འཆར་གཞི་ནང་མ་ཚུད་རུང་གཞུང་གི་ཁ་ཐུག་ལས་མ་དངུལ་གཞན་ཁ་ལས་འཚོལ་ནི་ཨིནམ་ལས་ལམ་འདི་རྒྱ་སྐྱེད་འབད་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། གཞལམ་སྒང་རྫོང་ཁག་ནང་སྐོར་རྒེད་འོག་ཏ་ལི་གཡུས་ཚན་ནང་ལས་ཨམ་སྲུ་སྡེ་ཚན་ཅིག་གིས་གེ་ཛ་གི་ལཱ་ཚུ་ཚོང་འབྲེལ་གྱི་དོན་ལུ་འབད་ནི་འགོ་བཙུགས་ཏེ་ཡོདཔ་ད་ད་རེས་སྡེ་ཚན་འདི་གིས་སིབ་བརྡུང་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། མ་གཞི་སྡེ་ཚན་འདི་ཧེ་མ་ཚོད་བསྲེ་གི་སྡེ་ཚན་ཅིག་སྦེ་འགོ་བཙུགས་ཡོདཔ་ཨིན་མས། ཨིན་རུང་ཚོད་བསྲེ་ཚུ་རི་དྭགས་སེམས་ཅན་ཚུ་གིས་གནོདཔ་བཀལ་མི་ལུ་བརྟེན་ཏེ་ད་རེས་གེ་ཛ་གི་ལཱ་ལུ་གཙོ་བོ་བཏོན་དོ་ཡོདཔ་ད་དེ་ཡང་སེམས་ཅན་ཚུ་གིས་གཞན་མི་ལོ་ཐོག་ཚུ་ལུ་བཟུམ་སྦེ་གེ་ཛ་གུ་གནོདཔ་ཆེམ་ཅིག་ར་མི་བཀལཝ་ཨིན་མས། ཨམ་སྲུ་བདུན་འབད་མི་སྡེ་ཚན་འདི་གི་འཐུས་མི་གཅིག་གིས་ས་གཞི་ནང་གེ་ཛ་བཏབ་མི་དང་བསྟུན་ཐོན་ཤུགས་ཚུ་འཕྲལ་ཁམས་ཅིག་ཁར་བསྡུ་སྟེ་སིབ་བརྡུང་ཡོདཔ་ཨིན་མས། ཁོང་ཆ་ཁྱབ་ཀྱིས་གེ་ཛ་འདི་བསྡུ་མ་རན་ཚུན་ཚོད་རི་དྭགས་སེམས་ཅན་ཚུ་ལས་སྲུང་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་གེ་ཛ་གི་ལཱ་འདི་ཁོང་ར་བཟའ་ནི་གི་དོན་ལུ་རྐྱངམ་ཅིག་འབད་སྲོལ་ཡོདཔ་ཨིན་མས། ད་ཧེ་མ་འབད་བ་ཅིན་ང་བཅས་སེར་སེར་གྱི་སྦེ་འགོ་བཙུགས། ད་ལོག་ཤུལ་ལས་འབདཝ་ད་ད་སོ་ལར་ཕེན་སིང་འདི་གིས་ལོ་གཉིས་གསུམ་དེ་ཅིག་ར་ཨིན་མས་ལགས། དེ་ལས་ཨ་ནི་མེདཔ་འགྱོ་ཞིནམ་ལས་ད་ང་བཅས་ཀྱིས་ད་རི་དྭགས་སེམས་ཅན་ལས་ཨ་ནི་སྲུང་མ་ཚུགས་པར་ད་སེར་སེར་གྱི་ལཱ་འདི་ག་ནི་ཡང་འབད་མ་ཚུགས། དེ་ལས་ང་བཅས་ད་ལྟོ་འདི་ད་གནམ་བྱཱར་དང་དགུན་འབདཝ་ད་པད་ཁ་དང་ཨ་ནི་གེ་ཛ་ལུ་ཨ་ནི་གཙོ་བོ་བཏོན་ཏེ་ར་ཡོད་ལགས། ད་ཞིང་འདི་སྟོངམ་སྦེ་མ་བཞག་པར། དེ་འབདཝ་ད་ལུ་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་གེ་ཛ་བསྡུ་ནི་གི་དུས་ཚོད་ཨིན། ཨ་ནི་འབདཝ་ད་ལུ་གེ་ཛ་འདི་ད་ང་བཅས་ཀྱིས་བཙུགས་སྦེ་ད་ལྟོ་བསྡུ་ཚར་སྦེ་ད་སིབ་ཡང་བརྡུང་། ཨ་ནི་བཟུམ་འབདཝ་ད་ལུ་ད་འོང་འབབ་ཅིག་མི་ཐོན་ག་ཟེར་མནོ་སྟེ་ང་བཅས་གེ་ཛ་ཡང་ག་ར་སིབ་བརྡུང་ནི་སྦེ་ར་བཟོ་ཡི་ལགས་ད་ང་། མར་ལས་སྤོ། དེ་ལས་གེ་ཛ་ཅིག་དེ་ལས་ཨ་ནཱ་ལས་སྔོ། དེ་ལས་དོ་རུང་ཉིམ་ནང་སྡོད་དགོ་པས། དེ་ལས་རྐྱངམ་ཅིག་ཕར་སིབ་བརྡུང་པར་འབག་དགོ་པས། ཏེ་སིབ་བརྡུང་ཞིནམ་ལས་དོ་རུང་སིབ་འདི་ཨ་ནི་སིབ་དང་ཕྱེ་སོ་སོ་ཕྱེ་སྟེ་གི་སྦེ་ཏེ་ཨ་ནི་སྦེ་འབད་དགོ་པས་ལགས། ཏེ་མེ་ཤིན་ཨ་ནི་འཕྲུལ་ཆས་ཡོད། དེ་ལས་ང་བཅས་ཀྱི་ཨ་ནི་ག་ཅི་ལོ་ད་ཅན་ལིང་ཕེན་སིང་ཨ་ནི་ཡོད་འབད་བ་ཅིན་འདི་བཏོན་ཚུགས་ལགས་ང་བཅས་ཀྱིས། ཏེ་ད་ལྟོ་དཀའ་ངལ་དང་གདོང་ལེན་ཆེ་ཤོས་ར་ཨ་ནི་ཅན་ལིང་ཕེན་སིང་མེད་པར་རི་དྭགས་སེམས་ཅན་ལས་སྲུང་ནི་གི་གནམ་མེད་ས་མེད་དཀའ་ངལ་ཡོད། ཏེ་ཨ་ནི་དཀའ་ངལ་ཨ་ནི་གི་དཀའ་ངལ་སེལ་ཚུགས་པ་ཅིན་འདི་ང་བཅས་ཀྱི་ས་ལི་འདི་མ་འོང་ཟེར་ཏེ་འོང་སླབ་ཨིན་ལགས། ས་ལི་འདི་འོང་ག་ཅི་སོབ་ཅིག་འོང་མས། གེ་ཛ་སིབ་འདི་སྔོན་མ་འདི་ང་བཅས་ཀྱིས་ཨ་ནི་ང་བཅས་ར་བཟའ་ནི་གི་དོན་ལུ་སྦེ་འབད་ཨ་ནི་སྡོད་ནི་པ་ས། དེ་ལས་ད་ལྟོ་འདི་ང་བཅས་གུ་རུབ་ཅིག་ཨ་ནི་འབད་འབད། དེ་ལས་ང་བཅས་གསོ་ནི་གི་དོན་ལུ་ཨ་ནི་འབད་དོ་ལགས། སིབ་བརྡུང་སྦེ། ལཱ་ཁག་འདི་གནམ་མེད་ས་མེད་ལཱ་ཁག་བཏངམ་མས་ལགས། དེ་ལས་ང་བཅས་ཨ་ནི་ཕགཔ་ཨ་ནི་འབད་དགོ་པས་ལགས། སྲུང་སྐྱོབ་འབད་དགོ་པས། ཨ་ནི་འབད་ནི་འདི་གིས་ཨ་ཙི་འདི་གནམ་མེད་ས་མེད་ལཱ་ཁག་འདུག་ལགས་གེ་ཛ་གི་ལཱ་འདི། ད་རེས་སྡེ་ཚན་འདི་གིས་སིབ་ཉུང་སུ་ཅིག་ལས་བརྒལ་མི་བརྡུང་དོ་ཡོད་རུང་ ཤུལ་ལས་མཁོ་འདོད་བསྐྱེད་མི་དང་འཁྲིལ་མང་སུ་སྦེ་བསྡུ་ནི་གི་འཆར་གཞི་འདུག། ད་ཚོང་འབྲེལ་འབད་རུང་ད་ང་བཅས་ཀྱི་གེ་ཛ་གི་རྩིསཔ་འདི་ད་མ་པ་ཐག་རིང་ས་འབད་བ་ཅིན་དང་པ་ང་བཅས་ག་རི་དགོ་པས་སྨོ་ལགས། དེ་འབདཝ་ད་ང་བཅས་ར་ནཱ་ལུ་ག་ར་སོ་ནམ་པ་འབད་དེ་ལས་གཡུས་ཁ་ལས་ཕར་འདི་ག་རི་ཡང་གནམ་མེད་ས་མེད་མེད་འབདཝ་ད་ག་རི་གི་དཀའ་ངལ་ཅིག་འདུག། ཨ་ནི་འབདཝ་ད་ད་རིས་ནངས་པ་འདི་ང་བཅས་ར་ཨ་ནི་ཕེསི་བུཀ་དེ་ལས་ཝི་ཅེཊ་ནང་ལས་ཆ་རོགས་འདི་ཚུ་གཅིག་ཁར་ཨ་ནི་འབྲེལ་བ་འཐབ་སྦེ་དེ་ལས་ཁོང་དགོ་མི་རེ་ཡོད་པ་ཅིན་ད་གཞལམ་སྒང་དགེ་ལེགས་ཕུག་ཐིམ་ཕུག་ང་བཅས་ཀྱི་ནཱ་ལས་བཱསི་ནང་སྦེ་སྐྱེལ་ནི་གི་ད་ལྟོ་འདི་འཆར་གཞི་ཨ་ནི་སྦེ་བསམ་སྟེ་ཡོད་ལགས། ད་ཚོང་འབྲེལ་འཐབ་ནི་གི་འདི་ད་ག་རི་མེད་པར་འབད་ནི་འདི་གིས་ཨ་ཙི་ད་ཐག་རིང་ས་ཅིག་ང་བཅས་འབག་མི་ཚུགས་ནི་མས། དེ་འབད་རུང་ང་བཅས་ར་ད་རིས་ནངས་པ་འདི་ད་མོ་བཱའིལ་ནང་ལུ་སྦེ་ད་ཨ་ནི་སྦེ་འབད་ཚུགས་འོང་ཟེར་མནོ་བའི་གི་རེ་བ་ཅིག་བསྐྱེད་དེ་ཡོད་ལགས། སྡེ་ཚན་འདི་གིས་ད་རེས་རྩིསཔ་ཀེ་ཇི་500་དེ་ཅིག་བརྡུང་ཡོད་མི་འདི་ཐིམ་ཕུག་དང་གཞན་མི་ཉེ་འདབས་ཀྱི་རྫོང་ཁག་ཚུ་ནང་བཀྲམ་སྤེལ་འབད་ནི་ཨིན་མས། ཏེ་གཞལམ་སྒང་གི་སོ་ནམ་པ་ཚུ་གིས་གེ་ཛ་གི་ལཱ་འདི་ལོ་གཅིག་ནང་ཚར་གཉིས་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ལགས་སོ། ད་ནི་རྩེད་རིགས་ཀྱི་གནས་ཚུལ་ནང་ལུ་ད་རེས་ཀྱི་བདུན་ཕྲག་ནང་ལུ་ཐིམ་ཕུག་ལྕང་གླིང་མི་ཐང་ནང་སྦེ་འབྲུག་པའི་ཕོ་སྐྱེས་ཀྱི་རྐང་རྩེད་སྡེ་ཚན་གྱིས་བང་ལ་དེཤ་གི་སྡེ་ཚན་དང་གཅིག་ཁར་རྒྱལ་སྤྱིའི་རྐང་རྩེད་ཚོགས་པའི་གི་མཐུན་འབྲེལ་གྱི་རྩེད་འགྲན་ཁག་གཉིས་འབད་ནི་མས། ཏེ་རྩེད་འགྲན་དང་པ་འདི་གཟའ་པ་སངས་ཀྱི་ཚེ་དང་རྩེད་འགྲན་གཉིས་པ་འདི་གཟའ་ཟླ་བའི་ཚེ་རྩེད་ནི་གི་ལས་རིམ་འདུག། དེ་གི་དོན་ལུ་བང་ལ་དེཤ་གི་རྐང་རྩེད་སྡེ་ཚན་དང་སློབ་སྟོན་པ་ཚུ་འབྲུག་ལུ་གཟའ་སྤེན་པའི་ཚེ་ལྷོད་ཡོདཔ་ཨིན་མས། ཏེ་ད་རེས་རྒྱལ་སྤྱིའི་རྐང་རྩེད་ཚོགས་པའི་གི་གནས་རིམ་ནང་ལུ་འབྲུག་པའི་སྡེ་ཚན་འདི་བང་ལ་དེཤ་ལས་གནས་རིམ་གཉིས་ཀྱི་ལྟག་ལུ་ཡོདཔ་ཨིན་མས། ཏེ་འབྲུག་དང་བང་ལ་དེཤ་གི་བར་ན་རྩེད་འགྲན་མཇུག་འདི་ར་ན་ཧིང་ལྷོ་ཨེ་ཤི་ཡ་གི་རྐང་རྩེད་ཚོགས་པའི་གི་འགྲན་བསྡུར་འབད་མི་འདི་ཨིནམ་ད་དེ་ཁར་གོལ་3་དང་1་སྦེ་འབྲུག་པའི་སྡེ་ཚན་འདི་ཕམ་སོཔ་ཨིན་མས། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་དང་ད་རེས་ཕུན་ཚོགས་གླིང་ལུ་སྦེ་ཕུན་ཚོགས་གླིང་ཧི་རོསི་ཨེཕ་སི་དང་དར་དཀར་ཡུ་ནའི་ཊེཌ་ཨེཕ་སི་གི་བར་ན་རྩེད་ཡོདཔ་ཨིན་མས། དེ་ཁར་གོལ་7་དང་4་སྦེ་ཕུན་ཚོགས་གླིང་ཧི་རོསི་ཨེཕ་སི་གིས་རྒྱལ་ཁ་ཐོབ་ནུག། དེ་དང་གཅིག་ཁར་ཤུལ་མའི་གི་རྩེད་འགྲན་འདི་གནག་རྩེ་རྩི་རང་ལུ་སྦེ་རྩི་རང་ཨེཕ་སི་དང་བི་ཨེཕ་ཨེཕ་ཨེ་ཀ་ཌེ་མི་སྡེ་ཚན་གཉིས་ཀྱི་བར་ན་རྩེད་ནི་ཨིན་མས། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། པདྨ་ལྟེ་བ་གིས་ཐིམ་ཕུག་ལུ་ཨ་ལུ་གནས་སྟངས་སྐྱོ་དྲགས་ནང་ཡོད་མི་དང་ཁྲིམས་ལུགས་དང་འབྲེལ་བའི་སྟབས་མ་བདེཝ་ནང་ལུ་ཚུད་མི་ཚུ་ལུ་རྒྱབ་སྐྱོར་འབད་ནིའི་དོན་ལུ་ཁྱིམ་གཅིག་རྐྱབ་དོ་ཡོདཔ་ཨིན་མས། མཁས་དབང་ཀརྨ་ཕུན་ཚོགས་ཀྱིས་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་ལུ་སྤྱི་ལོ་2024གི་ཡོངས་གྲགས་ཅན་གྱི་ར་མོན་མག་སེ་སེ་ཨ་ཝརཌ་ཟེར་མི་གི་རྟགས་མ་འདི་ཐོབ་ནི་ཨིན་མས། ད་རེས་ཀྱི་གཟའ་པ་སངས་དང་ཟླ་བའི་ཚེ་ཐིམ་ཕུག་ལྕང་གླིང་མི་ཐང་ནང་སྦེ་འབྲུག་པའི་ཕོ་སྐྱེས་ཀྱི་རྐང་རྩེད་སྡེ་ཚན་དང་བང་ལ་དེཤ་གི་སྡེ་ཚན་གཉིས་ཀྱི་བར་ན་རྒྱལ་སྤྱིའི་རྐང་རྩེད་ཚོགས་པའི་མཐུན་འབྲེལ་གྱི་རྐང་རྩེད་འགྲན་བསྡུར་འབད་ནི་ཨིན་མས། གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། ད་ལས་ཕར་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རིང་ཏོག་ཏོ་ཅིག་རྐྱབ་ནི་བཟུམ་ཡོདཔ་ཨིན་མས། དེ་བཟུམ་སྦེ་གཞིས་རྩེ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཤར་ལྷོ་དང་ལྷོ་དེ་ལས་ལྷོ་ནུབ་ཀྱི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་འདི་ཞུ་བ་ཅིན། ནངས་པ་རང་ཟླ་བདུན་པའི་གནམ་གང་ལྷག་པའི་གི་ཤུལ་མམ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཚུ་ངན་ར་ངནམ་ལས་ཏེ་ངན་ར་ངན་པའི་གི་ཁར་དབྱིབས་ལ་དོ་ཡ་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ཁྱིམ་ལཱ་གསརཔ་འགོ་བཙུགས་ནི་དང་རིག་གནས་ཡིག་རྩིས་ལྷབ་ནི་མགྱོནམ་སྐྱེལ་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་དར་འཕྱར་ནི་ཚུ་མི་བཏུབ་པས། ནངས་པ་གི་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་བརྒྱད་པའི་ཚེས་1་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་6་དང་སྐར་མ་25་ལས་བརྩམས་ལས་ལྷ་སྲུང་གསོལ་ནི་དང་རིམ་གྲོ་འབད་ནི་དགེ་སློང་ནང་འཛུལ་ནི་དང་ཆོས་བཤད་ཉན་འབད་ནི་དེ་ལས་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལཱ་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་གནངས་ཚེ་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་དར་འཕྱར་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་གི་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚར་ཡི། འཕྲོ་མཐུད་དེ་གི་སྦེ་དུས་ཡུན་དུམ་གྲ་ཅིག་གི་རྒྱབ་ལས་ལས་རིམ་ཚུ་གཟིགས་ཚུགས། གནས་ཚུལ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། གྲ་སྒྲིག་ཡོད་ག། ཡོད་ལགས། ག་ར་གྲ་སྒྲིག་ཡོད་ག། ཡོད་ལགས། གཅིག་གཉིས་གསུམ་བཞི། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཆུ་ཁ་རྫོང་ཁག་བསམ་འཕེལ་གླིང་རྒེད་འོག་སེང་གེ་སྒང་མཚོ་ཆུ་ནང་སྤྱི་འོག་ཨ་ལས་གཡུས་ཚན་ནང་ལུ་སྤྱི་ཟླ་8པའི་སྤྱི་ཚེས་30གི་ཚེ་Highly Pathogenic Avian Influenza ཐོན་ཡོདཔ་སྦེ་ཨིན་མས། ནད་གཞི་འདི་སོ་བྱ་དང་རི་ཁའི་བྱ་ཚུ་ལུ་འཇམ་ཏོང་ཏོ་སྦེ་འབུ་བའི་བྱའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་བྱ་དང་དེ་གི་ཐོན་སྐྱེད་ཚུ་ལས་མི་ལུ་འབུ་ནིའི་ཉེན་ཁ་ཡང་ཡོད་ཟེར་ཨིན་མས། དེ་འབདཝ་ལས་ནད་གཞི་ཚད་འཛིན་ཕྱག་ལཱ་ཚུ་ལམ་ལུགས་དང་འཁྲིལ་ཏེ་འབྲེལ་ཡོད་ཚོགས་ཆུང་གིས་འབད་དོ་ཡོདཔ་ད་དེ་གི་སྐབས་ལུ་མི་མང་ཡོངས་ཀྱིས་འབད་རུང་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་བྱ་གསོ་སྐྱོང་འཐབ་མི་ཚུ་གིས་བྱ་གསོ་སྐྱོང་ཁང་ཚུ་གཙང་སྦྲ་བཏོན་དགོ་ཟེར་ཨིན་མས། ག་དེམ་ཅིག་སྦེ་རང་སོའི་བྱ་གསོ་སྐྱོང་ཁང་ནང་ལུ་བྱ་ཚུ་ན་ནི་དང་ཤི་རྐྱེན་རེ་འབྱུང་ནི་དེ་ལས་རི་ཁའི་བྱ་ཚུ་ཤི་རྐྱེན་བྱུང་མི་རེ་མཐོང་པ་ཅིན་1555དང་1224ནང་འབྲེལ་བ་མཛད་གནང་ཟེར་ཨིན་མས། ཏེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། བཀྲ་ཤིས་གཡང་རྩེ་འཁོར་ལོ་ཆུ་གློག་མེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་6གི་དྲོ་པ་ཆུ་ཚོད་9ལས་འགོ་བཙུགས་ཏེ་ཀོ་ལུང་གློག་མེ་འཕྲུལ་ཁང་ལས་ཆུ་བྱ་ཚུན་གྱི་གློག་ཐག་ཀེ་ཝི་33འབད་མི་འདི་གློག་ནུས་བླུགས་བཞག་ནི་ཟེར་ཨིན་མས། དེ་འབདཝ་ལས་མི་མང་ཡོངས་ཀྱིས་གོང་འཁོད་ས་གོ་ཚུ་ནང་ལུ་རང་དང་རང་གི་སྒོ་ནོར་སེམས་ཅན་ཚུ་འགྱོ་ནི་དང་བཏང་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་འཁོར་ལོ་ཆུ་གློག་མེ་ཚད་འཛིན་གྱིས་ཉེན་ཁ་མི་འབག་ཟེར་ཨིན་མས། སྨན་ཐེབས་ག་ཅི་ཟ་བ་ཅིན་དྲག་ག་ཟེར་ཞིབ་འཚོལ་འབདཝ་ཨིན་ན། ཨོ་ཝའི་སྨན་ལེགས་ཤོམ་ཅིག་འཚོལ་བའི་བསྒང་ཨིན། ང་གིས་ཏེ་ཨ་ནི་ཨེམ་ཨེམ་ཨེསི་འདི་སྨན་ཁ་སྐོང་སྦེ་ཟ་ཟེར་སླབ་ནི་སྦེ་ཨིན་ཏེ། གསོ་བའི་ལྷན་ཁག་གི་ཁ་ཐུག་ལས་ཨེམ་ཨེམ་ཨེསི་ཟེར་མི་གི་སྨན་ལེབ་གསརཔ་ཅིག་ངོ་སྤྲོད་འབད་དེ་ཡོདཔ་ཏེ། ཨེམ་ཨེམ་ཨེསི་སྨན་ལེབ་འདི་ནང་ཨམ་སྲུ་དང་ཨ་ལུ་གཉིས་ཆ་ར་ལུ་ཕན་ཐོགས་པའི་གི་ཟས་བཅུད་ལེ་ཤ་ར་ཚང་སྟེ་འདུག། ཨའི་རོན་དང་ཕོ་ལིག་ཨེ་སིཌ་ལས་འདི་ཨེམ་ཨེམ་ཨེསི་འདི་ལོག་ལྟབ་ཀྱིས་དྲགཔ་ཨིན་མས། ཝའི་ཨིན་ན། དེ་འབད་བ་ཅིན་ཀྲིག་ཀྲི་ར་བཏང་ནུག། ང་ངེའི་ཨ་ལུ་དང་ང་རའི་གཟུགས་ཁམས་ཀྱི་དོན་ལུ་ཟས་བཅུད་ཅན་ཅིག་མི་ཐོབ་ནི་མས་ཟེར་ཚ་གྱང་ལང་སྟེ་ཡོད་ས། ང་ཡང་ཏེ་ཧེ་མ་ཨ་ལུ་ཆགས་སྡོདཔ་ད་ལུ་དེ་སྦེ་ར་མནོ་ཡི། ཨ་ནི་གིས་ང་ལུ་ནུས་ཤུགས་བྱིནམ་མ་ཚད་ངེའི་གཟུགས་ཁམས་སྒྲིང་སྒྲིང་བཟོ་སྟེ་ཁྱད་པར་སྦོམ་ར་བཟོ་ཡི། ད་ལྟོ་ང་དང་ངེའི་ཨ་ལུ་གཉིས་ཆ་ར་གཟུགས་ཁམས་སྒྲིང་སྒྲིང་ཡོད་མི་འདི་ཨེམ་ཨེམ་ཨེསི་གི་བཀའ་དྲིན་ལས་ཨིན་ཏེ། ཨེམ་ཨེམ་ཨེསི་སྨན་ལེབ་འདི་གིས་ཨམ་སྲུ་ཨ་ལུ་ཆགས་ཏེ་ཡོད་མི་ཚུ་གི་གཟུགས་ཁམས་ལུ་ཁག་ཆེ་བའི་གི་བཅུད་སྨན་དང་བཅུད་ཤུགས་ཚུ་བྱིནམ་ཨིན། ལོ་ངོ་21ལས་ལྷག་པའི་ཞིབ་འཚོལ་དང་འཁྲིལ་བ་ཅིན་ཨེམ་ཨེམ་ཨེསི་སྨན་ལེབ་ཀྱིས་ཨའི་དང་ཨ་ལུ་གཉིས་ཆ་རའི་གཟུགས་ཁམས་ལུ་གནོད་པ་མེདཔ་མ་ཚད་བཅུད་ཆེ་བ་ལུ་ཁེ་ཕན་ཆེ་བའི་སྨན་ལེབ་ཅིག་ཨིནམ་སྦེ་ཤེས་རྟོགས་བྱུང་སྟེ་ཡོདཔ་ཨིན། དེ་མ་ཚད་ད་ལྟོ་གསོ་བའི་ཁ་ཐུག་ལས་ཨའི་དང་ཨ་ལུ་ཚུ་གི་དོན་ལུ་ཨའི་རོན་དང་ཕོ་ལིག་ཨེ་སིཌ་སྨན་ལེབ་འདི་ཟས་བཅུད་ཉུང་བའི་ན་ཚ་བཀག་ཐབས་ལུ་དམིགས་ཏེ་གཅེས་སྐྱོང་གནས་ཚད་ཀྱི་ལྷན་ཐབས་སྦེ་བཞག་མི་དེ་བ་ལྷག་སྦེ་ཨེམ་ཨེམ་ཨེསི་སྨན་ལེབ་འདི་ལོག་ལྟབ་ཀྱི་ཁེ་ཕན་ཡོདཔ་སྦེ་ཤེས་རྟོགས་བྱུང་སྟེ་ཡོདཔ་ཨིན། ཨེམ་ཨེམ་ཨེསི་སྨན་ལེབ་འདི་གིས་ཨམ་སྲུ་ཚུ་གི་ནུས་ཤུགས་གནས་ཚད་ཡར་དྲག་བཏངམ་མ་ཚད་ཨ་ལུ་ཆགས་པའི་གི་གནས་སྐབས་ལུ་དང་ཨ་ལུ་ཨོམ་བྱིན་པའི་གི་སྐབས་ལུ་འུ་སྡུག་མ་བཅུག་པར་ཨམ་སྲུ་ཚུ་གི་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་ལུ་ཆ་རོགས་འབདཝ་ཨིན། དགོས་མཁོ་དང་མཐུན་པའི་གི་ཨེམ་ཨེམ་ཨེསི་ལག་ལེན་འདི་གིས་ཨ་ལུ་ཕོཝ་ནང་སྡོད་པའི་གི་སྐབས་ལུ་ཆུང་ཀུ་འོང་ནི་དང་སྐྱེ་ཚད་དམའ་ཤོས་འགྱོ་ནི་ཉེན་ཁ་ལས་བཀག་ཚུགསཔ་ཨིན། ཁེ་ཕན་རྒྱ་ཆེཝ་སྦེ་འབྱུང་ཐབས་ལུ་ཨེམ་ཨེམ་ཨེསི་སྨན་ལེབ་འདི་རང་གི་གཟུགས་ཁར་ཨ་ལུ་ཆགས་ཏེ་ཡོདཔ་གཏན་འཁེལ་འགྱོ་བའི་གི་ཉིནམ་ལས་འགོ་བཙུགས་ཏེ་ཟ་དགོ་པའི་ཁར་ཨ་ལུ་གསརཔ་སྐྱེས་ཏེ་ཟླཝ་6གི་རིང་ལུ་ཨོམ་བྱིན་པའི་སྐབས་ལུ་ཡང་ཟ་དགོཔ་ཨིན། ཨེམ་ཨེམ་ཨེསི་སྨན་ལེབ་འདི་ཡང་དྲོམ་ས་ཟ་ཚར་ཞིནམ་ལས་ཟ་དགོ་པའི་ཁར་ཉིན་ལྟར་བཞིན་དུ་མ་ཆད་པར་ཟ་དགོཔ་ཨིན། དེ་འབདཝ་ད་ཨེམ་ཨེམ་ཨེསི་སྨན་ལེབ་འདི་བཞེས་སྒོ་གི་ཚབ་མ་མེན། དེ་འབདཝ་ལས་ཨམ་སྲུ་ཚུ་གིས་ཟས་བཅུད་ལྡན་པའི་གི་བཞེས་སྒོ་དང་ཤིང་འབྲས་ཀྱི་རིགས་ཚུ་འཕྲོ་མཐུད་དེ་ར་ཟ་དགོ། ད་རུང་གསོ་བའི་བསླབ་བྱ་དང་མ་འཁྲིལ་བར་སྨན་ག་ལྷོདཔ་སྦེ་ཟ་ནི་མི་འོང་། ད་དུས་ཚོད་འཕྲོ་བརླག་མ་བཏང་བར་མགྱོགས་སུ་ཅིག་སྦེ་སྨན་ཁང་ནང་འགྱོ་ཞིནམ་ལས་རང་དང་ཨ་ལུ་གཉིས་ཆ་ར་ལུ་ཕན་པའི་གི་ཨེམ་ཨེམ་ཨེསི་གི་སྨན་ལེབ་འདི་ལེན་པར་འགྱོ་བ་ཅིན་དྲག་འོང་མས་ལགས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་གློག་མེ་འཕྲུལ་ཁང་དང་འབྲེལ་བའི་གི་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་ནི་འབད་དོ་ཟེར་ཞུ་ནི་ལགས། ད་གློག་མེ་འཕྲུལ་ཁང་དང་འབྲེལ་བའི་གི་ལས་རིམ་ཟེརཝ་ད་ལུ་འདི་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་ཏེ་རྒྱལ་ཁབ་ནང་ལུ་ད་དཔལ་འབྱོར་གྱི་གཞི་རྟེན་གཙོ་བོ་ཅིག་ཏེ་གློག་མེ་ལས་འགུལ་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་འཆར་གཞི་13པའི་གི་ཏེ་ལས་རིམ་ནང་ལུ་ཅིག་ད་ང་བཅས་ར་གི་ཏེ་མ་དངུལ་གྱི་ཐད་ལས་འབད་བ་ཅིན་ཐེར་འབུམ་ཏེ་527། ད་འདི་ནང་ལུ་ཏེ་འཆར་གཞི་ནང་མ་བཙུགས་པར་སྦེ་ལོགས་སུ་སྦེ་ད་ང་བཅས་ར་གློག་མེ་འཕྲུལ་ཁང་གི་དོན་ལས་ཏེ་འདི་ཚུ་དེ་སྦེ་གཞི་བཙུགས་འབད་དེ་གིས་སྦེ་ཏེ་དེ་སྦེ་བཞག་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ར་གཞུང་གི་ཁ་ཐུག་ལས་སྦེ་ཏེ་ང་བཅས་ར་གློག་མེ་དང་འབྲེལ་བའི་གི་འཕྲུལ་ཁང་ཨམ་འདི་ཚུ་འདི་ནང་ལུ་གསརཔ་གཞི་བཙུགས་འབད་དེ་གིས་སྦེ་ཏེ་མཛད་ནི་གི་ད་འདི་ནང་ལུ་ད་ལས་རིམ་འདི་ཚུ་ག་ཅི་ར་ཡོདཔ་ཨིན་ན། ད་ལྟོ་ཡོད་པའི་གི་ཏེ་ང་བཅས་ར་གློག་མེ་འཕྲུལ་ཁང་འདི་ཚུ་གུ་འདི་ནང་ལུ་ཏེ་འཕྲོ་མཐུད་ཀྱི་ཕྱག་ལཱ་འདི་ཚུ་མཛད་ནི་གི་ཏེ་འདི་ཚུ་ག་དེ་སྦེ་ར་མཛད་དོ་ག། ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་ཏེ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་མཛད་གནང་མི་འདི་ཏེ་ནུས་ཤུགས་དང་རང་བཞིན་ཐོན་སྐྱེད་ཀྱི་ཏེ་མི་རྗེ་བློན་པོ་ཏེ་རྒྱལམོ་ཚེ་རིང་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་ནཱ་བྱོན་གནང་མི་འདི་ལུ་ཏེ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་མི་རྗེ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་གི་ཏེ་གནས་ཚུལ་ནང་ལས་ཕར་འབད་དེ་འབད་ཟེར་ཞུ་རུང་ད་འཕྲལ་ཁམས་ཅིག་ཁར་ལུ་ད་ང་བཅས་ར་སྤུ་ན་གཙང་ཆུ་ཏེ་གློག་མེ་ལས་འགུལ་གཉིས་པ་འདི་ད་འདི་ནང་ལུ་ཏེ་ང་བཅས་ར་གི་འཕྲུལ་ཆས་ཨམ་ད་གཉིས་ད་ཡུ་ནིཊ་གཉིས་ཟེར་སླབ་ཨིན་མས་ལགས། ད་དྲུག་ཡོད་ས་ནང་ལས་གཉིས་ད་རིས་ད་འདི་ནང་ལུ་ད་ལཱ་འདི་ཚུ་བཀོད་ནི་འགོ་བཙུགས་ཡི་ཟེར་འདི་ནང་ལུ་ད་ང་བཅས་ར་གིས་འདི་ཚུ་མཛད་དེ་གིས་སྦེ་འབདཝ་ད་ལུ་ད་དུས་མཐུན་གྱི་སྙན་ཞུ་ཅིག་ད་རིས་གནས་སྟངས་ཅིག་ག་དེ་སྦེ་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། ད་གནམ་མེད་ས་མེད་ར་སྐུ་བཀའ་དྲིན་ཆེ་ཞུ་ནི་ལགས། འབྲུག་རྒྱང་བསྒྲགས་ལུ་ཏེ་ང་ལུ་ཨ་ནི་བཟུམ་གྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་ཀྱི་བཀའ་དྲིན་ཆེ་ཞུ་ནི་དང་གཅིག་ཁར་ད་ཐད་ཀར་དུ་ནཱ་གིས་གསུང་དོ་བཟུམ་སྦེ་ཏེ་མ་པ་འཕྲུལ་ཁང་ལེ་ཤ་ཡོད་པའི་གི་ནང་དེ་ཉིད་ལས་ད་ད་རིས་སྤུ་ན་གཙང་ཆུ་འཕྲུལ་ཁང་གཉིས་པ་འདི་ཏེ་ག་དེ་སྦེ་གདམ་ཁ་རྐྱབ་རྐྱབ་སྨོ་ཟེར་བ་ཅིན་ཏེ་ད་རང་གི་ཁ་ཐུག་ལས་འབད་དེ་འབད་རུང་འགན་ཁུར་འདི་ལེན་ཏེ་གཞུང་གི་ཕྱག་ལཱ་འདི་ཏེ་འགོ་བཙུགས་པའི་ནམ་དུས་ལས་ར་ད་ང་བཅས་འབྲུག་རྒྱལ་ཁབ་ཀྱི་ཕྱག་དངུལ་མང་ཤོས་ཅིག་ཏེ་གློག་མེ་དང་པ་གཉིས་པ་སྤུ་ན་གཙང་ཆུ་དང་པ་གཉིས་པ་ཏེ་འཕྲུལ་ཁང་སྦོམ་རྐྱབ་སྟེ་ནཱ་ལུ་རྒྱལ་ཁབ་ནང་ལུ་ཏེ་ད་གཅིག་གི་ལམ་ལུགས་དང་འདྲཝ་ཁ་གནམ་བཏགས་ནེ་སྦེ་ར་བཞག་དགོ་པས་མནོ་སྟེ་ཏེ་ང་ར་འཛུལ་ནམ་དུས་ལས་ར་ཏེ་ཅི་ལྕོགས་གང་ལྕོགས་ཏེ་དེ་ནང་ལུ་སྤྲོ་བ་ལེན། དེ་ནང་དེ་ཉིད་ལས་རུང་དེ་ནང་ལུ་ལས་འགུལ་དང་ཏེ་དེ་ལས་ང་བཅས་ར་འཛིན་སྐྱོང་ཏེ་ཆ་ཁྱབ་ཀྱིས་མ་ཐུབ་ཐུབ་སྦེ་ཕྱག་ལཱ་གནང་སྟེ་ཏེ་ཡོདཔ་ཅིག་ང་བཅས་ཁྱོད་ཀྱིས་གསུང་དོ་བཟུམ་སྦེ་ར་ནང་ན་གི་ད་འཕྲུལ་ཨམ་ཏེ་དྲུག་འབད་ས་ལས་ཏེ་གཉིས་འདི་ཏེ་ཡོདཔ་ཅིག་གྲ་སྒྲིག་འགྱོཝ་ད་ཏེ་ད་ད་རིས་ཁ་ཙ་ཁ་ཉིནམ་དབྱིན་ཟླ་8པའི་གི་ཏ་རིག་15ལུ་ང་བཅས་ཀྱིས་གཞི་བཙུགས་འབད་མི་འདི་ད་ཨ་ནི་གཉིས་ནང་ལུ་ང་བཅས་ཀྱིས་ཆུ་རྟ་གི་བུམ་པ་བཟུམ་སྦེ་ལགས། ལགས། ཏེ་མ་པ་དེ་ནང་ལུ་དགོཔ་འདི་ཏེ་ཆུ་འདི་མས། ཏེ་ཆུ་འདི་ཡར་ལས་མར་བཏང་ཏེ་དེ་ལས་མར་བུམ་པ་འདི་གིས་འདི་ད་ཨ་ནི་འབདཝ་ད་འབདཝ་ད་མེ་ཤིན་འདི་ང་བཅས་གློག་མེ་མ་བྱིན་མི་ནམ་དུས་ལས་ཏེ་ཌའི་ར་ནིང་ཏེ་དེ་ཁག་ཆེ་ཏོག་ཏོ་ཨིན་ལགས། ལགས། ལགས། ཏེ་དེ་ནང་དེ་ཉིད་ལས་མར་ལས་ཡར་ལུ་ད་ཡོདཔ་ཅིག་འཕྲུལ་ཆས་འདི་གིས་ཏེ་དེ་ལས་གིས་འདི་ཡར་ཁོ་རའི་གི་ཚད་གཞི་གུ་ལྷོད་ལྷོདཔ་ལུ་ཏེ་དེ་ལས་ཉིན་གྲངས་དག་པ་ཅིག་དགོ་ཡི་ལགས། ལགས། ཏེ་ཨ་ནི་འབདཝ་ད་ཏེ་ད་ལྟོ་གི་འདི་འཕྲུལ་ཨམ་གཉིས་ང་བཅས་ཀྱིས་ཨ་ནི་སྦེ་སྒྲིག་བཞག་ཡི་ལགས། ལགས། ཏེ་ད་དེ་ཡོདཔ་ཅིག་ནཱ་ལས་ཕར་ད་ཚུར་ཏེ་རྒྱང་རིང་པ་ཅིག་ཉིན་ཁལ་གཅིག་དེ་ཅིག་དེ་མེན་པ་ཅིན་ཉིནམ་15དེམ་ཅིག་གི་ནང་འཁོད་ལུ་ཏེ་ད་ཀྲིག་ཀྲི་ཡར་སོང་པ་ཅིན་ཏེ་དེ་ལས་ང་བཅས་ཀྱིས་གློག་མེ་བྱིན་ནི་འགོ་བཙུགས་ཟེར་ཞུ་ནི་ལགས། ད་འཕྲོ་མཐུད་དེ་ཨ་ནི་ཞུ་དགོ་པས། ད་རིས་ང་བཅས་ར་ཏེ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་ལགས། ད་འགོ་བཙུགསཔ་ད་ལུ་ད་ང་བཅས་ར་གི་མ་དངུལ་གྱི་ཐད་ལས་འབད་བ་ཅིན་ཏེ་ཐེར་འབུམ་35ལས་འགོ་བཙུགས་ཏེ་གིས་སྦེ་ཏེ་ད་རིས་འབད་བའི་སྒང་ལས་འདི་ནང་ལུ་གྲུབ་ཚར་ཚར་གྱི་བར་ན་ལུ་ད་མ་དངུལ་ཐེར་འབུམ་94དེ་ཅིག་གནས་ཏེ་གིས་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ད་ཐེར་འབུམ་59དེ་ཅིག་ཏེ་ང་བཅས་འདི་ནང་ལུ་ཏེ་ང་བཅས་ར་གི་མ་དངུལ་གྱི་ཚད་གཞི་འདི་ཡར་སེང་འགྱོ་འབདཝ་ད་ལུ་འདི་ཚུ་ག་ཅི་ལས་བརྟེན་ཏེ་གིས་བྱུང་བྱུངམ་ཨིན་ན་ཟེར་མི་ཅིག་ལགས། ལགས་སོ། ད་ཧེ་མ་རུ་རྩིས་ཁྲ་སྟོན་མི་ནམ་དུས་ལུ་འབད་དེ་འབད་བ་ཅིན་ཏེ་ང་བཅས་ར་དམ་ཡར་ལས་ཆུ་གི་ཏེ་མཛོད་རྐྱབ་དགོ་པས། དེ་ལས་ཏེ་ད་ནང་ན་གི་འཕྲུལ་ཆས་ཏེ་དེ་ལས་ནང་ན་ང་བཅས་ར་གི་ཆུ་དུང་འདི་ཚུ་ཏེ་ལམ་ལུགས་བསྟུན་བཟོ་འབདཝ་ད་34ཟེར་སླབ་མི་འདི་དེ་ཁར་དང་པ་གི་རྩིས་ཁྲ་ནང་ཨིན་པས་ལགས། ལགས། ད་དེ་འབདཝ་ད་ད་ད་ལྟོ་གི་འབད་དེ་འབདཝ་ད་ཏེ་དེ་ཁྱོད་གསུང་དོ་བཟུམ་སྦེ་ད་ཡོདཔ་ཅིག་54དེ་ཅིག་ཐེབས་ཡར་སོ་ནུག་ཟེརཝ་ད་ཏེ་དེ་ཉུང་ཏིག་ཨིན་ལགས། ཨིན་མི་འདི་ག་ཅི་སྨོ་ཟེར་བ་ཅིན་རང་བཞིན་གནས་སྟངས་ལས་བརྟེནམ་ད་ཏེ་དེ་ནང་ལུ་འདྲཝ་མ་འདྲཝ་རྐྱེན་ངན་འདྲཝ་མ་འདྲཝ་ལེ་ཤ་ཐོན། དམ་ཅིག་ལུ་ཡར་ལས་མར་ལུ་ད་ང་བཅས་ཌེམ་འདི་བཟོ་བའི་ནམ་དུས་ལུ་ཆུ་རུད་ཚར་ཐོན་ནུག་ལགས། ལགས། གཉིས་པ་ལུ་སོངམ་ད་ཏེ་ང་བཅས་པ་ཝར་ཧའུསི་འདི་གི་ནང་ན་ལུ་ཏེ་ནང་ན་ཡར་ལས་མར་ལུ་ས་རྡིབ་འོང་། ལགས། ཏེ་ཨ་ནི་འབདཝ་ད་འབདཝ་ད་ཏེ་རང་བཞིན་གྱིས་ར་འགྲོ་སོང་འདི་ཏེ་ལོ་ལྟབ་གསུམ་ལྟབ་ཡར་འཛེགས་འགྱོཝ་མས་ཞུ་ནི། ལགས། ད་ སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་གྲུབ་ཚར་བའི་སྒང་ལས་ལགས། ད་འདི་ནང་ལུ་ད་རིས་འབད་བའི་སྒང་ལས་ད་ང་བཅས་ར་གི་འདི་ནང་ལུ་ད་འཕྲུལ་ཆས་ཨམ་འབད་བ་ཅིན་ད་དྲུག་འདུག་ལགས། ཡུ་ནིཊ་6 ད་ཡུ་ནིཊ་6འདི་ཨིན་མས་ལགས། ད་ཨ་ནི་འབདཝ་ད་འདི་ཚུ་ག་ར་ཏེ་ལཱ་བཀོལ་ནི་འགོ་བཙུགས་པའི་སྒང་ལས་འདི་གིས་ད་ང་བཅས་ར་རྒྱལ་ཁབ་ནང་ལུ་འོང་འབབ་འབད་བ་ཅིན་ཏེ་ལོ་ལྟར་བཞིན་དུ་ག་དེམ་ཅིག་དེ་ཅིག་ཐོབ་ཚུགས་ག་བཟོ་ཚུགས་ག་ལགས། དེ་ལས་ཅིག་ད་ང་བཅས་ར་གི་ཕྱིར་ཚོང་གི་སྐབས་ལུ་ཏེ་འདི་ཚུ་ཡང་ཕྱག་ལཱ་ཅིག་ག་དེ་སྦེ་མཛད་དོ་ག་གསུང་གྲོས་ཅིག་ག་དེ་སྦེ་གནང་དོ་ག་ཟེར་མི་ཅིག་ལགས། ལགས་སོ། ད་དང་པ་ད་ང་བཅས་ཚོང་མ་རྐྱབ་ལས་རྩིས་རྐྱབ་ཟེར་སླབ་དོ་བཟུམ་སྦེ་ཏེ་ད་ང་བཅས་ར་ཡུ་ནིཊ་འདི་ད་འདི་ནང་ལུ་ཡུ་ནིཊ་དྲུག་ག་ར་ད་ང་བཅས་ཀྱིས་གྲུབ། ཏེ་དེ་ལས་ང་བཅས་ཇེ་ནེ་རེ་ཤཱན་འགོ་བཙུགས་ཏེ་འབད་བ་ཅིན་ཏེ་ལོ་གཅིག་ལུ་གི་རྩིས་རྐྱབ་སྟེ་འབད་བ་ཅིན་ད་སྤུ་ན་གཙང་ཆུ་གཉིས་པ་འདི་ད་དཔྱེ་མ་ཤེས་པ་ཅིན་སང་ཕོད་ང་བཅས་ཀྱིས་ད་དབྱིན་ཟླ་དུས་ཅི་གི་དབྱིན་ཟླ་12པའི་ནང་ལུ་མཇུག་བསྡུ་ད་པ་ཅིན་སང་ཕོད་ཚུན་ཚོད་ལུ་ལོ་གཅིག་གི་ནང་འཁོད་ལུ་ཐེར་འབུམ་20དེ་ཅིག་བཟོ་ཚུགས་ཟེར་ཞུ་ནི་ལགས། ལགས་ལགས། ད་འདི་ནང་ལུ་ད་ཅི་ཞུ་དོ་བཟུམ་སྦེ་ད་ཕྱིར་ཚོང་གི་ཐད་ཁར་ལུ་ད་ང་བཅས་ར་གི་ད་རིས་ཏེ་གློག་མེ་འདི་ཏེ་ནུས་ཤུགས་འདི་ཚུ་ཏེ་ལོག་ང་བཅས་ཀྱིས་ཕྱི་ཁར་ལུ་བཙོང་དགོ་པ་ཅིན་འདི་ཚུ་ཡང་གསུང་གྲོས་ཅིག་ག་དེ་སྦེ་གནང་དོ་ག་ཟེར་མི་ཅིག་ལགས། ཏེ་གོང་ཚད་ཀྱི་ཐད་ཁར་ཡང་ཅིག་གསུང་གནང་པ་ཅིན་བཀའ་དྲིན་ཆེ་ནི་མས་ལགས། ད་སྔོན་མ་ག་ཨིན་མི་གི་གོང་ཚད་འདི་ར་ཨིན་ན་ཡང་ད་རིས་ཏེ་ང་བཅས་ར་གི་གློག་མེ་ད་འདི་ནང་འཕྲུལ་ཁང་འདི་གསརཔ་ཨིན་མས། ཨ་ནི་འབདཝ་ད་ལུ་གོང་ཚད་ཀྱི་ཐད་ལས་འབད་རུང་ཁྱད་པར་རེ་ཡོད་ག་ཟེར་མི་ཅིག་ལགས། ལགས་སོ། ད་གོང་ཚད་ཀྱི་ཐད་དུ་སོངམ་ད་འདི་ཏེ་ད་ག་དེ་ར་འབད་དེ་འབད་རུང་ར་ད་འགྲོ་སོང་ག་དེམ་ཅིག་ཡར་སོ་ནུག་ག་ཨ་ནི་ར་རྩིས་བཏོན་ཏེ་རྒྱ་གར་དང་ང་བཅས་རྩིས་རྐྱབ་སོངམ་ད་ལྷག་པའི་གོང་ཚད་འདི་དེ་སྦེ་ཕིགསི་འབད་ནི་མེད་ལགས། ལགས་ལགས། ད་ཨ་ནི་འབད་དེ་འབདཝ་ད་ཏེ་ད་ལྟོ་ང་བཅས་ར་གི་ཐད་དུ་སོང་སྟེ་འབད་དེ་འབད་བ་ཅིན་ཏེ་ད་ཁོང་དང་མཉམ་གཅིག་ཁ་སླབ་ནི་འགོ་བཙུགས། ད་ཨ་ནི་སྦེ་འབད་དེ་འབདཝ་ད་ཉུང་ཤོས་ལུ་ཏེ་ད་དངུལ་ཀྲམ་5དེ་ཅིག་ཐོབ་པའི་རེ་བ་དེ་སྦེ་བསྐྱེད་དོ་ཟེར་ཞུ་ནི། ལགས་སོ་ལགས་སོ། ཏེ་ད་ཏེ་ང་བཅས་ཀྱིས་ད་མེ་ག་ཝཊ་1020ཏེ་གྲུབ་ཚར་ཞིནམ་ལས་ད་ང་བཅས་ནང་ཐོབ་དགོཔ་འདི་མེད་ལགས། མེད་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཁོང་དང་ང་བཅས་ཀྱི་ལམ་ལུགས་ནང་ར་ཕྱིར་ཚོང་འདི་ཨིན་ཅི་མིན་ཅི་ཁ་བ་རི་བ་ཁོང་ལུ་བཙོང་དགོཔ་ཟེར་དེ་སྦེ་མེད་ལགས། ད་དེ་ནང་ལུ་ང་བཅས་ཀྱིས་ང་བཅས་ར་དགོ་མི་འདི་ང་བཅས་ཀྱིས་ཏེ་བཅོལ་ཚརཝ་ད་མ་དགོ་མི་འདི་ཕར་ལུ་བཀྲམ་ནི་སྦེ་དེ་སྦེ་ཡོད་པས། ཨིན་རུང་ཏེ་ད་ལྟོ་གི་ཐད་དུ་སོངམ་ད་འདི་ད་ཁྱོད་ར་ཁྱབ་པ་གི་གནས་ཚུལ་ནང་ཡང་མཇལ་མཇལ་འོང་། ང་བཅས་རྒྱལ་ཁབ་ནང་ཡང་ཏེ་ཡར་རྒྱས་གོང་འཕེལ་གནམ་མེད་ས་མེད་འགྱོ་བ་ལུ་བརྟེན་ཏེ་དམ་ཏེ་ད་ནང་ན་ལུ་ཌོ་མེསི་ཊིཀ་གི་ཏེ་ད་དེ་གནམ་མེད་ས་མེད་ཀྱི་ཡར་སེང་སྟེ་ཡར་སོང་ལགས། ཏེ་ད་དེ་ལས་ཏེ་ང་བཅས་ར་ད་འཕྲུལ་ཁང་འདི་ཚུ་ད་ཕུན་ཚོགས་གླིང་དགེ་ལེགས་ཕུག་དེ་ལས་ཕར་བསམ་རྩེ་དང་དེ་ལས་ཏེ་ཕར་མོ་ཏང་ཁ་བསམ་རྫོང་ཁ་ལུ་ཨ་ནི་འབད་དེ་འབདཝ་ད་འཕྲུལ་ཁང་མང་རབས་ཅིག་རྐྱབ། ཨ་ནི་འབད་དེ་འབདཝ་ད་ཏེ་དེ་གིས་གནམ་མེད་ས་མེད་ཀྱི་ཏེ་ད་གློག་མེ་སྤྱོད་དགོ་པའི་གི་གདོང་ཁ་འབད་དེ་འབདཝ་ད་ད་ཕྱིར་ཚོང་འཐབ་ནི་ལུ་གནམ་མེད་ས་མེད་ཀྱི་ཏེ་ང་བཅས་ཀྱིས་དེམ་ནང་དོ་དགོཔ་མིན་འདུག། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་མི་རྗེ་གི་ཁ་ཐུག་ལས་ད་ང་བཅས་ར་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་གི་སྐོར་ལས་མ་བཏུབ་བཏུབ་སྦེ་ར་གསུངས་གནང་ཡི་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ཀྱི་ད་ང་བཅས་ར་གཞུང་གི་ཁ་ཐུག་ལས་སྦེ་ཅིག་ཏེ་མ་འདྲཝ་ཅིག་འཆར་གཞི་ཅིག་ག་ཅི་ཐོན་ཡི་ཟེར་བ་ཅིན་ད་ང་བཅས་ར་གི་མ་དངུལ་གྱི་ཐད་ལས་འབད་བ་ཅིན་ད་ཐེར་འབུམ་527ལགས། ད་ཨ་ནེམ་ཅིག་ད་རིས་ང་བཅས་ར་གློག་མེ་འཕྲུལ་ཁང་ནང་ལུ་ཏེ་ད་རིས་གློག་མེ་ཏེ་འཕྲུལ་ཁང་འདི་ཚུ་ཡང་ཏེ་ཆེ་བ་སྦེ་ར་འདི་ཚུ་ཏེ་གཞི་བཙུགས་འབད་ནི་གི་ཆེད་ལས་ཏེ་ལས་རིམ་འདི་ཚུ་ལེ་ཤ་ཅིག་ར་འདུག། འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་བ་ཅིན་ལགས། ལགས་སོ། ད་གློག་མེ་འདི་ཏེ་ཁག་ཆེ་ཏོག་ཏོ་ཨིན་པས་ལགས། ད་ཁྱོད་ཏེ་ནཱ་ཆ་ཁྱབ་ཀྱི་ད་ཐུགས་ཁ་ལུ་ཡོད་པ་ཅིན་ན་ཧིང་2023གི་དབྱིན་ཟླ་12པའི་གི་ཏ་རིག་17ལུ་མི་དབང་མངའ་བདག་རིན་པོ་ཆེ་གིས་ལྕང་གླིང་མི་ཐང་ལུ་ཏེ་གསུང་བཤད་ནང་ག་དེ་སྦེ་གསུངས་ཡི་ག་ཟེར་བ་ཅིན་རྒྱལ་ཁབ་ཀྱི་ཏེ་རྒྱུ་དངོས་ངོ་མ་འདི་ར་གློག་མེ་འདི་ཨིན་པས། དེ་བར་སྟོང་བཏང་ས་མིན་འདུག། དང་པ་ར་ང་བཅས་ཆ་ཁྱབ་ཀྱིས་ཨ་ནི་གི་བཟོ་སྐྲུན་འདི་ལེགས་ཤོམ་སྦེ་འབད་དགོཔ་ཁག་ཆེ་ཟེར་སླབ་ད་ཏེ་ད་མི་དབང་མངའ་བདག་རིན་པོ་ཆེ་གིས་ལྕང་གླིང་མི་ཐང་ནང་ལུ་ར་ད་ཡོདཔ་ཅིག་མེ་ག་ཝཊ་ད་དེ་ནང་ད་ང་བཅས་ཆ་ཁྱབ་ད་ལྟོ་བཟོ་སྐྲུན་འབད་བ་གིས་མེ་ག་ཝཊ་2500དེ་ཅིག་འདུག་ལགས། 2400ཙག་ཙག་ཅིག་ཨིན་པས། དེ་འབདཝ་ད་500སྦེ་ར་ད་ནཱ་ལས་ཕར་ད་ཚུར་སྤུ་ན་དང་པ་གཉིས་པ་དེ་ལས་ཁོ་ལོང་ཆུ་འདི་ང་བཅས་ཀྱིས་འགོ་བཙུགས་ནི་སྦེ་འབད་དེ་ཏེ་མེ་ག་ཝཊ་3000དེ་ཅིག་འདི་ནང་ཐོབ། ཏེ་ཡར་མར་སོངམ་ད་ཏེ་ང་བཅས་2028དེ་ཅིག་གི་ནང་འཁོད་ལུ་ཏེ་གློག་མེ་5000ལྷགཔ་ཅིག་བཟོ་ཚུགས་པའི་གི་ཏེ་མནོ་བསམ་དེ་སྦེ་ར་བཏང་དོ་ཟེར་ཞུ་ནི། ལགས། ད་དེ་དང་གཅིག་ཁར་ལུ་ཏེ་སྦོམ་སྦོམ་གྱི་འདི་ཏེ་ད་ཁྱོད་ཀྱིས་ད་ཅི་གསུང་དོ་བཟུམ་སྦེ་ང་བཅས་འཆར་གཞི་ནང་འབད་དེ་འབད་བ་ཅིན་དང་གློག་མེ་དང་པ་གཉིས་པ་མི་དབང་མངའ་བདག་རིན་པོ་ཆེ་གིས་གསུང་དོ་བཟུམ་སྦེ་སྤུ་ན་གཙང་ཆུ་དང་པ་གཉིས་པ་དེ་ལས་ཁོ་ལོང་ཆུ་དེ་ལས་དེ་དང་གཅིག་སྦེ་ཕར་རྡོ་རྗེ་ལུང་གི་འདི་སྦོམ་ར་ཨིན་ལགས། ལགས། རྡོ་རྗེ་ལུང་དེ་ལས་མར་ལྕམ་མཁར་གྱི་ལགས། ཏེ་དེ་ལས་ང་བཅས་ར་མར་ཝང་ཆུ་དང་སྤུ་ན་ཁ་ཏེ་ཨ་ནི་འབད་དེ་འབདཝ་ད་གློག་མེ་ཏེ་དེ་ཅིག་སྦོམ་སྦོམ་ར་དེ་སྦེ་ཡོད་ཞུ་ནི། ལགས་སོ། ད་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་མ་དངུལ་གྱི་ཐད་ལས་འབད་བ་ཅིན་ད་ཐེར་འབུམ་527ཟེར་ སྦེ་འབདཝ་ད་ལུ་ཏེ་མ་དངུལ་འདི་ག་དེ་སྦེ་ཡང་ང་བཅས་ར་ད་ད་ལྟོ་མ་དངུལ་འདི་ཚུ་ཡོདཔ་ཨིན་ན་ཡང་ད་ཕྱི་མ་རྩ་གཞི་བཙུགས་ཀྱི་ཐོག་ལས་ད་ང་བཅས་ར་FDI ཨིན་མས་ལགས། འདི་ཚུ་གི་ཐོག་ལས་སྦེ་གཞི་བཙུགས་འབད་ནི་ཨིན་ན་འདི་ཚུ་ག་དེ་སྦེ་ལས་རིམ་ཅིག་ག་དེ་སྦེ་བརྩམ་དོ་ལགས། ལགས་སོ། ད་མ་པ་ང་བཅས་ར་གི་ཏེ་ད་འབྲུག་པའི་གཏམ་ལས་སླབ་སྲོལ་ཡོད་ལགས། ཏེ་ཕྱི་ཡོད་པ་མཇུག་མ་འཇམ་ཨིན་ཟེར་སྨོ་ལགས། ལགས། ཏེ་ད་མཇུག་མ་འཇམ་ད་ལུ་ཏེ་མེ་ག་ཝཊ་སྟོང་ཕྲག་སྟོང་ཕྲག་སྦེ་བཟོ་དགོ་ཏེ་འབད་བ་ཅིན་ད་ང་བཅས་ར་ཏེ་ད་བཟོ་སྐྲུན་ངོ་མ་འདི་ང་བཅས་འབྲུག་སླར་འབྱུང་གློག་མེ་ལས་འཛིན་གྱིས་བཟོ་དོ་ལགས། ལགས་ལགས། ཏེ་ད་འཆར་གཞི་དང་དེམ་འདི་ཚུ་འབདཝ་ད་ནུས་ཤུགས་ལྷན་ཁག་གིས་ཏེ་ད་ང་བཅས་རང་བཞིན་གནས་སྟངས་དང་ཏེ་ནུས་ཤུགས་ལས་ཁུངས་ཀྱིས་ཏེ་ང་བཅས་ཁ་ཐུག་ལས་དེ་སྦེ་འགྱོ་དགོ་པས། ཏེ་ཨ་ནི་འབད་དེ་འབད་རུང་ར་ད་འཕྲུལ་ཁང་རེ་རེ་དང་ཕུ་འབད་བ་ཅིན་དང་ཕུ་ཟེར་ར་ཏེ་ཧེ་མ་ད་ལྟོ་སྤུ་ན་དང་པ་གཉིས་པ་གི་དུས་སུ་སོངམ་ད་རྒྱ་གར་དང་ང་བཅས་རུ་མཐུན་ལམ་གྱི་ཐོག་ལས་སྦེ་ཏེ་ཡོདཔ་ཅིག་ཁོང་ཆ་ཁྱབ་ཀྱིས་ད་ཧེ་མ་ཧེ་མ་འདི་བརྒྱ་ཆ་40་60སྦེ་འབད་ནུག། དེ་ལས་60་40སྦེ་དེ་ལས་ཏེ་ད་ད་རེས་ཀྱི་འདི་70་30། ལགས། བརྒྱ་ཆ་70འདི་བུ་ལོན། ཏེ་དེ་ལས་བརྒྱ་ཆ་30འདི་ཁོང་གི་ཁ་ཐུག་ལས་གྲོགས་རམ། ད་ཨ་ནི་ཅོག་ར་འཐདཔ་སྦེ་ཏེ་ང་བཅས་ར་གི་དམིགས་ཡུལ་འདི་ག་ཏེ་བསྐྱེད་དོ་ཟེར་བ་ཅིན་ད་ཁོ་ལོང་ཆུ་བཟུམ་དེ་ལས་རྡོ་རྗེ་ལུང་ཨ་ནི་བཟུམ་ཏེ་ད་ང་བཅས་ཀྱི་ཝརལཌ་བེངཀ་ལོ་དེ་ལས་ADB ལོ་རྒྱ་གར་གྱི་ལོ་ཟེར་སླབ་ད་ཏེ་མ་དངུལ་འདི་དེ་སྦེ་ར་འཚོལ་དགོ་པས་ཞུ་ལགས། ལགས། ད་ཨ་ནི་ཞུ་དགོ་པས་ལགས། ཅིག་ད་རེས་ཨ་ནི་བཟུམ་མའི་གི་ང་བཅས་ར་ཏེ་གློག་མེ་ཆེ་བ་འདི་ཚུ་ཏེ་བཟོ་སྐྲུན་འབད་ནི་ཨིན་ཟེརཝ་ད་ལུ་ད་འདི་ནང་ལུ་ང་བཅས་ར་གི་ཅིག་ཁག་ཆེ་ཤོས་ཅིག་ཏེ་ག་ཅི་མཐོང་ཡི་ཟེར་བ་ཅིན་ད་ང་བཅས་ར་གི་DPR ལགས། Detail Project Report། ད་འདི་ང་བཅས་ར་ད་ལས་འགུལ་ཁ་གསལ་གྱི་སྙན་ཞུ་འདི་ཨིན་མས་ལགས། འདི་གནམ་མེད་ས་མེད་ཁག་ཆེ་ཤོས་སྦེ་མཐོང་ཡི་ཟེར་ཞུ་ནི་ལགས། དེ་སྦེ་ཞུ་དགོ་མི་འདི་ཡང་ད་ང་བཅས་ར་གི་ད་ལས་འགུལ་གྱི་ཁ་གསལ་སྙན་ཞུ་འདི་ལེགས་ཤོམ་སྦེ་མེདཔ་འདྲཝ་ཅིག་འབད་བ་ཅིན་ཏེ་མ་འོངས་པ་ནང་ལུ་ད་རེས་བཟུམ་སྦེ་གི་ང་བཅས་ར་ཏེ་དཀའ་ངལ་ཐོན་མི་འདི་ཏེ་ཌེམ་མི་བཏུབ་པས་ལོ། ཨ་ནི་བཟུམ་སྦེ་གི་གནས་སྟངས་ཐོན་དགོ་མི་འདི་རྒྱུ་མཚན་ཅིག་འདི་དེ་ལས་བརྟེན་ཏེ་མེན་ན་ཟེར་བའི་གི་མནོ་བསམ་ཅིག་ཡང་བཏང་དོ་ལགས། ད་ཨ་ནི་འབདཝ་ད་ལུ་ད་རེས་གློག་མེ་ཆེ་བ་འདི་ཚུ་ཏེ་འཕྲུལ་ཁང་ཨམ་དང་10་དེ་ཅིག་དེ་སྦེ་མཛད་ནི་ཨིན་མས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ཏེ་ལས་འགུལ་ཁ་གསལ་གྱི་སྙན་ཞུ་ཁར་ཐད་ཁར་ལུ་ལྷོདཔ་འབད་བ་ཅིན་ག་དེ་སྦེ་ཅིག་མཛད་དོ་ག་ཟེར་མི་ཅིག་ལགས། ལགས་སོ། ད་ཡར་ལས་མར་ལུ་ང་བཅས་ཀྱི་གོ་རིམ་སྦེ་འགྱོ་སྟེ་འབད་བ་ཅིན་ད་ཕར་ལུ་ནེ་ར་ཨ་མ་རི་ལོ་ཁོ་ལོང་ཆུ་དེ་ལས་རྡོ་རྗེ་ལུང་སྤུ་ན་ཁ་ཝང་ཆུ་དེ་ལས་ཁོ་མ་ཆུ་དར་དཀར་ཆུ་དེ་ལས་ལྕམ་མཁར་དང་ཏེ་དེ་ལས་སོང་ཁོ་དང་ཀུ་རི་ཀོང་རི། ལགས། ད་འདི་ཚུ་གི་ཐད་སོ་སོངམ་ད་ཏེ་DPR ཤོག་ཚད་ཅིག་འདི་མ་བཏུབ་བཏུབ་སྦེ་བཟོ་ཚརཝ་མས་ལགས། ལགས། ད་ལས་འགུལ་འགོ་བཙུགས་ནི་གི་དོན་དག་ལུ་ཏེ་ཁོང་གིས་རུང་ད་རུང་ཞིབ་དཔྱད་ཚར་གཅིག་འབད་དགོཔ་འདུག་པ་ལགས། ལགས། ཏེ་ཨ་ནི་འདི་ཚུ་གི་ཐད་སོ་སོངམ་ད་ད་མཁས་མཆོག་མ་འདྲཝ་མ་འདྲཝ་བཙུགས་ཏེ་སྦེ་DPR འདི་ཚུ་དེ་སྦེ་ར་ཏེ་ད་ལྟོ་ད་ཁྱོད་ཀྱིས་ད་ཅི་གསུངམ་ད་ལུ་འཕྲོ་མཐུད་དེ་ཏེ་ང་དེ་ནང་ཞུ་སྟེ་འབད་བ་ཅིན་ད་DPR ལེགས་ཤོམ་སྦེ་མ་འབད་བ་ལས་བརྟེན་ཏེ་སྦེ་ཏེ་དེ་ནང་ལུ་སྟབས་བདེཝ་མ་བདེཝ་ཐོན་འོང་ག་ཟེར་བ་ཅིན་ཏེ་དེ་མི་བདེན་ཞུ་ནི། ལགས། ད་DPR འདི་མ་བཏུབ་བཏུབ་སྦེ་ད་ལྟོ་ཚུན་ཚོད་སྟབས་མ་བདེཝ་ཐོན་མི་འདི་ད་རང་བཞིན་གནས་སྟངས་ཀྱི་ཐོག་ལས་ཨིན་པས་ལགས། ཏེ་ཨ་ནི་འབད་དེ་འབདཝ་ད་རང་བཞིན་གནས་སྟངས་ཀྱི་ད་སྟབས་བདེཝ་མ་བདེཝ་དེ་སྦེ་ཐོན་ཡར་སོང་སྟེ་འབད་དེ་འབད་བ་ཅིན་ག་གིས་བཀག་མི་ཚུགས། ད་འདི་ནང་ལུ་ལགས་ད་ཨ་ནི་DPR གི་ནང་ལུ་ད་ལས་འགུལ་ཁ་གསལ་སྙན་ཞུ་ནང་ལུ་ག་ཅི་ག་ཅི་འདྲཝ་ར་མཛདཔ་འོང་ལགས་ཏེ། ད་DPR ནང་ལུ་འདི་ཏེ་ད་ཁག་ཆེ་ཏོག་ཏོ་ག་ཅི་འདུག་ཟེར་བ་ཅིན་དང་པ་ཁག་ཆེ་ཏོག་ཏོ་འདི་ས་གཏེར་བཟོ་སྟེ་ས་འདི་བརྟན་ཏོག་ཏོ་འདུག་ག་མིན་འདུག། ལགས། ཏེ་ད་དེ་ལས་དེ་ནང་ལས་ཕར་ལུ་ཇི་ཨོ་ལོ་ཇི་གི་ཏེ་དེ་ལས་ཧའི་ཌྲོ་གི་ལགས། ལགས། ཏེ་ཨ་ནི་འདི་ཚུ་དང་ཁག་ཆེ་ཏོག་ཏོ་ཆུ་འདི་གི་འོས་འབབ་འདུག་ག་མིན་འདུག་དེ་བལྟ་དགོཔ་ཁག་ཆེ་ལགས། དེ་ལས་ཌེམ་འདི་རྐྱབ་སའི་གི་ས་གོ་འདི་ལགས། ད་དེ་ནང་ལུ་མར་གཏིང་ག་དེམ་ཅིག་འགྱོ་དགོ་ག་ག་དེ་སྦེ་རྐྱབ་པ་ཅིན་དྲག་ག་ཟེར། ལགས། ད་དེ་དང་བཅསཔ་སྦེ་ནང་ན་གི་འདི་ད་ང་བཅས་ཀྱི་སའི་དོང་ནང་ལུ་ཟེར་ཊ་ནལ་ལིང་སྦེ་ཨ་ནི་འབད་དེ་འབདཝ་ད་ད་དེ་གི་ས་འདི་བརྟན་ཏོག་ཏོ་འདུག་ག་མིན་འདུག་ག་ལགས། ལགས། ཏེ་ཧའི་ཌྲོ་ལོ་ཇི་ལོ་ཇི་ཨོ་ལོ་ཇི་ལོ་ཨ་ནི་འདི་ཚུ་ག་ར་མ་འཐུས་འཐུསཔ་སྦེ་དེ་ནང་རྩིས་རྐྱབ་པའི་ཁར་ལུ་ད་ཏེ་དེ་ལས་ཏེ་ལཱ་འདི་འབདཝ་ད་འཇམ་ཧིང་ག་དེ་སྦེ་འདུག་ག་ཏེ་དེ་ཚུ་བལྟ་དགོཔ་ཁག་ཆེ་ཞུ་ནི། ལགས། ད་ཨ་ནི་ཞུ་དགོ་པས་ལགས། ད་སྤུ་ན་གཙང་ཆུ་དང་པ་གི་སྐོར་ལས་ཅིག་ཏེ་ཞུ་དགོ་པས། ད་ལྟོ་གི་གནས་སྟངས་ད་གནས་ཚད་ཅིག་ག་ཏེ་ཁར་ལུ་ལྷོད་དེ་ཡོད་ག་ཟེར་མི་ཅིག་ལགས། ལགས་སོ། ད་མ་པ་ནད་གཞི་འབད་བ་ཅིན་ཏེ་ད་ཀེན་སར་ཤི་ཤིཝ་བཟུམ་སྦེ། ལགས། ད་འབྲུག་པའི་མི་ངོ་མ་ག་ར་གིས་ར་ཏེ་ད་ཚ་གྱང་སྡུག་བསྔལ་འདི་སྤུ་ན་གཙང་ཆུ་དང་པ་འདི་ར་ཨིན་ལགས། ལགས། ཏེ་ད་ང་བཅས་ར་ཆ་ཁྱབ་ར་འབད་དེ་འབད་རུང་ད་སྤུ་ན་གཙང་ཆུ་དང་པ་འདི་མ་གཞི་ད་ནང་ན་ལུ་བལྟ་སྟེ་འབད་དེ་འབད་བ་ཅིན་ད་དཔེར་ན་ལུ་པ་ཝར་ཧའུསི་ནང་ན་ག་ར་གྲུབ་གྲ་སྒྲིག་ད་ནངས་པ་ཆུ་སྤར་རུང་གཡོག་བཀོལ་ཆོགཔ་དེ་སྦེ་ཡོད་ལགས། ལགས། ཏེ་ཨིན་རུང་ཏེ་དེ་ནང་ལུ་ཆུ་གི་མཛོད་ཁང་འདི་གི་སྒོ་སི་ས་གོ་ནང་ལུ་ཧེ་མ་སྟབས་མ་བདེཝ་ལས་བརྟེན་ཏེ་སྦེ་ད་ད་ལྟོ་གི་འདི་ཏེ་ཞིབ་དཔྱད་འབད་ག་ར་འབདཝ་ད་ཧེ་མ་ལ་ལུ་གིས་བེ་རེཀ་ལོ་ཌེམ་ལོ་ཟེར་སླབ་འབདཝ་ད། ལགས། ད་བེ་རེཀ་འདི་མི་དགོཔ་ཌེམ་འདི་གུ་ར་ཐག་ཆོད་ཟེར་ཞུ་དོ། ལགས། ད་ཌེམ་འདི་རྐྱབ་སྟེ་འབདཝ་ད་ཁག་ཆེ་ཏོག་ཏོ་འདི་ར་ད་ང་བཅས་ར་ནཱ་ལས་མར་ཐིམ་ཕུག་ལས་འགྱོ་སྟེ་འབད་བ་ཅིན་གཡས་ཁ་ཐུག་མས་སྨོ་ལགས། ལགས། ཏེ་ཌེམ་གྱི་གཡས་ཁ་ཐུག་ལུ་ ནང་བཞིན་ཏེ་ད་ས་འདི་ཆད། ཏེ་ཨ་ནཱ་ལས་མར་ཆད་ཡར་སོངམ་ལས་བརྟེན་ཏེ་ད་མར་ལུ་ཁོང་གིས་ལཱ་འགོ་བཙུགསཔ་ད་ར་ཡར་ལས་མར་ཆད་སྡོད་མ་བཏུབ་པར་ཞིབ་འཚོལ་མ་བཏུབ་བཏུབ་སྦེ་འབད་དེ་འབདཝ་ད་ད་ནཱ་གཡས་ཁ་ཐུག་གི་འདི་ཏེ་ཡར་ལས་མར་གྱི་ད་བྱག་འདི་ཏེ་ལ་ལུ་ཅིག་ནང་ན་ལུ་ཏེ་ད་ང་བཅས་འབད་བ་ཅིན་ད་རྩིས་མེད་འགྲོ་བཟུམ་མས་སྨོ་ལགས། ལ་ལུ་ཆག་ལ་ལུ་གྲུམ་ད་ཨ་ནི་སྦེ་ཡོདཔ་ལས་བརྟེན་ཏེ་སྦེ་ད་ཨ་ནི་འདི་ཚུ་གི་ཏེ་ཞིབ་འཚོལ་འབད་ད་ཏེ་བཅོ་ཁ་རྐྱབ་དགོཔ་འདུག་ཟེར་མི་འདི་ཕྱོགས་གཉིས་ཀྱི་ཁ་ཐུག་ལས་ར་ཐག་ཆོད་ཅི་ལགས། ཏེ་ཐག་ཆོད་དེ་འབདཝ་ད་ད་རིས་དུམ་གྲ་ཅིག་ད་ག་དེ་སྦེ་འབད་ན་ཟེར་ད་ཌེམ་འདི་ཏེ་མ་པ་དེ་གུ་ལས་ད་ཨ་ནི་འཕྲོ་མཐུད་དེ་ཞུ་གེ་ལགས་མི་རྗེ་ལུ། ཏེ་ད་ལྟོ་ནཱ་མི་རྗེ་གིས་སླབ་མི་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་ཌེམ་འདི་ད་མཛོད་ཁང་སྦེ་བཟོ་ནི་གི་ཏེ་ཐག་བཅད་པའི་གི་ལོ་རྒྱུས་ཨིན་མས་ལགས། ད་ཧེ་མ་སྐབས་ཅིག་ད་བར་ན་ཁམས་ཅིག་ཁར་ལུ་འདི་ནང་ལུ་ཞིབ་འཚོལ་འདི་ཚུ་འབད་གྲོས་བསྟུན་འདི་ཚུ་འབད་དེ་གིས་སྦེ་ད་ང་བཅས་ར་འཇར་མ་ནི་དང་དེ་ལས་ཨོསི་ཊ੍ރེ་ལི་ཡ་གི་རྒྱལ་ཁབ་ནང་ལས་ཕར་ཁོང་མཁས་མཆོག་ཚུ་དང་གཅིག་ཁར་ལུ་གྲོས་བསྟུན་འབད་བའི་གི་ལོ་རྒྱུས་འདི་ཚུ་ཡང་འདུག་ལགས། དེའི་སྐབས་ལུ་ཁོང་གི་ཁ་ཐུག་ལས་འབད་བ་ཅིན་ད་ང་བཅས་ར་གི་ཌེམ་འདི་ཏེ་བཟོ་ནི་གི་འོས་འབབ་ཅིག་མིན་འདུག་ཟེར་མི་ཅིག་ཏེ་ཁོང་གི་ཁ་ཐུག་ལས་དེ་སྦེ་ཅིག་ཡང་ཏེ་སྙན་ཞུ་ཅིག་དེ་སྦེ་ཐོན་ཏེ་གིས་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ག་དེ་སྦེ་ཅིག་ཨིན་ན་ཟེར་མི་ཅིག་ལགས། ད་མང་ཤོས་ཅིག་གློག་མེ་ལས་ད་ང་བཅས་ར་ཨ་ནི་བཟུམ་མའི་གི་ཁྲི་ཁང་སྦོམ་ནང་ལུ་མང་ཤོས་ཅིག་ཌེམ་འདི་ད་མཛོད་ཁང་འདི་ར་བཟོ་བའི་གི་ལོ་རྒྱུས་ཚུ་ཨིན་མས་ལགས། ད་ཨ་ནི་ཚུ་འབདཝ་ད་ལུ་ག་དེ་སྦེ་ཨིན་ན་ཅིག་ལགས། ཐུགས་བདེན་མས། ད་ཌེམ་འདི་མ་པ་ལས་ར་དེ་ནང་ལུ་འོས་འབབ་མིན་འདུག་ཟེར་ཏེ་ཏེ་ཕྱོགས་ག་ཏེ་གི་ཁ་ཐུག་ལས་འབད་རུང་ཏེ་གསུང་གསུངམ་མིན་འདུག་ལགས། ལགས། ད་དེ་འབདཝ་ད་ད་མགྱོགས་པ་རྐྱབ་དགོ་པས། ག་དེ་སྦེ་འབད་བ་ཅིན་དྲག་ག་ཟེར་སླབ་སྟེ་འབདཝ་ད་ཏེ་བེ་རེག་ཅིག་ཟེར་ཏེ་ཁོང་ཆ་ཁྱབ་ཀྱིས་ཏེ་ད་བེ་རེག་འདི་འབད་དེ་འབད་བ་ཅིན་ཏེ་ཡར་ལས་མར་སྤུ་ན་ཁ་ཆུ་ཡར་ལས་མར་ག་འོང་མི་འདི་ཅོག་འདི་ནང་ན་བཙུགས་ནི་མ་གཏོགས་ཅིག་བསག་ནི་གི་དེ་མིན་འདུག་པ་ལགས། ལགས། ཏེ་ཌེམ་འདི་ཨིན་ཅི་མིན་ཅི་དགོ་མི་འདི་ང་བཅས་ཀྱིས་དང་པ་ལུ་ཆུ་འདི་ཡོད་པའི་ནམ་དུས་ལུ་དེ་ནང་ལུ་ཏེ་ཆུ་འཁྱིད་བཞག་ཚུགསཔ་སྦེ། དེ་ལས་ག་དེམ་ཅིག་སྦེ་ད་ནང་ན་ལུ་ཏེ་ཡུ་ནིཊ་གཅིག་གཉིས་སྟབས་བདེཝ་མ་བདེཝ་རེ་ཐོན་ཏེ་འབད་དེ་འབད་རུང་ཏེ་དེ་ཆུ་འདི་བཀག་བཞག་ཚུགསཔ་སྦེ། ཏེ་ཨ་ནི་གི་འདི་ཏེ་ང་བཅས་ཀྱི་ལམ་ལུགས་ཨ་ནི་སྦེ་ཁག་ཆེ་ཏོག་ཏོ་འགྱོ་དགོ་མི་འདི་ཨ་ནི་ཞུ་དོ། ལགས་ལགས། ད་འདི་ད་རེས་ད་གསུང་གྲོས་འདི་ད་ང་བཅས་ར་ད་བེ་རེག་དང་ད་ཌེམ་གུ་ར་ཨིན་པས་འབདཝ་ད་ལུ་ཏེ་ག་དེ་སྦེ་གཞུང་གི་ཁ་ཐུག་ལས་འབད་རུང་ད་ཐག་ཅིག་བཅད་དེ་གིས་སྦེ་ད་ཐད་རི་བ་རི་སྦེ་ར་འདི་ད་རེས་གཞུང་གི་གནས་ནང་ར་གྲུབ་ཚུགས་ནི་བཟུམ་ཅིག་ཚོརཝ་མས་ག་ལགས། ག་དེ་སྦེ་ཅིག་ཨིན་ལགས། ལགས་སོ། ད་ནཱ་བུ་གིས་ཐུགས་རྗེ་གནང་མི་འདི་དུས་ཡུན་སྦོམ་སུ་ཅིག་མས་ལགས། ད་ང་རའི་གི་ཁ་ཐུག་ལས་འབད་བ་ཅིན་ད་དེ་ནང་ལུ་དང་པ་ཅིག་ལུ་བཅའ་མར་གཏོགས། གཉིས་པ་ལུ་ལཱ་འབད་མི་ཅིག་འབད་དེ་འབདཝ་ད་ད་ཡར་ལས་མར་ལུ་ལཱ་འདི་ཏེ་ད་དང་པ་ཌེམ་རྐྱབ་ནི་འདི་ཉུང་ཏིག། གཉིས་པ་ལུ་ཚུར་ཁ་ཐུག་གི་འདི་ད་ང་བཅས་སི་ཊེ་བི་ལའི་ཟེ་ཤཱན་སྨོ་ལགས། དེ་ཚུ་འབད་དགོཔ་འདི་ཁག་ཆེ། ད་སྨན་བཅོས་འདི་འབད་དགོ་པས་ལགས། ལགས། ད་ཨ་ནི་འབད་བ་ཅིན་ག་དེ་སྦེ་འབད་ན་ཟེར་ཏག་ཏག་ཅིག་གུ་ལྷོད་པ་མ་གཏོགས་ཅིག་དུས་ཡུན་རིངམོ་སྦེ་འགོར་མི་དགོ་ལགས། ལགས་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ཅིག་ད་ང་བཅས་ར་ཁོ་ལོང་ཆུ་པྲོ་ཇེཀཊ་ད་ཁོ་ལོང་ཆུ་ད་ང་བཅས་ར་གློག་མེ་ལས་འགུལ་གྱི་སྐོར་ལས་ཅིག་ཞུ་དགོ་པས་ལགས། ཏེ་ད་རེས་མིང་འདི་ཚུ་ཡང་ཏེ་དེ་ནང་ལུ་སོར་ཏེ་གིས་སྦེ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ད་ཁོ་ལོང་ཆུ་གི་ད་ང་བཅས་ར་ཏེ་ད་ལྟོ་གི་དུས་མཐུན་གྱི་སྙན་ཞུ་ཅིག་ཡང་ཏེ་ག་དེ་སྦེ་ཡོདཔ་ཨིན་ན་ཟེར་མི་ཅིག་ཡང་ལགས། ལགས་སོ། ད་དང་པ་ཅིག་འདི་ཁྱོད་ཀྱིས་མིང་འདི་སྐོར་ལས་གསུངས་ཏེ་ཏེ་ད་ང་བཅས་ར་ཁོ་ལོང་ཆུ་ཟེརཝ་ད་ང་བཅས་ཀྱི་ཏེ་ཤར་ཕྱོགས་ཁ་ཐུག་ལས་འབད་བ་ཅིན་ཏེ་ལྟ་བུ་ནུ་བ་ར་ཁོ་ལོང་ཕིང་ཆ་ཟེར་སླབ་ག་ལས་ཏེ་ཐེངས་རྐྱབ་སྡོད་མི་འདི་མས་སྨོ་ལགས། འཐབ་འཛིང་འབད་དོ་བཟུམ་ཅིག་སྦེ་ལགས། ཏེ་ཨ་ནི་འབད་དེ་འབདཝ་ད་ད་དེ་རུང་ཏེ་ད་འཁོར་ལོ་ཆུ་ཟེར། ལགས། ཏེ་མ་པ་འོས་འབབ་དང་ལྡན་ཏོག་ཏོ་གི་མཚན་ཨིན་པས་ལགས། ལགས། ཏེ་འཁོར་ལོ་ཆུ་གི་ཏེ་ད་ཧེ་མ་འབདཝ་ད་རིམ་གྲོ་ཅིག་ཏེ་ད་ཁག་འབག་ཏེ་ད་ལཱ་འབད་མི་དང་ཏེ་ང་བཅས་ཀྱི་གཞུང་གི་ཁ་ཐུག་ལས་འགྲིག་མ་འགྲིག་གི་རིམ་གྲོ་ཅིག་ཏེ་དོགས་སེལ་གྱི་ཁ་ཐུག་ལས་ཏེ་ཁོང་གིས་ཏེ་ད་གནམ་མེད་ས་མེད་ལེགས་ཤོམ་ཅིག་འགྱོ་མ་བཏུབ་ད་ཏེ་དེ་ཆ་མེད་ཚར་བཏང་། ལགས། ད་དེ་ལས་ད་ད་རིས་འབདཝ་ད་ཏེ་ད་ང་བཅས་ཆ་ཁྱབ་ཀྱིས་ལས་འགུལ་འདི་ལོག་འགོ་བཙུགས་ནི་འབད་དེ་འབདཝ་ད་ད་ཏག་ཏག་དང་མཉམ་ཅིག་ཁ་ནང་ཁ་སླབ། ད་དུས་ཡུན་འདི་ཏེ་ད་ནངས་པ་གནངས་ཚེ་དབྱིན་ཟླ་9པ་དེམ་ཅིག་གི་ནང་འཁོད་ལུ་ར་ཁོང་དང་ང་བཅས་གན་ཡིག་བཟོ་སྦེ་ལཱ་འགོ་བཙུགས་ཚུགསཔ་ཨིན་ནོ་ཟེར་དེ་སྦེ་བཏང་དོ་ཞུ། ལགས། ད་ཅི་ད་རིས་ད་ང་བཅས་ར་ལས་འགུལ་ནང་ལུ་ད་གློག་མེ་ལས་འགུལ་ཆུང་བ་འདི་ཚུ་ཡང་ད་གཞི་བཙུགས་འབད་ནི་གི་འདི་ཚུ་ཡང་འཆར་གཞི་འདི་ཚུ་འདུག། ད་འདི་ཚུ་ག་དེ་སྦེ་ཨིན་ན་འདི་ཚུ་སྐོར་ལས་ཅིག་གསུང་གནང་བ་ཅིན་ལགས། ལགས་སོ། ད་ཆུང་ཀུ་ཆུང་ཀུ་ཟེར་སླབ་སྟེ་འབད་དེ་འབད་རུང་ཏེ་ད་ཨིན་ན་ང་བཅས་ཀྱིས་ད་ད་ལྟོ་འགོ་བཙུགས་མི་ནང་ལུ་ཅིག་ཕར་ཧཱ་སོང་པའི་ཁ་ཐུག་ལས་མར་སུ་ཆུ་ཟེར་མེ་ག་ཝཊ་33ཨིན་པས་ལགས། དེ་ལས་ཏེ་ང་བཅས་ད་ལྟོ་ཕར་བུ་རམ་སྒང་ཆུ་ཟེར་གཞལམ་སྒང་ལུ་ཅིག་ཡོད་ལགས། 54འབད་མི་ཅིག། དེ་ལས་ཏེ་ཡར་ད་ལྷུན་རྩེ་གི་ཁ་ཐུག་ལུ་ཅིག་འབད་དེ་འབདཝ་ད་ཏེ་ཆུང་ཀུ་ད་ལྟོ་དེ་ལྟ་བུ་འགོ་བཙུགས་བཙུགསཔ་ཨ་ནེམ་ཅིག་འདུག་ལགས། ཏེ་ད་རུང་དེ་ནང་ཕར་ལུ་ཏེ་ང་བཅས་ཀྱིས་འགོ་བཙུགས་ནི་གི་ནང་ལུ་ད་ཕར་སྒམ་རི་གི་ལོ་དེ་ལས་ནཱ་དྭངས་ཆུ་ཤར་ལུ་འབད་བ་ཅིན་དྭངས་ཆུ་ཨིན་མས། དེ་ལས་ཀྲོང་གསར་ལུ་ཡང་ཏེ་ཡུར་མོ་ཆུ་དང་ཏེ་དེ་ལས་ཨ་ནི་སྦེ་ཁོང་ཀྲོང་གསར་ལུ་ཁག་གཉིས་དེ་ཅིག་ཡོད་ལགས། ཏེ་དེ་ལས་སྤ་རོ་ལུ་ཕར་ལས་སྤ་ཆུ་གི་ཅིག་ཡར་བཙན་ཐོག་གི་ཁ་ཐུག་ལུ་ཅིག་ཡོད། ཏེ་ཨ་ནི་འབདཝ་ད་ཆུང་ཀུ་ཡང་ལེ་ཤ་ཅིག་ར་ ད་འདི་ཚུ་ཆུང་ཀུ་ཆུང་ཀུ་ར་སྦོམ་སྦོམ་ར་ཏེ་ང་བཅས་ཀྱིས་རྩ་འགེངས་དགོ་མི་འདི་ག་ཅི་སྨོ་ཟེར་བ་ཅིན་ཆུ་འདི་བར་སྟོང་ཨིན་མས་པ་ལགས། ཏེ་ད་ཆུ་འདི་བར་སྟོང་བཏང་མ་ད་པ་ཞིནམ་ད་རེ་རེ་བཞིན་དུ་ཏེ་དེ་གི་འོས་འབབ་ཅིག་བཟོ་སོང་སྟེ་འབད་བ་ཅིན་རྒྱལ་ཁབ་ཀྱི་དོན་ལུ་དེ་ཁར་ཏེ་ང་བཅས་ཡུདཔ་ཅིག་གཞོནམ་ཙམ་ཅིག་སྦེ་སྡོད་ཡོདཔ་ད་ཏེ་ང་བཅས་རོགས་མཁས་མཆོག་འདི་ཚུ་གིས་སླབ་ནི་ཡོད་ལགས། ཆུ་འདི་ཝའིཊ་གོལཌ་ཟེར། ཏེ་ཆུ་འདི་གསེར་ངོ་མ་ཨིན་པས། ཏེ་ཨ་ནི་འབད་དེ་འབདཝ་ད་ད་ལྟོ་ར་འབད་དེ་འབད་རུང་རང་དེ་ནང་ལུ་ལཱ་འབད་མི་མི་ཅིག་འབདཝ་ད་ཏེ་ཆུ་འདི་སྦོམ་སྦེ་ཡོད། ཕར་ལུ་བཟོ་སའི་ས་གོ་ཅིག་མེདཔ་ད་གནམ་མེད་ས་མེད་བློ་འགྱོད་པ་སྐྱེ་བས་ལགས། ད་ང་རྐྱངམ་ཅིག་མེན། ང་བཅས་གློག་མེ་དང་འབྲེལ་བ་ཡོད་པའི་ལཱ་འབད་མི་ག་ར་དེ་སྦེ་ར་ཨིན་ཞུ་ལགས། ལགས་སོ། ད་ཅིག་ཨ་ནི་ཞུ་དགོ་པས། ད་རེས་གཞུང་གི་ཁ་ཐུག་ལས་འབད་རུང་དམིགས་པ་ཅིག་ད་ང་བཅས་ར་རྒྱལ་ཁབ་ནང་ལུ་ད་གློག་མེ་ལས་བརྟེན་ཏེ་གིས་སྦེ་ད་ནུས་ཤུགས་ཀྱི་ཚད་གཞི་འབད་བ་ཅིན་ཏེ་ང་བཅས་ར་ཏེ་མེ་ག་ཝཊ་སྟོང་ཕྲག་10་དེ་ཅིག་ཏེ་བཟོ་ཚུགས་པའི་གི་དམིགས་པ་དེ་ཚུ་བསྐྱེད་པའི་མས་ལགས། ད་ཨ་ནི་འབདཝ་ད་ད་རེས་ད་ང་བཅས་ར་གི་གློག་མེ་ཆེ་བ་10་དེ་ཅིག་གཞི་བཙུགས་སྦེ་ཏེ་གློག་མེ་ཆུང་བ་དེ་ཚུ་གཞི་བཙུགས་སྦེ་ད་ལྟོ་ཡོད་པའི་གི་གློག་མེ་དེ་ཚུ་ཏེ་བཟོ་སྐྲུན་འབད་ཚར་ཏེ་གིས་སྦེ་འབད་བའི་སྒང་ལས་དེ་ཚུ་དམིགས་པ་ཅིག་གྲུབ་ཚུགས་ནི་བཟུམ་ཅིག་ཚོརཝ་མས་ལགས། ད་ང་བཅས་ཀྱི་གློག་མེ་གི་ལམ་ལུགས་ནང་ལུ་ད་ང་བཅས་ཀྱི་རོཌ་མེཔ་ཟེར། ལགས། ད་ནཱ་ལས་ཕར་ལུ་ད་ང་བཅས་འཆར་གཞི་ཨམ་འདི་ཏེ་ད་ང་བཅས་ཀྱི་ད་མནོ་བསམ་བཏང་མི་ནམ་དུས་ལས་ར་2030་གིས་མི་བཏུབ་པས་ལགས། ལགས། 2034་གི་ནང་འཁོད་ལུ་ཏེ་མེ་ག་ཝཊ་སྟོང་ཕྲག་10་དེ་ཅིག། ལགས། ད་ལས་མེ་ག་ཝཊ་ཏེ་ཕར་2040་གི་ནང་འཁོད་ལུ་མེ་ག་ཝཊ་སྟོང་ཕྲག་20་དེ་ཅིག། ལགས། ད་ནཱ་ལུ་ཅིག་ད་ང་ཁ་གསལ་ཞུ་དགོ་པས་ལགས། ད་ང་བཅས་གློག་མེ་ཧའི་ཌྲོ་གི་རྐྱངམ་ཅིག་ད་ལྟོ་ཚུན་ཚོད་ལུ་ད་ནཱ་བུ་གིས་མཁྱེན་ས་ཨིན་པས། ད་གོ་ལོ་བཱལ་ཝར་མིང་ལོ་དེ་ལས་ཀ་ལའི་མེཊ་ཅེནཇ་སླབ་ག་ལས་ཏེ་ད་ང་བཅས་ཀྱི་ཧའི་ཌྲོ་གི་དེ་གནམ་མེད་ས་མེད་ནུས་པ་བྱུངམ་མས་པ། དེ་འབདཝ་ལས་བརྟེན་ཏེ་ང་བཅས་ལྷན་ཁག་གི་ཁ་ཐུག་ལས་ཏེ་ཞིབ་འཚོལ་ཅིག་འབད་དེ་འབདཝ་ད་ང་བཅས་ར་ཉིན་དྲོད་དང་བསྟུན་ཏེ་སྦེ་གི་གློག་མེ་ཏེ་བཟོ་སྐྲུན་འབད་ཚུགས་པའི་གི་ས་གོ། ལགས། ཏེ་མེ་ག་ཝཊ་སྟོང་ཕྲག་ཏེ་12་དེ་ཅིག་བཟོ་བཏུབ་པས། ལགས། དེ་ལས་རླུང་གི་རྩིས་རྐྱབ་ད་ཏེ་རླུང་འཁོར་གྱི་དེ་མེ་ག་ཝཊ་ཏེ་ད་ལྟོ་ག་དེ་སྦེ་བསྟན་པའི་མེ་ག་ཝཊ་12་དེ་ཅིག་ལས་ཡར་མིན་འདུག་ལགས། ལགས། ད་ཨ་ནི་འབད་དེ་འབདཝ་ད་ད་ཨ་ནི་ཚུ་ག་ར་བསྡོམས་ཏེ་ང་བཅས་2040་གི་ནང་འཁོད་ལུ་འབྲུག་རྒྱལ་ཁབ་ནང་ལུ་ཏེ་གློག་མེ་གི་མེ་ག་ཝཊ་སྟོང་ཕྲག་20་དེ་ཅིག་ཏེ་བཟོ་བཏུབ་པའི་དེ་སྦེ་ཞུ་ཡི། ལགས་ལགས་སོ། དུས་ཚོད་གནམ་མེད་ས་མེད་ཅིག་མིན་འདུག་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་དྲི་བ་མཇུག་ཅིག་ཞུ་གེ་ལགས་མི་རྗེ་ལུ། ཏེ་ད་རིས་ང་བཅས་ར་ཏེ་གློག་མེ་བུ་ལོན་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་དེ་ཡང་ང་བཅས་ར་ཏེ་པབ་ལིཀ་ཌེཊ་སི་ཅུ་ཨེ་ཤཱན་རི་པོརཊ་ཟེར་ལགས། ད་ང་བཅས་ར་དངུལ་རྩིས་ལྷན་ཁག་ནང་ལས་ཏེ་བཏོན་མི་གི་ད་མི་མང་བུ་ལོན་གྱི་སྙན་ཞུ་གུ་ད་འདི་ནང་ལུ་ད་རིས་ང་བཅས་ར་གི་གློག་མེ་ལས་བཏོན་མི་གི་བུ་ལོན་ག་དེམ་ཅིག་འདུག་ཟེར་བ་ཅིན་ད་ཐེར་འབུམ་167་ཏེ་ད་རིས་ཚུན་ཚོད་ཀྱི་བར་ན་ལུ་ད་ཨ་ནེམ་ཅིག་འདུག་ཟེར་ཞུ་ནི་ལགས། མ་པ་གསུང་གྲོས་གནངམ་ད་ལུ་ད་ག་ར་གིས་ང་བཅས་ར་གློག་མེ་གི་ད་བུ་ལོན་འདི་གློག་མེ་ལས་བརྟེན་ཏེ་གིས་སྦེ་འདི་ནང་ལུ་བཏབ་ཚུགས་དེ་སྦེ་སླབ་ཨིན་མས་ལགས། ཨིན་རུང་འདི་ཚུ་ད་རིས་གནས་སྟངས་ཅིག་ད་འབད་བའི་སྒང་ལས་ད་མ་དངུལ་འདི་ཏེ་འཇའ་ཆུང་ཀུ་ཅིག་རྩ་ལས་ར་མེན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་གནས་སྟངས་ཅིག་ག་དེ་སྦེ་ཨིན་ན། དེ་ལས་བུ་ལོན་ལོག་སྟེ་ང་བཅས་ར་གི་བཏབ་ཐངས་ཀྱི་རིམ་པ་འདི་ཚུ་ཡང་ལམ་ལུགས་འདི་ཚུ་ཡང་ཏེ་ག་དེ་སྦེ་ཅིག་མཛད་དོ་ག་ཟེར་མི་ཅིག་སྤྱིར་བཏང་མི་སེར་འདི་ཚུ་གིས་ཧ་གོ་དགོཔ་ཡང་ཁག་ཆེ་ཟེར། ལགས་སོ། ད་བུ་ལོན་གྱི་ཐད་དུ་བསམ་ད་འདི་ཏེ་ང་ད་ལྟ་བུ་ན་བུ་ར་ཆ་རོགས་ཚུ་ལུ་འབད་དེ་འབད་རུང་ག་ཏེ་འབད་དེ་འབད་རུང་སླབ་དོ་ལགས། ལགས། གློག་མེ་ལས་བརྟེན་ཏེ་བུ་ལོན་ཚུན་ཚོད་འདི་ནང་དོག་དགོཔ་མེད། ཏེ་གློག་མེ་ཁོ་ར་གིས་ར་ང་བཅས་རྒྱལ་ཁབ་ནང་རྒྱུ་དངོས་བཙོང་སྟེ་སྦེ་བཏབ་དགོཔ་རྩ་ལས་ར་མེད། ཏེ་ཁོ་ཁོ་ར་ཏེ་གློག་མེ་བཟོ་སྟེ་ར་ཏེ་བུ་ལོན་བཏབ་ཚུགས་ཟེར། ལགས། བཏབ་ཚུགས་མི་འདི་ག་ཅི་སྨོ་ཟེར་བ་ཅིན་ད་ད་ལྟོ་མིག་གིས་མཐོང་ས་ཨིན་ལགས། ཆུ་ཁ་གི་གཅིག། སྟག་ལ་གི་གཉིས། ཀུ་རི་ཆུ་གི་གསུམ། ཏེ་དེ་ལས་བ་སོ་ཆུ། ཏེ་ཨ་ནི་འདི་ཚུ་ག་ར་ད་ལྟོ་ཚུན་ཚོད་ལུ་བུ་ལོན་ཚུད་དེ་སྦེ་བཟོ་སྐྲུན་འབད་འབདཝ་ཨ་ནི་འདི་ཚུ་ག་ར་བུ་ལོན་བཏབ་ཚར་ཡི་ལགས། ལགས། བུ་ལོན་བཏབ་ཚར་ཞིནམ་ལས་ཏེ་ད་ལྟོ་ང་བཅས་རྒྱལ་ཁབ་ནང་ལུ་འོང་འབབ་ཏེ་ཤི་ཀི་ཅིག་སྦེ་མ་བཟོ་སྟེ་འབད་རུང་རྒྱལ་ཁབ་ཀྱི་འོང་འབབ་མ་གཏོགས་ཅིག་བུ་ལོན་བཏབ་དགོཔ་རྩ་ལས་ར་མེད་ཞུ་དོ། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་ད་དཔལ་འབྱོར་གྱི་གཞི་རྟེན་གཙོ་བོ་ཅིག་ཏེ་གློག་མེ་ལས་འགུལ་ཨིནམ་ལས་བརྟེན་ཏེ་གིས་སྦེ་ཏེ་ད་རིས་གཞུང་གི་ཁ་ཐུག་ལས་འབད་རུང་ཏེ་ང་བཅས་ར་འཆར་གཞི་13པའི་གི་ལས་རིམ་ནང་ལུ་ད་མ་དངུལ་གྱི་ཐད་ལས་འབད་བ་ཅིན་ཏེ་ཐེར་འབུམ་587་ད་འདི་ནང་ལུ་ང་བཅས་ར་ཏེ་གློག་མེ་འཕྲུལ་ཁང་འདི་ཚུ་ཏེ་གཞི་བཙུགས་འབད་ནི་གི་དོན་ལས་ཏེ་དེ་སྦེ་སོ་སོ་སྦེ་ར་མ་དངུལ་འདི་ཚུ་བཞག་སྟེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་ཕྱག་ལཱ་འདི་ཚུ་ག་དེ་སྦེ་མཛད་ནི་ཨིན་ན། དེ་ལས་ད་ལྟོ་ཡོད་པའི་གི་ཏེ་ང་བཅས་ར་གློག་མེ་ལས་འགུལ་འདི་ཚུ་ཏེ་བཟོ་སྐྲུན་འབད་དེ་གིས་སྦེ་འབད་འཕྲོ་ཡོད་པའི་གི་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་དོ་ག། ཏེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་ཏེ་འབད་ཚར་ཡི་ཟེར་ཞུ་ནི། ཏེ་ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་15གི་ནུབ་མོ་ཆུ་ཚོད་12ལས་སྤྱི་ཚེས་16གི་ནུབ་མོ་ཆུ་ཚོད་12ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀེ་རེ་ཌིཊ་ཀཱཌ་སིསི་ཊེམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀེ་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་སྣ་འགོ་འདྲེན་འཐབ་དགོ་མི་དེ་ཡང་ཀེ་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་གཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྟབས་མ་བདེཝ་འབྱུང་སྲིད་ནི་ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་10095དང་གློག་འཕྲིན་ཁ་བྱང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་རྡོ་མཁར་རྒེད་འོག་གཡུས་དར་ལ་ལས་སྐྱེས་ལོ་38ཁྲག་དེ་ཨེ་པོ་ཟི་ཊིབ་འབད་མི་ངོམ་བདེ་ཆེན་དབང་མོ་འདི་སྤྱི་ལོ་2023སྤྱི་ཟླ་དང་པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་60གི་བར་ན་འབད་བའི་ཁར་ཁྲག་དེ་ཨེ་པོ་ཟི་ཊིབ་དང་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17660208དང་ཡང་ཅིན་7725569ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ཟླ་དགུ་པའི་སྤྱི་ཚེས་20དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞལ་འདེབས་ཡོད་མི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་མཐིལ་ཕྱིན་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་དགུ་པའི་སྤྱི་ཚེས་20དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་དང་རིན་བསྡུར་གྱི་ལམ་ལུགས་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་29གི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt དང་བི་ཨེན་བི་ཕེསི་བུཀ་པེཇ་ནང་ལུ་ཡང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་17619998ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ནེ་ཚེ་ཚེ་ར་ཁ་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནང་མས། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་བདའ་ཟ་བལྟ་སྟེ་ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། བདའ་ཟ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། བདའ་ཟ། ཧ། བདའ་ཟ་སྐྱེད་རྫས་ཕྱག་ནི་ལུ་དགའ། བདའ་ཟ་སྐྱེད་རྫས་ཕྱག་ནི་ལུ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་གྲོགས་ལུ་བདའ་ཟ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་དགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་དགུ་པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སའི་ཕོ་བྲང་གི་རྣམ་པ་དང་ ནཱ་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། Kuzuzangpo, you're watching the English news on BBS with me, Kipchu. In the headlines, Pema Secretariat's new Pema Home to support children in difficult circumstances and those coming in conflict with law. Dr. Karma Phuntsho receives prestigious 2024 Ramon Magsaysay Award, often regarded as Asia's equivalent of the Nobel Prize. And Dragon Boys to host the Bangla Tigers for two FIFA international friendlies this week. The Pema Secretariat is building Pema Home in Thimphu to support children in difficult circumstances and those in conflict with the law. Set to open by the end of next month, this facility will provide a dedicated interim shelter, offering a safe space for children. Pema Home aims to address mental health concerns, support survivors of violence, and provide alternative care and adoption options. The Pema Home is designed to act as a stabilization home, addressing the immediate needs of children, including evacuation, psychosocial support, and necessary medical interventions. Dasho Dechen Wangmo, head of the Pema Secretariat, said that this facility is not intended to overlap with existing services such as the Gawaling Home of Renew, which provides long-term shelter. So the objective of Pema Home is to provide that safe haven for that child in difficult circumstances, children in conflict with law, children who are abused, children who are abandoned, children with severe mental health issues. So that home is a transit place where we will stabilize the child socially, physically, and mentally as well. The facility will have designated staff, including matrons and counselors, available round the clock to act as caregivers. The Pema Secretariat will also collaborate with Renew and Kidu Medical Services with on-call doctors and psychiatrists to provide additional support. The Pema Secretariat is focusing on family intervention to enhance parents' capacity to provide proper child care with the aim of reuniting children with their families once adequate support is given. The head of the Secretariat said that there is currently no safe place for children who are removed from unsafe environments by protection officers. The facility, being built by renovating a property in the Changangkha, will accommodate at least 15 children. The Secretariat is also undertaking initiatives such as providing diversion and counseling services and working with school counselors, district or Thromde gender and child focal persons, CSOs, and local governments to reach vulnerable children across the country. If you feel that there is a child in distress, there's a child that needs support, we've been saying that please reach out to us. We have a 24/7 hotline, 1010 or 1098. For example, substance use or alcohol, you know, people should refrain from selling those to children, or cigarettes or drugs, because at the end of the day, a child is getting spoiled or the child is getting affected. The Secretariat is also looking at addressing child protection in emergencies at the national level. It plans to develop mechanisms to prevent and respond to violence against children during emergencies such as disasters and pandemics. For Sonam Dendup, this is Kinzang Lhaden, BBS News. In Gelephu, as the Mindfulness City continues to take shape, a new cultural and spiritual landmark is being constructed at its entrance. A four-story Tabab Chedi is being built to mark the gateway to the historic Gelephu Mindfulness City. To ensure the Chedi reflects Bhutan's timeless architecture, Desup's engaged in the construction are trained in traditional stone masonry and wall construction techniques. 10 Desups who are skilled in masonry along with foreign workers are involved in constructing the Tabab Chedi. The Desups are specifically working on building a traditional stone wall around the Chedi, preserving age-old techniques and ensuring that the structure reflects Bhutan's timeless architecture for visitors. The Tabab Chedi, which means where travelers would dismount their riding horse and walk as a sign of respect in the past, is being constructed at Namkhaling. The Desups participating in the construction said that this experience will help them develop skills and manage future projects independently without having to rely on foreign workers. Before moving here, I worked for several companies on a contract basis. Here, I have learned to build traditional walls, cut stones using machine, and chip them by hand, guided by a local expert who previously worked on dzong construction. We cut stones as per the measurements and shape them to perfection. Currently, we are focused on wall construction with our team and have developed expertise in stone cutting. In the future, our youths will be capable of managing these kinds of projects independently instead of relying on skilled laborers from other countries. I have worked on wall construction at other sites before, but we were not familiar with traditional stone wall techniques back then. Now we have learned a bit about it here. In the future, I hope to see Desups participating in constructing Chedi and Dzong, and I look forward to sharing this knowledge with other Desups. The Tabab Chedi is being constructed at 300 million ngultrum and is expected to be ready in about 8 months. The constructions began in early June this year. For Karma Wangdi in Gelephu, Sonam Pem for BBS News. Bhutanese scholar and thought leader Doctor Karma Phuntsho will receive the prestigious 2024 Ramon Magsaysay Award later this year. The Award Foundation announced the Loden Foundation's founder as one of the award recipients on Saturday. The award is widely regarded as Asia's premier prize and highest honor. It is also often called the Nobel Prize of Asia. Karma Phuntsho is recognized for his efforts in harmonizing Bhutan's rich heritage with its modern challenges, inspiring young Bhutanese to take pride in Bhutan's culture. Beyond his academic achievements, including the bestseller History of Bhutan, Karma Phuntsho has dedicated his life to preserving Bhutan's cultural heritage and empowering the next generation through education and social entrepreneurship. Through the Loden Foundation, which he founded in 1999, he has provided scholarships, created jobs, and preserved Bhutan's heritage through digital documentation. I would say I've been having a mixture of feelings. I feel deeply humbled as well as very encouraged. I say I'm deeply humbled because this is such a prestigious honor, and since then I have received many congratulatory messages from family members, friends, and many Bhutanese, both within the country and abroad, and also friends of Bhutan. I want to take this opportunity to thank for the warm wishes. But I believe if this award is anything, it is a recognition of the teamwork, of the good wishes and the support to the visions and the projects we have had mainly through the Loden Foundation, which I started 25 years ago, and also through other social initiatives that I'm involved in. And on a higher level, I think this is a token of appreciation to a much bigger project of Bhutan's pursuit of gross national happiness, with His Majesty at the helm. A slow-moving yet persistent landslide at Wangdue Gatsal in Phuentsholing poses a growing threat to nearby settlements. A primary school in the locality has been particularly hit hard, with cracks starting to appear in its structures. This has sparked serious concerns about the safety of both students and residents. The landslide at Wangdue Gatsal started several years ago and has been sliding gradually ever since, affecting nearby structures. Cracks have developed on the walls of houses. Several school buildings are also showing signs of damage, posing significant risks. The area is sliding and it has become risky for us to live here. The path is destroyed and it has become difficult for the students to walk to school. The walls of the houses are also getting cracked. हामीहरू पनि अब यहाँ बस्नु पनि अब रिस्की छ त, म्याडम। अब It has been about 7 years since the area started sliding. It has become difficult to even walk in these areas. It is very risky to live here. जस्तो हुँदैछ। पहिला त हामीले गाई चराउँथ्यो पहिला। ཧི་མ་ལ་ར་ཨ་ཙི་རེ་ཨ་ཙི་རེ་ག་ཏམ་ཆུང་ཀུ་རེ་ཐོན་ཏེ་ཨ་ནི་ས་རུད་ཨ་ཙི་རེ། It is an old slide, and every year it has been sliding. This year the slide is about 60 meters. The waters here go down to Omchu, and if this area slides down completely, it can block Omchu and cause flooding. ཆུ་འདི་ཚུ་ག་ར་གཅིག་ཁར་བསྡོམས་ཏེ་སྦེ་ཏེ་མར་ཨོམ་ཆུ་ཟེར་འགྱོཝ་ཨིན་པས། The area is prone to sinking, and the Thimphu-Phuentsholing highway above the school is also affected. The Dungkhag has been monitoring the situation and has written to relevant agencies for assistance. ང་བཅས་ཀྱིས་ཏེ་འཕྲལ་ཁམས་ཅིག་ཁར་ལུ་ཏེ་རྒྱ་ཆེ་ཏོག་ཏོ་སྦེ་ར་ཉེན་ཁ་བྱུང་དོ་ཟེར་ཏེ་ང་བཅས་ནཱ་ལས། We have submitted the ground reports, including the risks, to the Disaster Management Office. Accordingly, we have been told that very soon they will send experts to study the area and risks associated with it. ཉེན་ཁ་ག་དེ་སྦེ་འདུག་ག་ལྟ་རྟོག་འབད་ནི་གི་དོན་ལུ་ཏེ་བཏང་དོ་ཟེར་བའི་གི་ལན་ཚིག་ཅིག་ལྷོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། The damage caused to school buildings has been reported to the Education and Skills Development Ministry. Meanwhile, the Dungkhag is advising residents to be careful and to look for alternative land options. For Kinley Dema in Chhukha, Sonam Yuden, BBS News. In Trashigang, the Dzongkhag Tshogdu has decided to write to the Infrastructure and Transport Ministry to reconsider widening the Trashigang-Rangjung Secondary National Highway in the current 5-year plan. Local leaders said that the widening work is not included in the plan, but there is a need for widening as the road is narrow and poses risks to travelers. The 17-kilometer road from Trashigang to Rangjung is used by eight gewogs to travel to and from Trashigang. Every day, more than 350 vehicles use the road to visit the district administration, avail themselves of healthcare services, and for business. Local leaders said with increasing number of vehicles, it has become important to widen the road. The local leaders during the recent Dzongkhag Tshogdu said widening the road is one of the pledges by the present government in its election campaign. གཞུང་གི་ཁ་ཐུག་ལས་ལས་སྣ་སྦེ་ར་ཚུད་འོང་ཟེར་མནོ་ཡི་ལགས། ཨིན་དེ་འབད་ས་ཅིག་རུང་ད་ལྟོ། We thought our government will include it in the plan, but we learned that it is not included. So the road condition will remain as it is. During election campaign, both the political parties have pledged to widen the road. However, it is not in the plan and people are wondering. ཏེ་གཞུང་ཕྱོགས་དང་ལྡོག་ཕྱོགས་གཉིས་ཆ་ར་གིས་ཁས་བླངས་ནང་ཡོད་པ་ལས་བརྟེན་ང་བཅས་འདི་ཚུད་ཚུད་འོང་ཟེར་མནོ་ཡི་ལགས། ད་རུང་མི་སེར་ཚུ་གི་ཁ་ཐུག་ལས་འབད་རུང་ད་ང་ར་གི་ཕར་སྤྱི་འོག་གསུམ། People of three Chiwogs and Samkha Gewog also travel on that road. People are worried as the road is narrow and risky while traveling. It has become an accident-prone area. ད་འདི་གནམ་མེད་ས་མེད་ད་ཉེན་ཁ་ཆེ་བའི་གི་ལམ་དང་། གམ་རི་ཆུ་པྲོ་ཇེཀཊ་ལྟ་བུ་ཤེག་ཐན་དེ་ནི་ལ་ནི་ལམ་ག་ཐེ་ཁ་ཁའི་པུ་ཏ། In case if Kamrichu project gets started, the present road needs to be widened. Residents of around seven to eight gewogs are already using this road, and if the project is started, then we need the road widened. ང་ཅོད་པའི་ཁེ་ལས་ལ་ག་རི་ཀ་ཏང་དང་མ་ཀམ་ནི་ལམ་ཟེ་མུང་ཁའི་པུ་ཡི་མ་འགྲིག་པ་ཞུན་ཅ་ལགས། Meanwhile, the Infrastructure and Transport Minister, during the recent Meet the Press session, said the work is not included in the current 5-year plan, considering other priorities. ད་འདི་ཁག་མ་ཆེཝ་ཟེར་མེན། རོཌ་ཕར་གྱི་ It does not mean that road is not important. I personally know the problem, but due to limited budget, we could not include it in the plan. Experts prioritize the works which are important. For example, the Northeast-West Highway and the Southern East-West Highway are our priorities. Highway. ད་གཙོ་རིམ་འདི་ལམ་ཨ་ནི་འདི་ཚུ་སྦེ་བརྩིཝ་མས་པ་ལོ། The minister added that while it is not included in the plan, there are chances as the government will look for funds. For Sonam Dargay in Trashigang, this is Sherab Dorji, BBS News. And in Zhemgang, a collective in Tali village, initially started as a vegetable group, has now switched to producing flattened corn, locally known as Geza Sip. This year, a group of women in Nangkor Gewog's Tali village began cultivating maize for commercial purposes. They made the switch after wild animals frequently destroyed their vegetable crops, whereas maize proved more resilient. A group of seven women cultivated maize on land owned by one of their members. Recently, they harvested the maize and processed it into flattened corn. They began maize cultivation this year because maize plants suffered less damage compared to other vegetables, and they actively guard the crops until harvest season. Previously, maize was typically grown for self-consumption. Initially, we began with group vegetable cultivation, but the solar fencing got damaged after a few years, so we had to stop cultivation due to human-wildlife conflict. Now, we have shifted our focus to mustard oil and maize cultivation for both summer and winter seasons. Currently, it is time for maize harvest and made flattened corn, hoping to generate income through the sale of our produce. If we have our pounding machine and chain link fencing around our fields, we can produce more. Right now, we face challenges as wild animals are destroying our fields. Otherwise, everything grows well here. In the past, flattened corn was only used for self-consumption. However, our group is planning to sell it in the market. Producing flattened corn is a tiring task because we had to guard the maize from wild boars. Currently, they are producing flattened corn on a small scale. They plan to increase production based on market demand. The market would be a problem because we cannot take it to the distant areas. Additionally, we do not have a vehicle as we are all farmers. However, in this ICT era, we have social media such as Facebook and WeChat through which we can connect with our customers. Thus, if they are interested, we can send the flattened corn to Zhemgang, Thimphu and Gelephu using public transportation. This time, they have about 500 kilograms of beaten corn that will be transported to Thimphu and neighboring districts. Farmers of Zhemgang cultivate maize two times a year. For Pema Samdrup in Zhemgang, this is Tashi Dekar for BBS News. Now in sports, the senior men's football team will host Bangladesh for two FIFA international friendlies this week. The first match will be played on Thursday at Changlimithang Stadium in Thimphu, with the second match scheduled for Sunday. The Bangladeshi players and coaching staff arrived in the country last Friday. Bhutan is currently ranked two places above Bangladesh in the latest FIFA rankings. The two teams last faced off in the SAFF Championship last year, where Bangladesh emerged victorious with a 3-1 win. And in the BOB Bhutan Premier League, Phuentsholing Heroes capitalized on their home advantage, defeating Dhaga United 7-4 earlier this evening. A flurry of early goals and a first-half hat-trick from Phuentsholing striker Ashish propelled his team to an unassailable 6-2 lead by half-time. The home side added a seventh goal through a Lhendup Dorji free kick. Dhaga United managed to score two more goals in the second half, but it was not enough. Despite the victory and having played more matches than any other team, Phuentsholing Heroes remain in eighth position in the league. Now a reminder of the headlines. Pema Secretariat's new Pema Home to support children in difficult circumstances and those coming in conflict with law. Dr. Karma Phuntsho receives prestigious 2024 Ramon Magsaysay Award, often regarded as Asia's equivalent of Nobel Prize. And Dragon Boys to host the Bangla Tigers for two FIFA international friendlies this week. In the weather forecast from the NCHM, the next 2 days will be mostly cloudy to cloudy with light rain expected over the country, with moderate rainfall over the isolated southern parts. And on Thursday, cloudy weather with light rain is expected with moderate to heavy rainfall over southwestern, southeastern and southern parts of the country. Thunderstorms with gusty winds are likely over isolated places of the country during the same period. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. ཁྱེད་ར་གྲ་སྒྲིག་ཡོད་ག། ཡོད་ལགས། ཁྱེད་ར་གྲ་སྒྲིག་ཡོད་ག། ཡོད་ལགས། གཅིག་གཉིས་གསུམ་བཞི། Khorlochhu Hydropower Limited in Trashiyangtse will be charging the 33 kV line from Khorlung substation to dam via Adit 2 on 6th of September 2024 from 9 a.m. and shall be kept charged thereafter. Therefore, the general public is advised to keep themselves and their animals away from the above electrical systems and refrain from any activities leading to the damages of electrical systems. The KHPL shall not be responsible for any mishaps for non-compliance to this notification. The Bank of Bhutan informs its valued clients that the BOB will be conducting critical maintenance on their credit card system from 12 a.m. on 15th of September 2024 till 16th of September 2024, 12 a.m. During this downtime, the following services will be temporarily unavailable: credit card transactions on POS, ATM and online sites, corporate card transactions on POS, ATM and online sites, and online credit card portal services. BOB understands the inconvenience this may cause, and they assure that they are working diligently to complete the upgrade as soon as possible. These maintenance is crucial for enhancing their credit card services and security. Therefore, all concerned are requested to plan your transaction accordingly or consider using their Visa debit cards as an alternative during this period. For assistance, please contact their customer service at 1095 or email at creditcard@bob.bt. The Ministry of Agriculture and Livestock informs the general public that there is an outbreak of highly pathogenic avian influenza, commonly known as bird flu, in a backyard poultry farm at Ali village under Singye Gang, Tshochuna Chiwog, Samphel-Ling Gewog under Chhukha Dzongkhag. H5N1 is a highly contagious viral disease in domestic poultry and wild birds. The disease causes higher mortality in domestic poultry. The disease is zoonotic and can affect humans, producing a range of mild to severe respiratory and gastrointestinal symptoms. Human infections with bird flu viruses can happen through contact with infected birds and their products. The outbreak was confirmed through RT-PCR on August 30, 2024 by the National Center for Animal Health, Serbithang. The incident is fully under control and control measures are currently implemented with necessary support from the concerned agencies as prescribed in the National Influenza Pandemic Preparedness Plan and Standard Operating Procedures 2020. Poultry farmers are strictly advised to enhance their farm biosecurity to prevent infection and immediately report any sickness or deaths in poultry birds to the nearest office of the Department of Livestock or BFDA office or through their hotline numbers 1224 and 1555. Additionally, the general public is requested to extend full support and cooperation during the implementation of H5N1 control activities and report sightings of dead waterfowls or wild birds to the aforementioned hotline numbers. Any person found not adhering to this notification shall be firmly dealt in accordance with the relevant laws of the country. Miss Dechen Wangmo, blood group A positive, 38 years, from Dogar Gewog under Paro Dzongkhag, has been suffering from an end-stage renal disease since January 2023 and requires kidney transplant as an ultimate treatment as per the treating physician's advice. Her immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group A positive or O positive are requested to call 17660208 or 77255069 for kidney donation. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. Kuzuzangpo and welcome to this program. I'm Kinzang Lhaden. The People's Climate Vote 2024 by UNDP and the University of Oxford is the world's largest standalone public opinion survey on climate change. The survey was conducted in over 77 countries, representing 87% of the world's population. The survey gives an understanding of how people are experiencing climate change and what they want their leaders to do about it. Further, it amplifies the voices of people regarding climate change. To discuss more on this, I'm joined by Mohammad Yunus, resident representative of UNDP Bhutan. Thank you for your time. So, to begin with our discussion, can you give us an overview of the People's Climate Vote 2024 survey? Yeah. Thanks, Kunzang. First of all, thank you for having me here, and thanks for this opportunity to talk about this very important topic. Let me just take a step back and just say a little bit, set the context with this survey is coming. As we all know, the world is heading towards a scenario that we all have to work together to prevent, and that is the rising temperature. As the UN Secretary General put it, it is a climate crisis. Some of the recent studies basically shows that the Earth atmosphere, it can maximum handle probably 200 billion tons of carbon emissions. With the rate the emissions are happening right now, we're about 40 billion tons are released into atmosphere. So the total climate budget of 200 billion is going to be busted in about 5 years. So this is the situation we are in all together. We only have one planet. What does it require is a collective effort from around the world to raise the ambitions, but also take steps. And this is the context where the survey is coming in. So as you rightly mentioned, it's the largest survey, 77 countries. But what is also important is the timing of the survey. And I would like to highlight a couple of points there. Number one, the survey is coming as the countries are preparing for the NDC 3, their nationally determined contributions that they will be submitting. Secondly, this is also a year, as we call them, the super elections. So about 3.5 billion population are going to be going to elections. And that is some, most or many of these are the first time people who vote for the first time. So the survey actually gives us a perspective of these people, of the voters, those who will be going and voting for their leaders and selecting their leaders. So that is also why it's quite an important time for this survey. So what the survey basically tells us in a nutshell, people expect more action. And translating these promises into action. So 80% of those who surveyed in 77 countries want more action. About 86% of those who surveyed, they want more global cooperation, and they expect their leaders to go beyond geopolitics and work on a climate agenda together, regardless of whatever geopolitics might be there. About 78% of those who surveyed, they actually ask for more protection for those who are at risk of the climate change. And 56% of those, you know, they are seriously worried of where this planet is heading and seriously worried of lack of actions that is taking place. So that is the context of where this survey is coming. And if you compare, there was similar survey in 2021 that covered only 50 countries. But this survey also reached out to more youth and more questions regarding to mental health, for example, the issues that youth are facing as well. So in that sense, a bit more comprehensive. You have already highlighted the key findings of the survey, and the survey is also complete, and I believe this is the second edition of this survey. So, who is the targeted audience for this report? Yeah. 2025 is also the 10th anniversary of the Paris Agreement. Countries will be submitting their nationally determined contributions 3, which is their commitments. 3.7 billion people are expected to elect their, you know, leaders going through elections. So the audience of the survey is basically policymakers, those who are making policies, those who can make a difference, those who are responsible to implement those policies, those who have to raise the ambitions. And this is where the voice of the people, so half of the planet will be going, or half of the global population will be electing new leaders. So it's important for them also to hear what people say. So the audience is basically bringing the voice of the people to those who make policies and to those who are responsible for implementation of those policies. Our hope is that this voice will be heard, and it will lead to positive actions, and particularly looking at what people say, like, across the world, cooperate on this agenda beyond the geopolitics and so on. So that is what the survey hopefully will do. So in a sense, I would say that the audience of the survey results is actually those who make policies, those who are responsible for those policies, those who make, you know, decision where the financing should go, those who make decision where the spending should be done around the world. So our hope is that they will listen to the voice of people. Now, you have said that the targeted audience are the policy makers. So, how is UNDP putting in efforts to reach them, to reach this report to them? Well, as I'm speaking today with you, so all over the world, UNDP together with our sister UN agencies are making efforts. So we are supporting countries in their efforts to prepare and submit their NDC 3, as we call it, or nationally determined contribution. And so there is a strong advocacy. You know, UNDP Administrator Achim Steiner has been heavily engaged in this. The whole UN is mobilized. So I think, you know, through the advocacy, but also through our technical support to these countries, we hope that, you know, that will help to advance. Because if you look at, you know, the world has a choice to make. We still have it's still possible with ambition actions, not only promises, but actions, to limit to 1.5 degree, you know, in the next 5 years, because otherwise it will go, you know, much, much higher. And that is the scenario that we are trying to avoid. So UNDP, together with the rest of the UN, is engaged in all these countries where we are present to advocate, raise awareness, provide technical support, you know, provide alternative policies, suggestions, recommendations. So the entire UN is mobilized in this case. So I don't think there will be anyone who is a, you know, policymaker in a country or in a government that they will not be reached one way or another. Going into the report, out of the 15 questions that were asked while conducting this survey, one question was, "How well is your country addressing climate change?" And to that, people responded that more efforts are needed to address climate change globally. So what do you think about the current situation? And even in Bhutan, are we doing enough to combat climate change? I mean, if you look at people voice, Bhutan had the highest percentage, if you look at the global average, where people expected more actions. So that is the people views and voice. On the other hand, I personally see Bhutan as a role model for the rest of the world to follow. The Bhutan has policies that are implemented. So, conservation, it's in Bhutan DNA. It is part of the Bhutan development philosophy of the gross national happiness, protecting the environment, protecting biodiversity. So Bhutan has taken steps. Bhutan has developed, with support that we have provided also, low carbon emission development strategies. So in my view, what Bhutan is doing can be a role model for many countries. That doesn't mean that more is not needed. I think Bhutan is, from what I understand from the conversation that I had, is committed not only to remain carbon neutral, but also to remain carbon negative. For example, today I was discussing in one of this event, the 10 million trees that Bhutan is planning to plant. That is a very positive step there. Bhutan is protecting, it is 60% are protected by law, the forest. Well, the actual, you know, coverage is about 71%. So these are, I think, some of the facts that places Bhutan in a very special place to have a much stronger voice globally as well. But Bhutan has a lot to share with the rest of the world on the success stories of Bhutan. And from UNDP side, that's exactly where, you know, we will support Bhutan also to have a much stronger voice globally. Talking about the impacts of climate change, now when we say impacts of climate change, everybody living across the globe will be feeling the impacts of climate change, because the impacts of climate change won't leave rich countries or poor countries, spare poor countries. It should be felt, but it may depend on the geographical location, about the impacts, how they feel it. But so based on that, one of the questions in the survey was, should rich countries help poor countries combat climate change? So can you say something about this? Yeah. Well, I mean, climate change is a shared agenda, whether a country is rich or poor. No country will be spared from the impact of climate change. Why is that? Because we all live on one planet, and then we are part of this global ecosystem. So there is no difference between a rich country and a poor country. The only difference that perhaps is making the rich countries can probably afford to have certain mitigation, you know, strategies and implemented. But overall, no one, as you said, you know, can be spared. So yes, indeed, I think, and this was Bhutan survey had the same voice as the rest of the world, that the more developed economies, they will have to step up their efforts, their commitment, their ambitions in terms of the financial support, but also transfer of technology, access to new technology. So that is, you know, that is something which I think that voice not only came from Bhutan or developing countries, that voice also came from developed countries. So those people who will be going and electing their, you know, their leaders in the elections in the developed countries had the same view that the developed economies have to help the developing countries because they have the resources. Now, I think there's one question which usually comes, and that is, oh, the climate change, you know, in terms of the resources that's needed, a lot of resources. Let me share with you a couple of statistics, right? Now, if you look at the G20 countries, right? The total economy of G, or GDP of G20 countries is about $90 trillion. Some of these G20 countries are also member of NATO. So they have committed that they will be spending 2% on their military as part of their commitment to NATO. Now, imagine if the G20 commit 2% to tackle the climate change. That will give about, you know, 1.8, 1.7 trillion dollar per year. And if you put that into how many Bhutan economy will fit into that, you know, you do the calculation. So the resources are there, the technology is there, the money is there. It is about the political will that, you know, people will have to get their priorities right. And if you look at, for example, just forget about G20 for a minute. Just NATO countries, their GDP is about 46, 48 trillion dollar. So if they commit just 1%, they are committing 2% of GDP to NATO expenditure. If they commit just 1% to climate change, that is equivalent to $480 billion a year, right? So that is, now when I mentioned earlier, they have to get their priorities right. So the commitment of 2% to NATO in military is doable, but commitment of 1% for the climate change is not doable. I mean, there is something wrong there, for example. Now, if you look on the other hand, in 2022, the subsidies that was given to the fossil fuel industry, $7 trillion. Just the subsidies for the fossil fuel. Imagine if you give similar subsidies to, you know, renewable energy, to green technology. Imagine the amount of resources that will be available. So the fossil fuel is heavily subsidized. So that is when I say they have to get their priorities right. Now, the $7 trillion subsidies of 2022, if you translate this, you can fit in that $7 trillion, 2,800 Bhutan's economy. Bhutan's GDP roughly about 2.5 billion. So 2,800 Bhutan's economies are going to fit into that 1 year subsidies of the fossil fuel. So I think people's voice should be heard, that these countries can and should and must support the developing economy, because at the end of the day, it's shared planet, shared atmosphere, and, you know, shared prosperity. And the future generations, you know, is shared by whether you are a developing country or a developed country, poor country or rich country. So that is, you know, that's my view that I think, I hope that that voice will be heard as well. UNDP has always considered climate change, addressing climate change, a priority, and even from the 17 SDGs, the 13 one says climate action, that the world needs to take urgent action to combat climate change for a better future. Can you tell us what are some of the current initiatives of UNDP to address climate change? I mean, first of all, globally, UNDP is a strong advocate. As I mentioned earlier, you know, UNDP puts about close to roughly $5 billion a year into development assistance provided throughout the world. So a sizable amount of that 5 billion is actually supporting countries to address the climate change, either in terms of the supporting their adaptation efforts or supporting their mitigation efforts. So it is a core areas of UNDP support. Now, if we look at, for example, in Bhutan, so our previous programming cycle of 5 years plus this year's, you're talking about roughly about $82 million of resources that UNDP mobilized and brought to Bhutan. A major part of that is related to the climate change support in terms of building resilience, building resilience at the community level, building resilience at, you know, policy level, what policies. So if I look, for example, at, you know, a few statistics there, we're reaching about 170 or 180,000 farming households to support them in terms of climate resilience, you know, practice. About 480 kilometer long different irrigation systems which are climate resilience. Now, when I say we did that, I have to be very clear. Our role is here support. That credit goes to the government, the Royal Government of Bhutan, for their efforts. You know, we support, we provide technical support, we can mobilize resources, but the credit goes to those who actually, you know, implement this, and different ministries, various ministries, and the commitment of the Royal Government of Bhutan. That is what deserve the credit. Our role is facilitation. We will facilitate. Going forward, climate change will be a key focus of UNDP. We just this year launched our new programming cycle for 5 years. And if you look at that, you know, 5-year program document, a major focus of that is on climate change, either through governance, through local initiatives, through bringing resources. One of the key initiatives that we hope to roll out is, for example, the urban resilience, you know, project, which our hope is to start, you know, later this year, is about $20 million, and that is how to support Bhutan in terms of urban resilience, because with the urbanization, you know, it brings its own challenges. How you can make that urbanization that's resilience against, for the, you know, in terms of the circular economy, in terms of the water, scarcity of water. So we will continue to focus our efforts in terms of support to Bhutan. Now, to address climate change, people should be aware about what is climate change and its impact. So, how is UNDP ensuring that all Bhutanese from all the communities across the country understand and are aware about climate change? As I mentioned earlier, so our role is support to the government of Bhutan, support to different institutions, but we also work with the communities. So in terms of the awareness, you know, all our projects that are in different parts of Bhutan, they do work with the community. They do raise awareness at the central level, at the, you know, district level, also working with the different institutions of the Royal Government of Bhutan. We are focusing on communication, we are focusing on advocacy, on raising awareness. And the Bhutanese people, if you look also on the survey, I think they have the highest level of awareness when it comes to, but one area which came very, you know, from this climate, the survey was a larger number of Bhutanese and also globally, they actually advocated for having climate change integrated into the curriculum, integration into the education system. And I think that is something which is not only doable but necessary. And whatever support we could provide, the rest of the UN as well, whether that's with UNICEF or that's with, you know, UNESCO, with other entities. We will definitely work with them and try to provide a coherent support to Bhutan if the government wants to take that step forward. Now, whenever we talk about climate change, there are chances that people might think, an individual might think, "I don't care about climate change because the policymakers and it's being dealt at a higher level, so they don't care." But according to the People's Climate Vote Report 2024 also, globally, over half of the people, they said that they think about climate crisis either daily or weekly. So would you like to tell us why should particularly an individual care about climate change? Unfortunately, climate change will not spare anyone. So let me give you an example here in Bhutan. If the rain patterns changes, farmers who need rain at the right time to cultivate rice, they will be affected. Now, that poor farmer probably didn't add, you know, to the climate crisis through, you know, emissions that, but it will be affected. If you look at the glacier, melting of the glaciers will affect people. A sudden melting of the glacier can cause flash floods, reduction of water for agriculture. So I think each one of us, whether we are in Bhutan or we are in, you know, California or we are in Australia, wherever we are, we have to play our role, each one of us. And I think Keeping that in mind, how can an individual contribute to addressing climate change in their own small ways? Yeah, we have a voice. I think we need to hold our policymakers and those who are responsible for implementing those policies accountable. We, the citizens of the world, we have a voice, we have a choice. As I mentioned, the 3.7 billion people that will be electing new leaders this year, they have a voice. That has to be heard. Youth have a voice. That have to be heard. You know, on an individual level, you know, for example, it's very easy to replace our lights with LEDs that consumes less energy. When we are building our buildings, can we make it more energy efficient, for example? So all of us, we have to play a role. But at the larger scale, I think all the citizens, we have to use our voice, and that voice has to be heard. Now, let me just also, when I talk about voices, not only the politicians, but our voice also have to be heard by, you know, those who invest, the private sector, the big companies, whether it's oil companies, other, more awareness about the climate change, about the emissions, will force them. Because the moment people say, "Okay, I want to buy a fridge, but I want this fridge to have a label, when it was, what was the carbon print of this fridge?" That is where a major change will happen. We are all consumers. So the behavior of consumers will also drive, you know, where people invest. So we all have a role, a big or small, and I think we can make a difference through our voice, through our actions. As we're running out of time, would you like to make any comments? Well, I would like just to highlight one part, and that is the Bhutan's voice globally. Bhutan has a very unique voice. Bhutan has to share a lot with the rest of the world. As I mentioned earlier, Bhutan, through the vision of, you know, His Majesty's and the DNA of Bhutan, has so much that is actually aligned with the, you know, the climate change, the planetary agenda, as if I may. And that voice, and that experience has to be shared globally. And this is one of the areas where, under the leadership of Lingchen, that we will support, and that is to bring a coalition of countries that share the same situation as Bhutan in terms they are either carbon neutral or carbon negative, to build that alliance across the continents. And that when, you know, the leaders go to the Summit of the Future in New York, you know, they will have to have a unified position and voice. When they go to COP, they will have to, when they go next year to, you know, Brazil, or they go to Baku, or they go to Riyadh, or they go to Cali for different parts of, you know, either COP16 or 29 or 30, they will need to have a unified position. And that is where, you know, I admire Linchen's vision and Linchen's leadership on that, bringing these countries together. So that is something that we will definitely support. With this, I'd like to thank you for taking your time and enlightening us on climate change and People's Climate Vote Report 2024. We really hope this report plays a big role in addressing climate change globally. Okay. Thank you so much. We hope so too. And I'm pretty sure that it will be heard. But thank you so much for this opportunity, because this is one part that we play together to get this voice of the people out. But thank you so much. And to all the viewers, thank you for watching. སྨན་ཐེབས་ག་ཅི་ཟ་བ་ཅིན་དྲག་ག་ཟེར་ཞིབ་འཚོལ་འབདཝ་ཨིན་ན། ཨོང་ཝའི་སྨན་ལེགས་ཤོམ་ཅིག་འཚོལ་བའི་སྒང་ཨིན། ང་གིས་ཏེ་ཨ་ནི་ཨེམ་ཨེམ་ཨེསི་འདི་སྨན་ཁ་སྐོང་སྦེ་ཟ་ཟེར་སླབ་ནི་སྦེ་ཨིན་ཏེ། གསོ་བའི་ལྷན་ཁག་གི་ཁ་ཐུག་ལས་ཨེམ་ཨེམ་ཨེསི་ཟེར་མི་གི་སྨན་ལེབ་གསརཔ་ཅིག་ངོ་སྤྲོད་འབད་དེ་ཡོདཔ་ཏེ། ཨེམ་ཨེམ་ཨེསི་སྨན་ལེབ་འདི་ནང་ཨམ་སྲུ་དང་ཨ་ལུ་གཉིས་ཆ་ར་ལུ་ཕན་ཐོགས་པའི་གི་ཟས་བཅུད་ལེ་ཤ་ར་ཚང་སྟེ་འདུག། ཨའི་རོན་དང་ཕོ་ལིག་ཨེ་སིཌ་ལས་འདི་ཨེམ་ཨེམ་ཨེསི་འདི་ལོག་ཐབས་ཀྱིས་དྲགཔ་མས། ཝའི་ཨིན་ན། དེ་འབད་བ་ཅིན་ཀྲིག་ཀྲི་ར་བཏང་ནུག། ང་ངེའི་ཨ་ལུ་དང་ང་རའི་གཟུགས་ཁམས་ཀྱི་དོན་ལུ་ཟས་བཅུད་ཅན་ཅིག་མི་ཐོབ་ནི་མས་ཟེར་ཚ་གྱང་ལང་སྟེ་ཡོད་ས། ང་ཡང་ཏེ་ཧེ་མ་ཨ་ལུ་ཆགས་སྡོདཔ་ད་ལུ་དེ་སྦེ་ར་མནོ་ཡི། ཨ་ནི་གིས་ང་ལུ་ནུས་ཤུགས་བྱིནམ་མ་ཚད་ངེའི་གཟུགས་ཁམས་སྒྲིང་སྒྲིང་བཟོ་སྟེ་ཁྱད་པར་སྦོམ་ར་བཟོ་ཡི། ད་ལྟོ་ང་དང་ངེའི་ཨ་ལུ་གཉིས་ཆ་ར་གཟུགས་ཁམས་སྒྲིང་སྒྲིང་ཡོད་མི་འདི་ཨེམ་ཨེམ་ཨེསི་གི་བཀའ་དྲིན་ལས་ཨིན་ཏེ། ཨེམ་ཨེམ་ཨེསི་སྨན་ལེབ་འདི་གིས་ཨམ་སྲུ་ཨ་ལུ་ཆགས་ཏེ་ཡོད་མི་ཚུ་གི་གཟུགས་ཁམས་ལུ་ཁག་ཆེ་བའི་གི་བཅུད་སྨན་དང་བཅུད་ཤུགས་ཚུ་བྱིནམ་ཨིན། ལོ་ངོ་21ལས་ལྷག་པའི་ཞིབ་འཚོལ་དང་འཁྲིལ་བ་ཅིན་ཨེམ་ཨེམ་ཨེསི་སྨན་ལེབ་ཀྱིས་ཨའི་དང་ཨ་ལུ་གཉིས་ཆ་རའི་གཟུགས་ཁམས་ལུ་གནོད་པ་མེདཔ་མ་ཚད་བཅུད་ཆེ་བ་ལུ་ཁེ་ཕན་ཆེ་བའི་སྨན་ལེབ་ཅིག་ཨིནམ་སྦེ་ཤེས་རྟོགས་བྱུང་སྟེ་ཡོདཔ་ཨིན། དེ་མ་ཚད་ད་ལྟོ་གསོ་བའི་ཁ་ཐུག་ལས་ཨའི་དང་ཨ་ལུ་ཚུ་གི་དོན་ལུ་ཨའི་རོན་དང་ཕོ་ལིག་ཨེ་སིཌ་སྨན་ལེབ་འདི་ཟས་བཅུད་ཉུང་བའི་ན་ཚ་བཀག་ཐབས་ལུ་དམིགས་ཏེ་གཅེས་སྐྱོང་གནས་ཚད་ཀྱི་ལྷན་ཐབས་སྦེ་བཞག་མི་དེ་བ་ལྷག་སྦེ་ཨེམ་ཨེམ་ཨེསི་སྨན་ལེབ་འདི་ལོག་ཐབས་ཀྱི་ཁེ་ཕན་ཡོདཔ་སྦེ་ཤེས་རྟོགས་བྱུང་སྟེ་ཡོདཔ་ཨིན། ཨེམ་ཨེམ་ཨེསི་སྨན་ལེབ་འདི་གིས་ཨམ་སྲུ་ཚུ་གི་ནུས་ཤུགས་གནས་ཚད་ཡར་དྲག་བཏངམ་མ་ཚད་ཨ་ལུ་ཆགས་པའི་གི་གནས་སྐབས་ལུ་དང་ཨ་ལུ་ཨོམ་བྱིན་པའི་གི་སྐབས་ལུ་འུ་སྡུག་མ་བཅུག་པར་ཨམ་སྲུ་ཚུ་གི་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་ལུ་ཆ་རོགས་འབདཝ་ཨིན། དགོས་མཁོ་དང་མཐུན་པའི་གི་ཨེམ་ཨེམ་ཨེསི་ལག་ལེན་འདི་གིས་ཨ་ལུ་ཕོཝ་ནང་སྡོད་པའི་གི་སྐབས་ལུ་ཆུང་ཀུ་འོང་ནི་དང་སྐྱེ་ཚེ་དམའ་ཤོས་འགྱོ་ནི་ཉེན་ཁ་ལས་བཀག་ཚུགསཔ་ཨིན། ཁེ་ཕན་རྒྱ་ཆེཝ་སྦེ་འབྱུང་ཐབས་ལུ་ཨེམ་ཨེམ་ཨེསི་སྨན་ལེབ་འདི་རང་གི་གཟུགས་ཁར་ཨ་ལུ་ཆགས་ཏེ་ཡོདཔ་གཏན་འཁེལ་འགྱོ་བའི་གི་ཉིནམ་ལས་འགོ་བཙུགས་ཏེ་ཟ་དགོ་པའི་ཁར་ཨ་ལུ་གསརཔ་སྐྱེས་ཏེ་ཟླཝ་དྲུག་གི་རིང་ལུ་ཨོམ་བྱིན་པའི་སྐབས་ལུ་ཡང་ཟ་དགོཔ་ཨིན། ཨེམ་ཨེམ་ཨེསི་སྨན་ལེབ་འདི་ཡང་དྲོ་མཚམས་བཟའ་ཚར་ཞིནམ་ལས་ཟ་དགོ་པའི་ཁར་ཉིན་ལྟར་བཞིན་དུ་མ་ཆད་པར་ཟ་དགོཔ་ཨིན། དེ་འབདཝ་ད་ཨེམ་ཨེམ་ཨེསི་སྨན་ལེབ་འདི་བཞེས་སྒོ་གི་ཚབ་མ་མེན། དེ་འབདཝ་ལས་ཨམ་སྲུ་ཚུ་གིས་ཟས་བཅུད་ལྡན་པའི་གི་བཞེས་སྒོ་དང་ཤིང་འབྲས་ཀྱི་རིགས་ཚུ་འཕྲོ་མཐུད་དེ་ར་ཟ་དགོ། ད་རུང་གསོ་བའི་བསླབ་བྱ་དང་མ་འཁྲིལ་བར་སྨན་ག་ལྷོདཔ་སྦེ་ཟ་ནི་མི་འོང་། ད་དུས་ཚོད་འཕྲོ་བརླག་མ་བཏང་བར་མགྱོགས་སུ་ཅིག་སྦེ་སྨན་ཁང་ནང་འགྱོ་ཞིནམ་ལས་རང་དང་ཨ་ལུ་གཉིས་ཆ་ར་ལུ་ཕན་པའི་གི་ཨེམ་ཨེམ་ཨེསི་གི་སྨན་ལེབ་འདི་ལེན་པར་འགྱོ་བ་ཅིན་དྲག་འོང་མས་ལགས། Seoul Cosmetics Love deals exclusively with authentic Korean cosmetics. They also offer delivery services to customers in the whole of Bhutan through post, bus, taxi, and home delivery within Thimphu. Cater to both pre-orders and immediate purchases, also provide both wholesale and retail options. Seoul Cosmetics Love ensures that all their products are authentic and sourced directly from reputable Korean brands like Pretty Skin. In addition to offering a wide range of Korean cosmetics, Seoul Cosmetics Love provides excellent customer service. You can also visit our shops located in Thimphu, Clock Tower Building beside Tower Cafe, Building number 27 opposite to BOBL, Gapel Shopping Center, second floor, Thimphu Plaza Building, second floor, and in Paro, located next to 299 shop, building number 26, in Punakha Khuruthang, opposite to Punakha Residency, in Phuentsholing, opposite to Druk PNB Bank, in Gelephu, Pelwang Complex, opposite to Old Truck Parking. For further inquiries, please call 77663311. You can also follow us, Soul Cosmetics Love, in Facebook, Instagram, and TikTok for skincare inquiry. The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. And she also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo, you're watching the English news on BBS with me, Kipchu. In the headlines. Pema Secretariat's new Pema Home to support children in difficult circumstances and those coming in conflict with law. Doctor Karma Phuntsho receives prestigious 2024 Ramon Magsaysay Award, often regarded as Asia's equivalent of the Nobel Prize. And Dragon Boys to host the Bangla Tigers for two FIFA international friendlies this week. The Pema Secretariat is building Pema Home in Thimphu to support children in difficult circumstances and those in conflict with the law. Set to open by the end of next month, this facility will provide a dedicated interim shelter, offering a safe space for children. Pema Home aims to address mental health concerns, support survivors of violence, and provide alternative care and adoption options. The Pema Home is designed to act as a stabilization home, addressing the immediate needs of children, including evacuation, psychosocial support, and necessary medical interventions. Dasho Dechen Wangmo, head of the Pema Secretariat, said that this facility is not intended to overlap with existing services such as the Gawaling Home of Renew, which provides long-term shelter. So the objective of Pema Home is to provide that safe haven for that child in difficult circumstances, children in conflict with law, children who are abused, children who are abandoned, children with severe mental health issues. So that home is a transit place where we will stabilize the child socially, physically, and mentally as well. The facility will have designated staff, including matrons and counselors, available round the clock to act as caregivers. The PEMA Secretariat will also collaborate with ReNEWW and Kidu Medical Services with on-call doctors and psychiatrists to provide additional support. The PEMA Secretariat is focusing on family intervention to enhance parents' capacity to provide proper child care with the aim of reuniting children with their families once adequate support is given. The head of the Secretariat said that there is currently no safe place for children who are removed from unsafe environments by protection officers. The facility, being built by renovating a property in Dechang Gangkha, will accommodate at least 15 children. The Secretariat is also undertaking initiatives such as providing diversion and counseling services and working with school counselors, district or Thromde gender and child focal persons, CSOs, and local governments to reach vulnerable children across the country. If you feel that there is a child in distress, there's a child that needs support, we've been saying that please reach out to us. We have a 24/7 hotline, 1010 or 1098. For example, substance use or alcohol, you know, people should refrain from selling those to children, or cigarettes or drugs, because at the end of the day, a child is getting spoiled or the child is getting affected. The Secretariat is also looking at addressing child protection in emergencies at the national level. It plans to develop mechanisms to prevent and respond to violence against children during emergencies such as disasters and pandemics. For Sonam Dendup, this is Kinzang Lhaden, BBS News. In Gelephu, as the Mindfulness City continues to take shape, a new cultural and spiritual landmark is being constructed at its entrance. A four-story Tabab Chiti is being built to mark the gateway to the historic Gelephu Mindfulness City. To ensure the Chiti reflects Bhutan's timeless architecture, Desuups engaged in the construction are trained in traditional stone masonry and wall construction techniques. 10 Desuups who are skilled in masonry along with foreign workers are involved in constructing the Tabab Chiti. The Desuups are specifically working on building a traditional stone wall around the Chiti, preserving age-old techniques and ensuring that the structure reflects Bhutan's timeless architecture for visitors. The Tabab Chiti, which means where travelers would dismount their riding horse and walk as a sign of respect in the past, is being constructed at Namkhaling. The Desuups participating in the construction said that this experience will help them develop skills and manage future projects independently without having to rely on foreign workers. Before moving here, I worked for several companies on a contract basis. Here, I have learned to build traditional walls, cut stones using machine, and chip them by hand, guided by a local expert who previously worked on dzong construction. We cut stones as per the measurements and shape them to perfection. Currently, we are focused on wall construction with our team and have developed expertise in stone cutting. In the future, our youths will be capable of managing these kinds of projects independently instead of relying on skilled laborers from other countries. I have worked on wall construction at other sites before, but we were not familiar with traditional stone wall techniques back then. Now we have learned a bit about it here. In the future, I hope to see Desuups participating in constructing chöte and dzong, and I look forward to sharing this knowledge with other Desuups. རྐྱབ་ནི་འདི་ཏེ་རྡོ་གནམ་མེད་ས་མེད་ང་བཅས་ཀྱིས་འཛོམས་མི་ཤེས་ལགས། ཧེ་མ་ད་ལྟོ་འབདཝ་ད་ང་བཅས་ཨ་ནི་གི་སྐོར་ལས་ཨ་ཙི་ཧན་ཏེ་ཐོབ་ཅི་ཟེར་ལོ། The Tabab Chiti is being constructed at 300 million ngultrum and is expected to be ready in about 8 months. The constructions began in early June this year. For Karma Wangdi in Gelephu, Sonam Pem for BBS News. Bhutanese scholar and thought leader Dr. Karma Phuntsho will receive the prestigious 2024 Ramon Magsaysay Award later this year. The Award Foundation announced the Loden Foundation's founder as one of the award recipients on Saturday. The award is widely regarded as Asia's premier prize and highest honor. It is also often called the Nobel Prize of Asia. Karma Phuntsho is recognized for his efforts in harmonizing Bhutan's rich heritage with its modern challenges, inspiring young Bhutanese to take pride in Bhutan's culture. Beyond his academic achievements, including the bestseller History of Bhutan, Karma Phuntsho has dedicated his life to preserving Bhutan's cultural heritage and empowering the next generation through education and social entrepreneurship. Through the Loden Foundation, which he founded in 1999, he has provided scholarships, created jobs, and preserved Bhutan's heritage through digital documentation. I would say I've been having a mixture of feelings. I feel deeply humbled as well as very encouraged. I say I'm deeply humbled because this is such a prestigious honor, and since then I have received many congratulatory messages from family members, friends, and many Bhutanese, both within the country and abroad, and also friends of Bhutan. I want to take this opportunity to thank for the warm wishes. But I believe if this award is anything, it is a recognition of the teamwork, of the good wishes and the support to the visions and the projects we have had, mainly through the Loden Foundation, which I started 25 years ago, and also through other social initiatives that I'm involved in. And on a higher level, I think this is a token of appreciation to a much bigger project of Bhutan's pursuit of gross national happiness, with His Majesty at the helm. A slow-moving yet persistent landslide at Wangdue Gatsal in Phuentsholing poses a growing threat to nearby settlements. A primary school in the locality has been particularly hit hard, with cracks starting to appear in its structures. This has sparked serious concerns about the safety of both students and residents. The landslide at Wangdue Gatsal started several years ago and has been sliding gradually ever since, affecting nearby structures. Cracks have developed on the walls of houses. Several school buildings are also showing signs of damage, posing significant risks. ल्यान्डस्लाइड जाँदैछ म्याम यता। The area is sliding and it has become risky for us to live here. The path is destroyed and it has become difficult for the students to walk to school. The walls of the houses are also getting cracked. हुँदैछ। हामीहरू पनि अब यहाँ बस्नु पनि अब रिस्की छ त, म्याडम। अब It has been about 7 years since the area started sliding. It has become difficult to even walk in these areas. It is very risky to live here. जस्तो हुँदैछ। पहिला त हामीले गाई चराउँथ्यो पहिला। ཧི་མ་ལ་ར་ཨ་ཙི་རེ་ཨ་ཙི་རེ་ག་ཏམ་ཆུང་ཀུ་རེ་ཐོན་ཏེ་ཨ་ནི་ས་རུད་ཨ་ཙི་རེ། It is an old slide, and every year it has been sliding. This year the slide is about 60 meters. The waters here go down to Omchu, and if this area slides down completely, it can block Omchu and cause flooding. ཆུ་འདི་ཚུ་ག་ར་གཅིག་ཁར་བསྡོམས་ཏེ་སྦེ་ཏེ་མར་ཨོམ་ཆུ་ཟེར་འགྱོཝ་ཨིན་པས། The area is prone to sinking, and the Thimphu-Phuentsholing highway above the school is also affected. The Dungkhag has been monitoring the situation and has written to relevant agencies for assistance. ང་བཅས་ཀྱིས་ཏེ་འཕྲལ་ཁམས་ཅིག་ཁར་ལུ་ཏེ་རྒྱ་ཆེ་ཏོག་ཏོ་སྦེ་ར་ཉེན་ཁ་བྱུང་དོ་ཟེར་ཏེ་ང་བཅས་ནཱ་ལས། We have submitted the ground reports, including the risks, to the Disaster Management Office. Accordingly, we have been told that very soon they will send experts to study the area and risks associated with it. ཉེན་ཁ་ག་དེ་སྦེ་འདུག་ག་ལྟ་རྟོག་འབད་ནི་གི་དོན་ལུ་ཏེ་བཏང་དོ་ཟེར་བའི་གི་ལན་ཚིག་ཅིག་ལྷོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། The damage caused to school buildings has been reported to the Education and Skills Development Ministry. Meanwhile, the Dungkhag is advising residents to be careful and to look for alternative land options. For Kinley Dema in Chukha, Sonam Yuden, BBS News. In Trashigang, the Dzongkhag Tshogdu has decided to write to the Infrastructure and Transport Ministry to reconsider widening the Trashigang-Rangjung Secondary National Highway in the current five-year plan. Local leaders said that the widening work is not included in the plan, but there is a need for widening as the road is narrow and poses risks to travelers. The 17-kilometer road from Trashigang to Rangjung is used by eight gewogs to travel to and from Trashigang. Every day, more than 350 vehicles use the road to visit the district administration, avail themselves of healthcare services, and for business. Local leaders said with increasing number of vehicles, it has become important to widen the road. The local leaders during the recent Dzongkhag Tshogdu said widening the road is one of the pledges by the present government in its election campaign. གཞུང་གི་ཁ་ཐུག་ལས་ལས་སྣ་སྦེ་ར་ཚུད་འོང་ཟེར་མནོ་ཡི་ལགས། ཨིན་དེ་འབད་ས་ཅིག་རུང་ད་ལྟོ། We thought our government will include it in the plan, but we learned that it is not included. So the road condition will remain as it is. During election campaign, both the political parties have pledged to widen the road. However, it is not in the plan and people are wondering. ཏེ་གཞུང་ཕྱོགས་དང་ལྡོག་ཕྱོགས་གཉིས་ཆ་ར་གིས་ཁས་བླངས་ནང་ཡོད་པ་ལས་བརྟེན་ང་བཅས་འདི་ཚུད་ཚུད་འོང་ཟེར་མནོ་ཡི་ལགས། ད་རུང་མི་སེར་ཚུ་གི་ཁ་ཐུག་ལས་འབད་རུང་ད་ང་ར་གི་ཕར་སྤྱི་འོག་གསུམ། People of three Chiwogs in Samkha Gewog also travel on that road. People are worried as the road is narrow and risky while traveling. It has become an accident-prone area. ད་འདི་གནམ་མེད་ས་མེད་ད་ཉེན་ཁ་ཆེ་བའི་གི་ལམ་དང་། གམ་རི་ཆུ་པྲོ་ཇེཀཊ་ལྟ་བུ་ཤེག་ཐང་དེ་ནི་ལ་ནི་ལམ་ག་ཐེ་ཁ་ཁའི་པུ་ཏང་། In case if Kamrichu project gets started, the present road needs to be widened. Residents of around seven to eight gewogs are already using this road, and if the project is started, then we need the road widened. ང་ཅོད་པའི་ཁེ་ལས་ལ་ག་རི་ཀ་ཏང་དང་མ་ཀམ་ནི་ལམ་ཟེ་མུང་ཁའི་པུ་ཡི་མ་འགྲིག་པ་ཨིན་ཞུ་ནི་ལགས། Meanwhile, the Infrastructure and Transport Minister, during the recent Meet the Press session, said the work is not included in the current five-year plan, considering other priorities. ད་འདི་ཁག་མ་ཆེཝ་ཟེར་མེན། རོཌ་ཕ་གི་ནི། It does not mean that road is not important. I personally know the problem, but due to limited budget, we could not include it in the plan. Experts prioritize the works which are important. For example, the Northeast-West Highway and the Southern East-West Highway are our priorities. Highway. ད་གཙོ་རིམ་འདི་ལམ་ཨ་ནི་འདི་ཚུ་སྦེ་བཙུགས་མས་པ་ལོ། The minister added that while it is not included in the plan, there are chances as the government will look for funds. For Sonam Dargay in Trashigang, this is Sherab Dorji, BBS News. And in Zhemgang, a collective in Tali village, initially started as a vegetable group, has now switched to producing flattened corn, locally known as gezasip. This year, a group of women in Nangkor Gewog's Tali village began cultivating maize for commercial purposes. They made the switch after wild animals frequently destroyed their vegetable crops, whereas maize proved more resilient. A group of seven women cultivated maize on land owned by one of their members. Recently, they harvested the maize and processed it into flattened corn. They began maize cultivation this year because maize plants suffered less damage compared to other vegetables, and they actively guard the crops until harvest season. Previously, maize was typically grown for self-consumption. ཧེ་མ་འབད་བ་ཅིན་ང་བཅས་སེར་སི་གི་སྦེ་འགོ་བཙུགས། Initially, we began with group vegetable cultivation, but the solar fencing got damaged after a few years, so we had to stop cultivation due to human-wildlife conflict. Now, we have shifted our focus to mustard oil and maize cultivation for both summer and winter seasons. Currently, it is time for maize harvest and made flattened corn, hoping to generate income through the sale of our produce. མི་ཚེ་ག་ཅི་མནོ་སྟེ་ང་བཅས་གེ་ཛ་ཡང་ག་ར་སིབ་བརྡུང་ནི་སྦེ་ར་བཟོ་ཡི་ལགས། ད་ང་སིབ་དང་ཕྱེ་སོ་སོ་ཕྱེ་སྟེ་གི་སྦེ། If we have our pounding machine and chain link fencing around our fields, we can produce more. Right now, we face challenges as wild animals are destroying our fields. Otherwise, everything grows well here. In the past, flattened corn was only used for self-consumption. However, our group is planning to sell it in the market. Producing flattened corn is a tiring task because we had to guard the maize from wild boars. Currently, they are producing flattened corn on a small scale. They plan to increase production based on market demand. The market would be a problem because we cannot take it to the distant areas. Additionally, we do not have a vehicle as we are all farmers. However, in this ICT era, we have social media such as Facebook and WeChat through which we can connect with our customers. Thus, if they are interested, we can send the flattened corn to Zhemgang, Thimphu and Gelephu using public transportation. ད་ལྟོ་འདི་འཆར་གཞི་ཨ་ནི་སྦེ་བསམ་སྟེ་ཡོད་ལགས་ད། This time, they have about 500 kilograms of beaten corn that will be transported to Thimphu and neighboring districts. Farmers of Zhemgang cultivate maize two times a year. For Pema Samdrup in Zhemgang, this is Tashi Dekar for BBS News. Now in sports, the senior men's football team will host Bangladesh for two FIFA international friendlies this week. The first match will be played on Thursday at Changlimithang Stadium in Thimphu, with the second match scheduled for Sunday. The Bangladeshi players and coaching staff arrived in the country last Friday. Bhutan is currently ranked two places above Bangladesh in the latest FIFA rankings. The two teams last faced off in the SAFF Championship last year, where Bangladesh emerged victorious with a 3-1 win. And in the BOB Bhutan Premier League, Phuentsholing Heroes capitalized on their home advantage, defeating Dhaga United 7-4 earlier this evening. A flurry of early goals and a first-half hat-trick from Phuentsholing striker Ashish propelled his team to an unassailable 6-2 lead by half-time. The home side added a seventh goal through a Lhendrup Dorji free kick. Dhaga United managed to score two more goals in the second half, but it was not enough. Despite the victory and having played more matches than any other team, Phuentsholing Heroes remain in eighth position in the league. Now a reminder of the headlines. Pema Secretariat's new Pema Home to support children in difficult circumstances and those coming in conflict with law. Dr. Karma Phuntsho receives prestigious 2024 Ramon Magsaysay Award, often regarded as Asia's equivalent of Nobel Prize. And Dragon Boys to host the Bangla Tigers for two FIFA international friendlies this week. In the weather forecast from the NCHM, the next two days will be mostly cloudy to cloudy with light rain expected over the country, with moderate rainfall over the isolated southern parts. And on Thursday, cloudy weather with light rain is expected with moderate to heavy rainfall over southwestern, southeastern and southern parts of the country. Thunderstorms with gusty winds are likely over isolated places of the country during the same period. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. གྲ་སྒྲིག་ཡོད་ག། ཡོད་ལགས། ཁྱེད་ར་གྲ་སྒྲིག་ཡོད་ག། ཡོད་ལགས། གཅིག་གཉིས་གསུམ་བཞི། སྨན་ཐེབས་ག་ཅི་ཟ་བ་ཅིན་དྲག་ག་ཟེར་ཞིབ་འཚོལ་འབདཝ་ཨིན་ན། ཨོང་ཝའི་སྨན་ལེགས་ཤོམ་ཅིག་འཚོལ་བའི་སྒང་ཨིན། ང་གིས་ཏེ་ཨ་ནི་MMS་འདི་སྨན་ཁ་སྐོང་སྦེ་ཟ་ཟེར་སླབ་ནི་སྦེ་ཨིན་ཏེ། གསོ་བའི་ལྷན་ཁག་གི་ཁ་ཐུག་ལས་MMS་ཟེར་མི་གི་སྨན་ལེབ་གསརཔ་ཅིག་ངོ་སྤྲོད་འབད་དེ་ཡོདཔ་ཏེ། MMS་སྨན་ལེབ་འདི་ནང་ཨམ་སྲུ་དང་ཨ་ལུ་གཉིས་ཆ་ར་ལུ་ཕན་ཐོགས་པའི་གི་ཟས་བཅུད་ལེ་ཤ་ར་ཚང་སྟེ་འདུག། ཨའི་རོན་དང་ཕོ་ལིག་ཨེ་སིཌ་ལས་འདི་MMS་འདི་ལོག་ཐབས་ཀྱིས་དྲག་པས་མས། ཝའི་ཨིན་ན། དེ་འབད་བ་ཅིན་ཀྲིག་ཀྲི་ར་བཏང་ནུག། ང་ངེའི་ཨ་ལུ་དང་ང་རའི་གཟུགས་ཁམས་ཀྱི་དོན་ལུ་ཟས་བཅུད་ཅན་ཅིག་མི་ཐོབ་ནི་མས་ཟེར་ཚ་གྱང་ལང་སྟེ་ཡོད་ས། ང་ཡང་ཏེ་ཧེ་མ་ཨ་ལུ་ཆགས་སྡོདཔ་ད་ལུ་དེ་སྦེ་ར་མནོ་ཡི། ཨ་ནི་གིས་ང་ལུ་ནུས་ཤུགས་བྱིནམ་མ་ཚད་ངེའི་གཟུགས་ཁམས་སྒྲིང་སྒྲིང་བཟོ་སྟེ་ཁྱད་པར་སྦོམ་ར་བཟོ་ཡི། ད་ལྟོ་ང་དང་ངེའི་ཨ་ལུ་གཉིས་ཆ་ར་གཟུགས་ཁམས་སྒྲིང་སྒྲིང་ཡོད་མི་འདི་MMS་གི་བཀའ་དྲིན་ལས་ཨིན་ཏེ། MMS་སྨན་ལེབ་འདི་གིས་ཨམ་སྲུ་ཨ་ལུ་ཆགས་ཏེ་ཡོད་མི་ཚུ་གི་གཟུགས་ཁམས་ལུ་ཁག་ཆེ་བའི་གི་བཅུད་སྨན་དང་བཅུད་ཆུ་ཚུ་བྱིནམ་ཨིན། ལོ་ངོ་20་ལས་ལྷག་པའི་ཞིབ་འཚོལ་དང་འཁྲིལ་བ་ཅིན་MMS་སྨན་ལེབ་ཀྱིས་ཨའི་དང་ཨ་ལུ་གཉིས་ཆ་རའི་གཟུགས་ཁམས་ལུ་གནོད་པ་མེདཔ་མ་ཚད་བཅུད་ཆེ་བ་ལུ་ཁེ་ཕན་ཆེ་བའི་སྨན་ལེབ་ཅིག་ཨིནམ་སྦེ་ཤེས་རྟོགས་བྱུང་སྟེ་ཡོདཔ་ཨིན། དེ་མ་ཚད་ད་ལྟོ་གསོ་བའི་ཁ་ཐུག་ལས་ཨའི་དང་ཨ་ལུ་ཚུ་གི་དོན་ལུ་ཨའི་རོན་དང་ ཕོ་ལིག་ཨེ་སིཌ་སྨན་ལེབ་འདི་ཟས་བཅུད་ཉུང་བའི་ན་ཚ་བཀག་ཐབས་ལུ་དམིགས་ཏེ་གཅེས་སྐྱོང་གནས་ཚད་ཀྱི་ལྷན་ཐབས་སྦེ་བཞག་མི་དེ་བ་ལྷགཔ་སྦེ་ཨེམ་ཨེམ་ཨེསི་སྨན་ལེབ་འདི་ལོག་ཐབས་ཀྱི་ཁེ་ཕན་ཡོདཔ་སྦེ་ཤེས་རྟོགས་བྱུང་སྟེ་ཡོདཔ་ཨིན། ཨེམ་ཨེམ་ཨེསི་སྨན་ལེབ་འདི་གིས་ཨམ་སྲུ་ཚུ་གི་ནུས་ཤུགས་གནས་ཚད་ཡར་དྲག་བཏངམ་མ་ཚད་ཨ་ལུ་ཆགས་པའི་གི་གནས་སྐབས་ལུ་དང་ཨ་ལུ་ཨོམ་བྱིན་པའི་གི་སྐབས་ལུ་འུ་སྡུག་མ་བཅུག་པར་ཨམ་སྲུ་ཚུ་གི་གཟུགས་ཁམས་སྒྲིང་སྒྲི་སྦེ་བཞག་ནི་ལུ་ཆ་རོགས་འབདཝ་ཨིན། དགོས་མཁོ་དང་མཐུན་པའི་གི་ཨེམ་ཨེམ་ཨེསི་ལག་ལེན་འདི་གིས་ཨ་ལུ་ཕོཝ་ནང་སྡོད་པའི་གི་སྐབས་ལུ་ཆུང་ཀུ་འོང་ནི་དང་སྐྱེ་ཚད་དམའ་ཤོས་འགྱོ་ནི་ཉེན་ཁ་ལས་བཀག་ཚུགསཔ་ཨིན། ཁེ་ཕན་རྒྱ་ཆེཝ་སྦེ་འབྱུང་ཐབས་ལུ་ཨེམ་ཨེམ་ཨེསི་སྨན་ལེབ་འདི་རང་གི་གཟུགས་ཁར་ཨ་ལུ་ཆགས་ཏེ་ཡོདཔ་གཏན་འཁེལ་འགྱོ་བའི་གི་ཉིནམ་ལས་འགོ་བཙུགས་ཏེ་ཟ་དགོ་པའི་ཁར་ཨ་ལུ་གསརཔ་སྐྱེས་ཏེ་ཟླཝ་དྲུག་གི་རིང་ལུ་ཨོམ་བྱིན་པའི་སྐབས་ལུ་ཡང་ཟ་དགོཔ་ཨིན། ཨེམ་ཨེམ་ཨེསི་སྨན་ལེབ་འདི་ཡང་དྲོམ་ས་བཟའ་ཚར་ཞིནམ་ལས་ཟ་དགོ་པའི་ཁར་ཉིན་ལྟར་བཞིན་དུ་མ་ཆད་པར་ཟ་དགོཔ་ཨིན། དེ་འབདཝ་ད་ཨེམ་ཨེམ་ཨེསི་སྨན་ལེབ་འདི་བཞེས་སྒོ་གི་ཚབ་མ་མེན། དེ་འབདཝ་ལས་ཨམ་སྲུ་ཚུ་གིས་ཟས་བཅུད་ལྡན་པའི་གི་བཞེས་སྒོ་དང་ཤིང་འབྲས་ཀྱི་རིགས་ཚུ་འཕྲོ་མཐུད་དེ་ར་ཟ་དགོ། ད་རུང་གསོ་བའི་བསླབ་བྱ་དང་མ་འཁྲིལ་བར་སྨན་ག་ལྷོདཔ་སྦེ་ཟ་ནི་མི་འོང་། ད་དུས་ཚོད་འཕྲོ་བརླག་མ་བཏང་པར་མགྱོགས་སུ་ཅིག་སྦེ་སྨན་ཁང་ནང་འགྱོ་ཞིནམ་ལས་རང་དང་ཨ་ལུ་གཉིས་ཆ་ར་ལུ་ཕན་པའི་གི་ཨེམ་ཨེམ་ཨེསི་གི་སྨན་ལེབ་འདི་ལེན་པར་འགྱོ་བ་ཅིན་དྲག་འོང་མས་ལགས། Seoul Cosmetics Love deals exclusively with authentic Korean cosmetics. They also offer delivery services to customers in the whole of Bhutan through post, bus, taxi, and home delivery within Thimphu. Cater to both pre-orders and immediate purchases, also provide both wholesale and retail options. Seoul Cosmetics Love ensures that all their products are authentic and sourced directly from reputable Korean brands like Pretty Skin. In addition to offering a wide range of Korean cosmetics, Seoul Cosmetics Love provides excellent customer service. You can also visit our shops located in Thimphu, Clock Tower Building beside Tower Cafe, building number 27 opposite to BOBL, Gapel Shopping Center, second floor, Thimphu Plaza Building, second floor, and in Paro, located next to 299 shop, building number 26, in Punakha Khuruthang, opposite to Punakha Residency, in Phuentsholing, opposite to Druk PNB Bank, in Gelephu, Pelwang Complex, opposite to Old Truck Parking. For further inquiries, please call 77663311. You can also follow us, Seoul Cosmetics Love, in Facebook, Instagram, and TikTok for skincare inquiry. The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. Kuzuzangpo and welcome to this program. I'm Kinzang Lhaden. The People's Climate Vote 2024 by UNDP and the University of Oxford is the world's largest standalone public opinion survey on climate change. The survey was conducted in over 77 countries, representing 87% of the world's population. The survey gives an understanding of how people are experiencing climate change and what they want their leaders to do about it. Further, it amplifies the voices of people regarding climate change. To discuss more on this, I'm joined by Mohammad Yunus, resident representative of UNDP Bhutan. Thank you for your time. So, to begin with our discussion, can you give us an overview of the People's Climate Vote 2024 survey? Yeah. Thanks, Kunzang. First of all, thank you for having me here, and thanks for this opportunity to talk about this very important topic. Let me just take a step back and just say a little bit, set the context which this survey is coming. As we all know, the world is heading towards a scenario that we all have to work together to prevent, and that is going the rising temperature. As the UN Secretary General put it, it is a climate crisis. Some of the recent studies basically shows that the Earth atmosphere, it can maximum handle probably 200 billion tons of carbon emissions. With the rate the emissions are happening right now, we're about 40 billion tons are released into atmosphere. So the total climate budget of 200 billion is going to be busted in about 5 years. So this is the situation we are in all together. We only have one planet. What does it require is a collective effort from around the world to raise the ambitions, but also take steps. And this is the context where the survey is coming in. So as you rightly mentioned, it's the largest survey, 77 countries. But what is also important is the timing of the survey. And I would like to highlight a couple of points there. Number one, the survey is coming as the countries are preparing for the NDC 3, their nationally determined contributions that they will be submitting. Secondly, this is also a year, as we call them, the super elections. So about 3.5 billion population are going to be going to elections. And that is some, most or many of these are the first time, people who vote for the first time. So the survey actually gives us a perspective of these people, of the voters, those who will be going and voting for their leaders and selecting their leaders. So that is also why it's quite an important time for this survey. So what the survey basically tells us in a nutshell, people expect more action. And translating these promises into action. So 80% of those who surveyed in 77 countries want more action. About 86% of those who surveyed, they want more global cooperation, and they expect their leaders to go beyond geopolitics and work on a climate agenda together, regardless of whatever geopolitics might be there. About 78% of those who surveyed, they actually ask for more protection for those who are at risk of the climate change. And 56% of those, you know, they are seriously worried of where this planet is heading and seriously worried of lack of actions that is taking place. So that is the context of where this survey is coming. And if you compare, there was similar survey in 2021 that covered only 50 countries. But this survey also reached out to more youth and more questions regarding to mental health, for example, the issues that youth are facing as well. So in that sense, a bit more comprehensive. You have already highlighted the key findings of the survey, and the survey is also complete, and I believe this is the second edition of this survey. So, who is the targeted audience for this report? Yeah. 2025 is also the 10th anniversary of the Paris Agreement. Countries will be submitting their nationally determined contributions 3, which is their commitments. 3.7 billion people are expected to elect their, you know, leaders going through elections. So the audience of the survey is basically policymakers, those who are making policies, those who can make a difference, those who are responsible to implement those policies, those who have to raise the ambitions. And this is where the voice of the people, so half of the planet will be going, or half of the global population will be electing new leaders. So it's important for them also to hear what people say. So the audience is basically bringing the voice of the people to those who make policies and to those who are responsible for implementation of those policies. Our hope is that this voice will be heard, and it will lead to positive actions, and particularly looking at what people say, like, across the world, cooperate on this agenda beyond the geopolitics and so on. So that is what the survey hopefully will do. So in a sense, I would say that the audience of the survey results is actually those who make policies, those who are responsible for those policies, those who make, you know, decision where the financing should go, those who make decision where the spending should be done around the world. So our hope is that they will listen to the voice of people. Now, you have said that the targeted audience are the policy makers. So how is UNDP putting in efforts to reach them, to reach this report to them? Well, as I'm speaking today with you, so all over the world, UNDP together with our sister UN agencies are making efforts. So we are supporting countries in their efforts to prepare and submit their NDC 3, as we call it, or nationally determined contribution. And so there is a strong advocacy. You know, UNDP Administrator Achim Steiner has been heavily engaged in this. The whole UN is mobilized. So I think, you know, through the advocacy, but also through our technical support to these countries, we hope that, you know, that will help to advance. Because if you look at, you know, the world has a choice to make. We still have, it's still possible with ambition actions, not only promises, but actions, to limit to 1.5 degree, you know, in the next 5 years, because otherwise it will go, you know, much, much higher. And that is the scenario that we are trying to avoid. So UNDP, together with the rest of the UN, is engaged in all these countries where we are present to advocate, raise awareness, provide technical support, you know, provide alternative policy suggestions, recommendations. So the entire UN is mobilized in this case. So I don't think there will be anyone who is a, you know, policymaker in a country or a government that they will not be reached one way or another. Going into the report, out of the 15 questions that were asked while conducting this survey, one question was, how well is your country addressing climate change? And to that, people responded that more efforts are needed to address climate change globally. So what do you think about the current situation? And even in Bhutan, are we doing enough to combat climate change? I mean, if you look at people voice, Bhutan had the highest percentage, if you look at the global average, where people expected more actions. So that is the people views and voice. On the other hand, I personally see Bhutan as a role model for the rest of the world to follow. The Bhutan has policies that are implemented. So conservation, it's in Bhutan DNA. It is part of the Bhutan development philosophy of the gross national happiness, protecting the environment, protecting biodiversity. So Bhutan has taken steps. Bhutan has developed, with support that we have provided also, low carbon emission development strategies. So in my view, what Bhutan is doing can be a role model for many countries. That doesn't mean that more is not needed. I think Bhutan is, from what I understand from the conversation that I had, is committed not only to remain carbon neutral, but also to remain carbon negative. For example, today I was discussing with, in one of this event, the 10 million trees that Bhutan is planning to plant. That is a very positive step there. Bhutan is protecting, it is 60% are protected by law, the forest. Well, the actual, you know, coverage is about 71%. So these are, I think, some of the facts that places Bhutan in a very special place to have a much stronger voice globally as well. But Bhutan has a lot to share with the rest of the world on the success stories of Bhutan. And from UNDP side, that's exactly where, you know, we will support Bhutan also to have a much stronger voice globally. Talking about the impacts of climate change, Now, when we say impacts of climate change, everybody living across the globe will be feeling the impacts of climate change, because the impacts of climate change won't leave rich countries or poor countries, spare poor countries. It should be felt, but it may depend on the geographical location about the impacts, how they feel it. But so based on that, one of the questions in the survey was, should rich countries help poor countries combat climate change? So can you say something about this? Yeah. Well, I mean, climate change is a shared agenda, whether a country is rich or poor. No country will be spared from the impact of climate change. Why is that? Because we all live on one planet, and then we are part of this global ecosystem. So there is no difference between a rich country and a poor country. The only difference that perhaps is making the rich countries can probably afford to have certain mitigation, you know, strategies and implemented. But overall, no one, as you said, you know, can be spared. So yes, indeed, I think, and this was Bhutan survey had the same voice as the rest of the world, that the more developed economies, they will have to step up their efforts, their commitment, their ambitions, in terms of the financial support, but also transfer of technology, access to new technology. So that is, you know, that is something which I think that voice not only came from Bhutan or developing countries, that voice also came from developed countries. So those people who will be going and electing their, you know, their leaders in the elections in the developed countries had the same view that the developed economies have to help the developing countries because they have the resources. Now, I think there's one question which usually comes, and that is, oh, the climate change, you know, in terms of the resources that's needed, a lot of resources. Let me share with you a couple of statistics, right? Now, if you look at the G20 countries, right? The total economy of G, or GDP of G20 countries is about $90 trillion. Some of these G20 countries are also member of NATO. So they have committed that they will be spending 2% on their military as part of their commitment to NATO. Now, imagine if the G20 commit 2% to tackle the climate change. That will give about, you know, 1.8, 1.7 trillion dollar per year. And if you put that into how many Bhutan economy will fit into that, you know, you do the calculation. So the resources are there, the technology is there, the money is there. It is about the political will that, you know, people will have to get their priorities right. And if you look at, for example, just forget about G20 for a minute. Just NATO countries, their GDP is about 46, 48 trillion dollar. So if they commit just 1%, they are committing 2% of GDP to NATO expenditure. If they commit just 1% to climate change, that is equivalent to $480 billion a year, right? So that is, now when I mentioned earlier, they have to get their priorities right. So the commitment of 2% to NATO in military is doable, but commitment of 1% for the climate change is not doable. I mean, there is something wrong there, for example. Now, if you look on the other hand, in 2022, the subsidies that was given to the fossil fuel industry, $7 trillion. Just the subsidies for the fossil fuel. Imagine if you give similar subsidies to, you know, renewable energy, to green technology. Imagine the amount of resources that will be available. So the fossil fuel is heavily subsidized. So that is when I say they have to get their priorities right. Now, the $7 trillion, subsidies of 2022. If you translate this, you can fit in that $7 trillion 2,800 Bhutan's economy. Bhutan's GDP roughly about 2.5 billion. So 2,800 Bhutan's economies are going to fit into that 1 year subsidies of the fossil fuel. So I think people's voice should be heard, that these countries can and should and must support the developing economy, because at the end of the day, it's shared planet, shared atmosphere, and, you know, shared prosperity in the future. Future generations, you know, is shared by whether you are a developing country or a developed country, poor country or rich country. So that is, you know, that's my view that I think, I hope that that voice will be heard as well. UNDP has always considered climate change, addressing climate change, a priority, and even from the 17 SDGs, the 13 one says climate action, that the world needs to take urgent action to combat climate change for a better future. Can you tell us what are some of the current initiatives of UNDP to address climate change? I mean, first of all, globally, UNDP is a strong advocate. As I mentioned earlier, you know, UNDP puts about close to roughly $5 billion a year into development assistance provided throughout the world. So a sizable amount of that 5 billion is actually supporting countries to address the climate change, either in terms of the supporting their adaptation efforts or supporting their mitigation efforts. So it is a core areas of UNDP support. Now, if we look at, for example, in Bhutan, so our previous programming cycle of 5 years plus this year's, you're talking about roughly about $82 million of resources that UNDP mobilized and brought to Bhutan. A major part of that is related to the climate change support in terms of building resilience, building resilience at the community level, building resilience at, you know, policy level, what policies. So if I look, for example, at, you know, a few statistics there, we're reaching about 170 or 180,000 farming households to support them in terms of climate resilience, you know, practice, about 480 kilometer long different irrigation systems which are climate resilience. Now, when I say we did that, I have to be very clear. Our role is here support. That credit goes to the government, the Royal Government of Bhutan, for their efforts. You know, we support, we provide technical support, we can mobilize resources, but the credit goes to those who actually, you know, implement this, and different ministries, various ministries, and the commitment of the Royal Government of Bhutan. That is what deserve the credit. Our role is facilitation. We will facilitate. Going forward, climate change will be a key focus of UNDP. We just this year launched our new programming cycle for 5 years. And if you look at that, you know, 5-year program document, a major focus of that is on climate change, either through governance, through local initiatives, through bringing resources. One of the key initiatives that we hope to roll out is, for example, the urban resilience, you know, project, which our hope is to start, you know, later this year, is about $20 million, and that is how to support Bhutan in terms of urban resilience, because with the urbanization, you know, it brings its own challenges. How you can make that urbanization that's resilience against, for the, you know, in terms of the circular economy, in terms of the water, scarcity of water. So we will continue to focus our efforts in terms of support to Bhutan. Now, to address climate change, people should be aware about what is climate change and its impact. So, how is UNDP ensuring that all Bhutanese from all the communities across the country understand and are aware about climate change? As I mentioned earlier, so our role is support to the government of Bhutan, support to different institutions, but we also work with the communities. So in terms of the awareness, you know, all our projects that are in different parts of Bhutan, they do work with the community. They do raise awareness at the central level, at the, you know, district level, also working with the different institutions of the Royal Government of Bhutan. We are focusing on communication, we are focusing on advocacy, on raising awareness. And the Bhutanese people, if you look also on the survey, I think they have the highest level of awareness when it comes to, but one area which came very, you know, from this climate, the survey was a larger number of Bhutanese and also globally, they actually advocated for having climate change integrated into the curriculum, integration into the education system. And I think that is something which is not only doable but necessary. And whatever support we could provide the rest of the UN as well, whether that's with UNICEF or that's with, you know, UNESCO, with other entities, we will definitely work with them and try to provide a coherent support to Bhutan if the government wants to take that step forward. Now, whenever we talk about climate change, there are chances that people might think, an individual might think, "I don't care about climate change because the policymakers and it's being dealt at a higher level, so they don't care." But according to the People's Climate Vote Report 2024 also, globally, over half of the people, they said that they think about climate crisis either daily or weekly. So would you like to tell us why should particularly an individual care about climate change? Unfortunately, climate change will not spare anyone. So let me give you an example here in Bhutan. If the rain patterns changes, farmers who need rain at the right time to cultivate rice, they will be affected. Now, that poor farmer probably didn't add, you know, to the climate crisis through, you know, emissions that, but it will be affected. If you look at the glacier, melting of the glaciers will affect people. A sudden melting of the glacier can cause flash floods, reduction of water for agriculture. So I think each one of us, whether we are in Bhutan or we are in, you know, California or we are in Australia, wherever we are, we have to play our role, each one of us. And I think keeping that in mind, how can an individual contribute to addressing climate change in their own small ways? Yeah, we have a voice. I think we need to hold our policymakers and those who are responsible for implementing those policies accountable. We, the citizens of the world, we have a voice, we have a choice. As I mentioned, the 3.7 billion people that will be electing new leaders this year, they have a voice. That has to be heard. Youth have a voice. That have to be heard. You know, on an individual level, you know, for example, it's very easy to replace our lights with LEDs that consumes less energy. When we are building our buildings, can we make it more energy efficient, for example? So all of us, we have to play a role. But at the larger scale, I think all the citizens, we have to use our voice, and that voice has to be heard. Now, let me just also, when I talk about voices, not only the politicians, but our voice also have to be heard by, you know, those who invest, the private sector, the big companies, whether it's oil companies, other, more awareness about the climate change, about the emissions, will force them. Because the moment people say, "Okay, I want to buy a fridge, but I want this fridge to have a label when it was, what was the carbon print of this fridge? That is where a major change will happen. We are all consumers. So the behavior of consumers will also drive, you know, where people invest. So we all have a role, a big or small, and I think we can make a difference through our voice, through our actions. As we're running out of time, would you like to make any comments? Well, I would like just to highlight one part, and that is the Bhutan's voice globally. Bhutan has a very unique voice. Bhutan has to share a lot with the rest of the world. As I mentioned earlier, Bhutan, through the vision of, you know, His Majesty's and the DNA of Bhutan, has so much that is actually aligned with you know, the climate change, the planetary agenda, as if I may. And that voice, and that experience has to be shared globally. And this is one of the areas where, under the leadership of Lingchen, that we will support, and that is to bring a coalition of countries that share the same situation as Bhutan in terms they are either carbon neutral or carbon negative, to build that alliance across the continents. And that when, you know, the leaders go to the Summit of the Future in New York, you know, they will have to have a unified position and voice. When they go to COP, they will have to, when they go next year to, you know, Brazil, or they go to Baku, or they go to Riyadh, or they go to Cali for different parts of, you know, either COP16 or 29 or 30, they will need to have a unified position. And that is where, you know, I admire Lingchen's vision and Lingchen's leadership on that, bringing these countries together. So that is something that we will definitely support. With this, I'd like to thank you for taking your time and enlightening us on climate change and People's Climate Vote Report 2024. We really hope this report plays a big role in addressing climate change globally. Okay. Thank you so much. We hope so too. And I'm pretty sure that it will be heard. But thank you so much for this opportunity, because this is one part that we play together to get this voice of the people out. But thank you so much. And to all the viewers, thank you for watching. Khorlochhu Hydropower Limited in Trashiyangtse will be charging the 33 kV line from Khorlung substation to dam via Adit 2 on 6th of September 2024 from 9 a.m. and shall be kept charged thereafter. Therefore, the general public is advised to keep themselves and their animals away from the above electrical systems and refrain from any activities leading to the damages of electrical systems. The KHPL shall not be responsible for any mishaps for non-compliance to this notification. The Bank of Bhutan informs its valued clients that the BOB will be conducting critical maintenance on their credit card system from 12 a.m. on 15th of September 2024 till 16th of September 2024, 12 a.m. During this downtime, the following services will be temporarily unavailable: credit card transactions on POS, ATM and online sites, corporate card transactions on POS, ATM and online sites, and online credit card portal services. BOB understands the inconvenience this may cause, and they assure that they are working diligently to complete the upgrade as soon as possible. These maintenance is crucial for enhancing their credit card services and security. Therefore, all concerned are requested to plan your transaction accordingly or consider using their Visa debit cards as an alternative during this period. For assistance, please contact their customer service at 1095 or email at creditcard@bob.bt. The Ministry of Agriculture and Livestock informs the general public that there is an outbreak of highly pathogenic avian influenza, commonly known as bird flu, in a backyard poultry farm at Ale village under Singgekang, Tshochuna Chiwog, Samphel-Ling Gewog under Chhukha Dzongkhag. H5N1 is a highly contagious viral disease in domestic poultry and wild birds. The disease causes high mortality in domestic poultry. The disease is zoonotic and can affect humans, producing a range of mild to severe respiratory and gastrointestinal symptoms. Human infections with bird flu viruses can happen through contact with infected birds and their products. The outbreak was confirmed through RT-PCR on August 30, 2024 by the National Center for Animal Health, Serbithang. The incident is fully under control and control measures are currently implemented with necessary support from the concerned agencies as prescribed in the National Influenza Pandemic Preparedness Plan and Standard Operating Procedures 2020. Poultry farmers are strictly advised to enhance their farm biosecurity to prevent infection and immediately report any sickness or deaths in poultry birds to the nearest office of the Department of Livestock or BFDA office or through their hotline numbers 1224 and 1555. Additionally, the general public is requested to extend full support and cooperation during the implementation of H5N1 control activities and report sightings of dead waterfowls or wild birds to the aforementioned hotline numbers. Any person found not adhering to this notification shall be firmly dealt in accordance with the relevant laws of the country. Miss Dechen Wangmo, blood group A positive, 38 years, from Dogar Gewog under Paro Dzongkhag, has been suffering from an end-stage renal disease since January 2023 and requires kidney transplant as an ultimate treatment as per the treating physician's advice. Her immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group A positive or O positive are requested to call 17660208 or 77255069 for kidney donation. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. ཐོ་ཀྲོ་བའི་གླུ་གཞས་ཚུ་གི་གྲས་ལས་ནམ་འོང་ག་མོ་རང་ཧིང་ལས་དགའ་བའི་སྤ་རོ་ཟམ་ཟེར་མི་འཆི་མེད་རིག་འཛིན་དང་ཆ་རོགས་ཚུ་གིས་སྦེ་འཐེན་ཏེ་ཡོད་མི་འདི་དེམ་ཅིག་སྦེ་རྒྱང་བསྒྲགས་ཞུ་ཚར་ཏེ་གིས་སྦེ་ཆུ་ཚོད་1་དང་སྐར་མ་30་གི་གཏམ་རྒྱུད་ཀྱི་ལས་རིམ་ནང་ལུ་འབད་བ་ཅིན་གླིང་གེ་སར་རྒྱལ་པོའི་གི་གཏམ་རྒྱུད་ཏེ་ལས་རིམ་ལེའུ་439་པ་འདི་གསན་ཚུགས་ཟེར་ཞུ་ནི། སྐུ་གཟུགས་བཟང་པོ། ད་རིས་གླིང་གེ་སར་རྒྱལ་པོའི་གཏམ་རྒྱུད་ཀྱི་ལས་རིམ་ནང་ལུ་རྟ་མགོ་མདོ་སྡེ་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭའི་ཞིབ་འཚོལ་འགོ་འཛིན་པ་མཁན་པོ་ཉི་མ་གིས་གསུང་གནང་མི་འདི་སྙན་གསན་བཀའ་དྲིན་བསྐྱང་གནང་། ད་དེ་ལས་ཏེ་གེ་སར་གྱིས་ཐུགས་བཞེད་གནང་ཡི་ཟེར་ཨིན་པས་ལགས། ད་མཐའ་མཇུག་འདི་ར་ཤན་པ་རྨེ་རུ་རྩེ་འདི་ཡོད་ཟེར། ཁོ་ཡང་ལྟ་བ་ཕྱི་ལོག་ཕྱི་མ་ལོག་པ་ཟེར་ཁོ་གི་སེམས་འདི་རེ་རེ་སྐབས་བདུད་ཀྱི་སེམས་བཟུམ་སྦེ་རེ་རེ་སྐབས་ཆོས་ལྷ་ཡི་སེམས་བཟུམ་སྦེ་ད་ཨ་ནི་ཁོ་ཡང་ཕྱེད་ཀ་ཕྱེད་ནང་སྦེ་དེ་ལས་ཏེ་ལྷ་དང་བདུད་སླ་བསྲེ་རྐྱབ་སུ་ཅིག་ད་ཨ་ནི་སྦེ་འདུག་ཟེར། དེ་གི་ནང་དོན་ཉིད་ལས་ཁོ་གིས་གླིང་གི་དཔའ་བརྟུལ་གླིང་གི་དཔོན་ངེ་གི་ཕོ་རྒནམ་རྒྱ་ཚ་ཞལ་དཀར་འདི་དང་རོང་ཚ་དམར་ལེབ་གཉིས་འདི་ཨ་ནི་ཁོ་གི་ལག་པ་ལུ་སྦེ་གཅིག་ཁོ་གིས་བསྒྲལ་གཅིག་ཁོ་གིས་བཟུང་ཞིནམ་སྦེ་ཁོ་གི་རྐྱེན་ཁོ་ལས་འབད་དེ་གིས་སྦེ་ངེ་གི་ཕོ་རྒནམ་དང་ནུ་གཅུང་གཉིས་འདི་བཀྲོངས་མི་འདི་ཁོ་ཨིན་པས་ཟེར། ད་ཁོ་ཡང་དུས་ཚོད་རན་མི་ཟེར་ཞིནམ་ཁོ་ཚུ་ཤོག་ཟེར་སླབ་ཤིག་ཟེར་ཏེ་ཤན་པ་རྨེ་རུ་རྩེ་འདི་འཚོལ་བར་གེ་སར་རྒྱལཔོ་ཁོ་ར་མ་བྱོན་མ་རྨེ་ཆུང་ཁ་བདེ་འདི་ལུ་བཀའ་གནང་སྟེ་གིས་སྦེ་བཏང་ཡི་ཟེར་ཨིན་པས། ད་ཨ་ནི་སྦེ་བཏངམ་ད་ལུ་ད་རྨེ་ཆུང་ཁ་བདེ་འདི་གིས་ད་ཤན་པ་གི་ཕོ་བྲང་ར་རྫོང་ཟེར་མི་འདི་ནང་ལུ་སོང་ཡི་ཟེར་ཨིན་པས་ལགས། ད་སོང་སྦེ་ལོ་རྒྱུས་འདི་ཚུ་ཞུཝ་ད་ལུ་ཤན་པ་གིས་རྣམ་རྟོག་ལངས་ཁོ་ཡང་ཐེངས་མ་གཅིག་པོ་ར་ཡིད་ཆེས་ཏེ་གིས་སྦེ་ཨ་ཁ་ཁ་ཟེར། ད་འབདན་ལཱ་ཚར་སོ་ལོ་སྨ་རེ་ཟེར། ད་ག་དེ་སྦེ་འབདཝ་དྲག་ག་ཟེར། ད་བྱོག་འགྱོ་བ་ཁོ་གི་གདོང་ལས་ཏེ་མངོན་ཤེས་རྫུ་འཕྲུལ་ནུས་པ་ཐོགས་པ་མེད་པ་ཨིན་པས། བྱོག་མི་ཐེག་ཟེར། ཕར་ཤོག་ཟེར་བཀའ་གནང་འདུག། ཕར་སྐུ་མདུན་བཅར་བར་མ་འགྱོ་བ་དེ་བ་ཐབས་སྡུག་ཅིག་མི་འོང་ཟེར། ད་སྐུ་མདུན་བཅར་གེ་ཟེར་བ་ད་ཐོབ་ཐོབ་གཅིག་མ་གཏོགས་གཅིག་གཉིས་མི་འོང་ཟེར། ད་ ད་རང་གི་མགུ་ཏོ་ཁ་ལུ་ཆུ་འདི་རང་གིས་བླུགས། ད་ཨ་ནི་ད་རིས་ཨིན་པས་སྨ་རེ་ཟེར། ད་བྱ་ཐབས་མེད་པའི་གི་ལཱ་ཅིག་ཨིན་པས། ད་ག་དེ་སྦེ་འབད་དགོ་ནི་ན་ཟེར། གནམ་མེད་ས་མེད་ཤན་པ་རྨེ་རུ་རྩེ་འདི་བྱ་ཐབས་ཅིག་ཟེར་མས། ཤན་པ་རྨེ་རུ་རྩེ་གི་སེམས་ཁ་ལུ་འདྲོག་བྱེད་ཨ་ནི་མ་གཏོགས་ཅིག་གཞན་རྩ་ལས་མ་བྱུང་ཟེར་མས། ཤན་པ་རྨེ་རུ་རྩེ་གི་དོན་ཧིང་འདི་ག་དེམ་ཅིག་ཡོད་ཟེར་བ་ཅིན་གཞན་ཁོ་